ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་རེས་གཟའ་ཟླཝ་གི་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། སྐྱབས་རྗེ་རིན་པོ་ཆེ་གི་ཁག་རྩིས་ལས་ཨའུ་མཚོ་རྣམ་གྲོལ་གླིང་དགོན་སྡེ་གྲྭ་ཚང་ནང་ལུ་ལོ་ལྟར་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་11་པ་འདི་ཚོགས་གནང་ནི་འགོ་བཙུགས་ནུག། ཏེ་ཉིནམ་10་གྱི་སྒྲུབ་ཆེན་འདི་སྐྱེས་ལོ་ཞལ་གྲངས་200་ལྷགཔ་ཅིག་དང་དད་ཅན་གྱི་མི་སེར་100་ལས་བཅད་དེ་སྦེ་འཛོམས་ཡོདཔ་ཨིན་པས། ཏེ་དེ་དང་གཅིག་ཁར་ལུ་སྒྲུབ་ཆེན་འདི་གྲོལ་བའི་གི་སྐབས་ལུ་དངོས་གྲུབ་བླང་བ་དང་མཐོང་གྲོལ་མཇལ་ཁ་དེ་ལས་ཚོགས་འཁོར་བསྐོར་ནི་གི་ལས་རིམ་འདི་ཚུ་ཡོདཔ་ཨིན་པས། ཏེ་སྒྲུབ་ཆེན་འདི་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་དང་སེམས་ཅན་ཐམས་ཅད་ཀྱི་དོན་ལས་ཚོགས་གནང་དོ་ཡོདཔ་ཨིན་པས། ཚེས་གྲངས་རྐྱངམ་ཅིག་ལུ་ནཱ་བཟོ་དང་བཟོ་གྲྭ་ཆུང་བའི་གི་ཚོང་ཁྲོམ་འདི་སོ་ནམ་པ་འདི་ཚུ་གི་འོང་འབབ་འདི་ཚུ་ཡར་སེང་འབད་ནི་གི་ཐབས་ལམ་ཅིག་སྦེ་འགོ་བཙུགས་ཡོདཔ་ཨིན་རུང་ད་རེས་ཚོང་ལཱ་འབད་མི་འདི་ཚུ་གིས་སྤྲོ་བ་བསྐྱེད་མི་དེ་ཅིག་ར་མེདཔ་ཨིན་པས། ཏེ་དེ་ད་རེས་ཚོང་ཁྲོམ་འདི་ནང་ལུ་བཟོ་གྲྭ་འཕྲུལ་ཁང་བཙུགས་མི་གཉིས་ལས་བརྒལ་མེད་མི་ལས་བརྟེན་ཏེ་སྦེ་ཁྱིམ་ས་བདུན་སྟོངམ་སྦེ་ལུས་ཡོདཔ་ཨིན་པས། ཏེ་ཚོང་ཁྲོམ་འདི་གཞུང་གིས་རྩིས་ལོ་2021་ལུ་རྐྱབ་ནི་འགོ་བཙུགས་ཡོདཔ་ཨིན་པས། ནཱ་བཟོ་དང་བཟོ་གྲྭ་ཆུང་བའི་ཚོང་ཁྲོམ་འདི་ས་ཆ་ཨེ་ཀར་ཕྱེད་དང་གསུམ་དེ་ཅིག་གི་ནང་ཆགས་ཏེ་ཡོདཔ་ད་དེ་ནང་བཟོ་གྲྭ་དང་བཟོ་གྲྭ་ཆུང་བ་དགུ་ཤོང་ནི་གི་ས་གོ་ཡོདཔ་ཨིན་མས། གཞུང་གི་འཁོར་ལམ་དང་ཆབ་གསང་དེ་ལས་བཙོག་ཆུ་ལེགས་བཅོས་ཁང་དང་ཕྱགས་སྙིགས་འཛིན་སྐྱོང་གི་ལམ་ལུགས་དེ་བཟུམ་སྦེ་ཆུ་དང་གློག་མེ་བཀྲམ་སྤེལ་ཚུ་བརྩིས་ཏེ་གཞི་རྟེན་མཐུན་རྐྱེན་བཙུགས་ནི་གི་ལཱ་ཚུ་ལོ་གཉིས་དེ་ཅིག་གི་ཧེ་མ་མཇུག་བསྡུ་ནུག། ཨིན་རུང་ཚོང་ཁྲོམ་འདི་ནང་སྒེར་གྱི་མི་ངོམ་ཚུ་བཟོ་གྲྭ་འཕྲུལ་ཁང་བཙུགས་པར་འོང་བཅུག་ནི་གི་ཐད་ཁར་གདོང་ལེན་བྱུང་སྟེ་ར་ཡོདཔ་ཨིན་མས། ཏེ་རྩི་རང་ལུ་སྡོད་མི་ཅིག་གིས་ཁོ་རའི་ཆ་རོགས་དང་གཅིག་ཁར་ཚོང་ཁྲོམ་འདི་ནང་སོ་ནམ་དང་འབྲེལ་བའི་འཕྲུལ་ཁང་ཅིག་བཙུགས་ནི་གི་འཆར་གཞི་བརྩམས་ཡོད་རུང་ད་རེས་ཕྱི་རྒྱལ་ལུ་འགྱོ་སྟེ་ཡོདཔ་ཨིན་མས། དེ་ཡང་ཁོ་གིས་འབད་བ་ཅིན་ནད་གཞི་ཀོ་བིཌ་19་གི་དུས་ཚོད་ཁར་སྐྱིན་འགྲུལ་བཀག་ཆ་འབད་མི་དང་ཚོང་ཁྲོམ་ཆགས་སའི་ས་གོ་གི་གནས་སྟངས་ལས་བརྟེན་འཆར་གཞི་འདི་ཆ་མེད་གཏང་དགོཔ་ཐོན་ཡི་ཟེར་བཤད་ཅི། ཏེ་ཁོ་གིས་བཤད་མི་ནང་ཚོང་ཁྲོམ་འདི་གཞུང་ལམ་ཁ་ལས་དུས་ཡུན་སྐར་མ་30་དེ་ཅིག་འགྱོ་དགོ་པའི་ས་ཁར་འབདཝ་ལས་ཚོང་ལཱ་འབད་ནི་དང་ཚོང་ཉོ་མི་གཉིས་ཆ་ར་ལུ་ཐོན་སྐྱེད་བཙོང་ནི་ནང་ལཱ་ཁག་གཏང་ནི་མས་ཟེར་ཨིན་མས། དེ་དང་གཅིག་ཁར་ཧེ་མའི་བདུན་ཕྲག་ནང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་ལྷན་ཁག་གི་ཧོངས་ལས་ཚོང་ཁྲོམ་འདི་གཡོག་བཀོལ་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། དེ་ཡང་བློན་པོ་གིས་འབད་བ་ཅིན་ཚོང་ཁྲོམ་འདི་ནང་གཙོ་བོ་ར་སོ་ནམ་དང་འབྲེལ་བའི་གི་འཕྲུལ་ཁང་ཚུ་བཙུགས་བཅུག་ནི་སྦེ་ཡོད་ཟེར་ཨིན་མས། ཏེ་ལྷན་ཁག་གི་ཁ་ཐུག་ལས་སྤྲོ་བ་ཡོད་མི་ཚུ་གིས་ས་ཆ་སྟོངམ་ཡོད་མི་ཚུ་གི་དོན་ལུ་ཞུ་ཡིག་བཙུགས་དགོ་པའི་སྐོར་ལས་གསལ་བསྒྲགས་ལེ་ཤ་ར་བཏང་ནུག། དེ་མ་ཚད་ལྷན་ཁག་གིས་ལྕང་ཟམ་ཏོག་ལུ་ཡོད་པའི་ཚོང་ལཱ་འགོ་བཙུགས་ལྟེ་བའི་ནང་ཚོང་ལཱ་འབད་མི་ཚུ་ལུ་ཡང་ཚོང་ལཱ་རྒྱ་སྐྱེད་འབད་ནི་གི་དོན་ལས་རྩི་རང་རྐྱངམ་ཅིག་ལུ་ས་གོ་སྟོངམ་ཡོད་པའི་སྐོར་ལས་གོ་བ་སྤེལ་ཡོདཔ་ཨིན་མས། ད་འདས་པའི་གི་ཟླ་ངོ་གསུམ་དེ་ཅིག་གི་ནང་ལུ་ང་བཅས་ཀྱིས་མར་ལུ་ད་ཨ་ནི་པེ་ཀེ་ཇིང་ལེ་བཱ་ལིང་ཨ་ནི་ཚུ་གི་ད་ག་ར་ཁོང་ར་གིས་སྦེ་འབད་མ་དགོ་པར་ཏེ་ཀོ་མཱན་ཕེ་སི་ལི་ཊི་ཨ་ནི་གི་ཞབས་ཏོག་ཚུ་ཡང་ད་བཙུགས་ཏེ་གི་ཡོད། ཨིན་རུང་ད་རེས་མར་ལུ་ས་གོ་དགུ་ཡོད་ས་ལས་ཏེ་ད་ད་རེས་གཉིས་མས་ཁོང་ ཏེ་ད་ཐད་རི་བ་རི་ལཱ་འབད་ནི་ཟེར། དེ་ལས་ཁོང་གིས་ད་ང་བཅས་མར་དཔལ་འབྱོར་ལྷན་ཐབས་མ་དངུལ་གྱི་འོག་ལས་ཀུན་ལེགས་ཀྱི་ཞབས་ཏོག་འདི་ཚུ་ད་ཐོབ་ནི་གུ་ལྷོད་ཅི་མས་པ། ཁོང་ར་གཉིས་ཡོད། ཨ་ནི་འབདཝ་ད་ད་དོ་རུང་ས་གོ་བདུན་སྟོངམ་ཡོད་པ། ཏེ་ཨ་མི་འདི་མོ་བཏབ་ཨིན། ད་མར་ཁོང་ར་རྫོང་ཁག་གི་ཁ་ཐུག་ལས་རུང་ཁོང་ར་གི་གྲོས་འབུལ་ཚུ་ང་བཅས་ལུ་ལྷོད་དེ་ཡོད། ད་ཨ་ནི་འདི་ཁོང་གིས་ད་སྔོན་མ་དམིགས་གཏད་བསྐྱེད་དོ་བཟུམ་མའི་གི་ཚོང་ལས་དབྱེ་ཁག་ནང་ལུ་འགྱོ་མ་བཏུབ་རུང་ཏེ་ད་ཐབས་ཤེས་ཁོང་རའི་ནང་ལུ་ཡོད་ཟེར། དེ་བཟུམ་སྦེ་བློན་ཆེན་གྱིས་གསུངས་མི་ནང་གཞུང་གི་ཧོངས་ལས་གཞི་རྟེན་མཐུན་རྐྱེན་རྐྱབ་ནི་དང་གོ་སྐབས་བཟོ་ནི་གི་འགན་ཁུར་ཚུ་གྲུབ་སྟེ་ཡོདཔ་ལས་ཚོང་ལཱ་གཞི་བཙུགས་འབད་ནི་གི་འགན་ཁུར་འདི་སྒེར་སྡེ་ལུ་ཕོགཔ་ཟེར་ཨིན་མས། ཏེ་ག་དེ་ཅིག་ཁོང་གིས་འབད་ད་ར་འབད་ཟེར་ཅི་རུང་ཏེ་འདི་ནང་ལུ་བཟོ་གྲྭ་འཕྲུལ་ཁང་རྐྱབ་མི་མ་ཐོནམ་འདྲཝ་ཅིག་འབད་བ་ཅིན་དེ་ཧེ་མ་ལས་ར་ཨ་ནི་སྦེ་གྲོས་ཐག་བཅད་མི་འདི་ཨ་ནཱ་རྐྱངམ་ཅིག་ལུ་རྐྱབ་དགོ་པས་ཟེར་གྲོས་ཐག་བཅད་མི་འདི་ར་འཛོལ་བའི་གི་ཏེ་ང་བཅས་ངོས་ལེན་འབད་དགོ། འཛོལ་བ་ཅིན་འཛོལ་ནུག་ཟེར་སླབ་སྦེ་བན་རྐྱབ་སྦེ་གཞན་ཁར་གཙོ་བོ་བཏོན་དགོ་པས་ད། ཨིན་ཅི་མིན་ཅི་ད་རྐྱབ་ཚར་ཡི། ཨིན་ཅི་མིན་ཅི་བཟོ་གྲྭ་འཕྲུལ་ཁང་བཙུགས་དགོ་ཟེར་ག་ཏེ་འོང་སྨོ། རོགས་སྤྲོ་བ་ར་མེད་པ་ཅིན་ག་དེ་འབད་ནི་སྨོ། ཏེ་ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁྲོམ་འདི་འགྲོ་སོང་དངུལ་ཀྲམ་ས་ཡ་46བཏང་སྟེ་རྐྱབ་ནུག། ཨིན་རུང་ད་རེས་ཀྱི་གནས་སྟངས་ལུ་བལྟ་བ་ཅིན་བཟོ་གྲྭ་འཕྲུལ་ཁང་ཡར་དྲག་བཏང་ནི་གི་དམིགས་ཡུལ་འདི་འགྲུབ་མི་ཚུགས་ནི་བཟུམ་ཅིག་ཡོདཔ་མ་ཚད་མཇུག་ལས་མཇུག་སུ་སྒོ་བསྡམ་དགོཔ་ཐོན་ནི་བཟུམ་ཅིག་ཡོདཔ་ཨིན་པས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་ཕང་ཡུལ་རྒེད་འོག་ནང་ལུ་ཞིང་ཆུ་འདི་ཚུ་ཉམས་བཅོས་འབད་མི་དང་བསྟུན་ཏེ་སྦེ་སོ་ནམ་པ་འདི་ཚུ་གིས་ལོ་10ལྷགཔ་ཅིག་གི་རྒྱབ་ལས་གནམ་དགུན་གྱི་ལོ་ཐོག་འདི་ཚུ་བཏབ་ཚུགས་ཏེ་འབད་འདུག། ཏེ་ད་རེས་མི་སེར་སོ་ནམ་པ་འདི་ཚུ་གིས་ལོ་ཐོག་དང་ཚོད་བསྲེ་གི་ལཱ་འདི་ཚུ་འབད་ནི་འགོ་བཙུགས་ཏེ་ཡོདཔ་ལས་རང་མགོ་རང་འདྲོངས་སྦེ་སྡོད་ནི་ནང་ལུ་ཕན་ཐོགས་ནི་ཨིན་མས། ཏེ་མི་འདི་ཚུ་གིས་སླབ་མི་ནང་ལུ་ཞིང་ཆུ་འདི་ལས་བརྟེན་ཏེ་སྦེ་གནམ་བྱཱར་གྱི་སོ་ནམ་གྱི་ལཱ་འབད་ནི་གིས་མ་དོ་བར་དགུན་གྱི་ལོ་ཐོག་འདི་ཚུ་ལོག་བཏབ་ཚུགས་ཏེ་ཡོདཔ་ལས་འཚོ་བའི་གི་གནས་སྟངས་ཡར་དྲག་བཏང་ནི་ནང་ལུ་ཕན་ཐོགས་ཏེ་ཡོད་ཟེར་ཨིན་པས། མ་གཞི་ཨ་ནི་ས་གཞི་ཚུ་གནམ་དགུན་ལུ་ས་བཅུད་མ་འབད་བར་ལུས་དོ་ཡོད་རུང་ད་རེས་ལོ་ཐོག་གི་རིགས་ཚུ་བཏབ་སྟེ་འདུག། ཏེ་ད་རེས་པད་ཁ་དང་ཀར་ཚུ་ཕོ་རྒྱས་པའི་སྒང་ཨིནམ་ད་པད་ཁ་ཚུ་བསྡུ་བའི་སྒང་ལས་ས་གནས་ཀྱི་མི་ཚུ་གིས་མར་ཁུ་བཙིར་དོ་ཡོདཔ་ལས་ཁྲོམ་ཁ་གི་ཚུ་ཐོག་མར་ཁུ་ལུ་རེ་ནི་འདི་མར་ཕབ་འགྱོ་ནི་ཨིན་མས། དེ་བཟུམ་སྦེ་སོ་ནམ་པ་ལ་ལུ་ཅིག་གིས་ལ་ཕུག་དང་འདབ་མ་ཀོ་པི་ཚུ་བཙོང་སྟེ་འོང་འབབ་ཚུ་བཟོ་དོ་ཡོདཔ་ཨིན་མས། ཏེ་ཞིང་ཆུའི་ལས་འགུལ་འདི་ལས་བརྟེན་མི་ཚུ་ལུ་སོ་ནམ་ལཱ་གིས་མ་དོ་བར་སྒོ་ནོར་གསོ་སྐྱོང་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་ཡང་སེལ་ཚུགས་ཏེ་ཡོདཔ་ཨིན་མས། དེ་ཡང་ཧེ་མ་འབད་བ་ཅིན་ཆུ་མེད་མི་ལུ་བརྟེན་ནོར་ཚུ་ཤི་དོ་ཡོད་རུང་ད་རེས་ཆུ་བརྟན་ཏོག་ཏོ་སྦེ་ཡོདཔ་ལས་སོ་ནམ་དང་སྒོ་ནོར་གྱི་ལཱ་གཉིས་ཆ་ར་ཡུན་བརྟན་གྱི་ཐབས་ལམ་ཅིག་སྦེ་ཐོན་ཏེ་འདུག། ཧེ་མ་ཧེ་མ་ཡི་ང་བཅས་ཕམ་གྱི་སྐབས་ལུ་ཏེ་མ་པ་དགུན་ཐོག་འདི་བཏབ་སྟེ་ཡོད་ལགས། ཏེ་སྐབས་ཅིག་ལས་ང་བཅས་ནཱ་ཆུ་མེད་ཞིནམ་ལས་ཏེ་དགུན་ཐོག་མ་བཏབ་པར་ལོ་10དེ་ཅིག་ཡར་སོ་ཡི་ལགས། ཏེ་ངེ་གི་སྤྱི་འོག་ནང་བཟུམ་འབད་བ་ཅིན་ལོ་10དེ་ཅིག་ཡར་སོ་ཡི། ད་ལོ་10གྱི་རྒྱབ་ཁ་ལས་ད་དུས་ཅི་གི་བེ་ཆུ་འདི་ལྷོད་པའི་སྒང་ལས་ཏེ་ད་དགུན་ཐོག་འདི་བཏབ་སྟེ་ཡོད་ལགས། ད་དགུན་ཐོག་འདི་ང་བཅས་ད་རེས་འདི་མང་ཤོས་འདི་ང་བཅས་པད་ཁ་བཏབ་ཅི་ལགས། ཏེ་ད་ང་བཅས་ནཱ་ཕ་ཡུལ་གྱི་འདི་པད་ཁ་འདི་ར་ཨ་ནི་ཤུགས་བཏོན་གེ་ཟེར་སླབ་སྦེ་ང་བཅས་ནཱ་པད་ཁ་བཏབ་ཅི་ཟེར་ལགས་ཞུ་ནི་ལགས། ད་གཞན་འབད་བ་ཅིན་ཏེ་ང་བཅས་ཨ་ནེམ་ཅིག་ཁར་འདི་ཏེ་ག་ཅི་བཏབ་ནི་གི་ཨ་ནི་མནོ་བསམ་བཏང་མི་ཚུགས་ལགས། ནོར་འདི་ཚུ་ག་ར་ཕར་ཞིང་ཁ་ལུ་ཕར་བཏང་སྦེ་ཨ་ནེམ་ཅིག་ར་ཨིན་ལགས། ད་གནམ་དགུན་གྱི་ལོ་ཐོག་འདི་ཏེ་གཞན་ག་ནི་མ་བཏབ་ལགས། ཏེ་ནཱ་ཀར་བཏབ་ཅི་ལགས། ཀར་འདི་ཏེ་གླང་དོ་གསུམ་དེ་ཅིག་ཏེ་བཏབ་ཅི་ལགས། ཏེ་པད་ཁ་ཅིག་བཏབ། པད་ཁ་འདི་ཏེ་ཨ་ཙི་སྐྱེ་མ་བཏུབ་ལགས། ཚོད་བསྲེ་ཚོད་བསྲེ་ལ་ཕུག་ཏེ་ཀྱི་བ་འདི་ཏེ་བཅའ་གེ་བཞག་མི་བཏུབ་པས་ལགས། ཏེ་ཨ་ནི་དགོཔ་ཡོད་ཟེར། དེ་ལས་ཨ་ནི་ཚུ་ཏེ་དགུན་གྱི་དུས་ཚོད་ལས་ཏེ་གནམ་བྱཱར་བཟུམ་སྦེ་ར་བཙོང་ནུག། ད་ཧེ་མ་འབད་བ་ཅིན་དུས་ཚོད་ཨ་ནེམ་ཅིག་ནང་ལུ་ཏེ་ང་བཅས་ནཱ་ལུ་ཏེ་ག་ནི་མེད་ཟེར་ཞུ་ནི་ལགས། ཏེ་ཁྲོམ་ཁ་ལས་ར་ཉོ་བཟའ་དགོ་ཟེར་ཞུ་ནི་ལགས། ག་ར་ཁྲོམ་ཁ་ལས་བཏོན། ད་དུས་ཅི་ལས་ཆུ་ལྷོད་ཞིནམ་ལས་ཏེ་ལས་སེམས་ཅུམ། དེ་ལས་པད་ཁ་ཧོན་ཚོད་ལ་ཕུག། དེ་ལས་ཨེ་ཤི་གཉིས་ཀྱི་ཏེ་ཆུ་སྤར་ནི་འདི་ཨེ་ཤི་གཉིས་ཀྱི་རྡོག་མ་བཏགས་སྦེ་ཏེ་ཨ་ནི་ཁྲོམ་ཁ་ལས་ཉོ་བཟའ་མ་དགོ་པར་ཏེ་ཨ་ནི་སྦེ་གནམ་མེད་ས་མེད་ང་བཅས་ལུ་ཏེ་ཕན་ཐོགས་སྦོམ་བྱུང་ཡི་ཟེར་ཞུ་ནི་ལགས། ད་རེས་ཞིང་ཆུ་ཐོབ་སྟེ་ཡོད་མི་དང་བསྟུན་སོ་ནམ་པ་ཚུ་གིས་གེ་ཛ་གི་ལཱ་ཚུ་ལོ་གཅིག་ནང་ཚར་གཉིས་འབད་ཚུགས་ཏེ་ཡོདཔ་ལས་འོང་འབབ་བཟོ་ནི་ནང་ཕན་སྦོམ་སྦེ་ར་ཐོགས་ཏེ་འདུག། དེ་ཡང་དཔེ་འབད་བ་ཅིན་ནག་པོ་གིས་དུས་ཅི་གེ་ཛ་ལས་བརྟེན་འོང་འབབ་དངུལ་ཀྲམ་འབུམ་ལྷགཔ་ཅིག་བཟོ་ཚུགས་ཏེ་འདུག། ཏེ་དངུལ་ཀྲམ་ས་ཡ་550ལྷགཔ་ཅིག་གནས་པའི་ཞིང་ཆུའི་ལས་འགུལ་འདི་ཡང་ན་ཧིང་མཇུག་བསྡུ་ཡོདཔ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་སྔོ་ལྗང་གནམ་གཤིས་མ་དངུལ་དང་གཞུང་གིས་འབད་ནུག། དེ་དང་གཅིག་ཁར་གཞུང་གིས་རྒྱབ་སྐྱོར་འབད་དེ་རྒེད་འོག་བདག་སྐྱོང་གིས་མི་སེར་ཚུ་ལུ་པད་ཁ་གི་སོན་ཀེ་ཇི་345ལྷགཔ་ཅིག་བཀྲམ་མི་དང་བསྟུན་ས་གཞི་ཨེ་ཀར་ལེ་ཤ་ཅིག་ནང་བཏབ་སྟེ་ཡོདཔ་ཨིན་མས། ད་རུང་རྒེད་འོག་བདག་སྐྱོང་གིས་སོ་ནམ་པ་ཚུ་གི་འོང་འབབ་ཡར་སེང་འབད་ནི་གི་དོན་ལས་ཚལ་ལུ་དང་ཨ་ལན་ཅི་བཟུམ་གྱི་འོང་འབབ་བཟོ་ཚུགས་པའི་ཤིང་འབྲས་ཀྱི་ལཱ་ཚུ་འབད་ནི་ནང་སེམས་ཤུགས་བྱིན་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་སྐྱིད་ཆུ་གིས་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་བར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དང་པའི་གི་ཚེས་11་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་རུང་གྲངས་སུ་ཡན་གོ་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དེ་བཟུམ་སྦེ་བློ་ཆོས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་གཞི་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་དྲོ་པ་གི་ཆུ་ཚོད་6་དང་སྐར་མ་1་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་12་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་བློ་ཆོས་ནི་བློའི་བུམོ་དེ་བཙུགས་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་གི་ཆུ་ཚོད་6་དང་སྐར་མ་1་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་3་པའི་སྤྱི་ཚེས་1་ལས་ཟླ་ངོ་དྲུག་གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝའི་ཨ་པ་ལགས། ཝའི། ག་ཅི་འབད་དོ་སྨོ་ད། ག་རི་ལམ་སྦུག་ནང་ར་སྡོད་པས། ཁྱིམ་ནང་ལས་ཨམ་སྲུ་བདའ་བཏང་བཏངམ་འདྲས་མེན་ན། ཧེ་ཀྱིས་ད་ཧང་ཅམ་ཅིག་ལས་མ་ཐོབ་སྨོ། ཝའི། ཏོ་ཏོ་ཁེན་ད་ལགས། ཁྱོད་ཀྱིས་དེ་སྦེ་མ་སླབ་ཟེར་བ། མ་པ་ལས་ནཱ་ས་ཡོམ་འདི་གིས་དབུགས་སྐམ་སྡོདཔ་ད་ལུ། ས་ཡོམ་ཡ་ཁོ་ར་དེ་གི་ལོ་རྒྱུས་མ་སླབ་ཝའི་ཟེར། ངེའི་ཕམ་གྱིས་ཤུལ་བཞག་འདི་ང་ཝའི། ཨ་ནི་ཟེར་ཏོ་ད། ང་མར་འགྱོ། འབྲུག་སི་མེན་འདི་ཉོ་འབག་འོང་། དེ་དུས་ར་ནཱ་ཁྱིམ་ནང་ཧེ་རེམ་ཅིག་ཆབ་ཆབ། དེ་ལས་ང་གྱལ་དར་རྐྱབ། མར་ས་ཁར་བུད་ཅིན་འབྲུག་སི་མེན་འདི་ད་མར་ས་ཁར་རྐྱབ་རྐྱབ་སྦེ་སྤོ་ར་མ་བཏུབ་སྟེ། འབྲུག་སི་མེན་འདི་ཡ། ཨའུ་མ་ཤེས་མས་ཁོ་རེ། ད་འབདན་མ་ཡ་ཁོ། དོགས་པ་ཟ་མི་དགོ་པས་ད་འབདན། འབྲུག་སི་མེན་འདི་པི་ཅི་ལེན་ནི་འདི་གིས་ཝའི། ཡེབ་ད་ཅི་ལས་འགྱོ་མས། ཆུ་རི་ལུ་མེད་པར་ས་ཆ་ཁོ་ཐག་ཐོབ་མས། དཀྲུག་ད་ཁྱོད་ར་དཀྲུག་ད། ཨིན་ན། ཡ་དཀྲུག་ད་དཀྲུག་ད། དཀྲུག་ད། པི་ཅི་མེན་ཅ་ནུ་གོ་ཤུ། ཁོ་རེ། ཨིན་མས་མས་ར་ཤིང་ན་མི་དེ་ལས་བདེན་པས་ཁོ་རེ། ཨིན་མས་གོ་ཤིག་ད་འབདན། འབྲུག་སི་མེན་འདི་ཁྱིམ་ཆགས་པ་ཅིན་ཝའི། དེ་བའི་འདི་བརྟན་ཏོག་ཏོ། ཨ་མ་ང་བཅས་ར་མི་འདི་ཚུ་ར་འབད་རུང་ཝའི། ཉེན་སྲུང་དང་ལྡན་པའི་བཞག་ཚུགས་པའི་གི་ནུས་པ་འདུག་མས། ནཱ་བུ་གིས་ཟེར་དོ་བཟུམ་སྦེ་འབྲུག་སི་མེནཊ་འདི་སེ་ཊིང་འགྱོ་ནི་ལུ་འཇམ་མ་ཚད་ཐ་ན་སྤུས་ཚད་གཞན་དང་མ་འདྲཝ་སྦེ་ཨིན། དེ་འབདཝ་ལས་འབྲུག་སི་མེནཊ་འདི་ལག་ལེན་འཐབ་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌི་ཨི་ཇི་དང་མཁོ་ཆས་སྐྱེལ་འདྲེན་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3་པའི་སྤྱི་ཚེས་25་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱིའི་བཀྲམ་སྤེལ་པ་ཚུ་ལས་བི་བི་ཨེསི་ཨོན་ལའིན་པི་ལེཊ་ཕོམ་གྱི་དོན་ལུ་ལྟ་ཞིབ་དང་བཙུགས་སྒྲིག་གི་གྲོས་འཆར་བཙུགས་གནང་། གྲོས་འཆར་གྱི་ཡི་གུ་ཚུ་སྤྱི་ཟླ་བཞི་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་3226000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་ལྟར་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས། ལྕགས་ཁྱི་ལོའི་དམག་འཁྲུག་བཟློག་ཐབས་དེ་ལས་མཆོད་རྟེན་ལུ་སྐྱེས་ལྷ་ཡུལ་ལྷ་བསྟེན་མི་ཚུ་གི་དོན་ལུ་གསོལ་མཆོད་ཕུལ་ཐབས་ཀྱི་དོན་ལུ་དམིགས་ཏེ་སྤྱི་ཟླ་གསུམ་པའི་སྤྱི་ཚེས་19ལས་29ཚུན་གྲུབ་དབང་ཀུན་བཟང་བསྟན་པའི་རྒྱལ་མཚན་ཡོངས་གྲགས་ལུ་རྒྱལ་མཚན་སྤྲུལ་སྐུ་དབུ་བཞུགས་ཀྱི་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་17པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་གསར་མ་བཞེངས་གནང་ཟེར་ཨིནམ་ད་དེ་གི་སྐབས་ལུ་ཆོས་བཤད་ཀྱི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་མཆོད་རྟེན་སྐོར་ར་བཛྲ་གུ་རུ་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་རྐྱེན་ངན་བར་ཆད་ཞི་ཐབས་ལུ་དམིགས་ཏེ་དགའ་སེལ་ཐུབ་བསྟན་ཆོས་གླིང་དགོན་སྡེ་དང་མཚོ་གོངམ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་རང་ཟླ་དང་པའི་ཚེས་11ལས་15ཚུན་ཉིན་གྲངས་ལྔའི་རིང་ལུ་ཚོགས་སློབ་བགྲེསཔ་རྡོ་རྗེ་རིན་ཆེན་དབུ་བཞུགས་ཐོག་དགེ་འདུན་ཞལ་གྲངས་55དེ་ཅིག་གིས་ཚོགས་གནང་ནི་དང་ཚེས་15གི་དྲོ་པ་ཆུ་ཚོད་8ལས་9ཚུན་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི་དང་ཉི་མ་ཆུ་ཚོད་2ལས་གུ་རུ་དྲག་དམར་གྱི་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཡོངས་རང་སོའི་བཞེས་ཆ་དང་ཞལ་རས་གདན་མལ་ཆ་ཚུ་བསྣམས་ཏེ་ཚེས་10གི་ཕྱི་རུ་ཆུ་ཚོད་5ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བདུན་ཕྲག་གནས་ཚུལ་བསྐྱར་ཞུ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་སེལ་སྤེལ་ཁང་ནང་ལས་བརྡ་ཁ་འགྱོ་མི་སློབ་དཔོན་ཚེ་རིང་དབང་མོ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། ལྷན་རྒྱས་གཞུང་ཚོགས་ཀྱིས་ཡོངས་འབྲེལ་གྱི་སྤྱོད་འཐུས་མར་ཕབ་འབད་ནི་གི་གྲོས་འདེབས་ཆ་འཇོག་གནང་ཡོདཔ་ཨིན་མས། འབྲུག་ལུ་མི་མང་བུ་ལོན་འདི་ཉུང་ཤོས་ར་རྩིས་ལོ་2037དང་2038ཚུན་ཚོད་མཐོ་སུ་སྦེ་ར་ལུས་ནི་བཟུམ་ཅིག་ཡོདཔ་ཨིན་མས། དངུལ་རྩིས་ལྷན་ཁག་གིས་རང་སོའི་འོང་འབབ་ཁྲལ་ནང་ཁྲལ་མ་ཕོག་པའི་ཚད་གཞི་འདི་བསྐྱར་ཞིབ་གནང་དོ་ཡོདཔ་ཨིན་མས། འབྲུག་བརྒྱུད་འཕྲིན་གྱི་ཡོངས་འབྲེལ་གྱི་སྤྱོད་འཐུས་འདི་མགྱོགས་པ་ར་50%གིས་མར་ཕབ་འབད་ནི་ཨིན་མས། ཏེ་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བློན་ཆེན་གྱིས་གཞུང་གི་གྲོས་འདེབས་ཕུལ་མི་འདི་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གྲུབ་ཡོདཔ་སྦེ་གསུངས་ཡི། ཨིན་རུང་སྤྱོད་འཐུས་འདི་ནམ་ལས་མར་ཕབ་འབད་ནི་ཨིན་ན་གི་ཚེས་གྲངས་གཏན་འཁེལ་འདི་ད་ལྟོ་ཐག་བཏོག་མ་ཚུགས་ཟེར་ཨིན་མས། ལོ་ལྔའི་འཆར་གཞི་13པའི་ནང་རྒྱལ་ཁབ་ནང་ཨང་ཅན་གྱི་གཞི་བསྒྱུར་འབད་དོ་ཡོད་མི་དང་འབྲེལ་གཞུང་གིས་ན་ཧིང་ལས་ར་ཡོངས་འབྲེལ་གྱི་སྤྱོད་འཐུས་འདི་50%གིས་མར་ཕབ་འབད་ནིའི་དོན་ལས་ལཱ་ཚུ་འབད་དེ་ར་ཡོདཔ་ཨིན། ཏེ་ན་ཧིང་སྤྱི་ཟླ་བདུན་པའི་སྤྱི་ཚེས་13ལུ་བློན་ཆེན་གྱིས་འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དེ་ལས་བརྒྱུད་འཕྲིན་དང་ཡོངས་འབྲེལ་གྱི་ཞབས་ཏོག་བྱིན་མི་ལས་སྡེ་ག་ར་ལུ་སྤྱོད་འཐུས་མར་ཕབ་འབད་ནིའི་དོན་ལས་ན་ཧིང་སྤྱི་ཟླ་བརྒྱད་པའི་ནང་འཁོད་ར་ཐབས་བྱུས་ཅིག་བཟོ་དགོ་པའི་བཀོད་ཁྱབ་བཀའ་རྒྱ་བཏོན་ཡོདཔ་ཨིན། ཏེ་ལྷན་རྒྱས་གཞུང་ཚོགས་ཀྱིས་ཐབས་བྱུས་འདི་བསྐྱར་ཞིབ་འབད་ནིའི་དོན་ལས་ཚོགས་ཆུང་ཅིག་གཞི་བཙུགས་འབད་དེ་ཞལ་འཛོམས་ཚར་ལེ་ཤ་ཅིག་ར་ཚོགས་པའི་ཤུལ་ཧེ་མའི་བདུན་ཕྲག་ནང་ཐབས་བྱུས་འདི་ཆ་འཇོག་གྲུབ་གནང་ནུག། ཌེ་ཊ་གི་ཅཱརཇ་ཨ་ནི་གོང་ཚད་50མར་ཕབ་ནི་འདི་ལྷན་རྒྱས་གཞུང་ཚོགས་ཀྱི་ཧོངས་ལས་ཆ་འཇོག་འབད་ཚར་ཡི་ཟེར་ཞུ་ནི། ད་ཨ་ནི་ཟླཝ་ཟླཝ་ལངམ་སྦེ་ང་བཅས་ར་གི་ ཏེ་མཁས་མཆོག་ཚུ་གིས་མ་བཏུབ་བཏུབ་སྦེ་བལྟ་སྟེ་གིས་སྦེ་ད་བརྒྱ་ཆ་50མར་ཕབ་དགོ་པ་ཅིན་ཏེ་ག་དེ་སྦེ་འབད་དགོཔ་ཨིན་ན་ནམ་འགོ་བཙུགས་ཚུགས་ག་ག་ར་བལྟ་སྟེ་གིས་སྦེ་ད་ང་བཅས་ཨ་ནི་ལེགས་ཤོམ་སྦེ་ལྷན་རྒྱས་གཞུང་ཚོགས་ཀྱིས་གསུང་གྲོས་གནང་གཟིགས་ཏེ་གིས་སྦེ་གསུང་གྲོས་གནང་སྟེ་གིས་སྦེ་ཏེ་ཁ་ཙ་ཁ་ཉིནམ་ང་བཅས་ཀྱིས་འདི་ཏེ་འགོ་བཙུགས་དགོཔ་སྦེ་ད་ཐུགས་ཐག་བཅད་གནང་ཡི་ཟེར་ཞུ་ནི། འགོ་དཔོན་ཅིག་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་ལྷན་རྒྱས་གཞུང་ཚོགས་ཀྱིས་འབྲུག་བརྒྱུད་འཕྲིན་ལུ་སྤྱོད་འཐུས་འདི་བརྒྱ་ཆ་50གིས་མར་ཕབ་འབད་དགོ་པའི་བཀོད་རྒྱ་བཏང་འོང་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་འབྲུག་བརྒྱུད་འཕྲིན་གྱིས་ཡང་ཧེ་མའི་ཟླཝ་གསུམ་གྱི་རིང་གཞུང་གི་ཞལ་འཛོམས་ཚུ་འགོ་འདྲེན་འཐབ་ས་ལུ་གྲལ་ཁར་གཏོགས་ཅི་ཟེར་ཨིན་མས། དེ་དང་གཅིག་ཁར་འབྲུག་གཞུང་འཕྲུལ་རིག་ལས་སྡེ་གི་བཀོད་ཁྱབ་བཟོ་རིགཔ་འོགམ་གིས་སླབ་མི་ནང་གློག་རིག་ཡོངས་འབྲེལ་གྱི་ཞབས་ཏོག་གསུམ་པ་འགོ་བཙུགས་མི་ལཱ་འདི་བརྒྱ་ཆ་90འབད་ཚར་ཡི་ཟེར་བཤད་ཅི། ཏེ་ལཱ་འདི་ད་ལྟོ་མཇུག་མ་བསྡུ་མི་འདི་ཡང་ས་མཚམས་དང་འབྲེལ་བའི་གནད་དོན་ལས་བརྟེན་དུས་ཚོད་འགོར་སོངམ་ལས་ད་རེས་ལཱ་ཚུ་ཚར་ངེས་བཏོན་དགོ་པས་བཤད་ཅི་ཟེར་ཨིན་མས། ཏེ་ཡོངས་འབྲེལ་གྱི་སྤྱོད་འཐུས་འདི་མར་ཕབ་འབད་ནི་དང་ཡང་ཅིན་རྒྱ་གར་གྱི་འཐུས་དང་འདྲན་འདྲ་སྦེ་བཟོ་ནི་འདི་གཞུང་གི་ཁས་བླངས་ཅིག་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་རྒྱལ་ཁབ་འདི་སྤྱི་ལོ་2050ལས་ནང་འཁོད་ཐོན་སྐྱེད་ཡོངས་འབོར་འདི་ཡུ་ཨེསི་ཌོ་ལར་ཐེར་འབུམ་22ལུ་ཡར་སེང་འབད་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་མས། ཏེ་དམིགས་ཡུལ་འདི་འགྲུབ་ནི་གི་དོན་ལས་གློག་མེ་ལས་འགུལ་དང་ལྟ་བཤལ་དེ་ལས་སོ་ནམ་དང་འཕྲུལ་རིག་ལས་བརྟེན་པའི་དཔལ་འབྱོར་དེ་བཟུམ་སྦེ་བཟོ་སྐྲུན་དང་གསར་གཏོད་ཚུ་བརྩིས་ཏེ་ལས་སྡེ་གཙོ་བོ་ཚུ་ནང་མ་རྩ་བཙུགས་ནི་གི་འཆར་གཞི་འདུག། དེ་ཡང་ཧེ་མའི་ཟླཝ་ནང་གཞུང་གིས་སྒོ་འབྱེད་འབད་མི་རྒྱལ་ཡོངས་དཔལ་འབྱོར་གྱི་འཆར་སྣང་དང་འཁྲིལ་ཏེ་ཨིན་མས། གློག་མེ་ལས་སྡེ་ནང་རྒྱལ་ཁབ་ཀྱིས་སྤྱི་ལོ་2050ལས་གློག་ཤུགས་མེ་ག་ཝཊ་15000བཏོན་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། ཏེ་ལས་སྡེ་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་12དང་15གི་བར་ན་ལྷན་ཐབས་འབད་དེ་ལཱ་གཡོག་གི་གོ་སྐབས་45000བཟོ་ཚུགས་པའི་རེ་བ་འདུག། དེ་མ་ཚད་གཞུང་གིས་རང་བཞིན་གྱིས་སྨིན་པའི་ཐོན་སྐྱེད་དང་ཕྱིར་ཚོང་ལུ་གཙོ་རིམ་བཟུང་སྟེ་སོ་ནམ་གྱི་ལཱ་དང་གནས་གོང་ཆེ་བའི་ཁར་ཉེན་ཐོབ་ཅན་གྱི་བཟོ་གྲྭ་ཅིག་ལུ་གཞི་བསྒྱུར་འབད་ནི་གི་འཆར་གཞི་ཡང་ཡོདཔ་ཨིན་མས། ཏེ་ལས་སྡེ་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་3དང་4དེ་ཅིག་ལྷན་ཐབས་འབད་ཚུགས་པའི་རེ་བ་འདུག། ལྟ་བཤལ་ནང་ལུ་ཡང་ཏེ་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་འདི་གདམ་ཁ་ཅན་གྱི་ད་ཨིང་སྐད་ནང་འབད་བ་ཅིན་Bhutan as a destination of choice for culture, adventure and nature tourism ཟེར་མས་ལགས། ཨ་ནི་ནང་ལས་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ཧ་ལམ་ལཱ་གཡོག་འབད་བ་ཅིན་ཏེ་ད་80000དེ་ཅིག་ཏེ་དཔལ་འབྱོར་གྱི་ཅ་འབད་བ་ཅིན་ཧ་ལམ་ཅ་བརྒྱ་ཆ་12དེ་ཅིག་ཏེ་ལྟ་བཤལ་གྱི་ཐོག་ལས་སྦེ་བཏོན་ནི། ད་རུང་གཞུང་གིས་ཌོ་ལར་ཐེར་འབུམ་གྱི་ལས་སྡེ་གཉིས་དང་ལོ་ལྟར་བཞིན་དུ་ར་ཚོང་ལཱ་གསརཔ་75རེ་གཞི་བཙུགས་འབད་ནི་གི་དམིགས་ཡུལ་བསྐྱེདཔ་ཨིན་མས། ཏེ་ལས་སྡེ་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་15ལྷན་ཐབས་འབད་ཚུགས་པའི་རེ་བ་འདུག། ལས་འཛིན་སྦོམ་སྦོམ་འདི་ཚུ་གིས་བི་པི་ཨོ་ཟེར་བ་ཅིན་ཁོང་གིས་ལཱ་ལ་ལུ་ཅིག་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལས་འབད་ཚུགསཔ་བཟོ་ནི་འདི་ཨིན་མས་ལགས། ནོ་ལེཇ་པོརོ་སེ་སིང་ཟེར་བ་ཅིན་འཛམ་གླིང་ནང་ལུ་ཏེ་ད་རུང་ཚོང་འབྲེལ་སྦོམ་སྦོམ་འཐབ་མི་ཡིག་ཚང་སྦོམ་སྦོམ་འདི་ཚུ་གིས་ཏེ་ཞིབ་འཚོལ་དང་ཁོང་གི་ཁྱད་རིག་གི་རྒྱབ་སྐྱོར་གྱི་ལཱ་འདི་ཚུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལས་བྱིན་ཚུགསཔ་བཟོ་ནི་གི། ཏེ་ཨ་ནི་ཚུ་ལུ་བརྟེན་ཏེ་སྦེ་ང་བཅས་དཔལ་འབྱོར་ནང་ལུ་ཏེ་ཧ་ལམ་བརྒྱ་ཆ་12དེ་ཅིག་ཇི་ཌི་པི་ཀོན་ཊི་བིའུ་ཤཱན་དེ་ཅིག་འདི་བརྒྱ་ཆ་12དེ་ཅིག་གུ་བསྐྱེད་དེ་གི་སྦེ། ད་རུང་རྒྱལ་ཁབ་ནང་གློག་མེ་ལས་འགུལ་གྱིས་མ་དོ་བར་ཉིན་དྲོད་དང་རླུང་ལས་བརྟེན་པའི་གློག་ཤུགས་ཚུ་བཏོན་ཏེ་གཙང་སྦྲ་དང་ལྡན་པའི་ནུས་ཤུགས་ལུ་ཡང་གཙོ་རིམ་བཟུང་ནི་ཨིན་མས། དེ་མ་ཚད་བཟོ་སྐྲུན་ལས་སྡེ་གིས་སྨན་རིགས་དང་གློག་ཤུགས་ཀྱི་སྣུམ་འཁོར་ཚུ་བརྩིས་ཏེ་བཟོ་གྲྭ་ཁག་ཚུ་ལུ་གཙོ་བོ་བཏོན་ནི་ཨིནམ་མ་ཚད་གསར་གཏོད་ཡར་དྲག་གཏང་ནི་གི་དོན་ལས་རོ་བོཊ་ཚུ་བཟོ་ནི་གི་འཆར་གཞི་འདུག། ཏེ་ལས་སྡེ་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་15ལྷན་ཐབས་འབད་ཚུགས་པའི་རེ་བ་འདུག། དེ་བཟུམ་སྦེ་གཞུང་གིས་ས་གཏེར་ཕྱིར་ཚོང་ལས་བརྟེན་པའི་དཔལ་འབྱོར་ཁེ་ཕན་གྱི་དོན་ལས་གཏེར་ཁ་དང་འབྲེལ་བའི་ཐོན་སྐྱེད་ཚུ་ལུ་ཡང་གཙོ་རིམ་བཟུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ལོ་ལྔའི་འཆར་གཞི་13པའི་ནང་རྒྱ་གར་གཞུང་གིས་Projectized Assistance ཟེར་ལས་འགུལ་འབྲེལ་བའི་གྲོགས་རམ་བརྒྱུད་དེ་གཞི་རྟེན་མཁོ་ཆས་གོང་འཕེལ་དང་རྫོང་ཉམས་གསོ་དེ་ལས་ལམ་དང་ཟམ་རྐྱབ་ནི་དང་མི་སྟོབས་གོང་འཕེལ་ཚུ་བརྩིས་ཏེ་ལས་འགུལ་ཁག་30ལུ་རྒྱབ་སྐྱོར་འབད་ནི་ཨིན་མས། ཏེ་ལས་འགུལ་འདི་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་21ལྷགཔ་ཅིག་གནས་ནི་ཨིནམ་ད་ད་ལྟོ་ཚུན་ཚོད་དངུལ་ཀྲམ་ཐེར་འབུམ་གཉིས་དང་ས་ཡ་100ལྷགཔ་ཅིག་ཐོབ་ཡོདཔ་ཨིན་མས། འཆར་དངུལ་རྒྱ་ཆེ་ཤོས་ཅིག་ར་བཀྲ་ཤིས་ཆོས་རྫོང་གི་སྦོ་ལོགས་ཁར་ཡོད་པའི་གཞུང་གི་ཡིག་ཚང་ཚུ་ལེགས་བཅོས་འབད་ནིའི་དོན་ལུ་བགོ་བཀྲམ་འབད་ཡོདཔ་ད་དེ་ཡང་དངུལ་ཀྲམ་ཐེར་འབུམ་གསུམ་བཞག་ནུག། དེ་གཞུང་གི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་སོ་ནམ་དང་སྒོ་ནོར་ལྷན་ཁག་དེ་ལས་ཕྱི་འབྲེལ་དང་ཕྱིར་ཚོང་ལྷན་ཁག་དང་རྒྱལ་ཡོངས་གློ་བུར་ལག་ལེན་ལྟེ་བ་དེ་བཟུམ་སྦེ་བློན་ཆེན་ཡིག་ཚང་ཚུ་གསརཔ་རྐྱབ་ནིའི་འཆར་གཞི་ཡོདཔ་ཨིན་མས། དེ་ལས་ནུས་ཤུགས་ཀྱི་ལས་སྡེ་དང་གློག་མེའི་ལས་འགུལ་ཆུང་བ་དང་ཆེ་བ་ཚུ་གི་དོན་ལུ་དངུལ་ཀྲམ་ས་ཡ་500བགོ་བཀྲམ་འབད་དེ་ཡོདཔ་མ་ཚད་ཉིན་དྲོད་གློག་མེ་དང་རླུང་ཤུགས་ཀྱི་གློག་མེ་གོང་འཕེལ་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་གཅིག་བཞག་ནུག། དེ་ལས་འགུལ་འདི་ཚུ་གིས་རྒྱལ་ཁབ་ནང་ནུས་ཤུགས་ཚུ་ནང་འདྲེན་ལུ་བརྟེན་ནི་འདི་མར་ཕབ་འབད་ཚུགས་པའི་རེ་བ་ཨིན་མས། ཆུ་བཀྲམ་སྤེལ་གྱི་ལམ་ལུགས་ཡར་དྲགས་གཏང་ནི་གི་དོན་ལས་གཞུང་གིས་ཐིམ་ཕུག་དང་སྦོ་ལོགས་ཁའི་ས་གནས་ཚུ་ནང་ཆུ་མ་ཆད་པར་ར་བཀྲམ་ནིའི་ལས་འགུལ་ཅིག་གི་དོན་ལུ་དངུལ་ཀྲམ་ས་ཡ་550ལྷགཔ་ཅིག་བཞག་ཡོདཔ་ཨིན་མས། དེ་གུ་ཞིང་ཆུ་དང་ཆུའི་གཙོ་རིམ་ལས་འགུལ་ཚུ་གི་དོན་ལུ་དངུལ་ཀྲམ་ས་ཡ་821ལྷགཔ་ཅིག་བགོ་བཀྲམ་འབད་ནུག། ད་རུང་ལས་འགུལ་ཚུ་གི་གྲངས་སུ་འབྲུག་གི་སྲོལ་རྒྱུན་ཉམས་སྲུང་འབད་ནི་ལུ་ཡང་གཙོ་བོ་བཟུང་དོ་ཡོདཔ་ད་དེ་ཡང་གསར་སྤང་རྫོང་དང་གླིང་བཞི་རྫོང་དེ་ལས་གསང་ཆེན་ཆོས་འཁོར་དང་རིགས་གསུམ་དགོན་པ་ཚུ་ཉམས་སྲུང་གི་དོན་ལས་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་ཡོདཔ་ཨིན་མས། ཏེ་གླིང་བཞི་རྫོང་ཉམས་གསོའི་ལཱ་ཚུ་ལོ་ལྔའི་འཆར་གཞི་13པའི་རྩིས་ལོ་དང་པ་ནང་ར་མཇུག་བསྡུ་ནུག། དེ་ལས་མི་སྟོབས་གོང་འཕེལ་དང་རིག་རྩལ་ལས་རིམ་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་གཉིས་དང་ས་ཡ་100ལྷགཔ་ཅིག་ལག་ལེན་འཐབ་ནི་ཨིནམ་ད་འཕྲུལ་རིག་ཤེས་ཡོན་དང་སློབ་དཔོན་སློབ་སྦྱོང་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་700ལྷགཔ་ཅིག་བཞག་ཡོདཔ་ཨིན་མས། དེ་བཟུམ་སྦེ་འཁོར་ལམ་ལེགས་བཅོས་ཀྱི་དོན་ལས་དངུལ་ཀྲམ་ས་ཡ་700ལྷགཔ་ཅིག་བཞག་ཡོདཔ་ད་དེ་ནང་སེང་གོར་ལས་སྒྲོལ་མ་གླིང་ཚུན་དང་ཧཱ་དང་བསམ་རྩེ་གི་བར་ན་རྒྱལ་ཡོངས་གཞུང་ལམ་ཚུ་ལེགས་བཅོས་དང་རྒྱ་སྐྱེད་འབད་ནི་ཨིན་མས། གློག་རིག་ཡོངས་འབྲེལ་གྱི་ཞབས་ཏོག་གསུམ་པ་གཞི་བཙུགས་འབད་ནིའི་དོན་ལུ་དངུལ་ཀྲམ་ས་ཡ་115ལྷགཔ་ཅིག་བཞག་ནུག། དེ་བཟུམ་སྦེ་གཞི་རྟེན་མཁོ་ཆས་གོང་འཕེལ་དང་ལས་རིམ་བརྗེ་སོར་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་བཞི་གནས་པའི་ལས་འགུལ་སོ་སོ་ལེ་ཤ་ཅིག་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སྤེན་པ་དབང་ཕྱུག་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དངུལ་རྩིས་ལྷན་ཁག་གིས་བཏོན་མི་མི་མང་བུ་ལོན་གྱི་གནས་སྟངས་སྙན་ཞུ་དང་འཁྲིལཝ་ད་འབྲུག་ལུ་མི་མང་བུ་ལོན་འདི་ཉུང་ཤོས་ར་རྩིས་ལོ་2037དང་2038ཚུན་ཚོད་མཐོ་སུ་སྦེ་ར་ལུས་ནི་བཟུམ་ཅིག་ཡོདཔ་ཨིན་མས། ད་རེས་མི་མང་བུ་ལོན་དངུལ་ཀྲམ་ཐེར་འབུམ་293དེ་ཅིག་ཡོད་མི་འདི་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་97དེ་ཅིག་གི་རྩིས་ཨིནམ་ད་དེ་ཡང་འབྲུག་གི་དཔལ་འབྱོར་གནས་སྟངས་དང་གཅིག་ཁར་མཐུནམ་མ་མཐུནམ་ཅིག་ཨིན་མས། ཏེ་སྤྱི་ཟླ་བདུན་པ་ལས་དགུ་པ་ཚུན་གྱི་མི་མང་བུ་ལོན་སྙན་ཞུ་འདི་ཡང་འཕྲལ་ཁམས་ཅིག་ཁར་གསལ་སྟོན་འབད་ནུག། འབྲུག་ལུ་མི་མང་བུ་ལོན་གྱི་དབྱེ་ཁག་གཉིས་ཡོདཔ་ད་དེ་ཡང་ཕྱིའི་བུ་ལོན་དང་ནང་འཁོད་ཀྱི་བུ་ལོན་འདི་ཨིན་མས། ཏེ་རྒྱ་གར་ལུ་བུ་ལོན་བརྒྱ་ཆ་65.5ཡོད་མི་འདི་ཕྱིའི་བུ་ལོན་མཐོ་ཤོས་ཅིག་ཨིན་མས། ཕྱིའི་བུ་ལོན་ཚུ་ཡང་གཞན་མི་རྒྱལ་ཁབ་དང་རྒྱལ་སྤྱིའི་གཙུག་སྡེ་ཚུ་ལས་སྐྱིན་འགྲུལ་ལེན་མི་འདི་ཨིནམ་ད་འབྲུག་ལུ་བུ་ལོན་མང་ཤོས་ཅིག་ཕྱིའི་བུ་ལོན་ཚུ་ཨིན་མས། འཕྲལ་ཁམས་ཀྱི་རྩིས་ཁྲ་དང་འཁྲིལཝ་ད་ཕྱིའི་བུ་ལོན་དངུལ་ཀྲམ་ཐེར་འབུམ་270ལྷགཔ་ཅིག་ཡོད་མི་འདི་འབྲུག་གི་བུ་ལོན་ཡོངས་བསྡོམས་ལས་བརྒྱ་ཆ་92དེ་ཅིག་གི་རྩིས་ཨིན་མས། དེ་ལས་ནང་འཁོད་ཀྱི་བུ་ལོན་འདི་དངུལ་ཀྲམ་ཐེར་འབུམ་23དང་ས་ཡ་600ཡོདཔ་ད་དེ་ཡང་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་7.8ཀྱི་རྩིས་ཨིན་མས། ཏེ་ནང་འཁོད་ཀྱི་བུ་ལོན་ཚུ་ཡང་གཞུང་གི་འགན་ལེན་ཤོག་འཛིན་དང་མཛོད་དངུལ་ཤོག་འཛིན་ཚུ་བརྒྱུད་དེ་འབྲུག་གི་དངུལ་ཁང་དང་གཙུག་སྡེ་ཚུ་ལས་སྐྱིན་འགྲུལ་ལེན་མི་འདི་ཨིན་མས། འབྲུག་གི་བུ་ལོན་འདི་ཡར་སེང་འགྱོ་སྟེ་ར་ཡོདཔ་ད་དེ་ཡང་སྤྱི་ལོ་2022སྤྱི་ཟླ་12པའི་ནང་བུ་ལོན་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཆ་ཚད་འདི་བརྒྱ་ཆ་93དེ་ཅིག་འབདཝ་ལས་ན་ཧིང་སྤྱི་ཟླ་དགུ་པའི་ནང་བརྒྱ་ཆ་95ལྷགཔ་ཅིག་དང་སྤྱི་ཟླ་12པའི་ནང་བརྒྱ་ཆ་97ལྷགཔ་ཅིག་ལུ་ཡར་སེང་སོང་ནུག། དེ་ཡང་འབྲུག་ལུ་དཔལ་འབྱོར་གོང་འཕེལ་བ་དེ་སྐྱིན་འགྲུལ་མང་སུ་ལེན་དོ་ཡོད་པའི་བརྡ་མཚོན་སྟོནམ་ཨིན་མས། ཨིན་རུང་དངུལ་རྩིས་ལྷན་ཁག་གི་སྙན་ཞུ་དང་འཁྲིལཝ་ད་འབྲུག་ལུ་བུ་ལོན་འདི་འཛིན་སྐྱོང་འཐབ་ཚུགས་པའི་གནས་སྟངས་ནང་ཡོད་ཟེར་ཨིན་མས། ད་རུང་སྙན་ཞུ་དེ་ནང་འབྲུག་གི་བུ་ལོན་འདི་གནད་དོན་ལེ་ཤ་ཅིག་ལུ་བརྟེན་འཛིན་སྐྱོང་འཐབ་ཚུགས་ཟེར་བཀོད་དེ་འདུག། དེ་ཡང་བུ་ལོན་མང་ཤོས་ཅིག་ར་གློག་མེ་ལས་འགུལ་དང་འབྲེལ་བ་ཡོདཔ་ལས་བློ་གཏད་ཚུགས་པའི་འོང་འབབ་ཨིནམ་ད་བུ་ལོན་བརྒྱ་ཆ་95.7འདི་གཏན་འཇགས་སྐྱེད་ཀྱི་ཚད་གཞི་ཁར་འབདཝ་ལས་རྒྱལ་སྤྱི་ནང་སྐྱེད་ཀྱི་ཚད་གཞི་ཡར་སེང་འགྱོ་མི་དེ་གིས་ཐོ་མི་ཕོག་ཟེར་ཨིན་མས། དེ་བཟུམ་སྦེ་སྐྱིན་འགྲུལ་བཏབ་ནི་གི་དུས་ཡུན་འདི་ཡང་རིང་སུ་ཅིག་ཡོདཔ་ཨིནམ་ད་དེ་ཡང་སྤྱིར་སྙོམས་ལུ་ལོ་11དང་ཟླཝ་དྲུག་ཡོདཔ་ལས་གཞུང་གིས་སྐྱིན་འགྲུལ་བཏབ་ནི་དུས་ཚོད་འདི་མ་ལང་ལངམ་སྦེ་ར་ཐོབ་ནི་ཨིན་མས། ཏེ་འབྲུག་རྒྱལ་ཁབ་ཀྱི་བུ་ལོན་ཚུ་ཡང་རྩིས་ལོ་2024དང་25ནང་དངུལ་ཀྲམ་ཐེར་འབུམ་13ལྷགཔ་ཅིག་བགོ་བཀྲམ་འབད་དེ་ཡོདཔ་ད་དེ་ནང་ཕྱིའི་བུ་ལོན་དངུལ་ཀྲམ་ཐེར་འབུམ་10དང་ས་ཡ་600ལྷགཔ་ཅིག་དང་ནང་འཁོད་ཀྱི་བུ་ལོན་དངུལ་ཀྲམ་ཐེར་འབུམ་གཉིས་དང་ས་ཡ་600ལྷགཔ་ཅིག་ཚུདཔ་ཨིན་མས། སྙན་ཞུ་དང་འཁྲིལ་བ་ཅིན་གློག་མེ་ལས་འགུལ་སྦོམ་ཚུ་གིས་སྐྱིན་འགྲུལ་བཏབ་ནི་འགོ་བཙུགས་མི་དང་བསྟུན་བུ་ལོན་ལོག་སྤྲོད་ནི་འདི་ཉུང་ཤོས་ར་རྩིས་ལོ་2037དང་2038ཚུན་མཐོ་སུ་སྦེ་ཡོདཔ་ཨིན་མས། ཏེ་སྐྱིན་འགྲུལ་མང་སུ་ཅིག་རྩིས་ལོ་2027དང་2028ནང་བཏབ་དགོ་ནི་ཨིནམ་ད་དེ་ཡང་འབྲུག་ལུ་རྒྱ་གར་གྱི་རུ་པི་དགོས་མཁོ་གི་དོན་ལུ་རྒྱ་གར་ལུ་སྐྱིན་འགྲུལ་སྦོམ་གཉིས་ལེན་མི་ལོག་སྤྲོད་དགོ་ནི་དེ་གིས་ཨིན་མས། ཨིན་རུང་རྩིས་ལོ་2038དང་2039གི་ཤུལ་ལས་གློག་མེ་གི་སྐྱིན་འགྲུལ་ཚུ་བཏབ་ཚར་བའི་སྒང་ལས་སྐྱིན་འགྲུལ་བཏབ་ནི་གི་གནས་སྟངས་འདི་མར་ཕབ་འགྱོ་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སྤེན་པ་དབང་ཕྱུག་དང་ཕྱག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་བཟོ་གྲྭའི་གྲངས་རྩིས་སྙན་ཞུ་2024ཅན་མ་དང་འཁྲིལཝ་ད་རྒྱལ་ཁབ་ནང་ ལཱ་འབད་སའི་ས་གོ་ཚུ་ནང་དབང་པོ་སྐྱོན་ཅན་ཚུ་གྲལ་ཚུད་འབད་འོསཔ་བཟོ་ནི་གི་མཐར་འཁྱོལ་ཅན་སྦེ་འགྱོ་ནི་གི་དོན་ལས་འབད་དགོཔ་ལེ་ཤ་ར་འདུག་ཟེར་བཀོད་ནུག། སྙན་ཞུ་དང་འཁྲིལཝ་ད་རྒྱལ་ཁབ་ཀྱི་ཡིག་ཚང་དང་ཚོང་ལཱ་ཚུ་ནང་ལས་ཕར་དབང་པོ་སྐྱོན་ཅན་ཡོད་མི་ལས་བྱེདཔ་བརྒྱ་ཆ་1་ར་མིན་འདུག་ཟེར་ཨིན་མས། ཏེ་སྙན་ཞུ་འདི་ལུ་བལྟ་བ་ཅིན་འབྲུག་རྒྱལ་ཁབ་ནང་དབང་པོ་སྐྱོན་ཅན་ཚུ་ལུ་ལཱ་གཡོག་གི་གོ་སྐབས་ཐོབ་ནི་གི་དོན་ལས་སྟབས་མ་བདེཝ་ལེ་ཤ་ར་ཡོདཔ་ལས་གྲལ་ཚུད་འབད་དགོཔ་ཁག་ཆེཝ་སྦེ་མཐོངམ་ཨིན་མས། སྐྱེས་ལོ་29་ལང་མི་རྟ་མགྲིན་ལྷམོ་འདི་མོ་རའི་ཕམ་དང་གཅིག་ཁར་སྡོད་དེ་ནུམོ་གིས་ཨ་ལུ་བལྟ་ནི་དང་ཁྱིམ་ལཱ་ཚུ་ཆ་རོགས་འབད་དོ་ཡོདཔ་ཨིན་མས། རྟ་མགྲིན་མོ་ར་སྐྱེཝ་ད་ར་རྩ་འཁུམས་ཀྱི་ནད་གཞི་ཡོདཔ་ལས་སྟབས་མ་བདེཝ་ཚུ་ཐོན་དོ་ཡོད་རུང་སེམས་དཔའ་མ་ཞུམ་པར་སྒྲིང་སྒྲི་སྦེ་སྡོདཔ་ཨིན་མས། མ་གཞི་མོ་ལུ་དེ་བཟུམ་མའི་སྟབས་མ་བདེཝ་ཡོད་རུང་མོ་གིས་མནོ་བསམ་སྦོམ་བཏང་དོ་ཟེར་བཤད་ཅི། ཏེ་མོ་ལུ་ཀམ་པིའུ་ཊར་ཨེཔ་ལི་ཀེ་ཤཱན་ཟེར་གློག་རིག་དང་རྩིས་བཀོད་ཀྱི་ལག་ཁྱེར་ཡོདཔ་མ་ཚད་ལོ་ལྔ་དེ་ཅིག་གི་ཧེ་མ་ཐིམ་ཕུག་བརྡ་དོན་འཕྲུལ་རིག་གླིང་ག་ནང་ཡང་ལཱ་འབད་བའི་ཉམས་མྱོང་འདུག། ཨིན་རུང་ལོ་གཉིས་ཀྱི་རྒྱབ་ལས་ན་ཚ་གི་སྟབས་མ་བདེཝ་ཐོན་ཏེ་ལཱ་དེ་ལས་དགོངསམ་ཞུ་དགོཔ་ཐོན་ཡི་ཟེར་བཤད་ཅི། ཏེ་ད་རེས་ལོག་ཧིང་སངས་ས་སྦེ་དྲག་ཡོདཔ་ལས་ལཱ་འཚོལ་བའི་བསྒང་ར་ཨིན་མས། དབང་པོ་སྐྱོན་ཅན་ཅིག་སྦེ་འབད་ནི་འདི་གིས་ཨ་ཙི་ཙི་ལཱ་འདི་ག་ཏེ་ར་ལུས་རུང་ལཱ་ཐོབ་ནི་གི་འདི་ནང་ལཱ་ཁག་བཏང་ནི་ལགས། རོགས་ནོར་མཱལ་དང་དོན་དག་འདི་ང་གིས་མ་པ་ལས་འབད་མི་ཚུགས་སྨོ་ལགས། ཨ་ནི་འབད་ནི་འདི་གིས་ཨ་ཙི་ཙི་ལཱ་ཁག་བཏང་ནི་ལགས། རྟ་མགྲིན་གྱིས་ནམ་ཅིག་གི་ཚེ་མོ་ར་གིས་མོ་ར་མགུ་འཐོན་ཚུགསཔ་སྦེ་བཟོ་སྟེ་བཟའ་ཚང་ལུ་གྲོགས་རམ་འབད་ཚུགས་པའི་མནོ་བསམ་བཏང་དོ་ཡོདཔ་ཨིན་མས། རྟ་མགྲིན་བཟུམ་སྦེ་ར་བསྟན་འཛིན་རྒྱ་མཚོ་ཡང་དབང་པོ་སྐྱོན་ཅན་ཅིག་ཨིན་མས། ཏེ་ཁོ་ར་མཐོ་རིམ་སློབ་གྲྭ་མཐར་འཁྱོལ་བའི་ཤུལ་ལུ་གཡོག་ཅིག་ཐོབ་ཚུགས་ཚུགས་ལཱ་ཁག་ར་རྐྱབ་ནུག། ཨིན་རུང་ཁོ་གིས་ཡང་སེམས་དཔའ་མ་ཞུམ་པར་མནོ་བསམ་སྒྲིང་སྒྲི་བཏངམ་མ་ཚད་ཁོ་ལུ་ཆ་རོགས་འབད་མི་ཚུ་ལས་བརྟེན་དཀའ་ངལ་འདི་སེལ་ཚུགས་ནུག། ད་རེས་བསྟན་འཛིན་འདི་འབྲུག་གོང་འཕེལ་དངུལ་ཁང་ནང་ཚོང་འབྲེལ་མཉམ་འབྲེལ་འགོ་དཔོན་སྦེ་ལཱ་འབད་དོ་ཡོདཔ་ཨིན་མས། ད་ལཱ་ནང་མ་འཛུལ་ཧེ་མ་ང་ཚར་གཅིག་གཡོག་འདི་ཚུ་ནང་ས་སྟོང་ནང་ལས་ཕར་འགྱོ་འབདཝ་ད་འདི་ཨ་ནཱ་འབདན་ཨ་ཙི་ཙི་ད་ཡིག་ཚང་ག་ཏེ་ག་ཏེ་ཨིན་ན་འདི་ང་མིང་བཏོན་སྦེ་མི་ཞུ་ལགས། ད་རེ་རེ་གཉིས་གཉིས་ནང་ཨ་ནི་བཟུམ་བྱུང་ཡི་ཟེར་ཞུ་ནི། ཏེ་ང་གིས་གཡོག་གི་ས་སྟོང་ནང་ལུ་ཡི་གུ་འདི་ཚུ་བཙུགས་འབདཝ་ད་ཏེ་ཡིག་ཚང་གཅིག་གི་ནང་འདི་ད་ཁོང་གིས་གཡོག་ནང་ལུ་ད་བཙག་འཐུ་གི་འབད་ནི་གི་འདི་བརྒྱ་ཆ་64་ལས་ཡར་ད་ཨིན་མས་ལགས། ཏེ་ང་གིས་འབད་བ་ཅིན་ད་ལྟོ་ང་ར་གི་སློབ་རིམ་10པ་དང་12་དེ་ལས་ང་ར་གི་མཐོ་རིམ་ཤེས་ཚད་ཀྱི་ནང་ལུ་བརྒྱ་ཆ་70་ཨ་ནེམ་ཅིག་ཡོད་ཟེར་ཞུ་ནི། ཏེ་ཨིནམ་ད་ལུ་ད་ཁོང་བརྒྱ་ཆ་64་ལས་ཡར་ད་གདམ་འཐུ་འབད་འབདཝ་ད་ཏེ་ངེ་གི་འདི་ཕར་ཚུད་མ་ཚུགས་པས། བསྟན་འཛིན་གྱིས་སླབ་མི་ནང་ད་རེས་ལཱ་འབད་སའི་ས་ཁོངས་ནང་ཁོ་ལུ་ཉེ་རིང་དང་ཕྱོགས་རིས་ཚུ་མེད་དེ་འབད་རུང་ཁོ་རའི་ཡིག་ཚང་བརྩིས་ཏེ་རྒྱལ་ཁབ་ཀྱི་གཙུག་སྡེ་ཁག་ཚུ་ནང་ལས་ཕར་དབང་པོ་སྐྱོན་ཅན་གྱི་དོན་ལུ་ཞབས་ཏོག་དང་མཐུན་རྐྱེན་ཡར་དྲག་གཏང་དགོཔ་འདུག་ཟེར་ཨིན་མས། ཏེ་རྒྱལ་ཡོངས་གསོ་བའི་ཞིབ་འཇུག་2023་དང་འཁྲིལཝ་ད་འབྲུགཔ་བརྒྱ་ཆ་7་མ་ལངམ་ཅིག་ལུ་དབང་པོ་དང་འབྲེལ་བའི་དཀའ་ངལ་ཡོདཔ་སྦེ་བཀོད་ནུག། དབང་པོ་ལུ་སྐྱོན་ཕོག་མི་ཚུ་གི་གྲས་ལས་དཀའ་ངལ་མཐོ་ཤོས་ར་དུས་རྒྱུན་གྱི་ལཱ་དཔེར་ན་གཟུགས་འཁྱུ་ནི་དང་གོ་ལ་གྱོན་ནི་ཚུ་ནང་ཡོདཔ་སྦེ་ཨིན་མས། དེ་གི་འོག་ལས་ར་རྣམ་ཅོ་མ་གོ་མི་དང་ལམ་ལེགས་ཤོམ་སྦེ་འགྱོ་མ་ཚུགས་མི་བརྒྱ་ཆ་གཉིས་གཉིས་རེ་ཡོདཔ་སྦེ་ཨིནམ་ད་མིག་ཏོ་མ་མཐོང་མི་དང་ལྷབ་སྦྱང་དང་འབྲེལ་བའི་སྟབས་མ་བདེཝ་ཡོད་མི་ཡང་ལེ་ཤ་ར་ཡོདཔ་སྦེ་བཀོད་ནུག། ཏེ་བཟོ་གྲྭའི་གྲངས་རྩིས་སྙན་ཞུ་2024་ནང་ཡིག་ཚང་དང་ཚོང་ལས་སྟོང་ཕྲག་12་ལྷགཔ་ཅིག་གི་གྲས་ལས་དབང་པོ་སྐྱོན་ཅན་ལས་བྱེདཔ་སྦེ་ཡོད་མི་86་ལས་བརྒལ་མིན་འདུག་ཟེར་བཀོད་ནུག། མི་སྡེ་ལས་ཚོགས་ཅིག་ཨིན་མི་འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་དབང་པོ་ལུ་ཐོ་ཕོག་ཡོད་མི་ལཱ་གཡོག་ཐོབ་སྦེ་བཟོ་ནིའི་དོན་ལུ་ལག་རྩལ་གྱི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ཏེ་ཚོགས་སྡེ་འདི་ནང་འཐུས་མི་དགུ་ཡོད་ས་ལས་དྲུག་དབང་པོ་ལུ་ཐོ་ཕོག་མི་ཡོདཔ་ཨིན་མས། སྦྱོང་བརྡར་ཚུ་ཏེ་ཤེས་རིག་ལྷན་ཁག་དང་གཅིག་ཁར་ལགས་སོ་ཨ་ནི་སྦེ་རྒྱབ་སྐྱོར་ལེན་ལེན་ར་ང་བཅས་ཀྱིས་ཨ་ནི་བཟུམ་གྱི་སྦྱོང་བརྡར་ལེ་ཤ་བྱིན་དོ་ལགས། ཏེ་ཨ་ནི་སྦྱོང་བརྡར་བྱིན་མི་ནང་ལས་ཁོང་མ་པ་མང་ཤོས་ཅིག་འདི་རུང་ད་རང་མགོ་རང་འདྲོངས་ཐལ་ཏེ་ཡོད་ལགས། ཡོད། ལ་ལུ་ཅིག་འདི་རང་གིས་ར་ཏེ་རུང་བིཛ་ནེསི་འགོ་བཙུགས་སྦེ་སྦེ་དེ་ཚུ་ནང་ལུ་ཡང་སྒྲིང་སྒྲི་སྦེ་ཐལ་ཏེ་ཡོད་ལགས། ཏེ་དབང་པོ་སྐྱོན་ཅན་མིག་ཏོ་མ་མཐོང་མི་ཚུ་འབད་རུང་མ་སཱཇ་ཚུ་ཧོ་ཊེལ་དང་ཨ་ནི་ཚུ་ལེ་ཤ་ཅིག་ནང་ལུ་ཁོང་གཡོག་ཐོབ་སྟེ་ཡོད་ལགས། ད་རུང་ཁོ་གིས་སླབ་མི་ནང་མ་གཞི་རྒྱལ་ཁབ་ནང་དབང་པོ་སྐྱོན་ཅན་ཚུ་གི་དོན་ལས་རྒྱལ་ཡོངས་སྲིད་བྱུས་ཚུ་བརྩམས་ཏེ་ཡོད་རུང་དེ་ལག་ལེན་འཐབ་ནི་ནང་འཐུས་ཤོར་དོ་ཟེར་ཨིན་མས། འབད་ལགས། ད་དཔྱེ་ནང་ལུ་ཨ་ནི་སྲིད་བྱུས་འདི་ནང་བལྟ་འབད་བ་ཅིན་ཏེ་དབང་པོ་སྐྱོན་ཅན་འདི་ཚུ་གིས་རང་གིས་ར་ཏེ་ད་ཨ་ནི་བིཛ་ནེསི་ཅིག་འགོ་བཙུགས་ནི་ཨིན། ཨ་ནི་སྦེ་ཨིན་ཟེར་བ་ཅིན་དེ་ནང་ལུ་ཁྲལ་མར་ཕབ་འབད་ནི་གི་གོ་སྐབས། ཡང་ཅིན་ད་སྒེར་སྡེ་གི་བིཛ་ནེསི་ཅིག་གི་ཏེ་ དབང་པོ་སྐྱོན་ཅན་ཚུ་ཁོང་གི་གཡོག་ནང་བཙུགས་འབད་བ་ཅིན་དེ་ཚུ་ལུ་ཁྲལ་མར་ཕབ་འབད་ནི་གི་ཨ་ནི་བཟུམ་གྱི་སྲིད་བྱུས་དང་ཨ་ནི་ཚུ་ལེ་ཤ་ཡོད་པས་ལགས། མང་ཤོས་ཅིག་ད་ལྟོ་སྲིད་བྱུས་ནང་འབད་དེ་ཡོད་པས། ཏེ་མར་ད་ལྟོ་ངོས་ལེན་འབད་དེ་སྦེ་ཏེ་མར་ངོ་ངེས་ཏིག་སྦེ་མར་མི་ཚུ་ལུ་ཨ་ནི་སྦེ་རྒྱབ་སྐྱོར་ཐོབ་ཅི་ག་ཟེར་བ་ཅིན་ཨ་ནི་ཚུ་མ་ཐོབ་པར་ཡོད་ཟེར་ཞུ་ནི་སྦེ་ཨིན་ལགས། མ་གཞི་འབྲུག་རྒྱལ་ཁབ་ཀྱི་དབང་པོ་སྐྱོན་ཅན་ཚུ་གྲལ་བཙུགས་ཀྱི་དོན་ལས་ལཱ་ཚུ་འབད་དོ་ཡོད་རུང་ད་རུང་ར་འབད་དགོཔ་ལེ་ཤ་ཅིག་ར་ཡོདཔ་ཨིན་མས། ཏེ་རྟ་མགྲིན་དང་བསྟན་འཛིན་བཟུམ་ཅིག་ལུ་བལྟ་བ་ཅིན་དབང་པོ་སྐྱོན་ཅན་ཚུ་གིས་འབད་མ་ཚུགསཔ་ག་ནི་ཡང་མེད་ཟེར་བའི་དཔེ་བཟུམ་ཅིག་ཨིན་མས། ཨིན་རུང་ཁག་ཆེཝ་འདི་ར་མི་སྡེ་ནང་མི་ཚུ་གིས་ཡང་ཁོང་ཆ་ཁྱབ་ལུ་གྲོགས་རམ་དང་རྒྱབ་སྐྱོར་ག་དེ་དྲག་དྲག་འབདཝ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཁབ་འདི་མི་ཕུད་རྡོག་ཅིག་ར་རྒྱབ་ཁར་བཙུགས་མ་བཞག་པར་ག་ར་ལུ་གོ་སྐབས་འདྲན་འདྲ་ཡོད་པའི་རྒྱལ་ཁབ་ཅིག་ལུ་འགྱུར་ཚུགས་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་ཚེ་རིང་དོན་གྲུབ་དང་གཅིག་ཁར་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་ཅིག་གིས་ཞིབ་འཇུག་འབད་མི་དང་འཁྲིལཝ་ད་བཞེས་སྒོ་གི་བྲོཝ་ལུ་མ་གནོད་པར་ཚྭའི་རིགས་མར་ཕབ་འབད་དེ་བཞེས་སྒོ་ཟ་ནི་གི་ཐབས་ལམ་ཅིག་གསལ་སྟོན་འབདཝ་ཨིན་མས། ཏེ་ཞིབ་འཚོལ་འདི་ཡང་འབྲུག་ལུ་ཚྭ་དང་ཧུམ་མང་སུ་སྦེ་ཡོད་མི་བཞེས་སྒོ་ཚུ་ཟ་མི་ལས་བརྟེན་དོན་ཧིང་གི་ནད་གཞི་དང་ཁྲག་ཤུགས་དེ་ལས་གུ་རམ་གྱི་ནད་གཞི་དང་ཀེན་སར་ཚུ་བརྩིས་ཏེ་འབུ་ཉེན་མེད་པའི་ནད་གཞི་ཚུ་ཡར་སེང་འགྱོ་བའི་དུས་ཚོད་ཁར་འགོ་འདྲེན་འཐབ་ཡོདཔ་ཨིན་མས། ཀེ་བ་དར་ཚིལ་དང་ཤ་སྐམ་དར་ཚིལ་བཟུམ་གྱི་འབྲུག་པའི་བཞེས་སྒོ་ཚུ་དུས་སྟོན་གྱི་སྤྲོ་ཟས་རྐྱངམ་ཅིག་མེན་པར་འབྲུག་མི་ཚུ་གི་དོན་ལས་ཉིན་ལྟར་གྱི་བཞེས་སྒོ་གཙོ་བོ་ཅིག་ཨིན་མས། ཨིན་རུང་འབྲུག་པའི་ཟས་བཅུད་མཁས་མཆོག་ཅིག་གིས་ཞིབ་འཚོལ་འབད་མི་དང་འཁྲིལཝ་ད་འབྲུག་མི་ཚུ་གིས་ཟ་མི་སྤྱིར་བཏང་གི་བཞེས་སྒོ་ཚུ་གི་གྲས་ལས་བཞེས་སྒོ་འདི་ཚུ་ནང་ཚྭ་མཐོ་ཤོས་ཡོདཔ་ཨིན་མས། ཏེ་ཞིབ་འཚོལ་གྱི་གནད་དོན་ཚུ་ཡང་ཧེ་མའི་བདུན་ཕྲག་ནང་གསོ་བའི་ཚན་རིག་དང་སྨན་བཅོས་ཞིབ་འཚོལ་གྱི་དུས་དེབ་ནང་པར་སྐྲུན་འབད་ཡོདཔ་ཨིན་མས། ཞིབ་འཚོལ་གྱི་སྐབས་ལུ་བཞེས་སྒོ་འདི་ཚུ་ནང་ཚྭ་གི་ཚད་གཞི་མཐོ་སུ་ཐོན་མི་གི་རྒྱུ་རྐྱེན་ངོ་མ་ཅིག་འབྲུག་པའི་བཞེས་སྒོ་ལེ་ཤ་ཅིག་ནང་རྫས་སྦྱོར་གཙོ་བོ་ཅིག་ཨིན་མི་ཚྭ་དང་བཟོ་གྲྭ་འཕྲུལ་ཁང་ཚུ་ནང་ལས་ཐོན་པའི་དར་ཚིལ་ལུ་བརྟེན་ཏེ་ཨིནམ་སྦེ་མཐོང་ནུག། ཏེ་ཞིབ་འཚོལ་པ་གིས་སླབ་མི་ནང་མི་ཚུ་གིས་ཚྭ་ཚུ་བཅུད་མེད་པའི་བཞེས་སྒོ་ནང་སྒམ་རྐྱབ་མི་གི་ཟས་རིགས་དེ་ལས་ཤ་དང་ཚོད་བསྲེ་བཟུམ་གྱི་རང་བཞིན་གྱི་ཐོན་སྐྱེད་ཚུ་ནང་ལས་ཟ་དོ་ཡོདཔ་ལས་འཕྲལ་འཕྲལ་ར་དེ་བཟུམ་གྱི་བཞེས་སྒོ་ཚུ་ཟ་བ་ཅིན་གཟུགས་ཁ་ལུ་ཚྭ་གི་ཚད་གཞི་འདི་ཚད་ལས་བརྒལ་འོང་ཟེར་ཨིན་མས། མ་གཞི་གཟུགས་ཁ་ལུ་ཉིན་ལྟར་བཞིན་དུ་ཚྭ་མི་ལི་གརམ་2000གི་འོག་འཇུག་དགོ་ནི་ཨིན་རུང་འབྲུག་མི་ཚུ་གིས་གཞན་མི་སྤྲོ་ཟས་ཚུ་མ་བརྩི་བར་དུས་ཕོ་གསུམ་གྱི་ནང་ར་ཚྭ་འདི་ལོག་ལྟབ་སྦེ་ཟ་དོ་ཡོདཔ་ཨིན་མས། ཏེ་ཚྭ་མངམ་སྦེ་ཟ་བ་ཅིན་གཟུགས་ཁམས་འཕྲོད་བསྟེན་ལུ་གནོད་པ་ཡོདཔ་ལས་ཚྭ་མར་ཕབ་འབད་དགོཔ་ཁག་ཆེ་ནི་ཨིན་མས། ཁྲག་ཤུགས་འདི་མངམ་གཡུས་ཁ་ལས་ཕར་འདུག་ཟེར་ལགས། རུ་རལ་བྷུ་ཊཱན་སྨོ། ང་བཅས་ར་གཡུས་ཁ་ལས་ཕར་ཁྲག་ཤུགས་ཡོད་མི་མང་སུ་སྦེ་འདུག། དེ་ལས་ཌའི་བི་ཊིསི་དང་ཉམས་ཚད་ལས་བརྒལ་སྦེ་ཡོད་མི་འདི་ཚུ་ཏེ་ང་བཅས་ཀྱི་ཨར་བཱན་ཟེར་ང་བཅས་ཁྲོམ་ཁ་ལས་ཕར་མངམ་སྦེ་འདུག་ཟེར་ལགས། ཏེ་ཅིག་ཨ་ནི་ལུ་མེན་ན་ཟེར་དོགས་པ་འདི་ལགས། ང་བཅས་ཀྱི་ཁྲོམ་ཁར་སྡོད་མི་འདི་ཚུ་གིས་ད་བཞེས་སྒོ་བཟའ་འཐུང་གི་སྐོར་ལས་ཕར་བལྟ་ཚུར་བལྟ་སྦེ་ཨ་ཙི་ཅིག་གཟུགས་ཁམས་ལུ་ཕནམ་སྦེ་བཟོ་ཟ་ཤེས་པས་ལགས། ཏེ་ཁྲོམ་ཁར་གཡུས་ཁར་སྡོད་མི་འདི་ཚུ་འབད་བ་ཅིན་འདི་ཏེ་རོགས་ཧེ་མ་ག་ཨིན་པས་ཇོ་ལ་ཚྭ་ཟེར་སྨོ་ལགས། མང་ཉུང་ཆུ་ཟེར། དེ་ལས་ཨ་ནི་ཇོ་ལ་འདི་ཚྭ་འདི་ར་རྐྱངམ་ཅིག་བླུག་སྦེ་དེ་ནང་ལུ་གནམ་མེད་ས་མེད་སོ་ཌི་ཡམ་ཟེར་མི་འདི་མངམ་འདུག་པ་ལགས། གནད་དོན་འདི་ལས་བརྟེན་བསྟན་འཛིན་གྱིས་ཁོ་རའི་ཞིབ་འཚོལ་ནང་བཞེས་སྒོ་གི་བྲོ་བ་ལུ་མ་གནོད་པར་ཚྭ་གི་ཚབ་ལུ་གཞན་མི་ཟས་བཅུད་ཡོད་པའི་གསོ་བའི་ཐབས་ཤེས་ཚུ་བལྟ་ནུག། དེ་དང་གཅིག་ཁར་ཨེ་ཤ་ཡ་གི་ལུང་ཕྱོགས་ནང་བཞེས་སྒོ་གི་བྲོ་བ་ཡར་དྲག་བཏང་ནི་གི་དོན་ལས་ཡོངས་གྲགས་ལུ་ཊེསི་ཊིང་པའུ་ཌར་ཟེར་མི་རྫས་སྦྱོར་འདི་ཁྱབ་ཆེཝ་སྦེ་ར་ལག་ལེན་འཐབ་དོ་ཡོདཔ་ཨིན་མས། མ་གཞི་རྫས་སྦྱོར་འདི་འཕྲོད་བསྟེན་ལུ་ལེགས་ཤོམ་མེན་རུང་ཡུ་ཨེསི་ལུ་ཡོད་པའི་བཟའ་འཐུང་དང་སྨན་རིགས་བདག་སྐྱོང་དང་འཛམ་གླིང་གསོ་བའི་ཚོགས་པ་གིས་རྫས་སྦྱོར་གྱི་བཟའ་སྤྱོད་འབད་ནི་ལུ་ཉེན་སྲུང་དང་ལྡནམ་སྦེ་ཆ་བཞགཔ་ཨིན་མས། དེ་གིས་སྦེ་བསྟན་འཛིན་གྱི་ཞིབ་འཚོལ་དང་འཁྲིལཝ་ད་རྫས་སྦྱོར་འདི་ནང་པོ་ཊེ་ཤི་ཡམ་ཀློ་རའིཌ་ཟེར་མི་འཚོ་བཅུད་ཚུ་བཟའ་བ་ཅིན་ཚྭ་གི་ཚད་གཞི་མར་ཕབ་འབད་ནི་ནང་ཕན་ཐོགས་ཟེར་ཨིན་མས། ང་བཅས་ཁྲག་ཤུགས་ཡར་དང་མར་བཀལ་ནི་དང་མཁལ་རྡོག་གི་ལཱ་ལེགས་ཤོམ་སྦེ་འབད་ནི་གི་ནང་ལུ་ང་བཅས་ཀྱི་ཚྭ་རྣམ་པ་མ་འདྲཝ་གཉིས་ཡོད་པ་ལགས། སོ་ཌི་ཡམ་དང་པོ་ཊེ་ཤི་ཡམ་ཟེར། སོ་ཨ་ནི་སོ་ཌི་ཡམ་ཟེར་མི་འདི་གནམ་མེད་ས་མེད་ཚད་ལས་བརྒལ། པོ་ཊེ་ཤི་ཡམ་ཟེར་མི་འདི་གནམ་མེད་ས་མེད་ཉུང་སུ་སྦེ་ཡོད་འབདཝ་ད་ལུ་ཏེ་ཨ་ནི་ང་བཅས་ཀྱི་ཁྲག་ཤུགས་ཀྱི་ནད་གཞི་འདི་ཚུ་དང་དེ་ལས་མཁལ་རྡོག་གི་ཏེ་ཁྲག་ཡར་དང་མར་བཀལ་ནི་ནང་ལུ་ཐོ་ཕོག་ནི་མས་པ་ལགས། ཨ་ནི་འབདཝ་ད་ལུ་ད་ཨ་ནི་སོ་ཌི་ཡམ་ཟེར་མི་དང་པོ་ཊེ་ཤི་ཡམ་ཟེར་མི་འདི་ཨ་ཙི་འདྲན་འདྲ་སྦེ་བཞག་ཚུགས་པ་ཅིན་ཏེ་ང་བཅས་གཟུགས་ཁམས་ལུ་འདི་ཕན་མས་པ་ལགས། ད་རུང་ཁོ་གིས་བཤད་མི་ནང་ཤིང་འབྲས་དང་ཚོད་བསྲེ་ཚུ་ནང་འཚོ་བཅུད་མངམ་སྦེ་ཡོདཔ་ད་བཟོ་གྲྭ་ལས་ཐོན་པའི་བཞེས་སྒོ་ཚུ་ནང་ཚྭ་མངམ་ཡོད་ཟེར་ཨིན་མས། དེ་བཟུམ་སྦེ་ཞིབ་འཇུག་ལེ་ཤ་ཅིག་ནང་འབྲུག་མི་མང་ཤོས་ཅིག་ལུ་འཚོ་བཅུད་ལངམ་སྦེ་མེད་རུང་ཚྭ་གི་རིགས་ཚུ་ལོག་ལྟབ་སྦེ་བཟའ་སྤྱོད་འབདཝ་མས་ཟེར་ཁྱད་དེ་འདུག་ཟེར་བཤད་ཅི། ཏེ་ན་ཧིང་སྤྱི་ཟླ་12པའི་ནང་རྒྱལ་ཡོངས་ཀྱི་གནས་ཚད་ཁར་འགོ་འདྲེན་འཐབ་མི་འབུ་གཉན་མེད་པའི་ནད་གཞི་བརྟག་དཔྱད་ལས་རིམ་ནང་མི་216,000ལྷགཔ་ཅིག་བརྟག་དཔྱད་འབད་མི་ལས་མི་510,000ལྷགཔ་ཅིག་ལུ་ཁྲག་ཤུགས་ཀྱི་ནད་གཞི་ཡོདཔ་སྦེ་མཐོང་ནུག། དེ་མ་ཚད་མི་2000དེ་ཅིག་ལུ་དོན་ཧིང་དང་འབྲེལ་བའི་ནད་གཞི་ཐོབ་ནི་གི་ཉེན་ཁ་ཡོདཔ་སྦེ་ཨིན་མས། དེ་གིས་སྦེ་ཞིབ་འཚོལ་དེ་གིས་བཞེས་སྒོ་འབད་ནི་གི་གོམས་གཤིས་ལུ་འགྱུར་བ་ཆུང་ཀུ་ཅིག་འབད་བ་ཅིན་མི་མང་གསོ་བའི་འཕྲོད་བསྟེན་ལུ་ཕན་ཐོགས་སྦོམ་འབྱུང་འོང་ཟེར་བའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དངུལ་ཕོགས་ཚུ་ཡར་སེང་འབད་མི་དེ་གིས་མི་མང་ཤོས་ཅིག་ར་ཁྲལ་བཏབ་དགོ་པའི་དབྱེ་ཁག་ནང་ཚུད་ཡོདཔ་ལས་དངུལ་རྩིས་ལྷན་ཁག་གིས་རང་སོའི་འོང་འབབ་ཁྲལ་ནང་ཁྲལ་མ་ཕོག་པའི་ཚད་གཞི་དེ་བསྐྱར་ཞིབ་གནང་དོ་ཡོདཔ་ཨིན་མས། ཏེ་བསྐྱར་ཞིབ་ཀྱི་སྐབས་དངུལ་ཕོགས་བར་ན་སྐོངམ་དང་ཉུང་སུ་རེ་ལས་བརྒལ་མ་ཐོབ་མི་ལས་བྱེདཔ་ཚུ་གུ་ཁྲལ་གྱི་བྱེམ་མར་ཕབ་འབད་ནི་གི་རྩིས་རྐྱབ་ཨིན་མས། དེ་ཡང་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་དངུལ་རྩིས་བློན་པོ་གིས་གསུངས་ཡོདཔ་ཨིན། དངུལ་རྩིས་བློན་པོ་གིས་གསུངས་མི་ནང་ཁྲལ་མ་ཕོག་པའི་ཚད་གཞི་འདི་མཇུག་ར་སྤྱི་ལོ་2021ལུ་དུས་མཐུན་འབད་ནུག་ཟེར་ཨིནམ་ད་ད་རེས་རྒྱལ་ཁབ་ནང་ཁྲལ་རིགས་ཀྱི་ལམ་ལུགས་འདི་ཡོངས་རྫོགས་སྦེ་དབྱེ་ཞིབ་འབད་བའི་ཞོར་ཁར་ཁྲལ་མ་ཕོག་པའི་ཚད་གཞི་འདི་ཡང་བསྐྱར་ཞིབ་འབད་དོ་ཟེར་ཨིན་མས། དེ་ཡང་ལྷན་ཁག་གི་ཧོངས་ལས་སྒེར་མཁོ་བའི་འོང་འབབ་བཟོ་ནི་དང་དངུལ་ཕོགས་བར་ན་སྐོངམ་དང་ཉུང་སུ་རེ་ལེན་མི་ཚུ་གི་དོན་ལས་དྲང་བདེན་ཡོདཔ་སྦེ་བཟོ་ཐབས་ལུ་ཨིན་མས། ང་བཅས་ཀྱི་any potential revision will take into account multiple factors, including a fair and equitable tax system. ཨ་ནི་འབད་དགོཔ་འདུག། དེ་ལས་ང་བཅས་ཊེགསི་ཀོམ་པ་ལའི་ཡེནསི་ག་དེ་འབད་ནི་ན་ཨ་ནི་ཚུ་ལེགས་ཤོམ་སྦེ་འབད་དགོཔ་འདུག། Then we also have to broaden the tax base while minimizing the burden on salaried employees, especially lower income and lower middle income གི་འདི་ཚུ་ལུ་ཨ་ནི་ཚུ་བལྟ་དགོཔ་འདུག་ཞུ་ནི་ལགས། ད་རུང་དངུལ་རྩིས་བློན་པོ་གིས་གསུངས་མི་ནང་ག་དེམ་ཅིག་སྦེ་དགོཔ་དོན་དེ་སྦེ་ར་ཐོན་སོང་པ་ཅིན་བསྐྱར་ཞིབ་འདི་ཏི་རུ་གི་དཔྱད་ཡིག་ཅིག་སྦེ་ཚོགས་ཁང་ནང་ལུ་ཕུལ་དགོ་ཟེར་ཨིན་མས། ཨིན་རུང་འདི་ནང་འགྱུར་བཅོས་ཚུ་འབད་དགོ་པ་ཅིན་དེ་ཚུ་དཔལ་འབྱོར་གྱི་གནས་སྟངས་དང་ཁྲལ་གྱི་ལམ་ལུགས་དེ་ལས་དཔལ་འབྱོར་དང་ངོ་རྐྱང་ཚུའི་འབབ་ཁུངས་གུ་བྱེམ་ག་དེ་སྦེ་ར་ཕོག་ནི་ཨིན་ན་ཚུ་སེམས་ཁར་བཞག་སྟེ་འབད་འོང་ཟེར་ཨིན་མས། Any proposed changes will be assessed with the fiscal implication ག་དེ་སྦེ་ཐོན་འོང་ག། དེ་ལས་overall impact on taxpayers ག་དེ་སྦེ་ཐོན་འོང་ག། ཨ་ནི་ཚུ་ག་ར་ཞིབ་དཔྱད་འབད་དེ་གིས་སྦེ་ཨ་ནི་འབད་ནི་གི་ང་བཅས་ཀྱི་འཆར་གཞི་ཡོད་ཞུ་ནི་ལགས། གནད་དོན་འདི་ཡང་དངུལ་ཕོགས་བསྐྱར་ཞིབ་དཔེར་ན་སྤྱི་ལོ་2023གི་དངུལ་ཕོགས་བསྐྱར་བཟོའི་བཅའ་ཁྲིམས་འདི་གིས་ཞི་གཡོགཔ་དང་གཞུང་དབང་ལས་འཛིན་ཚུ་གི་དོན་ལུ་དངུལ་ཕོགས་ཡར་སེང་འབད་མི་དང་འབྲེལ་ཐོན་ཡོདཔ་ཨིན། ཏེ་དངུལ་ཕོགས་ཡར་སེང་འབད་མི་ལུ་དགའ་ཚོར་བསྐྱེད་དེ་ཡོད་རུང་ཕྱོགས་གཅིག་ལས་ཁྲལ་ཡར་སེང་འབད་མི་འདི་གིས་དངུལ་ཕོགས་ཡར་སེང་ལུ་བརྟེན་པའི་ཁེ་ཕན་དེ་ཅིག་ར་མིན་འདུག་ཟེར་བའི་ཚ་གྱང་བཤད་མི་ཡང་ཡོདཔ་ཨིན་མས། ལས་བྱེདཔ་མང་ཤོས་ཅིག་ར་ཁྲལ་ཕོག་པའི་དབྱེ་ཁག་ནང་ཚུད་དོ་ཡོདཔ་ལས་གཞུང་གི་ཧོངས་ལས་ཡང་སྒེར་མཁོ་བའི་འོང་འབབ་བཟོ་ནི་དང་དངུལ་ཕོགས་ཡར་སེང་ལུ་བརྟེན་ཁྲལ་གྱི་བྱེམ་ཕོག་མི་གི་བར་ན་ཚད་སྙོམས་བཟོ་དགོ་པའི་གནས་སྟངས་གུ་ལྷོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་བཀྲ་ཤིས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་རེས་ཀྱི་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། བཀྲ་ཤིས་སྒང་རྫོང་ཁག་སྨོན་ལམ་ཆེན་མོ་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་དང་ལྷག་པར་རྒྱལ་ཁབ་ཀྱི་སྐུ་རིམ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་ཀྱི་རིམ་གྲོ་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་དང་དེ་ལས་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཐུགས་འདུན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བཀྲ་ཤིས་སྒང་གི་བླམ་གནས་བརྟན་དབུ་བཞུགས་ཐོག་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་དེ་རང་ཟླ་དང་པའི་ཚེས་14ལས་18 སྤྱི་ཟླ་གསུམ་པའི་སྤྱི་ཚེས་13ལས་17ཚུན་གནང་ནི་ཟེར་ཨིན་མས། དེ་འབདཝ་ལས་སྨོན་ལམ་ཆེན་མོའི་ནང་ལུ་དད་ལྡན་ཡོངས་ཐུགས་སྨོན་དང་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17773529གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་འབདན་ངེའི་གཉིད་ལམ་ནང་གི་ཕོ་བྲང་འདི་ དངོས་སུ་སྦེ་ར་སྒྲུབ་ཚུགས་ནི་བཟུམ་ཅིག་འདུག་མས། ཝའེ། གཉིད་ལམ་ནང་གི་ཕོ་བྲང་ཡ། ཁྱོད་ཁྱིམ་རྐྱབ་ནི་འབདཝ་འདྲས་མེན་ན། ཁྱོད་ཁྱིམ་རྐྱབ་ནི་གི་དོན་ལུ་ཏི་རུ་ག་ཏེ་ལས་འབག་ཡི། མེན་ཟེར། པི་ར་མིཌ་གི་འཆར་གཞི་ཟེར་འོང་འབབ་མགྱོགས་པ་སྦེ་བཟོ་ཚུགས་ནི་གི་རིམ་ལུགས་ཅིག་འདུག་ཟེར། ཏེ་ཁྱོད་འདི་ནང་མི་འཛུལ་ག། ཝའེ་བཀྲ་ཤིས། ཁྱོད་ཀྱིས་འདི་གི་སྐོར་ལས་གོ་ར་མ་གོཝ་འདྲས་མེན་ན། དེ་འབདན་གཡོ་སྒྱུ་གི་ལཱ་ཅིག་ཨིན་མས། གཡོ་སྒྱུ་ཡ། ག་དེ་སྦེ། པི་ར་མིཌ་གཡོ་འཆར་ཟེར་ཚོང་དང་ཞབས་ཏོག་ཚུ་ངེས་གཏན་སྦེ་ག་ནི་ཡང་མེད་པའི་ཁར་ལུ་མི་ཚུ་གིས་ཚོང་ལཱ་འདི་ངོ་མ་ཨིནམ་སྦེ་བདེན་འཛིན་རེ་བཅོལ་ནི་གི་དོན་ལུ་རྐྱངམ་ཅིག་ཨིནམ་ད་ཚོང་ལཱ་འདི་ནང་འཐུས་མི་གཞོནམ་གསརཔ་བཙུགས་པ་ཅིན་ཁེ་ཕན་དང་ཡང་ན་གླ་འཐུས་ཚུ་བྱིན་ནི་ཟེར་ཁས་བླངས་འབད་བའི་གི་འཐུས་མི་གསར་བཙུགས་ཀྱི་གཡོ་སྒྱུའི་ཚོང་གི་རིམ་ལུགས་ཅིག་ཨིན། འདི་བཟུམ་མའི་གི་གཡོ་འཆར་གྱི་འོང་འབབ་གཙོ་བོ་ར་སྤྱིར་བཏང་ཚོང་དང་ཞབས་ཏོག་ལས་བརྟེན་ཏེ་མེན་པར་མ་རྩ་བཙུགས་མི་ཚུ་གི་འཐུས་མི་གསར་བཙུགས་ཀྱི་ཐོག་ལས་བྱུངམ་ཨིན། ཝའེ། ཚོང་དང་ཞབས་ཏོག་ཚུ་ངོ་མ་སྦེ་ག་ནི་ཡང་མེད་ཟེར་ཡ། ལཱ་ག་དེ་སྦེ་འབདཝ་ཨིན་ན་ཏེ། ལཱ་འབད་ཐངས་ཟེར་རུང་སྔོན་མ་ལས་ཡོད་པའི་འཐུས་མི་ཚུ་གིས་འཐུས་མི་གསརཔ་ཚུ་འདི་ནང་འཛུལ་ཞུགས་འབད་བཅུག་སྟེ་འཐུས་ཚུ་བཏབ་བཅུག། ཁོང་ར་འཐུས་མི་ཚུ་གི་ནང་འཁོད་ཚོང་ཆས་ཚུ་རིན་གོང་མཐོ་དྲགས་སྦེ་ཉོ་བཅུག་ནི་དང་ཁོང་འཐུས་མི་ཚུ་ལུ་འཐུས་བཏབ་སྟེ་འཛུལ་མི་གཞོནམ་བཙུགས་པ་ཅིན་གླ་འཐུས་དང་ཁེ་ཕན་ཚུ་བྱིན་ནི་ཟེར་ཁས་བླངས་འབད་ཐོག་ལས་ལཱ་འབདཝ་ཨིན། ཨིན་ན། དེ་ལས་མ་རྩ་བཙུགས་མི་གཞོནམ་བཙུགས་ཅི་བཙུགས་ཅི་འབདཝ་ད་ཚོང་གཞི་བཙུགས་འབད་མི་ཁོ་ར་ལྟག་ལས་འབད། འོག་ལས་འཐུས་མི་གཅིག་ལས་གཉིས། གཉིས་ལས་བཞི། བཞི་ལས་བརྒྱད། དེ་ལས་རིམ་པ་སྦེ་མ་རྩ་བཙུགས་མི་གྱངས་ཁ་འདི་པི་ར་མིཌ་གི་བཟོ་རྣམ་བཟུམ་སྦེ་ཁ་གྱེས་འགྱོ་ཞིནམ་མཇུག་ལས་གསརཔ་འཛུལ་མི་རེ་རེ་བཞིན་དུ་གིས་ལྟག་གི་འཐུས་མི་ཚུ་ལུ་འོང་འབབ་བཟོ་དོ་ཡོདཔ་ལས་པི་ར་མིཌ་གི་གཡོ་སྒྱུ་ཟེར་སླབ་མི་འདི་དེ་ལས་བརྟེན་ཏེ་ཨིན་མས། པའོ་ཝའེ། ཚོང་འདི་འདི་ཨིན་ཟེར་སྟོན་ནི་མེད་རུང་འཆར་གཞི་འདི་འབདན་མ་བཏུབ་བཏུབ་སྦེ་བརྩམ་ནུག་སྨོ་ཤིག། འདི་གིས་མི་དོ། དེ་ལས་དེ་སྦེ་ཁ་གྱེས་འགྱོཝ་ད་ལྟག་གི་འཐུས་མི་ཚུ་གིས་གླ་འཐུས་ཡུན་བརྟན་ཐབས་ལུ་གསརཔ་འཛུལ་མི་གྱངས་ཁ་མ་ཆོདཔ་ཅིག་དགོཔ་ཨིན། མཐའ་མཇུག་ལུ་འཛུལ་ཞུགས་འབད་མི་རྫོགས་ར་རྫོགས་པའི་སྒང་ལས་ཚོང་གི་ལམ་ལུགས་འདི་རང་བཞིན་གྱིས་རམ་འགྱོཝ་ཨིནམ་ལས་ཡུན་བརྟན་གྱི་ཚོང་ལམ་ཅིག་མེན་སྨ་རེ། ཨའོ། སླབ་ཅི་སླབ་ཅི་འབདཝ་ད་ང་ཡང་མགུ་སྐོར་ནང་ཚུད་སོཔ་འདྲས་པོ་ཏེ། ཚོང་འདི་གི་མཐོང་སྣང་དང་རྣམ་པ་འབདན་མི་གསར་བཙུགས་ལུ་དམིགས་གཏད་བསྐྱེད་ནི། འཛུལ་འཐུས་བཏབ་ནི། ཚུལ་དང་མ་མཐུན་པའི་ཁེབ་ས་སྦོམ་དེ་འཕྲོ་ལས་ཐོབ་ཟེར་ཁས་བླངས་འབད་ནི། ཚོང་དང་ཞབས་ཏོག་ཟེར་ཏན་ཏན་ཅིག་མེད་པའི་གི་ཁར་ལུ་ཚོང་ལམ་འདི་རམ་འགྱོ་བའི་མཐའ་མ་གསརཔ་འཛུལ་མི་ཚུ་གིས་ཁེབ་ས་འདི་ཕར་བཞག་མ་རྩ་ཡང་ལོག་ཐོབ་མ་ཚུགས་དོ་ཡོདཔ་ཨིན། ཨའོ་ཨིན་ན། བློ་ཕམ་སི་སི་ཨིན་མས་མས། གོང་ལུ་སླབ་མི་གནད་དོན་རེ་ཐོན་པ་ཅིན་ཉེན་བརྡའི་བརྡ་མཚོན་ཨིནམ་ལས་གཟབ་གཟབ་འབད་དགོ། ལཱ་འདི་ལེགས་ཤོམ་ཅིག་མེནམ་འོང་ནི་མས་པ་ཏེ། ང་གིས་ལཱ་འདི་འབདན་འཛོལ་ར་འཛོལ་སོ་ནུག། འདི་གིས་ཡང་མི་དོ། ད་རུང་པོན་ཛི་ཟེར་མི་ཅིག་ཡང་ཡོད། ཏེ་པོན་ཛི་ཟེར་མི་འདི་ག་ཅི་ཨིན་ན། པོན་ཛི་ཟེར་མི་འདི་ཉེན་ཁ་ག་ནི་ཡང་མེད་པར་འོང་འབབ་སྦོམ་བཟོ་ཚུགས་ཟེར་ཁས་བླངས་འབད་དེ་གཙོ་བོ་ར་ཤུལ་མམ་གྱི་མ་རྩ་བཙུགས་མི་ཚུ་ལས་མ་དངུལ་བསྡུ་ལེན་འབད་མི་འདི་ཧེ་མམ་གྱི་མ་རྩ་བཙུགས་མི་ཚུ་ལུ་བཏབ་སྟེ་མཐོང་སྣང་ནང་ལུ་མི་ཆ་མཉམ་གྱིས་འོང་འབབ་བཟོ་དོ་བཟུམ་གྱི་འཆར་སྣང་ཤར་བཅུགཔ་ཨིན། ཤུལ་ལས་མ་རྩ་བཙུགས་མི་མ་ཐོན་པའི་སྒང་ལས་རང་བཞིན་གྱིས་རམ་འགྱོ་ཞིནམ་ཁ་དང་ལགཔ་ཐག་མ་ཐོན་པའི་ཁས་བླངས་ལས་ཉམས་པའི་གཡོ་འཆར་ཅིག་ཨིན། པོན་ཛི་གི་ཐད་ཁར་ལྷོདཔ་ད་པི་ར་མིཌ་བཟུམ་སྦེ་འཐུས་མི་གཅིག་གི་འོག་ལས་གཉིས། གཉིས་ཀྱི་འོག་ལས་བཞི་མེན་པར་མ་དངུལ་བསྡུ་ལེན་འབད་ནི་ལུ་གཙོ་བོ་སྟོན་མི་ཅིག་ཨིན་མས་པ་ཏེ་སྨོ། ཨིན་ཝེ། དེ་ལས་པོན་ཛི་གཡོ་འཆར་གྱི་མཐོང་སྣང་དང་རྣམ་པ་འབདན་ཉེན་ཁ་མེད་པར་འོང་འབབ་ཆེ་བའི་ཁས་བླངས་འབད་ནི་དང་གཞི་བཙུགས་འབད་མི་ལུ་ཚོང་གི་ཆོག་ཐམ་ཚད་ལྡན་སྦེ་མི་འོང་ནི། ཚོང་ལམ་གྱི་གནས་སྟངས་ལུ་མ་བརྟེན་པར་འོང་འབབ་རྒྱུན་སྐྱོང་དོ་བཟུམ་སྟོན་ནི། ཚོང་ལཱ་འདི་གི་སྐོར་ལས་དྭངས་གསལ་དང་ཁ་གསལ་ལྡན་སྦེ་མི་འོང་ནི། འཐུས་མི་ཚུ་ལུ་ཁོང་རའི་དངུལ་སྤྲོད་ཀྱི་ཐོ་ཡིག་ཚུ་སྤྲོད་ནི་མེདཔ་དང་ཐོབ་ལམ་མ་དངུལ་བཏོན་ནི་དཀའ་ངལ་རེ་ཐོན་པ་ཅིན་པོན་ཛི་གི་གཡོ་འཆར་ཨིནམ་ཤེས་ཚུགས། ཟའི། ག་ར་ཤོབ་ཨིན་པས་ཏེ་སྨོ། འབད་ནི་འདི་ག་ནི་ཡང་མེད་པར་རོགས་གཞན་གྱི་མ་དངུལ་དང་གཅིག་ཁར་རྩེདམོ་རྩེ་དོ་བཟུམ་ཅིག་ཨིན་པས་ཏེ། གོང་ལུ་སླབ་མི་གནད་དོན་ག་བཟུམ་ཐོན་སྲིད་རུང་འདི་པོན་ཛི་གཡོ་འཆར་གྱི་ཉེན་བརྡའི་བརྡ་མཚོན་ཨིནམ་ཤེས་དགོ་ནི་དང་མཇུག་ར་ཁག་ཆེ་ཤོས་འདི་གཡོ་འཆར་འདི་གཉིས་ཆ་ར་ང་བཅས་རའི་འབྲུག་རྒྱལ་ཁབ་ནང་ཁྲིམས་དང་འགལ་བའི་ཚོང་ལཱ་ཅིག་ཨིན་ཟེར་ཤེས་དགོ་སྨ་རེ། འདི་བཟུམ་གྱི་གཡོ་སྒྱུ་ནང་ཚུད་དེ་ཡོད་པའི་གི་སྐོར་ལས་ཤེས་པ་ཅིན་སྟབས་མ་བདེཝ་ཚུ་ག་དེ་སྦེ་སེལཝ་དྲག་ག། དང་པ་ར་ཁྱོད་ར་འདི་བཟུམ་གྱི་གཡོ་འཆར་ནང་ཚུདཔ་ཨིནམ་ཤེས་པ་ཅིན་དུས་འཕྲལ་ལས་འདི་ནང་བཅའ་མར་མ་གཏོགས་པར་སྡོད་ནི་དང་ཚོང་ལཱ་འདི་ཁྲིམས་མཐུན་ཨིན་ན་མེན་ན་བལྟ་ནི། མི་གཞན་ཚུ་འདི་ནང་བཙུགས་ནི་ལས་འཛེམ་ནི་དང་དེ་འཕྲོ་ལས་དོ་དོན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་དགོ། ཁོང་གིས་ཉོ་སྤྱོད་པའི་ཉེན་སྲུང་འཛིན་སྐྱོང་ཐབས་འདི་ག་ཅི་འབད་དགོཔ་ཨིན་ན་ཤེས་ཚུགས། ཧ་གོ་ཡི། ད་འབདན་གཏམ་ཧན་པ་དགའ་མི་དགོ་པས། ནང་འཐོན་སྦེ་དུས་ཨ་རྟག་ར་བརྟག་ཞིབ་དཔྱད་ནི་འདི་གལ་ཆེ་བས། ཐད་རི་བ་རི་དེ་ལས་དོ་དོན་དང་ ཉོ་སྤྱོད་དབང་འཛིན་ལུ་སྤྱོད་ཁྲལ་དགོངས་ཡངས་ཨང་1214ནང་འབྲེལ་བ་འཐབ་ཚུགསཔ་མ་ཚད་ཉོ་བཤས་བཀོད་ནི་གི་དོན་ལུ་ཁོང་གི་ཡོངས་འབྲེལ་འཆར་སྒོ་www.ccaa.gov.vt དང་གློག་འཕྲིན་ཁ་བྱང་consumerservice@moice.gov.vt ནང་ལུ་སྙན་ཞུ་ཕུལ་རུང་བཏུབ། འདི་ཚུ་ག་ར་འགྲེལ་བཤད་རྐྱབ་གནང་མི་འདི་ལུ་བཀའ་དྲིན་ཆེ། ཁྱད་མེད་ཝའེ། ག་དེ་སྦེ་ཨིན་རུང་ཨིན་བདེན་བདེན་ར་འདྲ་བའི་གི་ལོ་རྒྱུས་ཚུ་ལུ་དྲནམ་ཐེབས་བསྟུན་ཉེན་སྲུང་དང་ལྡན་པའི་སྡོད་དགོཔ་འདི་ཁག་ཆེ་ནི་ཨིནམ་མ་ཚད་ཆ་རོགས་ཚུ་ལུ་འདི་གི་སྐོར་ལས་གོ་བ་བརྡ་སྤྲོད་འབད་ནི་འདི་ཡང་གནམ་མེད་ས་མེད་ཁག་ཆེ། ཡ་ཡ་བཏུབ་ཝའེ། ང་གིས་ཆ་རོགས་ཚུ་ལུ་ཡང་གོ་བ་བརྡ་སྤྲོད་ཚུ་འབད་དེ་ང་ཡང་དོ་འགྲན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་ཅིག་འབད་དགོ་པས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་3པའི་སྤྱི་ཚེས་1ལས་ཟླ་ངོ་དྲུག་གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝའི་ཨ་པ་ལགས། ཝའི། ག་ཅི་འབད་དོ་སྨོ་ད། ག་རི་ལམ་སྦུག་ནང་ར་སྡོད་པས། ཁྱིམ་ནང་ལས་ཨམ་སྲུ་བདའ་བཏང་བཏངམ་འདྲས་མེན་ན། ཧེ་ཀྱི་ད་ཧང་ཙམ་ཅིག་ལས་མ་ཐོབ་བོ། ཝའི། ཏོ་ཙ་ཁེན་ད་ལགས། ཁྱོད་ཀྱིས་དེ་སྦེ་མ་སླབ་ཟེར་བ། མ་པ་ལས་ནཱ་ས་ཡོམ་འདི་གིས་དབུགས་སྐམ་སྡོདཔ་ད་ལུ། ས་ཡོམ་ཡ་ཁོ་ར་དེ་གི་ལོ་རྒྱུས་མ་སླབ་ཝའི་ཟེར། ངེའི་ཕམ་གྱིས་ཆོས་བཞག་འདི་ང་ཝའི། ཧ་ལས་ཟེར་ཏོ་ཙ། ང་མར་འགྱོ། འབྲུག་སི་མེནཊ་འདི་ཉོ་འབག་འོང་། དེ་དུས་ར་ནཱ་ཁྱིམ་ནང་ཧེ་རེམ་ཅིག་རྐྱབ་རྐྱབ། དེ་ལས་ང་གྱེས་ཐག་རྐྱབ། མར་ས་ཁར་བུད་ཅིན་འབྲུག་སི་མེནཊ་འདི་ད་མར་ས་ཁར་རྐྱབ་རྐྱབ་སྦེ་སྤོ་ར་མ་བཏུབ་སྟེ། འབྲུག་སི་མེནཊ་འདི་ཡ། ཨའོ་མ་ཤེས་མས་ཁོ་ར། ད་འབདན་ཡ་ཁོ། དོགས་པ་ཟ་མི་དགོ་པས་ད་འབདན། འབྲུག་སི་མེནཊ་འདི་དཔེ་ཅིག་ལེན་ནི་འདི་གིས་ཝའི། ཡོདཔ་ད་ཅིག་ལེན་འགྱོ་མས། ཆུ་རི་ལུ་མེད་པར་ས་ཆ་ཁོ་ཐག་ཐོབ་མས། དཀྲུག་ད་ཁྱོད་ར་དཀྲུག་ད། ཨིན་ན། ཡ་དཀྲུག་ད་དཀྲུག་ད། དཀྲུག་ད། དཔེ་ཅིག་སྦེ་བྱ་ནུག་གོ་ཤིག། ཁོ་ར། ཨིན་མས་མས་ར་ཤིག་ན་མི་དེ་ར་བདེན་པས་ཁོ་ར། ཨིན་མས་གོ་ཤིག་ད་འབདན། འབྲུག་སི་མེནཊ་འདི་ཁྱིམ་རྐྱབ་པ་ཅིན་ཝའི། འདི་བརྟན་ཏོག་ཏོ། ཨ་མ་ང་བཅས་ར་མི་འདི་ཚུ་ར་འབད་རུང་ཝའི། ཉེན་སྲུང་དང་ལྡན་པའི་བཞག་ཚུགས་པའི་གི་ངེས་པ་འདུག་མས། ནཱ་བུ་གིས་ཟེར་དོ་བཟུམ་སྦེ་འབྲུག་སི་མེནཊ་འདི་སེ་ཊིང་འགྱོ་ནི་ལུ་འཇམ་མ་ཚད་ཐ་ན་སྤུས་ཚད་གཞན་དང་མ་འདྲཝ་སྦེ་ཨིན། དེ་འབདཝ་ལས་འབྲུག་སི་མེནཊ་འདི་ལག་ལེན་འཐབ་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌི་ཨི་ཇི་དང་མཁོ་ཆས་སྐྱེལ་འདྲེན་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་25སྔ་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱིའི་བཀྲམ་སྤེལ་པ་ཚུ་ལས་BBS online platform གི་དོན་ལུ་ལྟ་ཞིབ་དང་བཙུགས་སྒྲིག་གི་གྲོས་འཆར་བཙུགས་གནང་། གྲོས་འཆར་གྱི་ཡི་གུ་ཚུ་སྤྱི་ཟླ་4པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་ལྟར་གྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས། ལྕགས་ཁྱི་ལོའི་དམག་འཁྲུག་བཟློག་ཐབས་དེ་ལས་མཆོད་རྟེན་ལུ་སྐྱེས་ལྷ་ཡུལ་ལྷ་བསྟེན་མི་ཚུ་གི་དོན་ལུ་གསོལ་མཆོད་ཕུལ་ཐབས་ཀྱི་དོན་ལུ་དམིགས་ཏེ་སྤྱི་ཟླ་གསུམ་པའི་སྤྱི་ཚེས་19ལས་29ཚུན་གྲུབ་དབང་ཀུན་བཟང་བསྟན་པའི་རྒྱལ་མཚན་ཡོངས་གྲགས་ལུ་རྒྱལ་མཚན་སྤྲུལ་སྐུ་དབུ་བཞུགས་ཀྱི་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་17པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་གསར་མ་བཞེངས་གནང་ཟེར་ཨིནམ་ད་དེ་གི་སྐབས་ལུ་ཆོས་བཤད་ཀྱི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་མཆོད་རྟེན་སྐོར་ར་བཛྲ་གུ་རུ་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་རྐྱེན་ངན་བར་ཆད་ཞི་ཐབས་ལུ་དམིགས་ཏེ་དགའ་སེལ་ཐུབ་བསྟན་ཆོས་གླིང་དགོན་སྡེ་དང་མཚོ་གོངམ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་རང་ཟླ་དང་པའི་ཚེས་11ལས་15ཚུན་ཉིན་གྲངས་ལྔའི་རིང་ལུ་ཚོགས་སློབ་བགྲེསཔ་རྡོ་རྗེ་རིན་ཆེན་དབུ་བཞུགས་ཐོག་དགེ་འདུན་ཞལ་གྲངས་55སྡེ་གཅིག་གིས་ཚོགས་གནང་ནི་དང་ཚེས་15གི་དྲོ་པ་ཆུ་ཚོད་8ལས་9ཚུན་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི་དང་ཉི་མ་ཆུ་ཚོད་2ལས་གུ་རུ་དྲག་དམར་གྱི་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཡོངས་རང་སོའི་བཞེས་ཆ་དང་ཞལ་རས་གདན་མལ་ཆ་ཚུ་བསྣམས་ཏེ་ཚེས་10གྱི་ཕྱི་རུ་ཆུ་ཚོད་5ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP Work Station བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་ལྟ་བ་འགྱོ་ནི་སྦེ་ཨིན། ཨེ་ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ད་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཐོང་ཐོང་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་ག། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེ་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། ཨེ་རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐིང་ངེ་འདུག་པ་ཏེ། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ལ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་11པ་དེ་དབུ་བཞུགས་མཛད་གནང་དོ་ཡོདཔ་ཨིན་པས། ཚོང་ལཱ་འབད་མི་འདི་ཚུ་གིས་རྩི་རང་ལྕང་སྐྱིད་ལུ་ཡོད་པའི་གི་ནགས་བཟོ་དང་བཟོ་གྲྭ་ཆུང་བའི་གི་ཚོང་ཁྲོམ་ཁར་བཟོ་གྲྭ་འཕྲུལ་ཁང་གཞི་བཙུགས་འབད་ནི་ནང་ལུ་སྤྲོ་བ་མི་བསྐྱེད་དོ་ཡོདཔ་ཨིན་པས། འབྲུག་ལུ་ཕྱིའི་གནང་སྦྱིན་འདི་ཧེ་མའི་གི་རྩིས་ལོ་ནང་ལུ་བརྒྱ་ཆ་26ལྷགཔ་ཅིག་གིས་མར་ཕབ་སོང་ཡོདཔ་ཨིན་པས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་མཁར་རྩེ་ལས་ལྷུན་རྩེ་ཨའུ་མཚོ་ལུ་ཡོད་པའི་གི་རྣམ་གྲོལ་གླིང་དགོན་སྡེ་གྲྭ་ཚང་ནང་ལུ་ལོ་ལྟར་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་11པ་དེ་དབུ་བཞུགས་མཛད་གནང་དོ་ཡོདཔ་ཨིན་པས། ཏེ་ཉིནམ་10གྱི་སྒྲུབ་ཆེན་འདི་ནང་ལུ་སྐྱེས་ལོ་ཞལ་གྲངས་200ལྷགཔ་ཅིག་དང་དད་ཅན་གྱི་མི་སེར་100ལས་བཅད་དེ་སྦེ་འཛོམས་ཡོདཔ་ཨིན་པས། ཏེ་དེ་དང་གཅིག་ཁར་ལུ་སྒྲུབ་ཆེན་འདི་གྲོལ་བའི་གི་སྐབས་ལུ་དངོས་གྲུབ་བླང་བ་དང་མཐོང་གྲོལ་མཇལ་ཁ་དེ་ལས་ཚོགས་འཁོར་བསྐོར་གནང་ནི་གི་ལས་རིམ་འདི་ཚུ་ཡོདཔ་ཨིན་པས། ཏེ་སྒྲུབ་ཆེན་དེ་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་དང་སེམས་ཅན་ཐམས་ཅད་ཀྱི་དོན་ལས་ཚོགས་གནང་དོ་ཡོདཔ་ཨིན་པས། ཐིམ་ཕུག་ལུ་ཟླཝ་གསུམ་དེ་ཅིག་གི་ཧེ་མ་སྒོ་འབྱེད་འབད་མི་གི་མི་སེར་ཡ་རབས་ལམ་བཟང་ཟེར་མི་གི་རྒྱལ་ཡོངས་སྨན་བཅོས་དང་ཀུན་སྤྱོད་བསྐྱར་གསོ་ལྟེ་བ་གིས་མི་ངོམ་250ལྷགཔ་ཅིག་ལུ་ཞབས་ཏོག་བྱིན་ཚར་ཏེ་སྦེ་འདུག། ཏེ་ལྟེ་བ་དེ་གིས་ཆང་དང་སྨྱོ་རྫས་ལས་བརྟེན་ཏེ་སྦེ་གཟུགས་ཁམས་དང་སེམས་ཁམས་གཉིས་ཆ་ར་ལུ་གནོདཔ་བྱུང་མི་དེ་ཚུ་སྨན་བཅོས་འབད་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་པས། ཏེ་ད་རེས་འབྲུག་རྒྱང་བསྒྲགས་ལས་འཛིན་གྱིས་ལྟེ་བ་དེ་ནང་ལུ་སྨན་བཅོས་འབད་བར་འོང་མི་དེ་ཚུ་ཆང་དང་སྨྱོ་རྫས་སྤྱོད་དགོ་པའི་གི་རྒྱབ་ཁུངས་ག་ཅི་ཨིན་ན་དང་ཁོང་གི་མི་ཚེ་ལེགས་ཤོམ་བཟོ་ནི་གི་དོན་ལས་ལྟེ་བ་དེ་ལས་རེ་བ་ག་དེ་སྦེ་ར་བསྐྱེད་དོ་ཡོདཔ་ཨིན་ན་གི་སྐོར་ལས་གནས་ཚུལ་བསྡུ་ལེན་འབད་དེ་ཡོད་མི་དེ་ཕུལ་གེ་ཟེར་ཞུ་ནི། གོ་མ་ཁྲིད་དེ་ད་ལྟོ་འཕྲུལ་ཆས་ཀྱི་སྟབས་མ་བདེཝ་དུམ་གྲ་ཅིག་ཐོན་ཡོདཔ་ལས་བརྟེན་ཏེ་སྦེ་དུས་ཡུན་དུམ་གྲ་ཅིག་གི་ཤུལ་ལས་ཏེ་ལས་རིམ་དེ་འཕྲོ་མཐུད་དེ་སྦེ་ཕུལ་གེ་ཟེར་ཞུ་ནི། ཏེ་གནས་ཚུལ་དེ་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། རྩི་རང་ལྕང་སྐྱིད་ལུ་ནགས་བཟོ་དང་བཟོ་གྲྭ་ཆུང་བའི་གི་ཚོང་ཁྲོམ་དེ་སོ་ནམ་པའི་གི་འོང་འབབ་དེ་ཚུ་ཡར་སེང་འབད་ནི་གི་ཐབས་ལམ་ཅིག་སྦེ་སྒོ་འབྱེད་འབད་ཡོདཔ་ཨིན་རུང་ད་རེས་ཚོང་ལཱ་འབད་མི་དེ་ཚུ་གིས་སྤྲོ་བ་མི་བསྐྱེད་དོ་ཡོདཔ་ཨིན་པས། ཏེ་དེ་ད་རེས་ཚོང་ཁྲོམ་དེ་ནང་ལུ་བཟོ་གྲྭ་འཕྲུལ་ཁང་བཙུགས་མི་གཉིས་ལས་བརྒལ་མེད་མི་ལུ་བརྟེན་ཏེ་སྦེ་ཁྱིམ་ས་བདུན་དེ་ཅིག་སྟོངམ་སྦེ་ལུས་ཡོདཔ་ཨིན་པས། ཏེ་ཚོང་ཁྲོམ་དེ་གཞུང་གིས་རྩིས་ལོ་2021ལུ་རྐྱབ་ནི་འགོ་བཙུགས་ཡོདཔ་ཨིན་པས། ནགས་བཟོ་དང་བཟོ་གྲྭ་ཆུང་བའི་ཚོང་ཁྲོམ་འདི་ས་ཆ་ཨེ་ཀར་ཕྱེད་དང་གསུམ་དེ་ཅིག་གི་ནང་ཆགས་ཏེ་ཡོདཔ་ད་དེ་ནང་བཟོ་གྲྭ་དང་བཟོ་གྲྭ་ཆུང་བ་དགུ་ཤོང་ནི་གི་ས་གོ་ཡོདཔ་ཨིན་མས། གཞུང་གི་འཁོར་ལམ་དང་ཆབ་གསང་དེ་ལས་བཙོག་ཆུ་ལེགས་བཅོས་ཁང་དང་ཕྱགས་སྙིགས་འཛིན་སྐྱོང་གི་ལམ་ལུགས་དེ་བཟུམ་སྦེ་ཆུ་དང་གློག་མེ་བཀྲམ་སྤེལ་ཚུ་བརྩིས་ཏེ་གཞི་རྟེན་མཐུན་རྐྱེན་བཙུགས་ནི་གི་ལཱ་ཚུ་ལོ་གཉིས་དེ་ཅིག་གི་ཧེ་མ་མཇུག་བསྡུ་ནུག། ཨིན་རུང་ཚོང་ཁྲོམ་འདི་ནང་སྒེར་གྱི་མི་ངོམ་ཚུ་བཟོ་གྲྭ་འཕྲུལ་ཁང་བཙུགས་པར་འོང་བཅུག་ནི་གི་ཐད་ཁར་གདོང་ལེན་བྱུང་སྟེ་ར་ཡོདཔ་ཨིན་མས། ཏེ་རྩི་རང་ལུ་སྡོད་མི་ཅིག་གིས་ཁོ་རའི་ཆ་རོགས་དང་གཅིག་ཁར་ཚོང་ཁྲོམ་འདི་ནང་སོ་ནམ་དང་འབྲེལ་བའི་འཕྲུལ་ཁང་ཅིག་བཙུགས་ནི་གི་འཆར་གཞི་བརྩམས་ཡོད་རུང་ད་རེས་ཕྱི་རྒྱལ་ལུ་འགྱོ་སྟེ་ཡོདཔ་ཨིན་མས། དེ་ཡང་ཁོ་གིས་འབད་བ་ཅིན་ནད་གཞི་ཀོ་བིཌ་19གི་དུས་ཚོད་ཁར་སྐྱིན་འགྲུལ་བཀག་ཆ་འབད་མི་དང་ཚོང་ཁྲོམ་ཆགས་སའི་ས་གོ་གི་གནས་སྟངས་ལས་བརྟེན་འཆར་གཞི་འདི་ཆ་མེད་གཏང་དགོཔ་ཐོན་ཡི་ཟེར་བཤད་ཅི། ཏེ་ཁོ་གིས་བཤད་མི་ནང་ཚོང་ཁྲོམ་འདི་གཞུང་ལམ་ཁ་ལས་དུས་ཡུན་སྐར་མ་30དེ་ཅིག་འགྱོ་དགོ་པའི་ས་ཁར་འབདཝ་ལས་ཚོང་ལཱ་འབད་ནི་དང་ཚོང་ཉོ་མི་གཉིས་ཆ་ར་ལུ་ཐོན་སྐྱེད་བཙོང་ནི་ནང་ལཱ་ཁག་གཏང་ནི་མས་ཟེར་ཨིན་མས། དེ་དང་གཅིག་ཁར་ཧེ་མའི་བདུན་ཕྲག་ནང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་ལྷན་ཁག་གི་ཧོངས་ལས་ཚོང་ཁྲོམ་འདི་གཡོག་བཀོལ་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། དེ་ཡང་བློན་པོ་གིས་འབད་བ་ཅིན་ཚོང་ཁྲོམ་འདི་ནང་གཙོ་བོ་ར་སོ་ནམ་དང་འབྲེལ་བའི་གི་འཕྲུལ་ཁང་ཚུ་བཙུགས་བཅུག་ནི་སྦེ་ཡོད་ཟེར་ཨིན་མས། ཏེ་ལྷན་ཁག་གི་ཁ་ཐུག་ལས་སྤྲོ་བ་ཡོད་མི་ཚུ་གིས་ས་ཆ་སྟོངམ་ཡོད་མི་ཚུ་གི་དོན་ལུ་ཞུ་ཡིག་བཙུགས་དགོ་པའི་སྐོར་ལས་གསལ་བསྒྲགས་ལེ་ཤ་ར་བཏང་ནུག། དེ་མ་ཚད་ལྷན་ཁག་གིས་ལྕང་ཟམ་ཏོག་ལུ་ཡོད་པའི་ཚོང་ལཱ་འགོ་བཙུགས་ལྟེ་བའི་ནང་ཚོང་ལཱ་འབད་མི་ཚུ་ལུ་ཡང་ཚོང་ལཱ་རྒྱ་སྐྱེད་འབད་ནི་གི་དོན་ལས་རྩི་རང་ལྕང་སྐྱིད་ལུ་ས་གོ་སྟོངམ་ཡོད་པའི་སྐོར་ལས་གོ་བ་སྤེལ་ཡོདཔ་ཨིན་མས། ད་འདས་པའི་གི་ཟླ་ངོ་གསུམ་དེ་ཅིག་གི་ནང་ལུ་ང་བཅས་ཀྱིས་མར་ལུ་ད་ནི་པེ་ཀེ་ཇིང་ལེ་བེ་ལིང་ཨ་ནི་ཚུ་གི་ད་ག་ར་ཁོང་ར་གིས་སྦེ་འབད་མ་དགོ་པར་ཏེ་ཀོ་མཱན་ཕེ་སི་ལི་ཊི་ཨ་ནི་གི་ཞབས་ཏོག་ཚུ་ཡང་ད་བཙུགས་ཏེ་གི་ཡོད། ཨིན་རུང་ད་རེས་མར་ལུ་ས་གོ་དགུ་ཡོད་ས་ལས་ཏེ་ད་ད་རེས་གཉིས་མས་ཁོང་ཏེ་ད་ཐད་རི་བ་རི་ལཱ་འབད་ནི་ཟེར། དེ་ལས་ཁོང་གིས་ད་ང་བཅས་མར་དཔལ་འབྱོར་ལྷན་ཐབས་མ་དངུལ་གྱི་འོག་ལས་སྐྱིན་འགྲུལ་གྱི་ཞབས་ཏོག་འདི་ཚུ་ཡང་ད་ཐོབ་ནི་གུ་ལྷོད་ཟེར་མ་པ་ཁོང་ར་གཉིས་ཡོད། ཨ་ནི་འབདཝ་ད་ད་དོ་རུང་ས་གོ་བདུན་སྟོངམ་ཡོད་པ། ཏེ་ཨ་ནི་འདི་མོ་བཏབ་ཨིན། ད་མར་ཁོང་ར་རྫོང་ཁག་གི་ཁ་ཐུག་ལས་རུང་ཁོང་ར་གི་གྲོས་འབུལ་ཚུ་ཡང་ང་བཅས་ལུ་ལྷོད་དེ་ཡོད། ད་ཨ་ནི་འདི་ཁོང་གིས་ད་སྔོན་མ་དམིགས་གཏད་བསྐྱེད་དོ་བཟུམ་མའི་གི་ཚོང་ལས་དབྱེ་ཁག་ནང་ལུ་འགྱོ་མ་བཏུབ་རུང་ཏེ་ད་ཐབས་ཤེས་ཁོང་རའི་ནང་ལུ་ཡོད་ཟེར། དེ་བཟུམ་སྦེ་བློན་ཆེན་གྱིས་གསུངས་མི་ནང་གཞུང་གི་ཧོངས་ལས་གཞི་རྟེན་མཐུན་རྐྱེན་རྐྱབ་ནི་དང་གོ་སྐབས་བཟོ་ནི་གི་འགན་ཁུར་ཚུ་གྲུབ་སྟེ་ཡོདཔ་ལས་ཚོང་ལཱ་གཞི་བཙུགས་འབད་ནི་གི་འགན་ཁུར་འདི་སྒེར་སྡེ་ལུ་ཕོགཔ་ཟེར་ཨིན་མས། ཏེ་ག་དེ་ཅིག་ཁོང་གིས་འབད་ད་ར་འབད་ཟེར་ཅི་རུང་ཏེ་འདི་ནང་ལུ་བཟོ་གྲྭ་འཕྲུལ་ཁང་རྐྱབ་མི་མ་ཐོནམ་འདྲཝ་ཅིག་འབད་བ་ཅིན་དེ་ཧེ་མ་ལས་ར་ཨ་ནི་སྦེ་གྲོས་ཐག་བཅད་མི་འདི་ཨ་ནཱ་རྐྱང་གཅིག་ལུ་རྐྱབ་དགོ་པས་ཟེར་གྲོས་ཐག་བཅད་མི་འདི་ར་འཛོལ་བའི་གི་ཏེ་ང་བཅས་ངོས་ལེན་འབད་དགོ། འཛོལ་བ་ཅིན་འཛོལ་ནུག་ཟེར་སླབ་སྦེ་བན་རྐྱབ་སྦེ་གཞོན་ཁ་གཙོ་བོ་བཏོན་དགོ་པས་ད། ཨིན་ཅི་མིན་ཅི་ད་རྐྱབ་ཚར་ཡི། ཨིན་ཅི་མིན་ཅི་བཟོ་གྲྭ་འཕྲུལ་ཁང་བཙུགས་དགོ་ཟེར་ག་ཏེ་འོང་སྨོ། རོགས་སྤྲོ་བ་ར་མེད་པ་ཅིན་ག་དེ་འབད་ནི་སྨོ། ཏེ་ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁྲོམ་འདི་འགྲོ་སོང་དངུལ་ཀྲམ་ས་ཡ་46བཏང་སྟེ་རྐྱབ་ནུག། ཨིན་རུང་ད་རེས་ཀྱི་གནས་སྟངས་ལུ་བལྟ་བ་ཅིན་བཟོ་གྲྭ་འཕྲུལ་ཁང་ཡར་དྲག་བཏང་ནི་གི་དམིགས་ཡུལ་འདི་འགྲུབ་མི་ཚུགས་ནི་བཟུམ་ཅིག་ཡོདཔ་མ་ཚད་མཇུག་ལས་མཇུག་སུ་སྒོ་བསྡམ་དགོཔ་ཐོན་ནི་བཟུམ་ཅིག་ཡོདཔ་ཨིན་པས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ཀྱི་ཧེ་མའི་གི་རྩིས་ལོ་ནང་ལུ་ཕྱིའི་གནང་སྦྱིན་དངུལ་ཀྲམ་ཐེར་འབུམ་10ས་ཡ་600དེ་ཅིག་ཐོབ་མི་འདི་ཧེ་མའི་གི་ལོ་དང་ཕྱདཔ་ད་ལུ་བརྒྱ་ཆ་26ལྷགཔ་ཅིག་གིས་མར་ཕབ་སོང་ཡོདཔ་ཨིན་པས། ཏེ་དེ་ལོ་ལྟར་དངུལ་རྩིས་ཀྱི་སྙན་ཞུ་དང་འཁྲིལཝ་ད་རྩིས་ལོ་2022དང་23ལུ་གནང་སྦྱིན་དངུལ་ཀྲམ་ཐེར་འབུམ་14ས་ཡ་400དེ་ཅིག་ཐོབ་ཡོདཔ་ཨིན་པས། ཏེ་ད་རེས་གནང་སྦྱིན་མར་ཕབ་འགྱོ་དགོ་མི་དེ་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་མི་གི་དབྱེ་ཁག་ནང་ལས་གོང་འཕེལ་འགྱོ་བའི་སྒང་གི་དབྱེ་ཁག་ནང་ལུ་མཐར་འཁྱོལ་མི་ལུ་བརྟེན་ཏེ་ཨིན་པས། འབྲུག་གི་ཕྱིའི་གནང་སྦྱིན་དེ་མར་ཕབ་སོང་སྟེ་ཡོད་རུང་རྒྱ་གར་གཞུང་གིས་གནང་སྦྱིན་དངུལ་ཀྲམ་ཐེར་འབུམ་དྲུག་དང་ས་ཡ་800དེ་ཅིག་བྱིན་མི་དེ་རྒྱབ་སྐྱོར་སྦོམ་ཤོས་ཅིག་ཨིན་མས། ཨིན་རུང་ཧེ་མའི་ལོ་ནང་དངུལ་ཀྲམ་ཐེར་འབུམ་11མ་ལངམ་ཅིག་ཐོབ་མི་དང་ཕྱདཔ་ད་བརྒྱ་ཆ་38ལྷགཔ་ཅིག་གིས་མར་ཕབ་སོང་སྟེ་འདུག། ཏེ་སྙན་ཞུ་དེ་ནང་གནང་སྦྱིན་མར་ཕབ་འགྱོ་མི་དེ་ཡང་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་ལས་འགུལ་སྦོམ་ལེ་ཤ་ཅིག་ར་མཇུག་བསྡུ་སྟེ་ཡོད་མི་ལུ་བརྟེན་ཏེ་ཨིན་ཟེར་བཀོད་ནུག། དེ་དང་གཅིག་ཁར་ཨེ་ཤི་ཡ་གོང་འཕེལ་དངུལ་ཁང་དང་འཛམ་གླིང་སྤྱི་ཚོགས་དེ་ལས་གཞན་མི་ཟུང་ཕྱོགས་མཉམ་འབྲེལ་པ་བཟུམ་གྱི་ལས་སྡེ་སྣ་མང་གི་གནང་སྦྱིན་དེ་བརྒྱ་ཆ་13ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ལས་དངུལ་ཀྲམ་ཐེར་འབུམ་གསུམ་དང་ས་ཡ་800ལྷགཔ་ཅིག་ལུ་ལྷོད་དེ་ཡོདཔ་ཨིན་མས། དེ་ཡང་འབྲུག་ལུ་ཕྱིའི་རྒྱབ་སྐྱོར་དེ་སྤྱིར་བཏང་ལུ་མར་ཕབ་སོང་སྟེ་ཡོད་རུང་རྒྱལ་སྤྱིའི་ལས་སྡེ་ཚུ་གིས་མ་དངུལ་མང་སུ་སྦེ་རྒྱབ་སྐྱོར་འབད་མི་དང་བསྟུན་གྲོགས་རམ་ལས་རིམ་གྱི་ཐད་ཁར་འགྱུར་བ་འགྱོ་དོ་ཡོད་པའི་བརྡ་མཚོན་སྟོན་མི་མས། མ་གཞི་མ་དངུལ་དང་འབྲེལ་བའི་གནང་སྦྱིན་ཚུ་མར་ཕབ་སོང་སྟེ་ཡོད་རུང་འཕྲུལ་རིག་དང་སྦྱོང་བརྡར་དེ་ལས་ཅ་ཆས་དང་མཁོ་ཆས་ཚུ་བརྩིས་ཏེ་ཅ་ཆས་དང་ཞབས་ཏོག་གི་རྒྱབ་སྐྱོར་ཚུ་བརྒྱ་ཆ་42མ་ལངམ་ཅིག་གིས་ཡར་སེང་སོང་སྟེ་འདུག། ཏེ་རྒྱབ་སྐྱོར་དེ་གིས་གནམ་གཤིས་འགྱུར་བའི་གདོང་ལེན་དང་གསོ་བ་དེ་ལས་ཤེས་རིག་གོང་འཕེལ་གྱི་ལས་རིམ་ཚུ་ལུ་ཕན་ཐོགས་ཏེ་ཡོདཔ་ཨིན་མས། མ་གཞི་གནང་སྦྱིན་ཡོངས་བསྡོམས་དེ་མར་ཕབ་སོང་སྟེ་ཡོད་རུང་ཕྱིའི་རྒྱབ་སྐྱོར་ཚུ་འབྲུག་གི་འཆར་དངུལ་ནང་ཁག་ཆེ་ཤོས་ཅིག་སྦེ་ར་ཡོདཔ་ཨིན་མས། དེ་ཡང་ཕྱིའི་རྒྱབ་སྐྱོར་ཚུ་གིས་འབྲུག་གི་གསར་སྒྲུབ་མ་དངུལ་ལུ་བརྒྱ་ཆ་41དེ་ཅིག་ལྷན་ཐབས་འབད་དེ་ཡོདཔ་ད་མ་དངུལ་དེ་ཚུ་གིས་ལྷན་ཁག་སོ་སོ་ཚུ་ནང་གཞི་རྟེན་མཁོ་ཆས་ཀྱི་ལས་འགུལ་དང་མི་མང་ལས་སྡེ་གི་ལས་རིམ་ཚུ་ནང་ཕན་ཐོགས་ཏེ་འདུག། སྙན་ཞུ་དང་འཁྲིལཝ་ད་འབྲུག་ལུ་ཕྱིའི་གནང་སྦྱིན་མར་ཕབ་འགྱོ་མི་དེ་གོང་འཕེལ་ཉུང་སུ་སྦེ་འགྱོ་བའི་དབྱེ་ཁག་ནང་ལས་མཐར་འཁྱོལ་བའི་བརྡ་མཚོན་ཨིན་ཟེར་བཀོད་དེ་འདུག། ཏེ་སྙན་ཞུ་དེ་ནང་གྲོགས་རམ་གྱི་མ་དངུལ་ཚུ་མར་ཕབ་འགྱོ་ནི་བཟུམ་ཅིག་ཡོདཔ་ལས་མ་དངུལ་གྱི་ཁྱད་པར་དེ་མར་ཕབ་འབད་ནི་གི་དོན་ལུ་གཞུང་གིས་ཁྲལ་དང་གཞུང་དབང་ཚོང་ལས་ཁང་དེ་ལས་དཔལ་འབྱོར་གྱི་སྲིད་བྱུས་ཚུ་བརྒྱུད་དེ་ནང་འཁོད་ཀྱི་འོང་འབབ་ཡར་སེང་འབད་ནི་ནང་གཙོ་རིམ་བཟུང་འོང་ཟེར་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་ཕང་ཡུལ་རྒེད་འོག་ནང་ལུ་ཞིང་ཆུ་ཉམས་བཅོས་འབད་མི་དང་བསྟུན་ཏེ་སྦེ་སོ་ནམ་པ་འདི་ཚུ་གིས་ལོ་10ལྷགཔ་ཅིག་གི་རྒྱབ་ལས་གནམ་དགུན་གྱི་ཐོག་འདི་ཚུ་ལོག་བཏབ་ཚུགས་ཏེ་སྦེ་འདུག། ཏེ་དེ་ད་རེས་མི་སེར་སོ་ནམ་པ་འདི་ཚུ་གིས་ལོ་ཐོག་དང་ཚོད་བསྲེ་གི་ལཱ་འདི་ཚུ་འབད་ནི་འགོ་བཙུགས་ཏེ་ཡོདཔ་ལས་རང་མགོ་རང་འདྲོངས་སྦེ་སྡོད་ནི་ནང་ལུ་ཕན་ཐོགས་ནི་ཨིན་མས། ཏེ་མི་འདི་ཚུ་གིས་སླབ་མི་ནང་ལུ་ཞིང་ཆུ་འདི་ལས་བརྟེན་ཏེ་སྦེ་གནམ་བྱཱར་གྱི་སོ་ནམ་གྱི་ལཱ་གིས་མ་དོ་བར་དགུན་གྱི་ལོ་ཐོག་འདི་ཚུ་ལོག་བཏབ་ཚུགས་ཏེ་ཡོདཔ་ལས་འཚོ་བའི་གི་གནས་སྟངས་ཡར་དྲག་བཏང་ནི་ནང་ལུ་ཕན་ཐོགས་ཡི་ཟེར་ཨིན་མས། མ་གཞི་ཨ་ནི་ས་གཞི་ཚུ་གནམ་དགུན་ལུ་བཟའ་སྤྱོད་མ་འབད་བར་ལུས་དོ་ཡོད་རུང་ད་རེས་ལོ་ཐོག་གི་རིགས་ཚུ་བཏབ་སྟེ་འདུག། ཏེ་ད་རེས་པད་ཁ་དང་ཀ་ཚུ་ཕོ་རྒྱས་པའི་སྒང་ཨིནམ་ད་པད་ཁ་ཚུ་བསྡུ་བའི་སྒང་ལས་ས་གནས་ཀྱི་མི་ཚུ་གིས་མར་ཁུ་བཙིར་དོ་ཡོདཔ་ལས་ཁྲོམ་ཁ་གི་ཚོང་ཐོག་མར་ཁུ་ལུ་རེ་ནི་འདི་མར་ཕབ་འགྱོ་ནི་ཨིན་མས། དེ་བཟུམ་སྦེ་སོ་ནམ་པ་ལ་ལུ་ཅིག་གིས་ལ་ཕུག་དང་འདབ་མ་ཀོ་པི་ཚུ་བཙོང་སྟེ་འོང་འབབ་ཚུ་བཟོ་དོ་ཡོདཔ་ཨིན་མས། ཏེ་ཞིང་ཆུའི་ལས་འགུལ་འདི་ལས་བརྟེན་མི་ཚུ་ལུ་སོ་ནམ་ལཱ་གིས་མ་དོ་བར་སྒོ་ནོར་གསོ་སྐྱོང་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་ཡང་སེལ་ཚུགས་ཏེ་ཡོདཔ་ཨིན་མས། དེ་ཡང་ཧེ་མ་འབད་བ་ཅིན་ཆུ་མེད་མི་ལུ་བརྟེན་ནོར་ཚུ་ཤི་དོ་ཡོད་རུང་ད་རེས་ཆུ་བརྟན་ཏོག་ཏོ་སྦེ་ཡོདཔ་ལས་སོ་ནམ་དང་སྒོ་ནོར་གྱི་ལཱ་གཉིས་ཆ་ར་ཡུན་བརྟན་གྱི་ཐབས་ལམ་ཅིག་སྦེ་ཐོན་ཏེ་འདུག། ཧེ་མ་ཧེ་མ་ཡི་ང་བཅས་ཕམ་གྱི་སྐབས་ལུ་ཏེ་མ་པ་དགུན་ཐོག་འདི་བཏབ་སྟེ་ཡོད་ལགས། ཏེ་སྐབས་ཅིག་ལས་ང་བཅས་ནཱ་ཆུ་མེད་ཞིནམ་ལས་ཏེ་དགུན་ཐོག་མ་བཏབ་པར་ལོ་10དེ་ཅིག་ཡར་སོ་ཡི་ལགས། ཏེ་ངེ་གི་སྤྱི་འོག་ནང་བཟུམ་འབད་བ་ཅིན་ལོ་10དེ་ཅིག་ཡར་སོ་ཡི། ད་ལོ་10གྱི་རྒྱབ་ཁ་ལས་ད་དུས་ཅི་གི་བེ་ཆུ་འདི་ལྷོད་པའི་སྒང་ལས་ཏེ་ད་དགུན་ཐོག་འདི་བཏབ་སྟེ་ཡོད་ལགས། ད་དགུན་ཐོག་འདི་ང་བཅས་ད་རེས་འདི་མང་ཤོས་འདི་ང་བཅས་པད་ཁ་བཏབ་ཅི་ལགས། ཏེ་ད་ང་བཅས་ནཱ་ཕ་ཡུལ་གྱི་འདི་པད་ཁ་འདི་ར་ཨ་ནི་ཤུགས་བཏོན་གེ་ཟེར་སླབ་སྦེ་ང་བཅས་ནཱ་པད་ཁ་བཏབ་ཅི་ཟེར་ལགས་ཞུ་ནི་ལགས། ད་གཞན་འབད་བ་ཅིན་ཏེ་ང་བཅས་ཨ་ནེམ་ཅིག་ཁར་འདི་ཏེ་ག་ཅི་བཏབ་ནི་གི་ཨ་ནི་མནོ་བསམ་བཏང་མི་ཚུགས་ལགས། ནོར་འདི་ཚུ་ག་ར་ཕར་ཞིང་ཁ་ལུ་ཕར་བཏང་སྦེ་ཨ་ནེམ་ཅིག་ར་ཨིན་ལགས། ད་གནམ་དགུན་གྱི་ལོ་ཐོག་འདི་ཏེ་གཞན་ག་ནི་མ་བཏབ་ལགས། ཏེ་ནཱ་ཀར་བཏབ་ཅི་ལགས། ཀར་འདི་ཏེ་གླང་དོ་གསུམ་དེ་ཅིག་བཏབ་ཅི་ལགས། ཏེ་པད་ཁ་ཅིག་བཏབ། པད་ཁ་འདི་ཏེ་ཨ་ཙི་སྐྱེ་མ་བཏུབ་ལགས། ཚོད་ཚོད་དུམ་ཚོད་ཚོད་ལ་ཕུ་ཏེ་ཀྱི་བ་འདི་ཏེ་བཅའ་གེ་བཞག་མི་བཏུབ་པས་ལགས། ཏེ་ཨ་ནི་དགོཔ་ཡོད་ཟེར། དེ་ལས་ཨ་ནི་ཚུ་ཏེ་དགུན་གྱི་དུས་ཚོད་ལས་ཏེ་གནམ་བྱཱར་བཟུམ་སྦེ་ར་བཙོང་ནུག། ད་ཧེ་མ་འབད་བ་ཅིན་དུས་ཚོད་ཨ་ནེམ་ཅིག་ནང་ལུ་ཏེ་ང་བཅས་ནཱ་ལུ་ཏེ་ག་ནི་མེད་ཟེར་ཞུ་ནི་ལགས། ཏེ་ཁྲོམ་ཁ་ལས་ར་ཉོ་བཟའ་དགོ་ཟེར་ཞུ་ནི་ལགས། ག་ར་ཁྲོམ་ཁ་ལས་བཏོན། ད་དུས་ཅི་ལས་ཆུ་ལྷོད་ཞིནམ་ལས་ཏེ་ལས་སེམས་ཅུམ། དེ་ལས་པད་ཁ་ཧོན་ཚོད་ལ་ཕུག། དེ་ལས་ཨེ་ཤི་གཉིས་ཀྱི་ཏེ་ཆུ་སྤར་ནི་འདི་ཨེ་ཤི་གཉིས་ཀྱི་རྡོག་མ་བཏགས་སྦེ་ཏེ་ཨ་ནི་ཁྲོམ་ཁ་ལས་ཉོ་བཟའ་མ་དགོ་པར་ཏེ་ཨ་ནི་སྦེ་གནམ་མེད་ས་མེད་ང་བཅས་ལུ་ཏེ་ཕན་ཐོགས་སྦོམ་བྱུང་ཡི་ཟེར་ཞུ་ནི་ལགས། ད་རེས་ཞིང་ཆུ་ཐོབ་སྟེ་ཡོད་མི་དང་བསྟུན་སོ་ནམ་པ་ཚུ་གིས་གེ་ཛ་གི་ལཱ་ཚུ་ལོ་གཅིག་ནང་ཚར་གཉིས་སྦེ་ཚུད་དེ་ཡོདཔ་ལས་འོང་འབབ་བཟོ་ནི་ནང་ཕན་སྦོམ་སྦེ་ར་ཐོགས་ཏེ་འདུག། དེ་ཡང་དཔེ་འབད་བ་ཅིན་ནག་པོ་གིས་དུས་ཅི་གེ་ཛ་ལས་བརྟེན་འོང་འབབ་དངུལ་ཀྲམ་འབུམ་ལྷགཔ་ཅིག་བཟོ་ཚུགས་ཏེ་འདུག། ཏེ་དངུལ་ཀྲམ་ས་ཡ་50་50་ལྷགཔ་ཅིག་གནས་པའི་ཞིང་ཆུའི་ལས་འགུལ་འདི་ཡང་ན་ཧིང་མཇུག་བསྡུ་ཡོདཔ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་སྔོ་ལྗང་གནམ་གཤིས་མ་དངུལ་དང་གཞུང་གིས་འབད་ནུག། དེ་དང་གཅིག་ཁར་གཞུང་གིས་རྒྱབ་སྐྱོར་འབད་དེ་རྒེད་འོག་བདག་སྐྱོང་གིས་མི་སེར་ཚུ་ལུ་པད་ཁ་གི་སོན་ཀེ་ཇི་345་ལྷགཔ་ཅིག་བཀྲམ་མི་དང་བསྟུན་ས་གཞི་ཨེ་ཀར་ལེ་ཤ་ཅིག་ནང་བཏབ་སྟེ་ཡོདཔ་ཨིན་མས། ད་རུང་རྒེད་འོག་བདག་སྐྱོང་གིས་སོ་ནམ་པ་ཚུ་གི་འོང་འབབ་ཡར་སེང་འབད་ནི་གི་དོན་ལས་ཚལ་ལུ་དང་ཨ་ལན་ཅི་བཟུམ་གྱི་འོང་འབབ་བཟོ་ཚུགས་པའི་ཤིང་འབྲས་ཀྱི་ལཱ་ཚུ་འབད་ནི་ནང་སེམས་ཤུགས་བྱིན་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་11པ་དེ་དབུ་བཞུགས་མཛད་གནང་དོ་ཡོདཔ་ཨིན་པས། ཚོང་ལཱ་འབད་མི་འདི་ཚུ་གིས་རྩི་རང་ལྕང་སྐྱིད་ལུ་ཡོད་པའི་གི་ནང་བཟོ་དང་བཟོ་གྲྭ་ཆུང་བའི་གི་ཚོང་ཁྲོམ་ཁར་བཟོ་གྲྭ་འཕྲུལ་ཁང་གཞི་བཙུགས་འབད་ནི་ནང་ལུ་སྤྲོ་བ་མི་བསྐྱེད་དོ་ཡོདཔ་ཨིན་པས། འབྲུག་ལུ་ཕྱིའི་གནང་སྦྱིན་འདི་ཧེ་མའི་གི་རྩིས་ལོ་དང་ཕྱདཔ་ད་ལུ་བརྒྱ་ཆ་26་ལྷགཔ་ཅིག་གིས་མར་ཕབ་སོང་ཡོདཔ་ཨིན་པས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་རྒྱང་བསྒྲགས་ཞུ་གེ། ནངས་པ་རང་ཟླ་དང་པའི་གི་ཚེས་11་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་རུང་གྲངས་སུ་ཡང་གོ་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་ཙམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཀླུ་མཆོད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་གཞི་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་དྲོ་པ་གི་ཆུ་ཚོད་6དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་12་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་ཙམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་གི་ཆུ་ཚོད་6དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བརྒྱད་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་3པའི་སྤྱི་ཚེས་1ལས་ཟླ་ངོ་དྲུག་གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝའི་ཨ་པ་ལགས། ཝའི། ག་ཅི་འབད་དོ་སྨོ་ད། ག་རི་ནང་སྦུག་ན་ར་སྡོད་པས། ཁྱིམ་ནང་ལས་ཨམ་སྲུ་བདའ་བཏང་བཏངམ་འདྲས་མེན་ན། ཧེ་ཀྱི་ད་ཧང་ཙམ་ཅིག་ལས་མ་ཐོབ་བོ། ཝའི། ཏོ་ཏོ་ཁེན་ད་ལགས། ཁྱོད་ཀྱིས་དེ་སྦེ་མ་སླབ་ཟེར་བ། མ་པ་ལས་ནཱ་ས་ཡོམ་འདི་གིས་དབུགས་སྐམ་སྡོདཔ་ད་ལུ། ས་ཡོམ་ཡ་ཁོ་ར་དེ་གི་ལོ་རྒྱུས་མ་སླབ་ཝའི་ཟེར། ངེའི་ཕམ་གྱི་ཤུལ་བཞག་འདི་ང་ཝའི། ཧ་ལས་ཟེར་ཏོ་ད། ང་མར་འགྱོ། འབྲུག་སི་མེནཊ་འདི་ཉོ་འབག་འོང་། དུས་དུས་ར་ནཱ་ཁྱིམ་ནང་ཧེ་རེམ་ཅིག་རྐྱབ་རྐྱབ། དེ་ལས་ང་གྱེས་ཐག་རྐྱབ། མར་ས་ཁར་འབུལ་ཅིན་འབྲུག་སི་མེནཊ་འདི་ད་མར་ས་ཁར་རྐྱབ་རྐྱབ་སྦེ་ཕོ་ར་མ་བཏུབ་སྟེ། འབྲུག་སི་མེནཊ་འདི་ཡ། ཨའོ་མ་ཤེས་མས་ཁོ་ར། ད་འབདན་མེན་ཡ་ཁོ། དོགས་པ་ཟ་མི་དགོ་པས་ད་འབདན། འབྲུག་སི་མེནཊ་འདི་པེ་སི་ལེན་ནི་འདི་གིས་ཝའི། ཡེབ་ཏེ་ཅིག་ལས་འགྱོ་མས། གཞུང་རེ་ལུ་མེད་པར་སི་ཏ་ཁོ་ཏ་ཐོབ་མས། དཀྲུག་ད་ཁྱོད་ར་དཀྲུག་ད། ཨིན་ན། ཡ་ཐུབ་ད་ཐུབ་ད། ཐུབ་ད། པེ་སི་མི་ཅ་ནུ་གོ་ཤུ་ཁོ་ར། ཨིན་མས་མས་ར་ཤིང་ན་མི་དེ་ལས་བདེན་པས་ཁོ་ར། ཨིན་མས་གོ་ད་འབདན། འབྲུག་སི་མེནཊ་འདི་ཁྱིམ་རྐྱབ་པ་ཅིན་ཝའི། འདི་གིས་འདི་བརྟན་ཏོག་ཏོ། ཨ་མ་ང་བཅས་ར་མི་འདི་ཚུ་ར་འབད་རུང་ཝའི། ངན་སོང་དང་ལྡན་པའི་བཞག་ཚུགས་པའི་གི་ནུས་པ་འདུག་མས། ནཱ་བུ་གིས་ཟེར་དོ་བཟུམ་སྦེ་འབྲུག་སི་མེནཊ་འདི་སེ་ཊིང་འགྱོ་ནི་ལུ་འཇམ་མ་ཚད་ཐ་ན་སྤུས་ཚད་གཞན་དང་མ་འདྲཝ་སྦེ་ཡོདཔ་ཨིན། དེ་འབདཝ་ལས་འབྲུག་སི་མེནཊ་འདི་ལག་ལེན་འཐབ་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌི་ཨི་ཇི་དང་མཁོ་ཆས་སྐྱེལ་འདྲེན་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་25དགོང་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱིའི་བཀྲམ་སྤེལ་པ་ཚུ་ལས་BBS ཨོན་ལའིན་པི་ལེཊ་ཕོམ་གྱི་དོན་ལུ་ལྟ་ཞིབ་དང་བཙུགས་སྒྲིག་གི་གྲོས་འཆར་བཙུགས་གནང་། གྲོས་འཆར་གྱི་ཡི་གུ་ཚུ་སྤྱི་ཟླ་4པའི་སྤྱི་ཚེས་8དགོང་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་ལྟར་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས། ལྕགས་ཁྱི་ལོའི་དམག་འཁྲུག་བཟློག་ཐབས་དེ་ལས་མཆོད་རྟེན་ལུ་སྐྱེས་ལྷ་ཡུལ་ལྷ་བསྟེན་མི་ཚུ་གི་དོན་ལུ་གསོལ་མཆོད་ཕུལ་ཐབས་ཀྱི་དོན་ལུ་དམིགས་ཏེ་སྤྱི་ཟླ་3པའི་སྤྱི་ཚེས་19ལས་29ཚུན་གྲུབ་དབང་ཀུན་བཟང་བསྟན་པའི་རྒྱལ་མཚན་ཡོངས་གྲགས་ལུ་རྒྱལ་མཚན་སྤྲུལ་སྐུ་དབུ་བཞུགས་ཀྱི་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་17པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་གསར་པ་བཞེངས་གནང་ཟེར་ཨིནམ་ད་དེ་གི་སྐབས་ལུ་ཆོས་བཤད་ཀྱི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་མཆོད་རྟེན་སྐོར་ར་བཛྲ་གུ་རུ་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་རྐྱེན་ངན་བར་ཆད་ཞི་ཐབས་ལུ་དམིགས་ཏེ་དགའ་སེར་ཐུབ་བསྟན་ཆོས་གླིང་དགོན་སྡེ་དང་མཚོ་སྒོམ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་རང་ཟླ་དང་པའི་ཚེས་11་ལས་15་ཚུན་ཉིན་གྲངས་ལྔའི་རིང་ལུ་ཚོགས་སློབ་བགྲེསཔ་རྡོ་རྗེ་རིན་ཆེན་དབུ་བཞུགས་ཐོག་དགེ་འདུན་ཞལ་གྲངས་55་དེ་ཅིག་གིས་ཚོགས་གནང་ནི་དང་ཚེས་15་གི་དྲོ་པ་ཆུ་ཚོད་8་ལས་9་ཚུན་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི་དང་ཉིན་མ་ཆུ་ཚོད་2་ལས་གུ་རུ་དྲག་དམར་གྱི་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཡོངས་རང་སོའི་བཞེས་ཆ་དང་ཞལ་རས་གདན་མལ་ཆ་ཚུ་བསྣམས་ཏེ་ཚེས་10་གྱི་ཕྱི་རུ་ཆུ་ཚོད་5་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP Work Station བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་18་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226་00་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཡོད་པས་ཟེར། ལགས་སོ། ར་སའི་ཁུངས་གསལ་གྱི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་ར་གི་རྒྱལ་ཁབ་ནང་ཁྲིམས་འགལ་འབད་མི་ཚུ་ག་དེ་སྦེ་ར་ཐོན་དོ་ག། ཁྲིམས་འགལ་གྱི་སྟབས་མ་བདེཝ་ཚུ་སྔོན་འགོག་དང་ཉེན་སྲུང་གི་ཐབས་ཤེས་དང་གནས་སྐབས་ཚུ་ག་དེ་སྦེ་ར་བཏོན་ཏེ་ཕྱག་ལཱ་གནང་དོ་ག། དྲི་ལན་འབད་དེ་གི་སྦེ་ཕུལ་ནི་གི་དོན་ལུ་ད་རིས་ང་ར་གི་སྐུ་མགྲོན་འདི་རྒྱལ་གཞུང་འབྲུག་གི་འགག་སྡེ་ནང་ལས་ཁྲིམས་འགལ་དང་ལག་ལེན་གྱི་གཙོ་འཛིན་ནོ་དམག་སྤྱི་པ་སངས་རྡོ་རྗེ་ནཱ་བྱོན་ཏེ་གི་སྦེ་ཡོད་ཟེར། ལོ་གཅིག་དེ་ཅིག་ཡར་སོ་ཡི་ལགས། ང་ར་གིས་ཞུ་བ་ཕུལཝ་བཞིན་དུ་ད་རེས་ཞལ་གྱིས་བཞེས་གནང་ང་བཅས་ནཱ་གསན་ས་བྱོན་གནང་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་སྤྱིར་བཏང་ཅིག་ལས་སྦེ་འགོ་བཙུགས་དགོ་ནི་མས་ཟེར། སྤྱི་ལོ་2023་དང་ཕྱདཔ་ད་སྤྱི་ལོ་2024་ལུ་སྤྱིར་བཏང་ཁྲིམས་འགལ་གྱི་གནད་དོན་འདི་འབད་བ་ཅིན་དུམ་གྲ་ཅིག་མར་ཕབ་སོང་སྟེ་གི་སྦེ་འདུག་ཟེར། ཨ་ནི་འབདཝ་ད་མར་ཕབ་འགྱོ་དགོ་མི་གི་གནད་དོན་ཅིག་ག་ཅི་ལས་བརྟེན་ཏེ་གི་སྦེ་ཤར་སོཔ་ཨིན་ན་ཟེར། ལགས། ཧེ་མ་ར་འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་ཆེ་ཟེར་ཞུ་ནི། ལས་རིམ་འདི་བཟོ་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་རྒྱང་མཐོང་གཟིགས་བཞུགས་མི་འདི་ཚུ་ལུ་ཡང་སྐུ་གཟུགས་བཟང་པོ་ཟེར་ཞུ་ནི། ད་ང་བཅས་ར་གི་ལས་རིམ་དེ་སྦེ་བཟོ་དགོ་མི་འདི་ཡང་ད་མ་པ་ང་བཅས་འབྲུག་རྒྱང་བསྒྲགས་དང་ང་བཅས་ཁྲིམས་སྲུང་གི་བར་ན་ལུ་གི་རྩོད་བསྡུར་མེན་པས། ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཨིན་མས། ཏེ་གོ་བ་བརྡ་སྤྲོད་ཀྱི་ལས་རིམ་འདི་འབདཝ་ད་ལུ་ཏེ་འདི་ཁག་ཆེ་མནོ་སྟེ་གི་སྦེ་ཏེ་ནཱ་གིས་གསུངམ་བཞིན་དུ་ང་བཅས་ནཱ་བཅར་ཡི་ཟེར་ཞུ་ནི། ད་ང་བཅས་རའི་ཁ་ཐུག་ལས་འབད་རུང་ཁྲིམས་སྲུང་གི་ཁ་ཐུག་ལས་འབད་རུང་ར་ག་དེ་དྲག་དྲག་ང་བཅས་ར་གིས་ཤེས་ཤེས་མཐོང་ཐོབ་འདི་རྩ་འགེངས་ཏེ་གི་སྦེ་ར་གསལ་ཏེ་གི་སྦེ་ཞུ་ནི་གི་རྩིས་རྐྱབ་ནི། མཁས་རིག་དང་མཁས་མཆོག་འདི་ང་བཅས་མེན། ཨིན་དེ་འབད་ཅི་རུང་ང་བཅས་ས་གོ་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་བྱུང་དོ་ག་ག་དེ་སྦེ་ཐོན་དོ་ག་ཏེ་འདི་ཚུ་ཧིང་སངས་ས་སྦེ་ཏེ་ཞུ་ནི་གི་ང་རའི་གི་མནོ་བསམ་དེ་སྦེ་ཨིན། ཏེ་ཞུ་ཚུགསཔ་འོང་མནོ་བའི་གི་རེ་བ་ཡོད། ཏེ་དེ་ལས་བརྟེན་ཏེ་གི་སྦེ་ཏེ་འབྲུག་རྒྱང་བསྒྲགས་ལུ་བཀའ་དྲིན་ཆེ་ཟེར་ཞུ་དགོ་མི་འདི་འདི་ཨིན་ཟེར་ཞུ་ནི། ད་ནཱ་གི་དྲི་བ་འདི་དང་འཁྲིལ་ཏེ་གི་སྦེ་ད་ང་བཅས་ལོ་ད་རིས་ལྟཝ་ད་ལུ་ད་རྩོད་གཞི་འདི་ཚུ་མར་ཕབ་ཡར་སོ་ནུག་ཟེར་མི་འདི་བདེན་ཟེར་ཞུ་ནི། ད་འདི་དོན་དག་འདི་ཡང་ག་ཅི་སྨོ་ཟེར་ཞུ་བ་ཅིན་ད་ང་བཅས་ཁྲིམས་སྲུང་གཙོ་ཁང་ནང་ལས་ལས་རིམ་འདི་ཚུ་བརྩམས། འཆར་གཞི་འདི་ཚུ་བརྩམས། དེ་ལས་འདི་དང་འཁྲིལ་ཏེ་གི་སྦེ་གོ་བ་བརྡ་སྤྲོད་འདི་ཚུ་ང་བཅས་ཀྱི་ཕྱག་འོག་ནང་ལུ་བཀྲམ་སྤེལ་འབད། སྡེ་ཚན་འདི་ཚུ་ནང་ལས་ཕར་བཀྲམ་སྤེལ་འབད། དེ་ལས་ཁོང་ལུ་ག་ར་ཧིང་སངས་ས་སྦེ་གོ་བ་བརྡ་སྤྲོད་སྤྲོད། དེ་ལས་ཁོང་ཆ་ཁྱབ་ཀྱིས་ག་དེ་སྦེ་འབད་དོ་ག་གུ་དེ་སྦེ་འབད་དོ་ག་འདི་ཚུ་ག་ར་ང་བཅས་ར་གིས་ཏེ་ནཱ་ལས་མར་ལྟ་རྟོག་འབད། ཏེ་ང་བཅས་ར་གི་ཁ་ཐུག་ལས་རྒྱབ་སྐྱོར་འབད་དགོ་མི་ཚུ་རྒྱབ་སྐྱོར་འབད། ལྟ་རྟོག་འབད། ཆ་རོགས་འབད། རོགས་རམ་འབད། ཏེ་ཅིག་དོན་དག་ཅིག་ཨ་ནི་ལས་བརྟེན་ཏེ་གི་སྦེ་ཏེ་ཁོང་ཆ་ཁྱབ་ག་ར་གིས་ཕྱག་འོག་ནང་ལུ་འབད་རུང་སྡེ་ཚན་ནང་ལས་ཕར་འབད་རུང་འགོ་དཔོན་དམག་སློབ་ག་ར་གིས་ལཱ་སྒྲིང་སྒྲི་སྦེ་ངང་ཡི་སྦེ་འབདཝ་ལས་བརྟེན་ཏེ་གི་སྦེ་ཨིན་ཟེར་ཞུ་ནི་ཅིག། གཉིས་པ་ལུ་ལྷོདཔ་ད་ལུ་ད་ཕྱག་འོག་དང་སྡེ་ཚན་གྱི་ཁ་ཐུག་ལས་ཡང་ང་བཅས་གོ་བ་བརྡ་སྤྲོད་སྤྲོད་དོ། ད་ཁོང་ལུ་རྒྱབ་སྐྱོར་གྱི་ཐོག་ལས་སྦེ་ང་བཅས་གཙོ་ཁང་གི་ཁ་ཐུག་ལས་ཡང་ང་བཅས་གོ་བ་བརྡ་སྤྲོད་སྤེལ་བར་འགྱོ་དོ་ལགས། གོ་བ་བརྡ་སྤྲོད་ཡང་ད་ང་བཅས་ཀྱིས་དང་པ་ར་མཐོ་རིམ་སློབ་གྲྭ་སློབ་གྲྭ་ཆེ་བ་འདི་ཚུ་ མི་སེར་ཕམ་ང་བཅས་ར་གི་དྲག་ཁག་གསུམ་མི་དྲག་ཁག་གསུམ་གྱི་དམག་མི་དམག་མི་སློབ་དེ་ལས་ཁོང་ཨམ་སྲུ་ཨ་ལུ་འདི་ཚུ་ག་ར་ལུ་ང་བཅས་ཀྱིས་གོ་བ་བརྡ་སྤྲོད་སྤེལ་དོ། གོ་བ་བརྡ་སྤྲོད་སྤེལ་མི་འདི་ཡང་ད་ང་བཅས་ཀྱིས་དེ་སྦེ་བལྟཝ་ད་ལུ་གོ་བ་བརྡ་སྤྲོད་འདི་གནམ་མེད་ས་མེད་ཁག་ཆེཝ་སྦེ་མཇལཝ་མས། ཁག་ཆེཝ་སྦེ་མཇལཝ་ལས་བརྟེན་ཏེ་གིས་སྦེ་ང་བཅས་འདི་གོ་བ་བརྡ་སྤྲོད་འདི་ག་དེ་དྲག་དྲག་ཤུགས་བཏོན་ཏེ་གིས་སྦེ་སྤེལ་དོ། ཏེ་གོ་བ་བརྡ་སྤྲོད་སྤེལཝ་ལས་བརྟེན་ཏེ་གིས་སྦེ་ང་བཅས་ཨིས་ཀུལ་གྱི་སློབ་ཕྲུག་གི་ཁ་ཐུག་ལས་ཀྱི་སློབ་ཕྲུག་འདི་ཚུ་ལུ་འབད་རུང་ར་ཏེ་དེ་ལས་མི་སེར་ལུ་འབད་རུང་ར་ཧ་གོ་ར་གོ་ཡི་ཟེར་ཞུ་ནི། ད་ང་བཅས་ར་གིས་གོ་བ་བརྡ་སྤྲོད་འདི་སྤེལཝ་ད་ལུ་ཨ་ལུ་འདི་ཚུ་གིས་འབད་རུང་ལེགས་ཤོམ་སྦེ་ར་ཧ་གོ་ཡི། ལེགས་ཤོམ་སྦེ་ཧ་གོཝ་ལས་བརྟེན་ཏེ་གིས་སྦེ་ད་ང་བཅས་ཨིས་ཀུལ་གྱི་སྟབས་བདེཝ་མ་བདེཝ་འདི་ཚུ་ཡང་མར་ཕབ་ཡར་སོ་ཡི། ན་གཞོན་འདི་ཚུ་གི་སྟབས་མ་བདེཝ་འདི་ཚུ་ཡང་མར་ཕབ་ཡར་སོ་ཡི། མི་སེར་གྱི་ཁ་ཐུག་ལས་ཀྱི་སྟབས་བདེཝ་མ་བདེཝ་ཚུ་ཡང་མར་ཕབ་ཡར་སོ་ཡི། འདི་ང་ར་གིས་མནོ་བསམ་བཏང་སྟེ་གིས་སྦེ་དབྱེ་བ་རྐྱབ་སྟེ་གིས་སྦེ་བལྟཝ་ད་ལུ་ད་ང་བཅས་གོ་བ་བརྡ་སྤྲོད་འདི་སྤེལ་མི་འདི་ལུ་ད་ང་བཅས་ཀྱི་ན་གཞོན་ཨ་ལུ་བུ་ཚུ་བུམོ་འདི་ཚུ་གི་ཁ་ཐུག་ལས་མི་སེར་གྱི་ཁ་ཐུག་ལས་ཧ་གོ་སྟེ་གིས་སྦེ་རྒྱབ་སྐྱོར་འབད་དོ་མེན་ན་ཟེར་བའི་གི་ང་རའི་གི་ཁ་ཐུག་ལས་རེ་བ་དེ་སྦེ་ར་བསྐྱེད་དོ། དེ་སྦེ་ར་ཨིན་མས་མནོ་བཏང་དོ། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་རྩོད་གཞི་ཅིག་ཁྲིམས་འགལ་དང་སྨྱོ་རྫས་ཀྱི་ཁ་ཐུག་ལས་ཀྱི་མར་ཕབ་འགྱོ་མི་དོན་དག་གཙོ་བོ་ཅིག་ཨ་ནི་ཨིན་མས་ཟེར་ང་རའི་ཁ་ཐུག་ལས་འདི་དེ་སྦེ་ར་ང་ར་གིས་དབྱེ་བ་རྐྱབ་བལྟཝ་ད་དེ་སྦེ་ར་ཨིནམ་སྦེ་མཇལ་ཡི་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། རྒྱལ་གཞུང་འབྲུག་གི་འགག་སྡེ་གི་འགོ་འདྲེན་གྱི་ཐོག་ལུ་གཙུག་སྡེ་ཁག་གི་མཉམ་འབྲེལ་དེ་བཟུམ་སྦེ་མི་སྡེ་དང་སློབ་ཕྲུག་ཚུ་གི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་མར་ཕབ་འགྱོ་ཡི་ཟེར་གསུངས་གནངམ་ཨིན་པས་ཟེར། མ་གཞི་སྤྱིར་བཏང་ཁྲིམས་འགལ་གྱི་དབྱེ་བ་བལྟ་བ་ཅིན་ལེ་ཤ་ཅིག་ར་འདུག་ཟེར། ཨིན་ཏེ་གིས་སྦེ་འབད་རུང་སྤྱིར་བཏང་གི་དབང་ལུ་བཏང་པ་ཅིན་དེ་མར་ཕབ་ཡར་སོ་འདུག། དེ་འབདཝ་ད་གཅིག་གཉིས་དེ་ཅིག་ཡར་སེང་འགྱོ་མི་ཡང་འདུག་ཟེར། དེ་ཁ་གསལ་རྐྱབ་སྟེ་གིས་སྦེ་ར་ཞུ་དགོ་ནི་མས་ཟེར། གཅིག་འདི་རྒྱལ་བཟུམ་ཨིན་པས། གཅིག་འདི་ནང་འཁོད་རྩུབ་སྤྱོད་ཨིན་པས། དེ་ཚུ་ཨིན་པ་ཅིན་ཧེ་མ་གི་2003དང་ཕྱདཔ་ད་ལུ་2004ནང་དུམ་གྲ་ཅིག་ཡར་སེང་སོང་སྟེ་གིས་སྦེ་འདུག་ཟེར། དེ་ཚུ་ནང་ལུ་ག་ཅི་ལས་བརྟེན་ཏེ་གིས་སྦེ་གཞན་མི་དེ་ཚུ་མར་ཕབ་སོངམ་ད་གནད་དོན་ཁག་གཉིས་དེ་ཅིག་ནང་ག་དེ་སྦེ་ཡར་སེང་སོང་སོངམ་ཨིན་ན་ཟེར་གྱི་དོགས་པ་རེ་ཡང་ཆགསཔ་ཨིན་པས་ཟེར། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ད་དེའི་དུས་ཁར་ལྷོདཔ་ད་ལུ་འཐབ་འཛིང་གི་དུས་ཁར་ལྷོདཔ་ད་འཕྲལ་འཕྲལ་ཡར་འགྱོ་ཡི་འཕྲལ་འཕྲལ་མར་འགྱོ་ཡི། ཏན་ཏན་སྦེ་སྡོད་ར་མིན་འདུག། སྐབས་སྐབས་རེ་ད་ཡར་ར་འགྱོ་དོ། སྐབས་སྐབས་རེ་མར་ར་འབབ་ཡར་སོ་ཡི། ཟེར་འདི་ང་བཅས་རའི་གི་ད་མི་སྡེ་གི་སྟབས་བདེཝ་དང་མ་བདེཝ་དང་འཁྲིལ་ཏེ་གིས་སྦེ་ཏེ་ང་བཅས་རའི་གི་མི་སྡེ་གི་མི་སེར་གྱི་ན་གཞོན་ཚུ་གི་སྟབས་བདེཝ་དང་མ་བདེཝ་དང་འཁྲིལ་ཏེ་གིས་སྦེ་ཐོན་ཡར་སོ་ཟེར་ཞུ་ནི། ད་ནང་མི་རྩུབ་སྤྱོད་ཀྱི་དུས་ཁར་ལྷོདཔ་ད་ལུ་ད་ང་ར་གིས་ཨ་ནེ་སྦེ་ད་རུང་མནོ་བསམ་ལེགས་ཤོམ་སྦེ་བཏང་བལྟཝ་ད་ལུ་ད་ང་བཅས་ཀྱིས་གོ་བ་བརྡ་སྤྲོད་སྤྲོདཔ་ད་ལུ་ནང་མི་རྩུབ་སྤྱོད་ཀྱི་ཁ་ཐུག་ལས་ཁག་ཆེ་ཤོས་ཅིག་ར་འདི་ཨིན། ཁག་ཆེ་ཤོས་ཅིག་འདི་འབདཝ་ལས་བརྟེན་ཏེ་གིས་སྦེ་ནང་མི་རྩུབ་སྤྱོད་ཀྱི་ཁ་ཐུག་ལས་ང་བཅས་ར་ལས་ཁུངས་ལས་སྡེ་ཁག་ཆེཝ་འདི་ཚུ་འགན་ཁག་ཅན་འདི་ཚུ་སྤྱི་རུབ་ཀྱི་ཐོག་ལས་སྦེ་ང་བཅས་གོ་བ་བརྡ་སྤྲོད་སྤྲོད་དོ། ང་བཅས་ཁྲིམས་སྲུང་གི་ཁ་ཐུག་ལས་གོ་བ་བརྡ་སྤྲོད་སྤྲོད་མི་འདི་གི་ཁ་ཁ་ལུ་ང་བཅས་སྤྱི་རུབ་ཀྱི་ཐོག་ལས་སྦེ་གོ་བ་བརྡ་སྤྲོད་སྤྲོད་དོ། གོ་བ་བརྡ་སྤྲོད་སྤྲོདཔ་ད་ལུ་ད་ནང་མི་རྩུབ་སྤྱོད་འདི་ང་བཅས་ར་རྨགཔ་དང་ཨམ་སྲུ་གི་བར་ན་ལུ་ང་བཅས་ར་ནང་མི་བཟའ་ཚང་གི་བར་ན་ལུ་ཨིན་མས། ཏེ་ད་ལྟོ་ཚུན་ཚོད་མང་ཤོས་ཅིག་ར་ཨམ་སྲུ་ཚུ་གི་ཁ་ཐུག་ལས་འབད་རུང་ཕོ་སྐྱེས་ཀྱི་ཁ་ཐུག་ལས་འབད་རུང་ག་ཏེ་ཞུ་ན་མ་ཤེས། ག་དེ་སྦེ་འབད་ན་མ་ཤེས། ངོ་ཚ། རོགས་ཀྱི་གདོང་ཁ་ལུ་བློ་བཙོངམ་མས་ཟེར། ངོ་ཚ། ཏེ་ཨ་ནི་སྦེ་ཟུར་ཡི་ཟུར་ཡི་དུས་ཡིབ་ཅི་ཡིབ་ཅི་དུས་སྦ་གསང་འབད་ཡི་འབད་ཡི་དུས་སྡོདཔ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་སྡོད་ནུག་ཟེར་ཞུ་ནི། ད་འདི་ལས་ཕར་ད་ང་བཅས་ཀྱིས་གོ་བ་བརྡ་སྤྲོད་འདི་སྤྲོད་ཞིནམ་ལས་ད་འབདན་ད་ང་བཅས་ལུ་རང་དབང་ཅིག་འདུག། དབང་ཚད་ཅིག་འདུག། ང་བཅས་ལུ་རྒྱབ་སྐྱོར་འབད་མི་འདུག། ཁྲིམས་ཅིག་འདུག། ལས་སྡེ་ལས་ཁུངས་ཚུ་འདུག། ད་འབདན་ད་རྒྱབ་སྐྱོར་ལེན་དགོ་པས་ཟེར་ད་ཁོང་གིས་ཧ་གོ། ཧ་གོཝ་ལས་བརྟེན་ཏེ་གིས་སྦེ་ད་རྩོད་གཞི་ཡང་ག་ཅི་ར་ཐོན་རུང་ཏེ་རྩོད་གཞི་འོངམ་མས། དེ་འོངམ་ལས་བརྟེན་ཏེ་གིས་སྦེ་ད་ཡར་སེང་འགྱོ་དོ་འདི་དེ་ལས་བརྟེན་ཏེ་གིས་སྦེ་ཨིན་མས་ཟེར་ཞུ་ནི། ད་རྩོད་གཞི་ར་གནམ་མེད་ས་མེད་ཡར་སེང་འགྱོཝ་སྦེ་མེན་ཟེར་ཞུ་ནི། ལགས། ད་ཁག་གཉིས་སྦེ་ང་ར་གི་ཁ་ཐུག་ལས་དོགས་པ་སེལ་དགོ་ནི་མས་ཟེར། གཅིག་འདི་མར་ཕབ་འགྱོ་མི་འདི་གོ་བ་བརྡ་སྤྲོད་ལས་བརྟེན་ཏེ་གོ་བ་བརྡ་སྤྲོད་ག་ཅི་ར་གནང་ནི་མངམ་ད་མི་གིས་ཧ་གོ་ཧ་གོཝ་ལས་བརྟེན་ཏེ་གིས་སྦེ་ཁྲིམས་འགལ་འབད་ནི་ལུ་འཛེམ་སྟེ་གིས་སྦེ་ཨིན་པས། ལོགས་ཅིག་ཁ་ལས་ཏེ་ཡར་སེང་འགྱོ་མི་རྗེའུ་བཟུམ་མི་དང་ནང་འཁོད་རྩུབ་སྤྱོད་ཀྱི་བཟུམ་ཅིག་འབད་བ་ཅིན་ཡར་སེང་འགྱོ་འབདཝ་ད་ལུ་གོ་བརྡ་སྤེལཝ་ལས་བརྟེན་ཏེ་གིས་སྦེ་ཐོབ་དབང་ཡོདཔ་སྦེ་ཧ་གོ། ཐོབ་དབང་ཡོདཔ་ལས་བརྟེན་ཏེ་གིས་སྦེ་སྙན་ཞུ་འབད་ནི་ནང་ལུ་མ་ཟེར་མ་འཛེམ་པར་སྦེ་ཟེརཝ་ལས་བརྟེན་ཏེ་གིས་སྦེ་ཨིན་པས་གསུངས་གནང་སྟེ་བཀའ་དྲིན་ཆེ་ཟེར། ད་གཅིག་འདི་འདས་པའི་ལོ་ངོ་ཚུ་ནང་ལུ་ང་བཅས་ར་སྨྱོ་རྫས་ལོག་སྤྱོད་འབད་མི་དང་སྨྱོ་རྫས་སྤྱོད་མི་ཚུ་གི་ནང་ལུ་གནམ་མེད་ས་མེད་གཙོ་རིམ་བཟུང་སྟེ་གིས་སྦེ་དམིགས་བསལ་གྱི་ལས་རིམ་ཚུ་འདྲཝ་མ་འདྲཝ་སྦེ་འགོ་འདྲེན་འཐབ། དམིགས་བསལ་གྱི་ཚོགས་ཆུང་བཟོ་སྟེ་གིས་སྦེ་ཕྱག་ལཱ་གནང་ས་ང་བཅས་ཀྱིས་མཇལ་ཡི་ཟེར། ཨིན་ཏེ་གིས་སྦེ་འབད་རུང་ལོ་དུས་ཅི་སང་ཕོད་མེན་པར་ སྨྱོ་རྫས་ལོག་སྤྱོད་འབད་མི་དང་སྨྱོ་རྫས་སྤྱོད་མི་གི་གནད་དོན་འདི་དུམ་གྲ་ཅིག་མཐོ་སུ་ཅིག་སྦེ་ར་འོང་དོ་བཟུམ་སྦེ་ར་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ཕྱག་ལཱ་འདི་གཙོ་རིམ་བཟུང་སྟེ་གི་སྦེ་གནང་སྟེ་འབད་རུང་གནམ་མེད་ས་མེད་ཅིག་མར་ཕབ་འགྱོ་ནི་མེད་འབདཝ་ད་ལུ་དེ་ནང་ལུ་ག་ཏེ་ཅིག་ཐང་ཐིག་ཆག་དོ་འདྲས་ཟེར་གྱི་མནོ་བསམ་རེ་ཡང་བཏངམ་ཨིན་པས་ཟེར། དེ་ཅིག་ག་ཅི་ཟེར་ནི་ཡོད་ག། ལགས་སོ། བཀའ་དྲིན་ཆེ། ད་འདི་འདི་ད་ང་མདོར་བསྡུས་སྦེ་ཚར་ཞུ་གེ་ལགས། 2022 ཀྱི་རྒྱལ་ཡོངས་དུས་ཆེན་གྱི་གསུང་བཤད་ནང་ལུ་ཞབས་ཀྱིས་བཀའ་སློབ་མ་བཏུབ་བཏུབ་སྦེ་ར་གསུངས་གནང་ཡི། ད་སྨྱོ་རྫས་འདི་གིས་ང་བཅས་ཀྱི་རྒྱལ་ཁབ་ལུ་གནོད་དོ། ང་བཅས་ཀྱི་རྒྱལ་ཁབ་ཀྱི་ན་གཞོན་ཨ་ལུ་བུ་ཚ་བུམོ་འདི་ཚུ་ལུ་གནོད་དོ། ང་བཅས་ཀྱི་རྒྱལ་ཁབ་ཀྱི་སྲུང་སྐྱོབ་ལུ་གནོད་དོ་ཟེར་བཀའ་སློབ་མ་བཏུབ་བཏུབ་སྦེ་གནང་ཡི། མ་བཏུབ་བཏུབ་སྦེ་གནང་སྟེ་གི་སྦེ་གནང་ཞིནམ་ལས་དེ་ལས་ད་ང་བཅས་ར་འགན་ཁག་ཅན་གྱི་ལས་ཁུངས་འདི་ཚུ་གིས་ལས་སྡེ་འདི་ཚུ་གིས་འཆར་གཞི་བརྩམས་ཏེ་གི་སྦེ་ལཱ་འབད་དགོ་པས། འདི་རྩ་མེད་གཏང་དགོ་པས། ད་ལཱ་འབད་དགོ་པས་ཟེར་བཀའ་གནང་ཡི། ཏེ་ང་བཅས་ཁྲིམས་སྲུང་འདི་གདོང་ལེན་འབད་མི་དང་པ་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་འདི་འཕྲོ་ལས་ར་ང་བཅས་རའི་གི་གཙོ་ཁང་ནང་ལུ་གཙོ་འཛིན་ཁོ་ར་གིས་དབུ་གཙོས་ཏེ་གི་སྦེ་བཀའ་སློབ་དང་འཁྲིལ་ཏེ་གི་སྦེ་ཏེ་ང་བཅས་ཀྱིས་འཆར་གཞི་བརྩམས། ལས་རིམ་བརྩམས། ཆ་འོག་གཞི་བཙུགས་གསརཔ་གཞི་བཙུགས་འབད། སྡེ་ཚན་གཞི་བཙུགས་གསརཔ་འབད། རོ་ཁྱི་གི་ཐོག་ལས་ཅེཀ་པོསཊ་གི་ཐོག་ལས་སྦེ་ཏེ་ང་བཅས་ཀྱིས་གནམ་མེད་ས་མེད་ཤུགས་བཏོན་ཏེ་གི་སྦེ་ཏེ་ང་བཅས་ཀྱིས་ཁྲིམས་ཀྱི་བཀག་ཐབས་ཀྱི་ལཱ་འདི་ཚུ་འབད་ནི་འགོ་བཙུགས་པའི་སྒང་ལས་དེ་ལས་འཛིན་བཟུང་འབད་ནི་ཡང་མང་ཡི། སྨྱོ་རྫས་འཛིན་བཟུང་འབད་ནི་ཡང་མང་ཡི། མི་སྨྱོ་རྫས་ཀྱི་ལག་ལེན་འཐབ་མི་ལོག་ལེན་གྱི་སྨྱོ་རྫས་བཟའ་མི་སྨྱོ་རྫས་ཀྱི་ལག་ལེན་འཐབ་མི་གི་འདི་ཚུ་གི་འཛིན་བཟུང་ཡང་མང་ཡི། འདི་ཡང་ད་ཅི་ཞུ་དོ་བཟུམ་སྦེ་ཨིན། གཅིག་ཨ་ནི་ཨིན་ས་ལགས། Stringent enforcement, enhanced enforcement ལས་བརྟེན་ཏེ་གི་སྦེ་ཏེ་འཛིན་བཟུང་དང་འཛིན་བཟུང་མང་མི་ arrests and seizures ཏེ་ཨ་ནི་མང་བའི་སྒང་ལས་ད་ང་བཅས་ཀྱིས་མང་དོ་བཟུམ་ཚོརཝ་མས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་འདི་ཡང་ད་ང་བཅས་ཀྱིས་གཅིག་འདི་ད་ང་བཅས་ཀྱིས་སེམས་ཁར་བཞག་དགོཔ་འདི་ཨ་ནི་ཨིན་མས་ལགས། ད་མ་པ་འདི་ཀེསི་འདི་མེདཔ་མེན། ཀེསི་འདི་ད་སྨྱོ་རྫས་ཀྱི་འདི་ག་དེམ་ཅིག་ང་བཅས་ཀྱིས་འཛིན་བཟུང་འབད་རུང་ག་དེམ་ཅིག་མི་འཛིན་བཟུང་འབད་རུང་སྨྱོ་རྫས་འཛིན་བཟུང་འབད་རུང་ད་ཁྲིམས་ཐོན་ཐོན་ས་སྡོདཔ་མས། ཐོན་ཐོན་ས་སྡོད་མི་འདི་ང་བཅས་ཀྱིས་ད་ལྟོ་ཞིབ་དཔྱད་རྐྱབ་པའི་སྒང་ཨིན། ཞིབ་དཔྱད་རྐྱབ་སྟེ་གི་སྦེ་འདི་རྒྱུ་མཚན་འདི་ག་ཅི་ལས་བརྟེན་ཏེ་གི་སྦེ་ཨིན་ན། ག་ལས་ག་ཅི་འབད་དེ་གི་སྦེ་ཨིན་ན། ཕྱི་གི་ཁ་ཐུག་ལས་ཨིན་ན་ནང་གི་ཁ་ཐུག་ལས་ཨིན་ན་ད་ང་བཅས་ར་མི་སེར་གྱི་ཁ་ཐུག་ལས་ར་ཨིན་ན། ད་ང་བཅས་ར་མི་སེར་ར་སྐྱོ་ཨིན་ན། ང་བཅས་ར་གི་མི་སེར་གྱི་ན་གཞོན་ཨ་ལུ་བུ་ཚ་བུམོ་འདི་ཚུ་ར་སྐྱོ་ཨིན་ན། ཡང་ན་ང་བཅས་ར་གི་ན་གཞོན་ཏེ་འདི་གི་ལཱ་འབད་མི་ར་མནོ་བསམ་བཏང་ནི་མེདཔ་ཨིན་ན། མནོ་བསམ་བཏང་ཐབས་མེདཔ་ཨིན་ན། ང་བཅས་དབྱེ་བ་རྐྱབ་དོ། དབྱེ་བ་རྐྱབ་སྟེ་གི་སྦེ་བལྟ་སྟེ་གི་སྦེ་ཏེ་ང་བཅས་ལཱ་འབད་དོ་ཟེར་ཞུ་ནི། ཏེ་འདི་བཀག་ཐབས་རྐྱབ་མ་ཚུགསཔ་འདི་མེད། བཀག་ཐབས་རྐྱབ་ར་རྐྱབ་ཚུགས། ད་བཀག་ཐབས་རྐྱབ་ཚུགས་དགོ་པ་ཅིན་ད་ང་བཅས་ཁྲིམས་སྲུང་རྐྱངམ་ཅིག་མེན་པར་ང་བཅས་འགན་ཁག་ཅན་གྱི་ལས་སྡེ་ལས་ཁུངས་དེ་ལས་མི་སེར་ཁག་ཆེ་ཤོས་ར་འདི་གི་རྒྱབ་སྐྱོར་དགོ་ཟེར་ཞུ་ནི། ལགས། ད་མར་འཕྲོ་མཐུད་དེ་གི་སྦེ་མི་སེར་ལས་རྒྱབ་སྐྱོར་འབྲེལ་བ་ཡོད་པའི་གི་གཙུག་སྡེ་ཁག་དང་ལས་སྡེ་ཁག་གི་རྒྱབ་སྐྱོར་ག་ཅི་ར་ཡོད་ག་ཟེར་ང་ལྟ་མ་ཞུ་དགོ་ནི་མས་ཟེར། ད་ལྟོ་གི་ནང་ལུ་ང་བཅས་ཀྱིས་སྙན་ཞུ་ཚུ་བྱས། དེ་ལས་ང་བཅས་ར་གིས་ལས་རིམ་རེ་བཟོ། གནས་ཚུལ་བསྡུ་ལེན་རེ་འབད། འབད་བའི་གི་མཐོང་སྣང་ནང་འབད་རུང་འདྲ། མི་གི་ཁ་ཐུག་ལས་སླབ་མི་གི་ལོ་རྒྱུས་འབད་རུང་འདྲ། འབྲེལ་བ་ཡོད་པའི་གི་གཙུག་སྡེ་ཁྲིམས་སྲུང་གི་འགོ་དཔོན་ཚུ་ལས་ཉན་ཏེ་འབད་རུང་འདྲ། སྨྱོ་རྫས་ལོག་སྤྱོད་འབད་མི་དང་སྨྱོ་རྫས་སྤྱོད་མི་ནང་ལུ་མང་ཤོས་ཅིག་ལཱ་གཡོག་མེད་མི་ཚུ་དེ་གི་ནང་དོན་འདི་ལས་ན་གཞོན་ཚུ་ཨིན་པས་ཟེར་གྱི་ལོ་རྒྱུས་ཚུ་ང་བཅས་ཀྱིས་གོཝ་ཨིན་པས་ཟེར། ཨ་ནི་འབདཝ་ད་ལུ་དཀའ་ངལ་འདི་དེ་སྦེ་ཐོན་མི་འདི་ན་གཞོན་ཚུ་གིས་ད་ལཱ་གཡོག་མེད་མི་ཚུ་གིས་ཨིན་པས་ཟེར་མི་འདི་བདེན་རྫུན་ཅིག་ག་དེ་སྦེ་ཡོད་ག་ཟེར་མི་ཅིག་མནོ་བསམ་བཏངམ་ཨིན་པས་ཟེར་དེ་ཅིག། ལགས་བཀའ་དྲིན་ཆེ། ད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ལགས། ད་ང་བཅས་ར་ཁྱོད་དང་ང་འབད་རུང་ར་ལེགས་ཤོམ་སྦེ་ར་ཧ་གོ་དགོ། ད་ང་བཅས་མི་སེར་གྱིས་འབད་རུང་ལེགས་ཤོམ་སྦེ་ར་ཧ་གོ་གནང་དགོ་ལགས། འདི་ག་ཅི་སྨོ་ཟེར་བ་ཅིན་ར་འདི་ར་ཨ་ནི་ཟེར་ཞུ་ནི་སྦེ། ད་ང་བཅས་ཀྱིས་ཕྱི་ཁ་ལས་ཕར་སྡོད་མི་འདི་རྐྱངམ་ཅིག་བལྟ་མར་ནང་ནི་གི་ར་འདི་མ་མཐོང་པ་ཅིན་ཏེ་ང་བཅས་ཀྱིས་འདི་སེལ་མི་ཚུགས། ར་འདི་ང་བཅས་ཀྱིས་མཐོང་ནི་གི་རྩིས་རྐྱབ་དགོ་པས། བལྟ་ནི་གི་རྩིས་རྐྱབ་དགོ་པས། སྟོན་ནི་གི་རྩིས་རྐྱབ་དགོ་པས། དེ་ལས་ར་འདི་ང་བཅས་ཀྱིས་ར་འདི་གུ་ལཱ་འབད་དགོཔ་འདི་ཁག་ཆེ་ཟེར་ཞུ་ནི། ད་ལྟོ་ང་བཅས་ཀྱིས་འབད་སྡོད་མི་འདི་ང་བཅས་ཁྲིམས་སྲུང་གིས་འབད་སྡོད་མི་འདི་ང་བཅས་ཕྱི་ལས་ཕར་གྱི་ག་ཅི་ཐོན་དོ་ག་ག་ཅི་འབད་དོ་ག་ག་ཅི་འབད་དོ་ག་འདི་གི་ལཱ་འདི་རྐྱངམ་ཅིག་འབདཝ་ཅིག་ཏེ་ར་འདི་ཨ་ནི་ཨིན་ཟེར་ཞུ་ནི། ད་འདི་ནཱ་གིས་གསུངམ་དང་འཁྲིལ་ཏེ་གི་སྦེ་ལཱ་གཡོག་མེད་མི་ཨན་ཨེམ་པོལོ་ཡི་མེནཊ་ཏེ་དེ་ལས་ང་བཅས་ན་གཞོན་འབད་རུང་འདྲ་ན་གཞོན་ཨིན་མས་ཁག་ཆེ་ཤོས་ར་ན་གཞོན་ལཱ་མེད་མི། དེ་ལས་ང་བཅས་མི་སེར་གྱི་ཁ་ཐུག་ལས་འབད་རུང་ཡོད་ལཱ་མེད་གཡོག་མེད་པར་སྡོད་མི་མི་སེར། ཏེ་དེ་ལས་ད་ང་བཅས་ར་གི་low income group ཟེར་སླབ་མས། Low income group། ད་ང་ད་རུང་ཏན་ཏན་ར་ད་དེ་སྦེ་སླབ་ད་ལུ་ འདི་ཚུ་ཨིན་མས་ཟེར་རྩ་དང་སྤུ་ལས་ར་མེན། ཏེ་ང་བཅས་ཞིབ་དཔྱད་རྐྱབ་ད་ལུ་ནཱ་ཐེབས་སྦེ་དབྱེ་བ་རྐྱབ་ད་ལུ་ལགས་མང་ཤོས་ར་འདི་ཚུ་ལས་ཐོནམ་མས། ལོ་ཨིན་ཀམ་གུ་རུབ་ཟེར། ད་ང་བཅས་ཀྱི་དེ་གཡོག་གི་ཕྱག་ལཱ་གནང་མི་ཚུ་ད་ཐད་རི་བ་རི་འདི་ཚུ་ཨིན་མས་ཟེར་ཞུཝ་མེན། ཏེ་ཐུགས་ཁར་གནམ་མ་ཆེ་ཟེར་ཞུ་ནི། ད་མང་ཤོས་ར་འདི་ནང་ལས་ཐོནམ་མས་ཟེར་དཔེ་ཅིག་སྦེ་ཞུ་ད་པས། ད་དེ་གཡོག་གི་གྲངས་སུ་ལས་འབད་རུང་འདྲ། ཏེ་དེ་ལས་ཕར་སྒྲ་དབྱངས་ནང་ལས་ཕར་ལཱ་འབད་མི་ཚུ། ཝོརཀ་ཤོབ་ནང་ལས་ཕར་ལཱ་འབད་མི། ཧོ་ཊེལ་ནང་ལས་ཕར་ལཱ་འབད་མི། ཨེན་ཊར་པ་རའི་ཛེས་ནང་ལས་ཕར་ལཱ་འབད་མི། ཏེ་ཨ་ནི་བཟུམ་སྦེ་ལཱ་ཕྱམ་ཕྱིམ་འབད་མི་ཚུ་ག་ར་ལྟོ་ལོབ་ཕྱམ་ཕྱིམ་ཅིག་གུ་སྐྱེས་ཟ་སྡོད་དགོ་པས། ཨ་ལུ་བུ་ཚུ་གསོ་དགོ་པས། ཕམ་སྤུན་ཆ་གསོ་དགོ་པས། ཏི་རུ་15000དང་30གི་བར་ན་སྦེ་ལྟོ་ལོབ་མི་ཐོབ་པས། ཏེ་དེ་སྦེ་འབད་བའི་སྒང་ལས་ག་ཏེ་གནམ་མཐོངམ་ཐིམ་ཕུག་ལུ་སྡོད་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་ག་ར་གིས་ཤི་ས་མཐོང་ས་ཨིན་མས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་དཀའ་ངལ་ཅིག་འདི་ང་བཅས་ཀྱིས་ག་དེ་སྦེ་སྐོར་ར་རྐྱབ་ད་རུང་ར་ད་ལེགས་བཅོས་འབད་མི་འདི་སོ་སོ་སྦེ་ཡར་སོ་པས། ད་ལཱ་འབད་མི་སོ་སོ་སྦེ་ཡར་སོ་པས། གཅིག་འདི་ལཱ་འབད་མི་traffickers and abusers ཟེར་སླབ་དོ་བཟུམ་སྦེ་ལཱ་འབད་མི་སོ་སོ་སྦེ་ཨེ་བིའུ་ཛར། གཅིག་འདི་ལཱ་འབད་མི་ཊེ་ཕི་ཀར་ཨེ་བིའུ་ཛར། གཅིག་འདི་ཊེ་ཕི་ཀར་ཀམ་ཨེ་བིའུ་ཛར། ཁོ་གིས་ལཱ་ཡང་འབདཝ་མས། ཁོ་ར་ཡང་ལེགས་བཅོས་འབདཝ་མས། ལ་ལུ་གིས་ཁོ་ལེགས་བཅོས་རྐྱངམ་ཅིག་འབདཝ་མས། ཏེ་དེ་ལས་ཨེ་བིའུ་ཛར་འབད་མི་ཚུ་ལུ་བཙོངམ་མས། ཏེ་ཨ་ནི་འབདཝ་ད་ལུ་འདི་ག་ཅི་སྨོ་རྒྱུ་མཚན་ཏི་རུ་མས་ལགས། ཏི་རུ་1000གི་ཅ་ལ་ཏི་རུ་1000གི་ཅ་ལ་མར་ཕུན་ཚོགས་གླིང་ལས་འབག་འོངམ་འདྲཝ་ཅིག་འབད་བ་ཅིན་ནཱ་ལུ་5000 5000 6000ཐོབ་པས། པེ་ཀེཊ་ཆུང་ཀུ་ཅིག་ལུ། ད་པེ་ཀེཊ་ཅིག་ནང་ལུ་ད་ཨེསི་པི་པ་ལཱསི་ཊིཀ་ཞུཝ་འདྲཝ་ཅིག་འབད་བ་ཅིན་བོགསི་པེ་ཀེཊ་རེ་རེ་ནང་ལུ་སི་ཊིརིཔ་18རེ་འདུག། སི་ཊིརིཔ་18འདི་18སི་ཊིརིཔ་རེ་རེ་ལུ་གནས་སྟངས་དང་འཁྲིལ་ཏེ་གིས་སྦེ་མར་ཕུན་ཚོགས་གླིང་ད་ང་བཅས་རའི་ཁྱིམ་ཚང་རྒྱལ་ཁབ་ཀྱི་ཕར་ལས་ར་ཐོནམ་མས། ཐོན་ནི་འདི་ཕར་ལས་ལེནམ་ད་ལུ་སི་ཊིརིཔ་རེ་རེ་500 1000 1000སྦེ་སླབ་བཞག། ད་དཔེ་སྦེ་ཞུ་ཡི་ལགས། 1000སྦེ་འབདཝ་འདྲཝ་ཅིག་འབད་བ་ཅིན་ནཱ་ཐིམ་ཕུག་ལྷོད་པའི་སྒང་ལས་སི་ཊིརིཔ་རེ་རེ་2000 2000 3000 གུ་གཟིགས་འགྱོཝ་མས། གནས་སྟངས་དང་འཁྲིལ་ཏེ་གིས་སྦེ་ཐོབ་དང་མ་ཐོབ་པའི་གནས་སྟངས་དང་འཁྲིལ་ཏེ་གིས་སྦེ། ད་འདི་ནང་ལུ་སི་ཊིརིཔ་གཅིག་ལུ་2000འབད་བ་ཅིན་སི་ཊིརིཔ་18འདུག་བོགསི་གཅིག་ནང་ལུ། བོགསི་20འབག་འོངམ་འདྲཝ་ཅིག་འབད་བ་ཅིན་ཏི་རུ་ག་དེམ་ཅིག་བཟོཝ་མས་ལགས། ཏེ་ཨ་ནི་ལོ་ཨིན་ཀམ་གུ་རུབ་ཟེར་མི་འདི་ཨ་ནི་ཨིན་ལགས། ཏེ་དེ་ལས་ད་ཏི་རུ་ཕྱམ་ཕྱིམ་ཅིག་བཟོ་ནི་གི་དོན་ལས་ཏི་རུ་ཕྱམ་ཕྱིམ་ཅིག་དགོ་ནི་གི་དོན་ལས་རང་རའི་ཚེ་འདི་སྐྱོང་བཞག་ནི་གི་དོན་ལས་རང་གི་བཟའ་ཚང་འདི་ཨ་ཙི་ཙི་ལེགས་ཤོམ་སྦེ་བདག་འཛིན་འཐབ་ནི་གི་དོན་ལས་ཏེ་ར་ཁུངས་འདི་ར་ཨ་ནི་ཨིན་མས། ཏེ་འདི་འབདཝ་ད་འདི་ལཱ་འབད་མི་ག་ར་ང་བཅས་རའི་འབྲུགཔ་ཨིན་མས། ཐོན་ས་འདི་རོགས་ང་བཅས་རའི་ཁྱིམ་ཚང་རྒྱལ་ཁབ་ནང་ལས་ཨིན་མས། ལཱ་འབད་མི་ང་བཅས་རའི་གི་འབྲུགཔ་ཨིན་མས། ང་བཅས་རའི་གི་འབྲུགཔ་འདི་ང་བཅས་རའི་གི་ཕམ་ལ་ལུ་ཅིག་ཕམ་ཨིན་མས། ལ་ལུ་ཅིག་སྤུན་ཆ་ཨིན་མས། ལ་ལུ་ཅིག་ནུ་གཅུང་ཨིན་མས། ལ་ལུ་ཅིག་ནུམོ་ཨིན་མས། ཏེ་འདི་རང་གི་མཐའ་དོན་བལྟ་སྟེ་གིས་སྦེ་རང་གི་སྟབས་བདེ་ཏོག་སེལ་ནི་གི་དོན་ལས་ང་བཅས་རའི་གི་མི་སྡེ་གི་སྟབས་མ་བདེཝ་འདི་མི་མཐོང་པས། ཏེ་འདི་ག་གིས་བལྟ་ནི། ཏེ་ང་བཅས་གོ་བ་བརྡ་སྤྲོད་གོ་བ་བརྡ་སྤྲོད་ཁག་ཆེ་ཟེར་མི་འདི་ཨ་ནི། གོ་བ་བརྡ་སྤྲོད་འདི་སྤེལ་མི་འདི་ཨ་ནི། ད་དེ་སྦེ་འབད་མ་ད་རང་རྐྱང་གི་མནོ་བསམ་བཏང་མ་ད། ང་བཅས་རའི་མི་སྡེ་གི་མནོ་བསམ་བཏང་། ང་རའི་གི་ན་གཞོན་ཨ་ལོ་བུ་ཚུ་བུམོ་འདི་ཚུ་གི་མནོ་བསམ་བཏང་། ང་བཅས་རའི་གི་ན་གཞོན་ཚུ་གི་མནོ་བསམ་བཏང་། ང་བཅས་རའི་རྒྱལ་ཁབ་ཀྱི་མནོ་བསམ་བཏང་། འབདཝ་འདྲཝ་ཅིག་འབད་བ་ཅིན་དེ་སྦེ་ཟེར་མ་ད་ང་བཅས་རའི་རྒྱལ་ཁབ་འདི་མེདཔ་བཏང་མ་ད་ཟེར་ཞུ་མི་འདི་དོན་དག་ཨ་ནི་ཨིན་ལགས། ཏེ་ར་འདི་ཨ་ནི་འབདཝ་ད་ལུ་ཏེ་ར་འདི་བལྟ་ནི་གི་འགན་ཁུར་ག་ཏེ་ག་ལུ་ཕོགཔ་སྨོ། ལགས་ལགས། ད་འདི་ཐུགས་ཁར་བསྣམ་དགོཔ་ཁག་ཆེ། གཟིགས་དགོཔ་ཁག་ཆེ། ཏེ་དེ་ལས་ཨ་ནི་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་ཁ་ཐུག་གིས་གཅིག་གིས་གཅིག་ལུ་རྒྱབ་སྐྱོར་འབད་དེ་གིས་སྦེ་གཅིག་གིས་གཅིག་ལུ་ཆ་རོགས་འབད་དེ་གིས་སྦེ་ཏེ་ལཱ་འབད་དགོཔ་འདི་ཁག་ཆེ། ཏེ་འདི་འབད་ཚུགསཔ་འདྲཝ་ཅིག་འབད་བ་ཅིན་འདི་རྩ་མེད་བཏང་མ་ཚུགསཔ་རྩ་དང་སྤུ་ལས་མེད་ཟེར་ཞུ་ནི། ང་བཅས་འབད་ར་འབད་ཚུགས་ཟེར། ལགས། བཀའ་དྲིན་ཆེ་ལགས། ར་སའི་ཁུངས་སུ་རྐྱབ་སྟེ་གིས་སྦེ་ར་གསུངས་གནང་ཡི་ཟེར། སྔོན་འགོག་གི་ཐབས་ཤེས་གནས་སྐབས་སྟོན། བཀག་དམ་གྱི་ཕྱག་ལཱ་ཚུ་གནང་འབདཝ་ད་ལུ་སྟབས་མ་བདེཝ་ཅིག་འོང་འབབ་ཆུང་བའི་གི་མི་ཚུ་གིས་འདི་མཛདཔ་ཨིན་པས་ཟེར། ལོག་ཅི་ན་གཞོན་ཚུ་གིས་ལཱ་གཡོག་མེད་མི་ཚུ་གིས་འདི་ཚུ་མཛདཔ་ཨིན་པས་ཟེརཝ་ད་འདི་གནམ་མེད་ས་མེད་ཚ་གྱང་འབག་དགོ་པས་ཟེར། ཨིན་རུང་ཡང་ནཱ་དམག་སྤྱི་གིས་གསུངམ་ཨིན་པས། ག་གིས་བལྟ་ནི་ཟེར། བལྟ་མི་འདི་འབྲེལ་བ་ཡོད་པའི་གི་གཙུག་སྡེ་ལས་སྡེ་ཚུ་ལེ་ཤ་ཡོད་ཟེར། ཁྲིམས་སྲུང་གི་ཁ་ཐུག་ལས་ཞིབ་དཔྱད་རེ་གནང་། བཀག་དམ་གྱི་ཕྱག་ལཱ་གནང་། ཐབས་ཤེས་གནས་སྐབས་འདྲཝ་མ་འདྲཝ་ཚུ་སྟོན་སྦེ་ར་སའི་ཁུངས་སུ་རྐྱབ་སྟེ་གིས་སྦེ་ར་འདི་ཞིབ་དཔྱད་ཅིག་གནངམ་ད་ལུ་གྲུབ་འབྲས་འདི་འོང་འབབ་ཆུང་བའི་གི་མི་ཚུ་གིས་མཛདཔ་འདྲཝ་ཅིག་འབད་བ་ཅིན་འོང་འབབ་བཟོ་ནི་གི་འགན་ཁུར་འདི་ཚུ་འབྲེལ་བ་ཡོད་པའི་གི་གཙུག་སྡེ་ལེ་ཤ་ཡོད་ལགས། དེ་བཟུམ་སྦེ་ན་གཞོན་ཚུ་གིས་འདི་ལོག་སྤྱོད་འབད་མི་དེ་ལས་ནག་ཚོང་འཐབ་མི་ན་གཞོན་ཚུ་ཨིན་པ་ཅིན་ན་གཞོན་བལྟ་མི་གི་གཙུག་སྡེ་ལེ་ཤ་ཅིག་ར་ཡོད་ཟེར། གཙུག་སྡེ་ཁག་དང་འབྲེལ་བ་ཡོད་པའི་གི་གཙུག་སྡེ་ཁག་དང་ལས་སྡེ་ཁག་དང་གཅིག་ཁར་ཁྲིམས་སྲུང་གི་ཁ་ཐུག་ལས་བསྟུན་གྲོས་རེ་རྐྱབ་མཉམ་འབྲེལ་རེ་འབད་དེ་གིས་སྦེ་དེ་བཟུམ་མའི་གི་དཀའ་ངལ་སེལ་ནི་གི་ཐབས་ཤེས་གནས་སྐབས་རེ་ག་དེ་སྦེ་སྟོན་དོ་ག་ཟེར་མི་ཅིག། ད་ང་བཅས་གཅིག་འདི་ང་བཅས་ར་ལས་སྡེ་དང་ལས་ཁུངས་ནཱ་གིས་གསུང་དོ་བཟུམ་སྦེ་ལས་སྡེ་དང་ལས་ཁུངས་མང་རབས་ཅིག་ར་ཡོད་ལགས། ད་ལས་སྡེ་དང་ལས་ཁུངས་འདི་ཚུ་གིས་ང་བཅས་མ་འབད་མི་འབད་ཟེར་མ་འབད་ཡང་མི་འབད་ཟེར་བ་ཡང་རྩ་དང་སྤུ་ལས་ཞུཝ་མེན། རོགས་རང་གིས་རང་རེ་རེ་བཞིན་དུ་ལས་སྡེ་དང་ལས་ཁུངས་ཀྱི་འགན་ཁུར་དང་འཁྲིལ་ཏེ་གིས་སྦེ་ཁོང་ར་གི་ཁ་ཐུག་ལས་ཆ་ར་མཛད་དགོཔ་ཚུ་མཛདཔ་མཛད་ས་ར་འདུག། མཛད་དེ་རྩ་འགེངས་ཏེ་ར་མཛད་དེ་ཟེར་ཞུ་ནི། ཏེ་ད་ང་བཅས་མཉམ་འབྲེལ་གྱི་ཐོག་ལས་གཅིག་མཐུན་གྱི་ཐོག་ལས་གཅིག་སྒྲིལ་གྱི་ཐོག་ལས་མནོ་བསམ་བཏང་སྟེ་གིས་སྦེ་ཏེ་ཨ་ཙི་ཙི་འདི་གུ་ཨ་ཙི་ཤུགས་བཏོན་དགོཔ་འདི་ཁག་ཆེ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཅས་ཁ་ཐུག་ལས་འབད་རུང་ར་ད་རོགས་ལས་ཁུངས་དང་ལས་སྡེ་ཟེར་རུང་ར་ད་འདི་འཕྲོ་ལས་ད་ང་བཅས་སྨྱོ་རྫས་ཀྱི་ཁ་ཐུག་ལས་སྦེ་གཟིགསཔ་འདྲཝ་ཅིག་འབད་བ་ཅིན་ད་པདྨ་སེ་ཀེ་ཊི་རེཊ་མས་རོགས། ང་བཅས་རྒྱལ་བཙུན་གྱིས་གཞི་བཙུགས་གནང་གནང་བའི་གི་པདྨ་སེ་ཀེ་ཊི་རེཊ་ལས་སྡེ། དེ་ལས་རི་ནིའུ་འདུག། ང་བཅས་རའི་རྒྱལ་ཡུམ་སངས་རྒྱས་ཆོས་སྒྲོན་གྱིས་སྦེ་གཞི་བཙུགས་གནང་གནངམ། དེ་ལས་NCWC་འདུག། གཞུང་གིས་གཞི་བཙུགས་གནང་གནངམ། འདི་ཚུ་ག་ར་ག་ཅི་གི་སྨོ་ལགས། ང་བཅས་ཀྱི་ན་གཞོན་ཨ་ལུ་བུ་ཚུ་བུམོ་ཨམ་ཚུ་གིས་སྨྱོ་རྫས་ལག་ལེན་འཐབ་མི་གི་སེམས་ཀྱི་གནས་སྟངས་ལུ་གནོདཔ་ཕོག་སྟེ་ཡོད་མི་འདི་ཚུ་གི་མི་སེར་ག་ར་གི་སྟབས་བདེཝ་མ་བདེཝ་འདི་ཚུ་རྒྱབ་སྐྱོར་འབད་ནི་གི་ལས་ཁུངས་དང་ལས་སྡེ་དེ་སྦེ་གཞི་བཙུགས་བཞག་གནང་ནུག། ཏེ་ཨ་ནི་གཞི་བཙུགས་བཞག་གནང་མི་འདི་ཚུ་གིས་ཕྱག་ལཱ་ཡང་གནང་སྟེ་ཏེ་ང་བཅས་འདི་ཚུ་དང་མཉམ་སྤྱི་རུབ་ཀྱི་ཐོག་ལས་སྦེ་ཕྱག་ཞུ་དོ། ཏེ་ཕྱག་ཞུཝ་ད་ལུ་སྤྱི་རུབ་ཀྱི་ཐོག་ལས་ཕྱག་ཞུ་མི་འདི་དང་ང་བཅས་ར་རང་རྐྱང་གི་ཐོག་ལས་སྦེ་ཕྱག་ཞུ་མི་འདི་མི་འདྲ། མི་སེར་གྱིས་འབད་རུང་གོ་བ་ལེན་ཐངས་མི་འདྲ། ང་བཅས་ར་གིས་འབད་རུང་ལཱ་འབདཝ་ད་ལུ་ལཱ་འབད་ཐངས་མི་འདྲ། སྤྱི་རུབ་ཀྱི་ཐོག་ལས་འབད་མི་འདི་ཕན་པ་མངམ་ར་ཐོབ་པས། ང་བཅས་འགོ་བཙུགས་ད་ཡི། ད་ང་བཅས་དགེ་ལེགས་ཕུག་GMC་གི་ཐོག་ལས་སྦེ་དགེ་ལེགས་ཕུག་ལས་འགོ་བཙུགས་ད་ཡི། ང་བཅས་ར་ལས་ཁུངས་འདི་ཚུ་ཁག་འགན་ཁག་ཡོད་པའི་ལས་ཁུངས་འདི་ཚུ་སྤྱི་རུབ་ཀྱི་ཐོག་ལས་སྦེ་ད་གཞན་རྫོང་ཁག་ནང་ལས་འགྱོ་ནི། ད་ཚར་གཅིག་སྦེ་བཞག་ནི་མེན། ད་རུང་ལོག་ཅི་ལོག་ཅི་འབད་ནི། དགོཔ་དང་འཁྲིལ་ཏེ་གིས་སྦེ་འབད་ནི། ཏེ་ང་བཅས་ཀྱིས་སྟབས་བདེ་ཏོག་ཏོ་བསལ་ཏེ་གིས་སྦེ་མ་ཚརཝ་ཚུན་ཚོད་འབད་ནི། ཏེ་དེ་ལས་འདི་རོགས་ང་བཅས་ལས་ཁུངས་དང་ལས་སྡེ་འདི་ཚུ་གིས་རྒྱབ་སྐྱོར་འབད་དེ་ར་ཡོད། ཏེ་ང་བཅས་དེ་སྦེ་ར་འབད་ནི་གི་ང་བཅས་རའི་མནོ་བསམ་ཡང་དེ་སྦེ་ཡོད། རེ་བ་ཡང་དེ་སྦེ་ཡོད། ད་མནོ་བསམ་དང་རེ་བ་དེ་སྦེ་ཡོད་མི་འདི་ད་ང་བཅས་ཁྲིམས་སྲུང་གི་ལཱ་གི་ཁ་ཐུག་ལས་རྐྱངམ་ཅིག་མནོ་བསམ་བཏང་སྟེ་གིས་སྦེ་བལྟཝ་འདྲཝ་ཅིག་འབད་བ་ཅིན་མི་བཀྲ་མ་ཤིསཔ་འབད་མི་མཐོངམ་ཅིག་འཛིན་བཟུང་འབད། ཅ་ལ་འབག་མི་ཨིན་ཅ་ལ་འཛིན་བཟུང་འབད། མི་འཛིན་བཟུང་འབད། ཞིབ་དཔྱད་རྐྱབ། དོ་དམ་འོག་ལུ་བཞག། ཁྲིམས་ཁང་ནང་བཏང་། ཁྲིམས་བཀལ། འདི་ཨིན་ན་ང་བཅས་ཀྱི་དམིགས་ཡུལ་ངོ་མ་འདི་འདི་ཨིན་ན། མནོ་བསམ་བཏང་དགོ་པས། ད་ང་བཅས་ཀྱི་འགན་ཁུར་ང་བཅས་རའི་འགན་ཁུར་འདི་ཨིན་མས། འདི་ང་བཅས་འབད་ར་འབད་འོང་། འབད་ར་འབད་དགོ། ཐབས་ར་མེད། ང་བཅས་འདི་འབད་ནི་གི་དོན་ལས་ང་བཅས་ནཱ་བསྐོ་བཞག་ནུག། འདི་འབདཝ་ད་རྒྱབ་ཁུངས་ལས་ང་བཅས་ར་ནཱ་རྒྱལ་ཁབ་ཀྱི་མི་གཅིག་གི་སི་ཊི་ཛེན་གཅིག་གི་མནོ་བསམ་བཏང་ཐངས་ལས་མཇལཝ་འདྲཝ་ཅིག་འབད་བ་ཅིན་ང་བཅས་དམིགས་ཡུལ་འདི་འདི་ཨིན་ན། ང་བཅས་མི་ག་ར་དོ་དམ་འོག་ལུ་བཙུགས་ནི་ཨིན་ན། འཛིན་བཟུང་འབད་ནི་ཨིན་ན། ཁྲིམས་ཁང་ནང་བཏང་ནི་ཨིན་ན། ཐུགས་ཞིབ་གནང་དགོ་པས་ཟེར་ཞུ་ནི་ག་གིས། འདི་མེནམ་འདྲཝ་ཅིག་འབད་བ་ཅིན་འདི་མགུ་མ་ལྷོདཔ་གི་ཕྱག་ལཱ་ཅིག་གནང་ཐངས་འདུག། འདི་ག་དེ་སྦེ་གནང་ནི་སྨོ། ཏེ་གནང་ཐངས་ཅིག་ང་བཅས་ག་ར་ལས་ཁུངས་དང་ལས་སྡེ་ག་ར་རབ་རུབ་བཏང་སྟེ་སྦེ་མནོ་བསམ་བཏང་སྟེ་སྦེ་མཛད་དགོཔ་ཁག་ཆེ་ཟེར་ཞུ་ནི། ཏེ་འདི་འབདཝ་འདྲཝ་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་འབད་མ་ཚུགསཔ་འདི་ང་གིས་འདི་མ་མཐོང་ལགས། འབད་ར་འབད་ཚུགས། ཏེ་ང་བཅས་ཀྱིས་འབད་ར་འབད་འོང་ཟེར་ཞུ་ནི། ལགས། ད་ལྟོ་གི་འཕྲོ་ནེམ་འདི་ར་ཅིག་ཐེབས་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ད་འབྲེལ་བ་ཡོད་པའི་གི་གཙུག་སྡེ་ཁག་གི་མཉམ་འབྲེལ་ལས་བརྟེན་ཏེ་གིས་སྦེ་ཧེ་མ་བཟུམ་ཅིག་འབད་བ་ཅིན་དཀའ་ངལ་ག་ཅི་ཐོན་རུང་གཙུག་སྡེ་ཁག་གི་མཉམ་འབྲེལ་མིན་འདུག་ཟེར། རྒྱལ་གཞུང་འབྲུག་གི་འགག་སྡེ་རྐྱངམ་ཅིག་མེན་ལགས། གཙུག་སྡེ་ག་ར་དང་དྲི་བ་དྲིས་ལན་འབད་ནི་གི་གོ་སྐབས་ཐོབ་འབདཝ་ད་གཙུག་སྡེ་ཁག་གི་མཉམ་འབྲེལ་ལས་བརྟེན་ཏེ་གིས་སྦེ་འཐུས་ཤོར་དོ་ཟེར་གྱི་གནས་ཚུལ་འདྲཝ་མཐོང་སྣང་འདྲཝ་ཚུ་ང་བཅས་ཀྱིས་མཇལ་ནི་ཡོད་ཟེར། ད་རེས་འབད་བ་ཅིན་ཁྲིམས་སྲུང་གི་ཁ་ཐུག་ལས་གྲུབ་འབྲས་ནེ་སོན་སོན་ཐོན་མི་འདི་འབྲེལ་བ་ཡོད་པའི་གི་གཙུག་སྡེ་ཁག་གི་དམིགས་ཡུལ་ཅིག་མནོ་བསམ་ཅིག་ཕྱག་ལཱ་ཅིག་སྦེ་གནང་བའི་གི་གྲུབ་འབྲས་ཨིན་པས་གསུངས་གནང་སྟེ་བཀའ་དྲིན་ཆེ་ཟེར། ད་ཅི་འདི་ཁྲལ་ང་བཅས་ར་གི་རྒྱལ་ཁབ་ནང་ཁྲིམས་འགལ་གྱི་ལཱ་ངན་འདི་གི་ནང་དོན་ནི་ལས་སྨྱོ་རྫས་ལོག་སྤྱོད་འབད་མི་སྨྱོ་རྫས་སྤྱོད་མི་སྨྱོ་རྫས་ནག་ཚོང་འཐབ་མི་ཚུ་རྩ་མེད་བཏང་ནི་གི་དམིགས་ཡུལ་ཨིན་པས་ཟེར། ད་རེས་སྔོན་འགོག་གི་ཐབས་ཤེས་གནས་སྐབས་སྟོན་ཏེ་འབད་རུང་འདི་ཚུ་འཇོན་ཐབས་ཅན་མི་ལུ་ཕན་ཐོགས་ཅན་གྲུབ་འབྲས་ཅན་ཅིག་སྦེ་ཐོནམ་ཨིན་པས་ཟེར། ད་མཇུག་ལས་མཇུག་སུ་འདི་འདི་ཚུ་རྩ་མེད་བཏང་ནི་གི་དམིགས་ཡུལ་ཨིན་པས་ཟེར། ཨ་ནི་འབདཝ་ད་ལུ་གཙུག་སྡེ་ཁག་གི་མཉམ་འབྲེལ་ལས་བརྟེན་རྒྱལ་གཞུང་འབྲུག་གི་འགག་སྡེ་གི་ལས་རིམ་འདྲཝ་མ་འདྲཝ་འགོ་འདྲེན་འཐབ་གོ་བརྡ་འདྲཝ་མ་འདྲཝ་ཤེས་ཡོན་འདྲཝ་མ་འདྲཝ་སྤེལ་མི་ལས་བརྟེན་ཏེ་གིས་སྦེ་མི་མང་གི་གོ་བརྡ་འདི་ལེགས་ཤོམ་སྦེ་སིམ་འདྲཝ་ཅིག་འབད་བ་ཅིན་མཇུག་ལས་མཇུག་སུ་འདི་སྨྱོ་རྫས་ལོག་སྤྱོད་འབད་མི་དང་ནག་ཚོང་རྐྱབ་མི་ཚུ་འདི་རྩ་མེད་བཏང་ཚུགས་པའི་གི་ཕོ་ཚོད་ཅིག་ག་དེ་སྦེ་གཟིགས་དོ་ག་ཟེར། ད་ང་བཅས་ཀྱིས་གནམ་མེད་ས་མེད་བཀའ་དྲིན་ཆེ་ལགས། ལེགས་ཤོམ་མས་འདི་ཚུ་ག་ར། ད་འདི་ང་བཅས་ཀྱིས་ང་བཅས་རའི་ཁ་ཐུག་ལས་ཀྱི་མནོ་བསམ་བཏང་ཐངས་ཨིན་ཟེར་ཞུ་ནི་སྦེ། ང་བཅས་ར་གིས་མནོ་བསམ་བཏང་སྟེ་གིས་སྦེ་ང་བཅས་ར་གི་ཕྱག་ལཱ་གནང་ཐངས་ཨིན་ཟེར་ཞུ་ནི། ད་ང་བཅས་རའི་ད་གཅིག་འདི་ང་བཅས་ཁྲིམས་སྲུང་ཨིན་མས། ཁྲིམས་སྲུང་གི་ཁ་ཐུག་ལས་ང་བཅས་ཀྱི་འགན་ཁུར་འདི་ག་ཅི་ཨིན་ན་ང་བཅས་ཀྱིས་ཤེས་ར་ཤེས། ང་བཅས་འགན་ཁུར་དང་འཁྲིལ་ཏེ་གི་སྦེ་ལཱ་འབད་ནི་འདི་ང་བཅས་རའི་གི་འགན་ཁུར་ཨིན། ད་འདི་དང་གཅིག་ཁར་ང་བཅས་ལས་ཁུངས་དང་ལས་སྡེ་ག་དང་གཅིག་ཁར་ལུ་ང་བཅས་མཉམ་རུབ་ཀྱི་ཐོག་ལས་སྦེ་འབད་དགོཔ་ཨིན་ན་དེ་ཡང་ང་བཅས་ཀྱིས་ཤེས་ར་ཤེས། ཏེ་ང་བཅས་ཀྱིས་འབད་ར་འབད་འོང་། ད་འདི་དང་གཅིག་ཁར་ལུ་རོགས་ལས་ཁུངས་དང་ལས་སྡེ་ཚུ་གིས་འབད་རུང་ར་ཏེ་དེ་ལས་ང་བཅས་ཀྱིས་ཏེ་ཕར་ལགཔ་འདི་བརྐྱང་འགྱོཝ་ད་ལུ་རོགས་ཁོང་ཁ་ཐུག་ལས་ཡང་ལགཔ་བརྐྱང་ཚུགས་ཏེ་འོང་དོ། འོང་སྟེ་གི་སྦེ་ཏེ་ང་བཅས་གཅིག་ཁར་གཅིག་རུབ་ཀྱི་ཐོག་ལས་འབད་དགོཔ་འདི་ཁག་ཆེ་ཟེར་ཞུ་ནི། ཏེ་ད་ལྟོ་འདི་དེ་སྦེ་འགྱོ་དོ། ད་ལྟོ་འདི་ང་བཅས་དེ་སྦེ་ར་མནོ་བསམ་བཏང་སྟེ་གི་སྦེ་དེ་སྦེ་ར་འཆར་གཞི་བརྩམས་ཏེ་གི་སྦེ་ང་བཅས་འབད་དོ། ལཱ་ཡང་དེ་སྦེ་འགྱོ་དོ། ཏེ་འབྲས་བུ་ཡང་ཐོན་དོ། ཏེ་འདི་ཚུ་འདི་ང་བཅས་ཀྱིས་གནམ་མེད་ས་མེད་ལོགས་སུ་ལེ་ཤ་སླབ་དགོཔ་ཡོད་ར་མིན་འདུག་ལགས། ཞབས་ཀྱིས་བཀའ་སློབ་འདྲཝ་མ་འདྲཝ་ལེ་ཤ་གསུངས་བཞག་ནུག། ཞབས་ཀྱི་གསུང་བཤད་འདི་ཚུ་ང་བཅས་ཀྱི་སོ་ཤལ་མི་ཌི་ཡ་ནང་ལས་ཕར་ཀི་ལིབ་དུམ་གྲ་དུམ་གྲ་རེ་ལེ་ཤ་མཇལཝ་མས། འདི་ཚུ་ནང་ར་ཧྲིལ་བུམ་སྦེ་འགོ་ལས་མཇུག་ཚུན་ཚོད་མནོ་བསམ་ག་ཅི་ཡང་བཏང་མ་དགོཔ་སྦེ་གསུངས་བཞག་ནུག། འདི་ཚུ་ང་བཅས་ཀྱིས་གོ་བ་ལེན་ནི་ཅིག་ར་ཨིན་མས། གོ་བ་ལེན་ཏེ་གི་སྦེ་ང་བཅས་ཀྱིས་ཕྱག་ལཱ་གནང་ནི་ཅིག་ར་ཨིན་མས། ཕྱག་ལཱ་གནང་ད་པ་ཅིན་འབད་ཐབས་མིན་འདུག་ལགས། ད་དཔེ་མ་ཤེས་པ་ཅིན་ང་བཅས་གཅིག་སྒྲིལ་དང་གཅིག་མཐུན་གྱི་ཐོག་ལས་སྦེ་ལཱ་འབད་དགོ་པས། མནོ་བསམ་གཅིག་བཏང་དགོ་པས་ཟེར་དེ་སྦེ་གསུངས་བཞག། ཏེ་དེ་ཨ་ནི་དང་གཅིག་ཁར་ལུ་ཏེ་ང་ར་གིས་ནཱ་ཏེ་སྦེ་དེ་སྦེ་མནོ་བསམ་བཏང་བལྟཝ་ད་ལུ་ད་མ་པ་ང་བཅས་མི་རློབས་འདི་གནམ་མེད་ས་མེད་གང་མེད་ལགས། ང་བཅས་རྒྱལ་ཁབ་ཆུང་ཀུ་ཅིག། ཏེ་དེ་ལས་འབད་མ་ཚུགས་པའི་ལཱ་འདི་ང་གིས་འདི་མ་མཐོང་། འབད་མ་ཚུགས་མི་ལཱ་འདི་འདི་མ་མཐོང་། འབད་ར་འབད་ཚུགས་ནི་མས། དེ་འབདཝ་ད་ང་བཅས་གཅིག་རུབ་གཅིག་སྒྲིལ་གཅིག་མཐུན་མནོ་བསམ་གཅིག་བཏང་ལགཔ་མཐུད་དེ་གི་སྦེ་སྒྲིང་སྒྲིང་སྦེ་སེམས་རྡོག་རིལ་རི་བཟོ་སྟེ་གི་སྦེ་ཏེ་འབད་དགོཔ་འདི་ཁག་ཆེ། དེ་སྦེ་འབད་ད་པ་ཅིན་འབད་མ་ཚུགསཔ་འདི་མིན་འདུག་ཟེར་མནོཝ་མས། ང་ར་གིས་འདི་དེ་སྦེ་མནོ་དོ། ད་རུང་ཁྱོད་ཀྱིས་ག་དེ་སྦེ་མནོ་དོ་ག། མི་སེར་གྱིས་ག་དེ་སྦེ་ཐུགས་བཞེད་གནང་དོ་ག། ཏེ་ང་ཞུ་མི་ཤེས། ད་ང་ར་གིས་འདི་དེ་སྦེ་ར་མནོ་དོ་ཟེར་ཞུ་ནི། ལགས། བཀའ་དྲིན་ཆེ་ལགས། ད་ལྟོ་གི་ནཱ་བར་མཚམས་དུམ་གྲ་ཅིག་བཞག་པའི་ཤུལ་གནས་ཚུལ་གྱི་ཤུལ་ལས་ལོག་སྟེ་འཕྲོ་མཐུད་དེ་གི་སྦེ་གོ་སྐབས་ཞུ་དགོ་ནི་མས། ཞུ་དགོ་པའི་གི་གནད་དོན་ཁག་དག་པ་ཅིག་ལྷག་འཕྲོ་ལུས་སོ་ཡི་ལགས། ཨ་ནི་ཅིག་བཀའ་དྲིན་བསྐྱང་དགོ་ནི་མས་ཟེར། ད་ནཱ་གིས་གསུངས་མི་སྦེ་ང་ར་གིས་མནོ་བསམ་ག་དེ་སྦེ་བཏང་མི་ན་ཟེར། གཅན་གཟན་གྱི་རྒྱལ་པོ་སེང་གེ་ཀུན་གྱིས་མཆོང་གཅིག་གིས་མཆོང་ཀུན་གྱིས་མཆོང་ཟེར་གྱི་དཔྱེ་ཨིན་པས་ལགས། འགོ་འདྲེན་འཐབ་མི་གིས་འཐབ། འབྲེལ་བ་ཡོད་པའི་གི་གཙུག་སྡེ་ཁག་གིས་བཅའ་མར་གཏོགས། གོ་བརྡ་ཉན་མི་གིས་ཉན་སྦེ་སྦེ་ཏེ་ནཱ་ལས་གསུངས་མི་གི་གྲུབ་འབྲས་འདི་རྡོག་རྡོག་རིལ་རི་སྦེ་ནཱ་ལས་ཕར་ལོ་གཅིག་གུ་གཉིས་བཀལ་གཉིས་གུ་གསུམ་བཀལ་སྦེ་དེ་སྦེ་ར་ཐོན་འོང་ཟེར་བའི་གི་རེ་བ་དང་སྨོན་ལམ་ནཱ་བུ་གིས་གནང་མི་གི་ཕྱག་ལཱ་དང་གྲུབ་འབྲས་ཚུ་ལུ་ངོས་ལེན་དང་ཡིད་ཆེས་ཕུལ་ཏེ་ར་སྡོད་འོང་ཟེར། ནཱ་ལས་ཕར་དུམ་གྲ་རེ་དེ་བཟུམ་མའི་གི་གོ་སྐབས་རེ་ཞུ་དགོཔ་ཡོད་རུང་ཞུ་སྟེ་ར་སྡོད་འོང་། ནཱ་ལས་ཕར་དེ་བཟུམ་མའི་གི་གྲུབ་འབྲས་ཚུ་ཐོན་བཅུག་ཟེར་བའི་གི་རེ་བ་དང་སྨོན་ལམ་ཡོད། ད་མ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་གོ་སྐབས་ཞུ་གེ། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་འཕྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ས་དུས་ཟབ་ས་གི་དཔྱེ་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འདུག་པས་ཟེར། C4CD པླཱས་ཀྱི་ཞབས་ཏོག་འདི་གསོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། C4CD པླཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། ཏེ what type of care as a health worker and as a parent we can give to children for the development ཨིན་མས་ལགས། ཏེ་མངམ་ཨེམ་ཕ་སའིཛ་འདི་ང་བཅས་ plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། C4CD ཟེར་མི་འདི། C4CD པླཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ལས་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་འབད་བ་ཅིན་ཨའི་དང་ཨ་ལུ་འོངམ་ད་ང་བཅས་ཀྱིས་འབད་ནི་ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱི་ནཱ་ལུ་PHC ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ORC ནང་འབད་བ་ཅིན་ཨའུཊ་རིཆ་ཀི་ལི་ནིག་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ORC ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་C4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་རེ་ཅིག་ཁར་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་རེ་ཅིག་ཁར་ཕེ་མི་ལི་མེད་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་C4CG ནང་། C4CD པླཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡིད་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་རའི་ཨ་ལུ་རིག་པ་གསལ་དྲགས་འགྱོ་ནི་ལགས། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི་ལགས། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་ར་མི་བཏུབ་ལགས། ཏེ་ད་རེས་ནངས་པ་ཨ་ནི་C4CD བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ལུ་ཅིག་ཡར་རྒྱས་ཡར་སོ་ཡི། ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡང་ལེགས་ཤོམ་སྦེ་བཏང་། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་ཐངས་ནང་ཡར་རྒྱས་ཡར་སོ་ཡི་ལགས། C4CD པླཱས་ཀྱི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་གོ་དོན་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། C4CD པླཱས་ཀྱི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCDST ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གིས། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCDST ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ཟླཝ་གཉིས་དང་ཕྱེད་ཀ་ལུ་ལགས། གཅིག་དེ་ལས་གཅིག་འདི་ཟླཝ་གསུམ་དང་ཕྱེད་ཀ། ཏེ་གཅིག་འདི་ཟླཝ་བཞི་དང་ཕྱེད་ཀ། གཅིག་འདི་ཟླཝ་དྲུག་ལུ། ཏེ་གཅིག་ཟླཝ་དགུ་ལུ། དེ་ལས་གཅིག་འདི་ཟླཝ་18ལུ། ཏེ་གཅིག་འདི་ལོ་གཉིས་ལུ། ཏེ་ལོ་གསུམ་ལུ་ལོ་བཞི་ལུ་སྦེ་འབད་དོ་ལགས། ད་དེ་BCDST ཟེར་ནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་དྲུག་གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙོག་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཨིན་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། དེ་ནམ་ར་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རེས་སྐབས་ནཱ་ཁབ་རྐྱབ་པར་འོང་། རེས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་གཅིག་གི་འགོ་མཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་གཅིག་བཞི་བཞི་ལས་ཚུར་འདི་ཟླཝ་གསུམ་གསུམ་གྱི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་འདི་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུ་C4CD པ་ལཱསི་གི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཞིནམ་ལས་ལགས་ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་གཉིས་གསུམ་ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་དག་སོངམ་མས་ཟེར་ཞུ་དོ་ལགས། ཨ་ཙི་དེ་ཅིག་སྦེ་མགུ་ཏོ་ཨ་ཙི་ཐུག་སོ་བས་ལགས་ཐུག་ནི་འདི་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ནང་ལུ་བཏགས་གེ་སྦེ་ལགས། རྐངམ་དང་ལགཔ་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་དང་ལགཔ་སྦེ་རྡོ་སི་དུང་སྐྱེས་སུ་ཟེར་དེ་སྦེ་ལགས། अरूको लागि उनीहरूको अनुसारमा राम्रो जान्दछ, हैन? अब यसै राम्रो जान्दछ भन्ने चाहिँ किनभने तपाईँले खेल्दछ नि घरमा, हैन? अहिले भन्दैछ तपाईँसँग नानीसँग खेलेर बोल्दछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले। རང་གི་ཨ་ལུ་ཚུ་ཕོ་རྒྱབ་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། ཝའེ་ག་དེ་སྦེ་ཡི་ཁྱོད། མཐོང་ནི་མེད་པའི་སེམས་ཀྱིས་སྒུག་མི་འགྱོ་མི་རྫོགས་ནི་མེད་པའི་མནོ་བསམ་བཏང་བྱུང་མས། རོགས་ངོ་རིས་ལེགས་པ་ལུ་གཟུགས་གཞི་ག་ནི་བ་འཇའ་བ་ལུ་གོ་ལ་ག་ཅི་གྱོན་རུང་མིག་ཁ་ལུ་མཛེས་ཏོག་ཏོ་སྦེ་མཐོངམ་མས། ཨ་ནཱ་བལྟ་མས། ང་ནི་ཤིང་ཅིག་གུ་ར་དུ་བཀལ་བཞག་བཞགཔ་བཟུམ་སྦེ། བཟང་བཟའ་བའི་བཞེས་སྒོ་འགྲོ་མ་ཚུགས། ངན་ངལ་བའི་གཉིད་མེད། འགྱོ་འགྱོ་བའི་ལམ་འཚོལ་མ་ཐོབ། ལུས་སྟོབས་ཤུགས་སྦོམ་རུང་སེམས་འཁྲུལ་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ང་། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་འདི་མི་ལྕོགས་མི་ལྕོགས་པས། གནམ་ཧོནམ་གྱི་འོག་ལུ་རང་སྤྱོད་རིག་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་དབྱེ་བ་ཕྱེ་མ་ཚུགས། ས་བཟང་སྦོམ་རུང་ཧིང་ཚུགས་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧ་ཧ་འབདཝ་མས། འཕྲལ་འཕྲལ་དོན་དག་ག་ནི་ཡང་མེད་པར་སེམས་སྐྱོ་ནི། འཕྲལ་འཕྲལ་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆ་ལུ་གྱུར་ཏེ་འཕྲལ་འཕྲལ་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་ག་སྨོ། མཛའ་བོ་ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའེ། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་བུམོ་ང་ར་རྐྱངམ་ཅིག་ཨིན་ན་སྨོ། ཡང་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དུས་ཚོད་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷགཔ་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གི་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་ བརྩོན་ཤུགས་བསྐྱེད་གནང་ཟེར་ཞུ་ནི། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་ཞུ་མི་དང་སྙན་གསན་ཞུ་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་11པ་དེ་དབུ་བཞུགས་མཛད་གནང་དོ་ཡོདཔ་ཨིན་པས། རྩིས་གྲངས་རྐྱང་གཅིག་ལུ་ཡོད་པའི་གི་ནང་བཟོ་དང་བཟོ་གྲྭ་ཆུང་བའི་གི་ཚོང་ཁྲོམ་ཁར་བཟོ་གྲྭ་འཕྲུལ་ཁང་གཞི་བཙུགས་འབད་ནི་ནང་ལུ་སྤྲོ་བ་བསྐྱེད་མི་མེདཔ་ཨིན་པས། འབྲུག་རྒྱལ་ཁབ་འདི་གོང་འཕེལ་མྱུར་སུ་སྦེ་འགྱོ་མི་གི་དབྱེ་ཁག་ནང་ལས་མཐར་འཁྱོལ་བའི་གི་ཤུལ་ལུ་ཕྱིའི་གནང་སྦྱིན་འདི་བརྒྱ་ཆ་26ལྷགཔ་ཅིག་གིས་མར་ཕབ་སོང་ཡོདཔ་ཨིན་པས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་མཁར་རྩེ་ལས་ལྷུན་རྩེ་ཨའུ་མཚོ་ལུ་ཡོད་པའི་གི་རྣམ་གྲོལ་གླིང་དགོན་སྡེ་གྲྭ་ཚང་ནང་ལུ་ལོ་ལྟར་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་11པ་དེ་དབུ་བཞུགས་མཛད་གནང་དོ་ཡོདཔ་ཨིན་པས། དེ་ཉིནམ་10གྱི་སྒྲུབ་ཆེན་འདི་ནང་ལུ་དགེ་སློང་ཞལ་གྲངས་200ལྷགཔ་ཅིག་དང་དད་ཅན་གྱི་མི་སེར་100ལས་བཅད་དེ་སྦེ་འཛོམས་དོ་ཡོདཔ་ཨིན་པས། འདི་དང་གཅིག་ཁར་སྒྲུབ་ཆེན་འདི་གྲོལ་བའི་གི་སྐབས་ལུ་དངོས་གྲུབ་བླང་དབང་དང་མཐོང་གྲོལ་མཇལ་ཁ་དེ་ལས་ཚོགས་འཁོར་བསྐོར་གནང་ནི་གི་ལས་རིམ་འདི་ཚུ་འདུག། ཏེ་སྒྲུབ་ཆེན་འདི་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་དང་སེམས་ཅན་ཐམས་ཅད་ཀྱི་དོན་ལས་གནང་དོ་ཡོདཔ་ཨིན་པས། ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་ཉིནམ་གཉིས་ཀྱི་རིང་ལུ་འགོ་འདྲེན་འཐབ་མི་གི་རྒྱལ་སྤྱིའི་ཤེས་རིག་གི་འགྲེམས་སྟོན་ཐེངས་བདུན་པའི་གི་ནང་ལུ་ལྷོ་ཨེ་ཤི་ཡ་དང་ནོརཐ་ཨ་མེ་རི་ཀ་དེ་ལས་ཨོསི་ཊེ་ལི་ཡ་དང་ཡུ་རོབ་ལས་རྒྱལ་སྤྱི་གི་མཐོ་རིམ་སློབ་གྲྭ་དང་གཙུག་ལག་སློབ་སྡེ་45གིས་གྲལ་ཁར་གཏོགས་དོ་ཡོདཔ་ཨིན་པས། ཏེ་འགྲེམས་སྟོན་དེ་འབྲུག་གི་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་ལས་གནང་བ་ལེན་ཏེ་སྦེ་ལོ་ལྟར་བཞིན་དུ་འགོ་འདྲེན་འཐབ་དོ་ཡོདཔ་ཨིན་པས། འགྲེམས་སྟོན་དེ་བཟོ་གྲྭ་དང་ཚོང་ལས་དང་ལག་གཡོག་བློན་པོ་རྣམ་རྒྱལ་རྡོ་རྗེ་གིས་འགོ་འབྱེད་གནང་ཡོདཔ་ཨིན་མས། ཏེ་ཉིན་གྲངས་གཉིས་ཀྱི་རིང་ལུ་འགོ་འདྲེན་འཐབ་མི་འགྲེམས་སྟོན་འདི་ནང་རྒྱ་གར་དང་ཡུ་རོབ་ཨོསི་ཊེ་ལི་ཡ་དང་ཁེ་ན་ཌ་དེ་ལས་བང་ལ་དེཤ་དང་ཡུ་ཨེ་ཨི་གི་མཐོ་རིམ་སློབ་གྲྭ་དང་གཙུག་ལག་སློབ་སྡེ་ཚུ་ནང་ལས་ངོ་ཚབ་ཚུ་གིས་གྲལ་ཁར་གཏོགས་ནུག། ཏེ་ཤེས་རིག་འགྲེམས་སྟོན་ནང་འོང་མི་ཚུ་གིས་གཙུག་ལག་སློབ་སྡེའི་འཐུས་མི་ཚུ་དང་འབྲེལ་བ་འཐབ་སྟེ་སློབ་སྦྱོང་དང་འཛུལ་ཞུགས་འབད་ཐངས་ཀྱི་སྐོར་ལས་དེ་ལས་ཤུལ་མའི་གོ་སྐབས་ཚུ་གི་སྐོར་ལས་བརྡ་དོན་ཚུ་ཐོབ་ཚུགས་ཏེ་ཡོདཔ་ཨིན་མས། རྒྱ་གར་རྒྱལ་ཁབ་དེ་བཟུམ་སྦེ་བང་ལ་དེཤ་ཏེ་དེ་བཟུམ་སྦེ་ཁེ་ན་ཌ་གི་ཏེ་འདི་ནང་ལུ་ཡོད་པའི་མཐོ་རིམ་གྱི་སློབ་གྲྭ་མ་འདྲཝ་ཚུ་གི་ཏེ་ངོ་ཚབ་འདི་ཚུ་ཏེ་ནཱ་བྱོན་ཏེ་གིས་སྦེ་ཏེ་རོགས་ཁོང་གིས་ད་ཕར་གཞི་བཙུགས་འབད་ནི་གི་དོན་ལས་ཏེ་ཕར་འཛུལ་ནི་གི་དོན་ལུ་ཏེ་ག་ཅི་ག་ཅི་འབད་དགོཔ་ཨིན་ན་ཨ་ནི་འདི་ཚུ་ག་ར་ཁོང་གིས་ཁ་གསལ་སྦེ་སླབ་གནང་མས་ཞུ་ནི། ཏེ་ད་ང་ར་བཟུམ་ཅིག་འབད་རུང་ད་སློབ་རིམ་12པ་མཐར་འཁྱོལ་ཚར་བའི་གི་ཤུལ་ལས་ད་མཐོ་རིམ་ཤེས་ཚད་ཏེ་མཐོ་རིམ་སློབ་གྲྭ་ག་ཏེ་ལྷབ་ནི་ཨིན་ན་གི་དོན་ལས་ཏེ་ལེགས་ཤོམ་སྦེ་ཤེས་ཚུགསཔ་ཅིག་ཏེ་གོ་སྐབས་ཡང་ལེགས་ཤོམ་ར་ཐོབ་ཅི་ཞུ་ནི་ལགས། ཤེས་རིག་འགྲེམས་སྟོན་ཐེངས་བདུན་པ་ནང་ལུ་ག་ཅི་འོང་ཡི་ཟེར་བ་ཅིན་ད་ང་ར་ད་ལྟོ་སློབ་རིམ་12པ་མ་རྫོགས་པས་ལགས། སོ་སློབ་རིམ་12པ་མ་རྫོགས་པའི་ཧེ་མ་ལས་ར་ད་ང་བཅས་ར་མ་འོངས་པའི་དོན་ལུ་ལེགས་ཤོམ་སྦེ་མནོ་བསམ་བཏང་སྦེ་ད་གོ་སྐབས་ཅིག་ག་ཅི་ཡོད་ག་ཟེར་མནོ་སྟེ་ད་ནཱ་ཡང་ཅིན་ང་ར་གི་མ་འོངས་པ་ནང་ཕན་ཐོགས་ཅིག་ཨ་ནཱ་ལུ་འོང་སྦེ་ཕན་ཐོགས་ཅིག་འོང་དོ་འོང་མནོ་སྟེ་ད་ང་ར་གིས་ཨ་ནཱ་གནས་སྐབས་ཅིག་ལེན་པར་འོངམ་ཨིན་ཟེར་ཞུ་ནི་ཨིན་ལགས། འགྲེམས་སྟོན་ལས་རིམ་འདི་རྒྱལ་སྤྱིའི་ཤེས་ཡོན་གཙུག་སྡེ་ཚུ་གིས་འབྲུག་པའི་སློབ་ཕྲུག་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་འབྲུག་པའི་ཤེས་ཡོན་གྲོས་སྟོན་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་ཡར་དྲག་བཏང་ནི་གི་གོ་སྐབས་ཅིག་སྦེ་ཐོན་ནུག། I see this as an opportunity for students to འགྲེམས་སྟོན་འདི་སློབ་ཕྲུག་ཚུ་གིས་ཨོསི་ཊེ་ལི་ཡ་ལུ་འོང་སྟེ་རྒྱལ་སྤྱིའི་སྦྱོང་ཚན་ཚུ་ལྷབ་སྦྱང་འབད་ནི་གིས་མ་དོ་བར་རྒྱལ་སྤྱིའི་ཉམས་མྱོང་དང་ལྟ་རྒྱ་མཐོང་རྒྱ་ཚུ་ཐོབ་ནི་གི་གོ་སྐབས་ཅིག་ཨིན་མས་ཟེར་མནོཝ་མས། ཏེ་ང་བཅས་ཡང་ནཱ་ལུ་འོང་སྟེ་སློབ་ཕྲུག་ཚུ་དང་གཅིག་ཁར་འབྲེལ་བ་འཐབ་ནི་གི་གོ་སྐབས་ལེགས་ཤོམ་ཐོབ་ཅི། Platform for us to come and interact with students. ཏེ་དུས་སྟོན་འདི་ཡང་འབྲུག་པའི་ཤེས་ཡོན་གྲོས་སྟོན་ཚོགས་པ་གིས་འགོ་འདྲེན་འཐབ་ནུག། སྐལ་བཟང་ཆོས་འཕེལ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྩི་རང་ལྕང་སྐྱིད་ལུ་ནང་བཟོ་དང་བཟོ་གྲྭ་ཆུང་བའི་གི་ཚོང་ཁྲོམ་འདི་སོ་ནམ་པ་འདི་ཚུ་གི་འོང་འབབ་འདི་ཚུ་ཡར་སེང་འབད་ནི་གི་ཐབས་ལམ་ཅིག་སྦེ་འགོ་བཙུགས་ཡོདཔ་ཨིན་རུང་ད་རེས་ཚོང་ལཱ་འབད་མི་འདི་ཚུ་གིས་སྤྲོ་བ་མི་བསྐྱེད་དོ་ཡོདཔ་ཨིན་པས། ཏེ་ད་རེས་ཚོང་ཁྲོམ་འདི་ནང་ལུ་བཟོ་གྲྭ་འཕྲུལ་ཁང་བཙུགས་མི་གཉིས་ལས་བརྒལ་མེད་མི་ལས་བརྟེན་ཏེ་སྦེ་ཁྱིམ་ས་བདུན་སྟོངམ་སྦེ་ལུས་ཡོདཔ་ཨིན་པས། ཏེ་ཚོང་ཁྲོམ་འདི་གཞུང་གིས་སྤྱི་ལོ་2021ལུ་རྐྱབ་ནི་འགོ་བཙུགས་ཡོདཔ་ཨིན་པས། ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁྲོམ་འདི་ས་ཆ་ཨེ་ཀར་ཕྱེད་དང་གསུམ་དེ་ཅིག་གི་ནང་ཆགས་ཏེ་ཡོདཔ་ད་དེ་ནང་བཟོ་གྲྭ་དང་བཟོ་གྲྭ་ཆུང་བ་དགུ་ཤོང་ནི་གི་ས་གོ་ཡོདཔ་ཨིན་མས། གཞུང་གི་འཁོར་ལམ་དང་ཆབ་གསང་དེ་ལས་བཙོག་ཆུ་ལེགས་བཅོས་ཁང་དང་ཕྱགས་སྙིགས་འཛིན་སྐྱོང་གི་ལམ་ལུགས་དེ་བཟུམ་སྦེ་ཆུ་དང་གློག་མེ་བཀྲམ་སྤེལ་ཚུ་བརྩིས་ཏེ་གཞི་རྟེན་མཐུན་རྐྱེན་བཙུགས་ནི་གི་ལཱ་ཚུ་ལོ་གཉིས་དེ་ཅིག་གི་ཧེ་མ་མཇུག་བསྡུ་ནུག། ཨིན་རུང་ཚོང་ཁྲོམ་འདི་ནང་སྒེར་གྱི་མི་ངོམ་ཚུ་བཟོ་གྲྭ་འཕྲུལ་ཁང་བཙུགས་པར་འོང་བཅུག་ནི་གི་ཐད་ཁར་གདོང་ལེན་བྱུང་སྟེ་ར་ཡོདཔ་ཨིན་མས། ཏེ་རྩི་རང་ལུ་སྡོད་མི་ཅིག་གིས་ཁོ་རའི་ཆ་རོགས་དང་གཅིག་ཁར་ཚོང་ཁྲོམ་འདི་ནང་སོ་ནམ་དང་འབྲེལ་བའི་འཕྲུལ་ཁང་ཅིག་བཙུགས་ནི་གི་འཆར་གཞི་བརྩམས་ཡོད་རུང་ད་རེས་ཕྱི་རྒྱལ་ལུ་འགྱོ་སྟེ་ཡོདཔ་ཨིན་མས། དེ་ཡང་ཁོ་གིས་འབད་བ་ཅིན་ནད་གཞི་ཀོ་བིཌ་19གི་དུས་ཚོད་ཁར་སྐྱིན་འགྲུལ་བཀག་ཆ་འབད་མི་དང་ཚོང་ཁྲོམ་ཆགས་སའི་ས་གོ་གི་གནས་སྟངས་ལས་བརྟེན་འཆར་གཞི་དེ་ཆ་མེད་གཏང་དགོཔ་ཐོན་ཡི་ཟེར་བཤད་ཅི། ཏེ་ཁོ་གིས་བཤད་མི་ནང་ཚོང་ཁྲོམ་འདི་གཞུང་ལམ་ཁ་ལས་དུས་ཡུན་སྐར་མ་30དེ་ཅིག་འགྱོ་དགོ་པའི་ས་ཁར་འབདཝ་ལས་ཚོང་ལཱ་འབད་ནི་དང་ཚོང་ཉོ་མི་གཉིས་ཆ་ར་ལུ་ཐོན་སྐྱེད་བཙོང་ནི་ནང་ལཱ་ཁག་གཏང་ནི་མས་ཟེར་ཨིན་མས། དེ་དང་གཅིག་ཁར་ཧེ་མའི་བདུན་ཕྲག་ནང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་ལྷན་ཁག་གི་ཧོངས་ལས་ཚོང་ཁྲོམ་འདི་གཡོག་བཀོལ་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། དེ་ཡང་བློན་པོ་གིས་འབད་བ་ཅིན་ཚོང་ཁྲོམ་འདི་ནང་གཙོ་བོ་ར་སོ་ནམ་དང་འབྲེལ་བའི་གི་འཕྲུལ་ཁང་ཚུ་བཙུགས་བཅུག་ནི་སྦེ་ཡོད་ཟེར་ཨིན་མས། ཏེ་ལྷན་ཁག་གི་ཁ་ཐུག་ལས་སྤྲོ་བ་ཡོད་མི་ཚུ་གིས་ས་ཆ་སྟོངམ་ཡོད་མི་ཚུ་གི་དོན་ལུ་ཞུ་ཡིག་བཙུགས་དགོ་པའི་སྐོར་ལས་གསལ་བསྒྲགས་ལེ་ཤ་ར་བཏང་ནུག། དེ་མ་ཚད་ལྷན་ཁག་གིས་ལྕང་ཟམ་ཏོག་ལུ་ཡོད་པའི་ཚོང་ལཱ་འགོ་བཙུགས་ལྟེ་བའི་ནང་ཚོང་ལཱ་འབད་མི་ཚུ་ལུ་ཡང་ཚོང་ལཱ་རྒྱ་སྐྱེད་འབད་ནི་གི་དོན་ལས་རྩི་རང་ལྕང་ཅིག་ལུ་ས་གོ་སྟོངམ་ཡོད་པའི་སྐོར་ལས་གོ་བ་སྤེལ་ཡོདཔ་ཨིན་མས། ད་འདས་པའི་གི་ཟླ་ངོ་གསུམ་དེ་ཅིག་གི་ནང་ལུ་ང་བཅས་ཀྱིས་མར་ལུ་ད་ནི་པེ་ཀེ་ཇིང་ལེ་བཱ་ལིང་ཨ་ནི་ཚུ་གི་ད་ག་ར་ཁོང་ར་གིས་སྦེ་འབད་མ་དགོ་པར་ཏེ་ཀོ་མཱན་ཕེ་སི་ལི་ཊི་ཨ་ནི་གི་ཞབས་ཏོག་ཚུ་ཡང་ད་བཙུགས་ཏེ་གི་ཡོད། ཨིན་རུང་ད་རེས་མར་ལུ་ས་གོ་དགུ་ཡོད་ས་ལས་ཏེ་ད་ད་རེས་གཉིས་མས་ཁོང་ཏེ་ད་ཐད་རི་བ་རི་ལཱ་འབད་ནི་ཟེར། དེ་ལས་ཁོང་གིས་ད་ང་བཅས་མར་དཔལ་འབྱོར་ལྷན་ཐབས་མ་དངུལ་གྱི་འོག་ལས་སྐྱིན་འགྲུལ་གྱི་ཞབས་ཏོག་འདི་ཚུ་ཡང་ད་ཐོབ་ནི་གུ་ལྷོད་ཟེར་མས་པ། ཁོང་ར་གཉིས་ཡོད། ཨ་ནི་འབདཝ་ད་ད་དོ་རུང་ས་གོ་བདུན་སྟོངམ་ཡོད་པ། ཏེ་ཨ་ནི་འདི་མོ་བཏབ་ཨིན། ད་མར་ཁོང་ར་རྫོང་ཁག་གི་ཁ་ཐུག་ལས་རུང་ཁོང་ར་གི་གྲོས་འབུལ་ཚུ་ཡང་ང་བཅས་ལུ་ལྷོད་དེ་ཡོད། ད་ཨ་ནི་འདི་ཁོང་གིས་ད་སྔོན་མ་དམིགས་གཏད་བསྐྱེད་དོ་བཟུམ་མའི་གི་ཚོང་ལས་དབྱེ་ཁག་ནང་ལུ་འགྱོ་མ་བཏུབ་རུང་ཏེ་ད་ཐབས་ཤེས་ཁོང་རའི་ནང་ལུ་ཡོད་ཟེར། དེ་བཟུམ་སྦེ་བློན་ཆེན་གྱིས་གསུངས་མི་ནང་གཞུང་གི་ཧོངས་ལས་གཞི་རྟེན་མཐུན་རྐྱེན་རྐྱབ་ནི་དང་གོ་སྐབས་བཟོ་ནི་གི་འགན་ཁུར་ཚུ་གྲུབ་སྟེ་ཡོདཔ་ལས་ཚོང་ལཱ་གཞི་བཙུགས་འབད་ནི་གི་འགན་ཁུར་འདི་སྒེར་སྡེ་ལུ་ཕོག་ཟེར་ཨིན་མས། ཏེ་ག་དེ་ཅིག་ཁོང་གིས་འབད་ད་ར་འབད་ཟེར་ཅི་རུང་ཏེ་འདི་ནང་ལུ་བཟོ་གྲྭ་འཕྲུལ་ཁང་རྐྱབ་མི་མ་ཐོནམ་འདྲཝ་ཅིག་འབད་བ་ཅིན་དེ་ཧེ་མ་ལས་ར་ཨ་ནི་སྦེ་གྲོས་ཐག་བཅད་མི་འདི་ཨ་ནཱ་ལྕང་ཅིག་ལུ་རྐྱབ་དགོ་པས་ཟེར་གྲོས་ཐག་བཅད་མི་འདི་ར་འཛོལ་བའི་གི་ཏེ་ང་བཅས་ངོས་ལེན་འབད་དགོ། འཛོལ་བ་ཅིན་འཛོལ་ནུག་སླབ་སྦེ་བན་རྐྱབ་སྦེ་གཞན་ཁར་གཙོ་བོ་བཏོན་དགོ་པས་ད། ཨིན་ཅི་མིན་ཅི་ད་རྐྱབ་ཚར་ཡི། ཨིན་ཅི་མིན་ཅི་བཟོ་གྲྭ་འཕྲུལ་ཁང་བཙུགས་དགོ་ཟེར་ག་ཏེ་འོང་སྨོ། རོགས་སྤྲོ་བ་ར་མེད་པ་ཅིན་ག་དེ་འབད་ནི་སྨོ། ཏེ་ནང་བཟོ་དང་བཟོ་གྲྭ་ཆུང་བའི་ཚོང་ཚོམས་འདི་འགྲོ་སོང་དངུལ་ཀྲམ་ས་ཡ་46བཏང་སྟེ་རྐྱབ་ནུག། ཨིན་རུང་ད་རེས་ཀྱི་གནས་སྟངས་ལུ་བལྟ་བ་ཅིན་བཟོ་གྲྭ་འཕྲུལ་ཁང་ཡར་དྲག་བཏང་ནི་གི་དམིགས་ཡུལ་འདི་འགྲུབ་མི་ཚུགས་ནི་བཟུམ་ཅིག་ཡོདཔ་མ་ཚད་མཇུག་ལས་མཇུག་སུ་སྒོ་བསྡམ་དགོཔ་ཐོན་ནི་བཟུམ་ཅིག་ཡོདཔ་ཨིན་མས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ཟླཝ་གསུམ་དེ་ཅིག་གི་ཧེ་མ་སྒོ་འབྱེད་འབད་མི་གི་མི་ཚེ་ཡ་རབས་ལམ་བཟང་ཟེར་མི་གི་རྒྱལ་ཡོངས་སྨན་བཅོས་དང་ཀུན་སྤྱོད་བསྐྱར་གསོ་ལྟེ་བ་གིས་མི་ངོམ་250ལྷགཔ་ཅིག་ལུ་ཞབས་ཏོག་བྱིན་ཚར་ཏེ་འབད་འདུག། ཏེ་ལྟེ་བ་དེ་གིས་ཆང་དང་སྨྱོ་རྫས་ལུ་བརྟེན་ཏེ་སྦེ་གཟུགས་ཁམས་དང་སེམས་ཁམས་གཉིས་ཆ་ར་ལུ་གནོདཔ་བྱུང་མི་དེ་ཚུ་སྨན་བཅོས་འབད་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་པས། ཏེ་ད་རེས་འབྲུག་རྒྱང་བསྒྲགས་ལས་འཛིན་གྱིས་ལྟེ་བ་དེ་ནང་ལུ་སྨན་བཅོས་འབད་བར་འོང་མི་དེ་ཚུ་ཆང་དང་སྨྱོ་རྫས་སྤྱོད་དགོ་པའི་གི་རྒྱབ་ཁུངས་ག་ཅི་ཨིན་ན་དང་ཁོང་གི་མི་ཚེ་ལེགས་ཤོམ་བཟོ་ནི་གི་དོན་ལས་ལྟེ་བ་དེ་ལས་རེ་བ་དེ་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་གནས་ཚུལ་བསྡུ་ལེན་འབད་དེ་ཡོད་མི་དེ་ཕུལ་གེ་ཟེར་ཞུ་ནི། རྒྱལ་ཡོངས་སྨན་བཅོས་དང་ཀུན་སྤྱོད་བསྐྱར་གསོ་ལྟེ་བ་ནང་ཞབས་ཏོག་ལེན་མི་ཅིག་ལྟེ་བ་དེ་ནང་ལྷོད་དེ་ཟླཝ་ལྷགཔ་ཅིག་སོང་ཡོདཔ་ད་ཁོ་ལྟེ་བ་དེ་ནང་ལུ་ཁྲིམས་སྲུང་འགག་སྡེ་བརྒྱུད་དེ་ལྷོད་ནུག། ཏེ་ཁོ་གིས་སླབ་མི་ནང་ཁོ་རའི་རེ་བ་ཟེར་རུང་སྨྱོ་རྫས་འཚོལ་ནི་དང་ལག་ལེན་འཐབ་ནི་གི་མནོ་བསམ་དེ་ར་ཨིན་མས་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་ཕམ་ཚུ་གིས་རྒྱབ་སྐྱོར་ག་དེ་སྦེ་འབད་དེ་འབད་རུང་སྨྱོ་རྫས་ལུ་ལང་ཤོར་ཐལ་ཚར་བའི་སྒང་ལས་དེ་གིས་ཁོང་རའི་མི་ཚེ་ལུ་གནོདཔ་མ་ཚད་ཁོ་དང་འབྲེལ་བ་ཡོད་མི་ཚུ་ལུ་ཡང་གནོདཔ་མས་ཟེར་ཨིན་མས། ཏེ་ལྟེ་བ་གིས་གཞན་མི་སྨན་བཅོས་དང་ཀུན་སྤྱོད་བསྐྱར་གསོ་འབད་བར་འོང་མི་ཚུ་ལུ་བཟུམ་སྦེ་ཁོ་གི་མི་ཚེ་དེ་ཡང་ལེགས་ཤོམ་བཟོ་ནིའི་དོན་ལུ་རྒྱབ་སྐྱོར་འབད་དོ་ཡོདཔ་ཨིན་མས། དེ་ཡང་ལྟེ་བ་དེ་ནང་ཁོང་གིས་ཉིནམ་16གི་རིང་སྒྲིག་གཞི་ལམ་ལུགས་དང་རང་སྡོད་སའི་ས་གོ་དེ་དགའ་ཏོག་ཏོ་བཞག་ཐངས་ཀྱི་རིག་རྩལ་ཚུ་ལྷབ་ནུག། དེ་ལས་ད་རེས་ཁོ་གིས་ཁོ་རའི་ཀུན་སྤྱོད་དང་དུས་ཚོད་ཁ་ལུ་ལཱ་འབད་དགོཔ་དེ་བཟུམ་སྦེ་ཏི་རུ་བདག་འཛིན་འཐབ་དགོ་པའི་སྐོར་ལས་ལྷབ་ཡོདཔ་ཨིན་མས། ད་རུང་ཁོ་གིས་སློབ་ཁང་ནང་གི་སློབ་སྟོན་རྐྱངམ་ཅིག་གིས་མ་དོ་བར་རིག་རྩལ་དང་རྩེད་རིགས་ཀྱི་ལས་རིམ་ཚུ་ནང་ལུ་ཡང་གྲལ་ཁར་གཏོགས་དོ་ཡོདཔ་ཨིན་མས། དེ་བཟུམ་སྦེ་ལྟེ་བ་དེ་ནང་ལས་ཟླཝ་གསུམ་གྱི་སྨན་བཅོས་དང་ཞབས་ཏོག་ལེན་ཚར་མི་ཅིག་གིས་ཡང་ལྟེ་བ་ལུ་དགའ་ཚོར་བསམ་ནིའི་དོན་ལས་ཐབ་ཚང་ནང་ལཱ་འབད་ནི་སྦེ་ཡོད་ཟེར་ཨིན་མས། ཨིན་རུང་ཁོ་མགྱོགས་པ་ར་ལྟེ་བ་ནང་ལས་མི་སྡེ་ནང་ཐོན་ནི་ཨིནམ་ལས་དེ་སྒང་ཁོ་གིས་ཆང་དང་སྨྱོ་རྫས་མ་སྤྱོད་པར་བཟང་ལམ་ལམ་སྦེ་ཐོན་ནི་སྦེ་ཡོད་ཟེར་བཤད་ཅི། སྟབས་མ་བདེཝ་དེ་སྨྱོ་རྫས་དེ་རྐྱངམ་ཅིག་མེན་མས་ལགས། ཏེ་ང་ར་གིས་འབད་བཞག་བཞག་བཞག་མནོ་བསམ་བཏང་བཏང་ཨ་ནི་འདུག་ལགས། ཏེ་ང་ལུ་སྟབས་མ་བདེཝ་སྨྱོ་རྫས་དེ་རྐྱངམ་ཅིག་མེན་མས་ལགས། ཏེ་ད་ནཱ་འོང་སྦེ་ང་གིས་འགྱུར་བཅོས་ག་བཟུམ་འགྱོ་ཡི་སླབ་པ་ཅིན་ཨ་ནི་པྲོ་གརམ་འདི་ཧེ་མ་ལས་ཐོབ་ཐོབ་བཟུམ་ཅིག་འབད་བ་ཅིན་ ཏེ་ང་རའི་མི་ཚེ་འདི་ཨ་ནི་བཟུམ་ཅིག་སྟབས་མ་བདེ་ཁག་ཁ་མི་འགྱོ་ནི་མས་ཟེར་ད་ཚོར་བ་འོང་མས་ལགས། ཏེ་པདྨ་ལྟེ་བ་དང་འཁྲིལཝ་ད་ལྟེ་བ་དེ་ནང་སྡོད་དེ་སྨན་བཅོས་འབད་མི་200་དང་ཕྱི་ཁ་ལས་སྨན་བཅོས་འབད་བར་འོང་མི་300་ལུ་ཞབས་ཏོག་ཚུ་བྱིན་ཚུགས་པའི་འོས་འབབ་ཡོད་ཟེར་ཨིན་མས། ཨིན་རུང་ད་རེས་ལྟེ་བ་དེ་ནང་ཞབས་ཏོག་ལེན་མི་60་ལྷགཔ་ཅིག་ལས་བརྒལ་མེདཔ་ད་ཁོང་ཆ་ཁྱབ་ཡང་ཁྲིམས་སྲུང་གིས་བཏང་མི་ཚུ་ཡོདཔ་ཨིན་མས། ཏེ་ང་བཅས་ཀྱི་3H་སི་ཊེ་ཊི་ཇི་ཟེར་སླབ་ཨིན་ལགས། དང་པ་ར་ཧེཌ་འདི་ལགས་མགུ་ཏོ་འདི་འགྱུར་བ་འབག་འོང་དགོ་པས། དེ་ལས་གཉིས་པ་འདི་ཧཱརཊ་འདི་ལགས་སེམས་འདི་འགྱུར་བ་འབག་འོང་དགོ་པས། གསུམ་པ་འདི་ལགཔ་འདི་ལུ་3H་འདི་ལགས། ཕརསཊ་ལཱསཊ་ཐྲི་འདི་ཧེནཌ་འདི་ལགས། ཧེནཌ་འདི་ནང་ལུ་ལཱ་འབད་ནི་གི་གོ་སྐབས་ཅིག་སྤྲོད་དགོ་པས། ད་རུང་གཙོ་འཛིན་གྱིས་གསུངས་མི་ནང་ཁོང་མི་ངོམ་ཚུ་མི་སྡེ་ནང་ལོག་འཛུལ་ཚུགསཔ་སྦེ་བཟོ་ནིའི་དོན་ལུ་ལྟེ་བ་གིས་བདེ་སྲུང་གི་སྦྱོང་བརྡར་བྱིན་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་བདེ་སྲུང་ཅིག་འབད་ནི་གི་གོ་སྐབས་ཅིག་ཐོབ་པ་ཅིན་ཁོང་གིས་ག་ཅི་ཅིག་འབད་ཚུགས་ཟེར་བའི་གི་བརྩོན་ཤེད་གནམ་མེད་ས་མེད་སྦོམ་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་ལས་ཕར་འབད་བ་ཅིན་ཏེ་ཁོང་ལུ་ཨ་ནི་བཟུམ་གྱི་ནང་ལུ་ཡང་གོ་སྐབས་ཅིག་ང་བཅས་ཁོང་ལུ་ཨ་ནི་རྒྱབ་སྐྱོར་འདི་འབད་མ་ཚུགས་པ་ཅིན་ཏེ་ཨ་ནི་ང་བཅས་སྨྱོ་རྫས་ལག་ལེན་འཐབ་སྨན་བཅོས་ཀྱི་འཁོར་བ་འདི་ནང་ར་ལུས་ནི་མས་པ་ལགས། ཨ་ནི་འཁོར་བ་ནང་ལས་ཐོན་དགོ་པ་ཅིན་ཏེ་ཁོང་ལུ་རི་ཨིན་ཊི་གེ་རེ་ཤཱན། མི་ཚེ་ཡ་རབས་ལམ་བཟང་གི་མི་ཚེ་བསྒྱུར་བཅོས་ཀྱི་ལས་རིམ་འདི་འཕྲོ་མཐུད་དེ་ར་འབད་དེ་ཉིནམ་གཅིག་གི་ཚེ་སྨྱོ་རྫས་དང་འབྲེལ་བའི་དཀའ་ངལ་ཐོན་མི་ཚུ་མེདཔ་སྦེ་བཟོ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱི་ཧེ་མའི་གི་རྩིས་ལོ་ནང་ལུ་ཕྱིའི་གནང་སྦྱིན་དངུལ་ཀྲམ་ཐེར་འབུམ་10་དང་ས་ཡ་600་དེ་ཅིག་ཐོབ་མི་འདི་ཧེ་མའི་གི་ལོ་དང་ཕྱདཔ་ད་ལུ་བརྒྱ་ཆ་26་ལྷགཔ་ཅིག་གིས་མར་ཕབ་སོང་ཡོདཔ་ཨིན་པས། ཏེ་དེ་ལོ་ལྟར་དངུལ་རྩིས་ཀྱི་སྙན་ཞུ་དང་འཁྲིལཝ་ད་རྩིས་ལོ་2022་དང་རྩིས་ལོ་2023་ལུ་གནང་སྦྱིན་དངུལ་ཀྲམ་ཐེར་འབུམ་14་དང་ས་ཡ་400་དེ་ཅིག་ཐོབ་ཡོདཔ་ཨིན་པས། ཏེ་ད་རེས་གནང་སྦྱིན་མར་ཕབ་འགྱོ་དགོ་མི་དེ་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་མི་གི་དབྱེ་ཁག་ནང་ལས་གོང་འཕེལ་འགྱོ་བའི་སྒང་གི་དབྱེ་ཁག་ནང་ལུ་མཐར་འཁྱོལ་ཡོད་མི་ལུ་བརྟེན་ཏེ་སྦེ་ཨིན་པས། འབྲུག་གི་ཕྱིའི་གནང་སྦྱིན་དེ་མར་ཕབ་སོང་སྟེ་ཡོད་རུང་རྒྱ་གར་གཞུང་གིས་གནང་སྦྱིན་དངུལ་ཀྲམ་ཐེར་འབུམ་དྲུག་དང་ས་ཡ་800་དེ་ཅིག་བྱིན་མི་དེ་རྒྱབ་སྐྱོར་སྦོམ་ཤོས་ཅིག་ཨིན་མས། ཨིན་རུང་ཧེ་མའི་ལོ་ནང་དངུལ་ཀྲམ་ཐེར་འབུམ་11་མ་ལངམ་ཅིག་ཐོབ་མི་དང་ཕྱདཔ་ད་བརྒྱ་ཆ་38་ལྷགཔ་ཅིག་གིས་མར་ཕབ་སོང་སྟེ་འདུག། ཏེ་སྙན་ཞུ་དེ་ནང་གནང་སྦྱིན་མར་ཕབ་འགྱོ་མི་དེ་ཡང་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་ལས་འགུལ་སྦོམ་ལེ་ཤ་ཅིག་ར་མཇུག་བསྡུ་སྟེ་ཡོད་མི་ལུ་བརྟེན་ཏེ་ཨིན་ཟེར་བཀོད་ནུག། དེ་དང་གཅིག་ཁར་ཨེ་ཤི་ཡ་གོང་འཕེལ་དངུལ་ཁང་དང་འཛམ་གླིང་སྤྱི་ཚོགས་དེ་ལས་གཞན་མི་ཟུང་ཕྱོགས་མཉམ་འབྲེལ་པ་བཟུམ་གྱི་ལས་སྡེ་སྣ་མང་གི་གནང་སྦྱིན་དེ་བརྒྱ་ཆ་13་ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ལས་དངུལ་ཀྲམ་ཐེར་འབུམ་གསུམ་དང་ས་ཡ་800་ལྷགཔ་ཅིག་ལུ་ལྷོད་དེ་ཡོདཔ་ཨིན་མས། དེ་ཡང་འབྲུག་ལུ་ཕྱིའི་རྒྱབ་སྐྱོར་དེ་སྤྱིར་བཏང་ལུ་མར་ཕབ་སོང་སྟེ་ཡོད་རུང་རྒྱལ་སྤྱིའི་ལས་སྡེ་ཚུ་གིས་མ་དངུལ་མང་སུ་སྦེ་རྒྱབ་སྐྱོར་འབད་མི་དང་བསྟུན་གྲོགས་རམ་ལས་རིམ་གྱི་ཐད་ཁར་འགྱུར་བ་འགྱོ་དོ་ཡོད་པའི་བརྡ་མཚོན་སྟོན་མི་མས། མ་གཞི་མ་དངུལ་དང་འབྲེལ་བའི་གནང་སྦྱིན་ཚུ་མར་ཕབ་སོང་སྟེ་ཡོད་རུང་འཕྲུལ་རིག་དང་སྦྱོང་བརྡར་དེ་ལས་ཅ་ཆས་དང་མཁོ་ཆས་ཚུ་བརྩིས་ཏེ་ཅ་ཆས་དང་ཞབས་ཏོག་གི་རྒྱབ་སྐྱོར་ཚུ་བརྒྱ་ཆ་42་མ་ལངམ་ཅིག་གིས་ཡར་སེང་སོང་སྟེ་འདུག། ཏེ་རྒྱབ་སྐྱོར་དེ་གིས་གནམ་གཤིས་འགྱུར་བའི་གདོང་ལེན་དང་གསོ་བ་དེ་ལས་ཤེས་རིག་གོང་འཕེལ་གྱི་ལས་རིམ་ཚུ་ལུ་ཕན་ཐོགས་ཏེ་ཡོདཔ་ཨིན་མས། མ་གཞི་གནང་སྦྱིན་ཡོངས་བསྡོམས་དེ་མར་ཕབ་སོང་སྟེ་ཡོད་རུང་ཕྱིའི་རྒྱབ་སྐྱོར་ཚུ་འབྲུག་གི་འཆར་དངུལ་ནང་ཁག་ཆེ་ཤོས་ཅིག་སྦེ་ར་ཡོདཔ་ཨིན་མས། དེ་ཡང་ཕྱིའི་རྒྱབ་སྐྱོར་ཚུ་གིས་འབྲུག་གི་གསར་སྒྲུབ་མ་དངུལ་ལུ་བརྒྱ་ཆ་41་དེ་ཅིག་ལྷན་ཐབས་འབད་དེ་ཡོདཔ་ད་མ་དངུལ་དེ་ཚུ་གིས་ལྷན་ཁག་སོ་སོ་ཚུ་ནང་གཞི་རྟེན་མཁོ་ཆས་ཀྱི་ལས་འགུལ་དང་མི་མང་ལས་སྡེ་གི་ལས་རིམ་ཚུ་ནང་ཕན་ཐོགས་ཏེ་འདུག། སྙན་ཞུ་དང་འཁྲིལཝ་ད་འབྲུག་ལུ་ཕྱིའི་གནང་སྦྱིན་མར་ཕབ་འགྱོ་མི་དེ་གོང་འཕེལ་ཉུང་སུ་སྦེ་འགྱོ་བའི་དབྱེ་ཁག་ནང་ལས་མཐར་འཁྱོལ་བའི་བརྡ་མཚོན་ཨིན་ཟེར་བཀོད་དེ་འདུག། ཏེ་སྙན་ཞུ་དེ་ནང་གྲོགས་རམ་གྱི་མ་དངུལ་ཚུ་མར་ཕབ་འགྱོ་ནི་བཟུམ་ཅིག་ཡོདཔ་ལས་མ་དངུལ་གྱི་ཁྱད་པར་དེ་མར་ཕབ་འབད་ནི་གི་དོན་ལུ་གཞུང་གིས་ཁྲལ་དང་གཞུང་དབང་ཚོང་ལས་ཁང་དེ་ལས་དཔལ་འབྱོར་གྱི་སྲིད་བྱུས་ཚུ་བརྒྱུད་དེ་ནང་འཁོད་ཀྱི་འོང་འབབ་ཡར་སེང་འབད་ནི་ནང་གཙོ་རིམ་བཟུང་འོང་ཟེར་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ཡང་གཉེར་རྒེད་འོག་ནང་ལུ་སོ་ནམ་པ་སྡེ་ཚན་གཅིག་གིས་སྦེ་ས་ཆ་ཨེ་ཀར་དགུ་ནང་ལུ་སོ་ནམ་དང་སྒོ་ནོར་དེ་ལས་ཤིང་འབྲས་ཀྱི་ལཱ་དེ་ཚུ་འབད་ནི་འགོ་བཙུགས་ཡོདཔ་ཨིན་པས། ཏེ་སྤྱི་ལོ་2018་ལུ་ས་གོ་དེ་ན་གཞོན་སྡེ་ཚན་གཅིག་གིས་སྦེ་ས་ཆ་བཀོལ་སྤྱོད་ཆོག་ཐམ་ནང་སྦེ་འཛིན་སྐྱོང་འཐབ་སྟེ་ཡོདཔ་ཨིན་རུང་སྟབས་མ་བདེཝ་དེ་ཚུ་ཐོན་པའི་གི་ཤུལ་ལུ་ཤུལ་བཞག་དགོཔ་ཐོན་ཏེ་སྦེ་འདུག། ཧེ་མའི་ལས་འགུལ་འདི་ཆུ་མ་ལང་པའི་དཀའ་ངལ་དང་འཁོར་ལམ་ལེགས་ཤོམ་མེད་མི་དེ་ལས་འཐུས་མི་ཚུ་གི་བར་ན་འཛིན་སྐྱོང་གི་གནད་དོན་ཚུ་ནང་འགྲིག་མ་ཚུགས་པར་ལུས་སོཔ་ཨིན་མས། ཨིན་རུང་ད་རེས་སྡེ་ཚན་གསརཔ་དེ་གིས་ཐོན་ཤུགས་ཆེ་བའི་འཇར་སི་ནོར་གྱི་རིགས་ཚུ་གསོ་ནི་འགོ་བཙུགས་ཡོདཔ་མ་ཚད་གེ་ཛ་དང་ཚོད་བསྲེ་དེ་ལས་གོང་ཚད་མཐོ་བའི་ཤིང་འབྲས་ཀྱི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། ད་རུང་སོ་ནམ་གྱི་ལཱ་འབད་མི་ཚུ་གིས་ས་གོ་དེ་ནང་ལུ་བྱ་གསོ་སྐྱོང་ཁང་ཅིག་ཡང་བཙུགས་ནུག། ཏེ་སོ་ནམ་དང་སྒོ་ནོར་གྱི་ལཱ་འབད་སའི་ས་གོ་དེ་ཁ་ཙ་བཀྲ་ཤིས་སྒང་རྫོང་བདག་དང་རབ་སྡེའི་བླམ་གནས་བརྟན་དེ་ལས་འགོ་དཔོན་ཚུ་གིས་སྒོ་འབྱེད་འབད་ཡོདཔ་ཨིན་མས། ང་བཅས་ཀྱིས་སྒོ་ནོར་ལུ་བརྟེན་འོང་འབབ་བཟོ་མ་ཚུགས་པ་ཅིན་ཚོད་བསྲེ་དང་ཤིང་འབྲས་ཚུ་ལས་བཟོ་ནི་སྦེ་ཡོད། དེ་གིས་སྦེ་ང་བཅས་ཀྱིས་ཚོད་བསྲེ་དང་ཤིང་འབྲས་དེ་ལས་ལོ་ཐོག་མ་འདྲཝ་ཚུ་གི་ལཱ་འབད་དོ། ང་བཅས་ཀྱིས་ཉིནམ་རེ་ནང་ཨོམ་ལི་ཊར་100ལྷགཔ་རེ་བཀྲམ་ཚུགས་པའི་དམིགས་གཏད་བསྐྱེད་དོ། ད་རུང་ང་བཅས་ཀྱིས་ཕར་སོན་ཁབ་རྐྱབ་སྟེ་སྒོ་ནོར་གྱི་རིགས་ཚུ་ཡར་དྲག་བཏང་ནི་དང་ས་གནས་གཞན་ཁ་ལས་ཕར་བཀྲམ་ནིའི་འཆར་གཞི་ཡོད། བྱ་1000དེ་ཅིག་ཡོད་ས་ལས་བྱ་སྒོང་རྡོག་བུད་མི་900དེ་ཅིག་འདུག། ད་རུང་ཤུལ་ལས་བྱ་ཚུ་ཐེབས་བཙུགས་ཏེ་ད་རེས་བྱ་སྒོང་རྡོག་བུད་མི་བསྡོམས་ཀྱིས་1500དེ་ཅིག་གི་རྩིས་ཡོད། ཏེ་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་ནོར་གྱི་རིགས་ལེགས་ཤོམ་དང་གཞི་རྟེན་མཐུན་རྐྱེན་བཙུགས་ནི་དེ་ལས་ཆུ་བཀྲམ་ནིའི་དོན་ལུ་མ་དངུལ་ས་ཡ་ཕྱེད་དང་བཞི་ལྷགཔ་ཅིག་ཟད་འགྲོ་བཏང་ཡོདཔ་ཨིན་མས། དེ་བཟུམ་སྦེ་ལྕགས་ཀྱི་ར་བ་ཀི་ལོ་མི་ཊར་ཕྱེད་དང་གཉིས་དེ་ཅིག་བགོ་ནིའི་དོན་ལུ་རྒྱ་གར་གཞུང་གིས་མ་དངུལ་ས་ཡ་ལྔ་དེ་ཅིག་ཡང་རྒྱབ་སྐྱོར་འབད་ནུག། དེ་དང་གཅིག་ཁར་ཁོང་གི་ས་གོ་ནང་ལམ་ལེགས་ཤོམ་སྦེ་བཟོ་ནིའི་དོན་ལས་རྫོང་ཁག་བདག་སྐྱོང་གི་མ་དངུལ་ཚུ་འཚོལ་བའི་བསྒང་ར་འདུག། ཏེ་ལས་འགུལ་འདི་གིས་སྦེ་ཁོང་སོ་ནམ་གྱི་ལཱ་འབད་མི་ཚུ་གིས་ས་ཆ་འདི་སྤྱོད་ཚུགས་ཏེ་ཡོདཔ་མ་ཚད་ཁོང་རའི་མི་སྡེ་ནང་ཡུན་བརྟན་གོང་འཕེལ་བཟོ་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་ཕང་ཡུལ་རྒེད་འོག་ནང་ལུ་ཞིང་ཆུ་ཉམས་བཅོས་འབད་མི་དང་བསྟུན་ཏེ་སྦེ་སོ་ནམ་པ་འདི་ཚུ་གིས་ལོ་བཅུ་ཐམ་ལྷགཔ་ཅིག་གི་རྒྱབ་ལས་གནམ་དགུན་གྱི་ཐོག་འདི་ཚུ་བཏབ་ཚུགས་ཏེ་སྦེ་འདུག། ཏེ་དེ་ད་རེས་མི་སེར་སོ་ནམ་པ་འདི་ཚུ་གིས་ལོ་ཐོག་དང་ཚོད་བསྲེ་གི་ལཱ་འདི་ཚུ་འབད་ནི་འགོ་བཙུགས་ཡོདཔ་ལས་རང་མགོ་རང་འདྲོངས་སྦེ་སྡོད་ནི་ནང་ལུ་ཕན་ཐོགས་དོ་ཡོདཔ་ཨིན་པས། ཏེ་མི་འདི་ཚུ་གིས་སླབ་མི་ནང་ལུ་ཞིང་ཆུ་འདི་ལས་བརྟེན་ཏེ་སྦེ་གནམ་བྱཱར་གྱི་སོ་ནམ་གྱི་ལཱ་འབད་ནི་གིས་མ་དོ་བར་དགུན་གྱི་ལོ་ཐོག་འདི་ཚུ་ལོག་བཏབ་ཚུགས་ཏེ་ཡོདཔ་ལས་འཚོ་བའི་གི་གནས་སྟངས་ཡར་དྲག་བཏང་ནི་ནང་ལུ་ཕན་ཐོགས་ཏེ་ཡོད་ཟེར་ཨིན་མས། མ་གཞི་ཨ་ནི་ས་གཞི་ཚུ་གནམ་དགུན་ལུ་ས་བཅུད་མ་འབད་བར་ལུས་དོ་ཡོད་རུང་ད་རེས་ལོ་ཐོག་གི་རིགས་ཚུ་བཏབ་སྟེ་འདུག། ཏེ་ད་རེས་པད་ཁ་དང་ཀར་ཚུ་ཕོ་རྒྱས་པའི་སྒང་ཨིནམ་ད་པད་ཁ་ཚུ་བསྡུ་བའི་སྒང་ལས་ས་གནས་ཀྱི་མི་ཚུ་གིས་མར་ཁུ་བཙིར་དོ་ཡོདཔ་ལས་ཁྲོམ་ཁ་གི་ཚོད་གཏོང་མར་ཁུ་ལུ་རེ་ནི་འདི་མར་ཕབ་འགྱོ་ནི་ཨིན་མས། དེ་བཟུམ་སྦེ་སོ་ནམ་པ་ལ་ལུ་ཅིག་གིས་ལ་ཕུག་དང་འདབ་མ་ཀོ་པི་ཚུ་བཙོང་སྟེ་འོང་འབབ་ཚུ་བཟོ་དོ་ཡོདཔ་ཨིན་མས། ཏེ་ཞིང་ཆུའི་ལས་འགུལ་འདི་ལས་བརྟེན་མི་ཚུ་ལུ་སོ་ནམ་ལཱ་གིས་མ་དོ་བར་སྒོ་ནོར་གསོ་སྐྱོང་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་ཡང་སེལ་ཚུགས་ཏེ་ཡོདཔ་ཨིན་མས། དེ་ཡང་ཧེ་མ་འབད་བ་ཅིན་ཆུ་མེད་མི་ལུ་བརྟེན་ནོར་ཚུ་ཤི་དོ་ཡོད་རུང་ད་རེས་ཆུ་བརྟན་ཏོག་ཏོ་སྦེ་ཡོདཔ་ལས་སོ་ནམ་དང་སྒོ་ནོར་གྱི་ལཱ་གཉིས་ཆ་ར་ཡུན་བརྟན་གྱི་ཐབས་ལམ་ཅིག་སྦེ་ཐོན་ཏེ་འདུག། ཧེ་མ་ཧེ་མ་ཡི་ང་བཅས་ཕམ་གྱི་སྐབས་ལུ་ཏེ་མ་པ་དགུན་ཐོག་འདི་བཏབ་སྟེ་ཡོད་ལགས། ཏེ་སྐབས་ཅིག་ལས་ང་བཅས་ནཱ་ཆུ་མེད་ཞིནམ་ལས་ཏེ་དགུན་ཐོག་མ་བཏབ་པར་ལོ་10དེ་ཅིག་ཡར་སོ་ཡི་ལགས། ཏེ་ངེ་གི་སྤྱི་འོག་ནང་བཟུམ་འབད་བ་ཅིན་ལོ་10དེ་ཅིག་ཡར་སོ་ཡི། ད་ལོ་10གྱི་རྒྱབ་ཁ་ལས་ད་དུས་ཅི་གི་བེག་ཆུ་འདི་ལྷོད་པའི་སྒང་ལས་ཏེ་ད་དགུན་ཐོག་འདི་བཏབ་སྟེ་ཡོད་ལགས། ད་དགུན་ཐོག་འདི་ང་བཅས་ད་རེས་འདི་མང་ཤོས་འདི་ང་བཅས་པད་ཁ་བཏབ་ཅི་ལགས། ཏེ་ད་ང་བཅས་ནཱ་ཕ་ཡུལ་གྱི་འདི་པད་ཁ་འདི་ར་ཨ་ནི་ཤུགས་བཏོན་གེ་ཟེར་སླབ་སྦེ་ང་བཅས་ནཱ་པད་ཁ་བཏབ་ཅི་ཟེར་ལགས་ཞུ་ནི་ལགས། ད་གཞན་འབད་བ་ཅིན་ཏེ་ང་བཅས་ཨ་ནེམ་ཅིག་ཁར་འདི་ཏེ་ག་ཅི་བཏབ་ནི་གི་ཨ་ནི་མནོ་བསམ་བཏང་མི་ཚུགས་ལགས། ནོར་འདི་ཚུ་ག་ར་ཕར་ཞིང་ཁ་ལུ་ཕར་བཏང་སྦེ་ཨ་ནེམ་ཅིག་ར་ཨིན་ལགས། ད་གནམ་དགུན་གྱི་ལོ་ཐོག་འདི་ཏེ་གཞན་ག་ནི་མ་བཏབ་ལགས། ཏེ་ཨ་ནཱ་ཀར་བཏབ་ཅི་ལགས། ཀར་འདི་ཏེ་གླང་དོ་གསུམ་དེ་ཅིག་བཏབ་ཅི་ལགས། ཏེ་པད་ཁ་ཅིག་བཏབ། པད་ཁ་འདི་ཏེ་ཨ་ཙི་སྐྱེ་མ་བཏུབ་ལགས། ཚོད་བསྲེ་དུམ་ཚོད་བསྲེ་ལ་ཕུག་ཏེ་ཀེ་བ་འདི་ཏེ་བཅའ་གེ་བཞག་མི་བཏུབ་པས་ལགས། ཏེ་ཨ་ནི་དགོཔ་ཡོད་ཟེར། དེ་ལས་ཨ་ནི་ཚུ་ཏེ་དགུན་གྱི་དུས་ཚོད་ལས་ཏེ་གནམ་བྱཱར་བཟུམ་སྦེ་ར་བཙོང་ནུག། ད་ཧེ་མ་འབད་བ་ཅིན་དུས་ཚོད་ཨ་ནེམ་ཅིག་ནང་ལུ་ཏེ་ང་བཅས་ནང་ལུ་ཏེ་ག་ནི་མེད་ཟེར་ཞུ་ནི་ལགས། ཏེ་ཁྲོམ་ཁ་ལས་ར་ཉོ་བཟའ་དགོ་ཟེར་ཞུ་ནི་ལགས། ག་ར་ཁྲོམ་ཁ་ལས་བཏོན། ད་དུས་ཅི་ལས་ཆུ་ལྷོད་ཞིནམ་ལས་ཏེ་ལས་སེམས་ཅུམ། དེ་ལས་པད་ཁ་ཧོན་ཚོད་ལ་ཕུག། དེ་ལས་ཨེ་ཤི་གཉིས་ཀྱི་ཏེ་ཆུ་སྤར་ནི་འདི་ཨེ་ཤི་གཉིས་ཀྱི་རྡོག་མ་བཏགས་སྦེ་ཏེ་ཨ་ནི་ཁྲོམ་ཁ་ལས་ཉོ་བཟའ་མ་དགོ་པར་ཏེ་ཨ་ནི་སྦེ་གནམ་མེད་ས་མེད་ང་བཅས་ལུ་ཏེ་ཕན་ཐོགས་སྦོམ་བྱུང་ཡི་ཟེར་ཞུ་ནི་ལགས། ད་རེས་ཞིང་ཆུ་ཐོབ་སྟེ་ཡོད་མི་དང་བསྟུན་སོ་ནམ་པ་ཚུ་གིས་གེ་ཛ་གི་ལཱ་ཚུ་ལོ་གཅིག་ནང་ཚར་གཉིས་འབད་ཚུགས་ཏེ་ཡོདཔ་ལས་འོང་འབབ་བཟོ་ནི་ནང་ཕན་སྦོམ་སྦེ་ར་ཐོགས་ཏེ་འདུག། དེ་ཡང་དཔེ་འབད་བ་ཅིན་ནག་པོ་གིས་དུས་ཅི་གེ་ཛ་ལས་བརྟེན་འོང་འབབ་དངུལ་ཀྲམ་འབུམ་ལྷགཔ་ཅིག་བཟོ་ཚུགས་ཏེ་འདུག། ཏེ་དངུལ་ཀྲམ་ས་ཡ་550ལྷགཔ་ཅིག་གནས་པའི་ཞིང་ཆུའི་ལས་འགུལ་འདི་ཡང་ན་ཧིང་མཇུག་བསྡུ་ཡོདཔ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་སྔོ་ལྗང་གནམ་གཤིས་མ་དངུལ་དང་གཞུང་གིས་འབད་ནུག། དེ་དང་གཅིག་ཁར་གཞུང་གིས་རྒྱབ་སྐྱོར་འབད་དེ་རྒེད་འོག་བདག་སྐྱོང་གིས་མི་སེར་ཚུ་ལུ་པད་ཁ་གི་སོན་ཀེ་ཇི་345ལྷགཔ་ཅིག་བཀྲམ་མི་དང་བསྟུན་ས་གཞི་ཨེ་ཀར་ལེ་ཤ་ཅིག་ནང་བཏབ་སྟེ་ཡོདཔ་ཨིན་མས། ད་རུང་རྒེད་འོག་བདག་སྐྱོང་གིས་སོ་ནམ་པ་ཚུ་གི་འོང་འབབ་ཡར་སེང་འབད་ནི་གི་དོན་ལས་ཚལ་ལུ་དང་ཨ་ལིང་ཅི་བཟུམ་གྱི་འོང་འབབ་བཟོ་ཚུགས་པའི་ཤིང་འབྲས་ཀྱི་ལཱ་ཚུ་འབད་ནི་ནང་སེམས་ཤུགས་བྱིན་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་སྐྱིད་ཆུ་གིས་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་11པ་དེ་དབུ་བཞུགས་མཛད་གནང་དོ་ཡོདཔ་ཨིན་པས། རྩི་རང་ལྕང་སྐྱིད་ལུ་ཡོད་པའི་གི་ནང་བཟོ་དང་བཟོ་གྲྭ་ཆུང་བའི་གི་ཚོང་ཁྲོམ་ཁར་བཟོ་གྲྭ་འཕྲུལ་ཁང་གཞི་བཙུགས་འབད་ནི་ནང་ལུ་སྤྲོ་བ་བསྐྱེད་མི་ཡོདཔ་ཨིན་པས། འབྲུག་རྒྱལ་ཁབ་འདི་གོང་འཕེལ་མྱུར་སུ་སྦེ་འགྱོ་མི་གི་དབྱེ་ཁག་ནང་ལས་མཐར་འཁྱོལ་བའི་གི་ཤུལ་ལུ་ཕྱིའི་གནང་སྦྱིན་དེ་བརྒྱ་ཆ་26ལྷགཔ་ཅིག་གིས་མར་ཕབ་སོང་ཡོདཔ་ཨིན་པས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་དེ་སྦེ་འདུག། ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། བཀྲ་ཤིས་སྒང་རྫོང་ཁག་སྨོན་ལམ་ཆེན་མོ་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་དང་ལྷག་པར་རྒྱལ་ཁབ་ཀྱི་སྐུ་རིམ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་ཀྱི་རིམ་གྲོ་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་དང་དེ་ལས་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཐུགས་འདུན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བཀྲ་ཤིས་སྒང་གི་བླམ་གནས་བརྟན་དབུ་བཞུགས་ཐོག་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་དེ་རང་ཟླ་དང་པའི་ཚེས་14ལས་18 སྤྱི་ཟླ་གསུམ་པའི་སྤྱི་ཚེས་13ལས་17ཚུན་གནང་ནི་ཟེར་ཨིན་མས། དེ་འབདཝ་ལས་སྨོན་ལམ་ཆེན་མོའི་ནང་ལུ་དད་ལྡན་ཡོངས་ཐུགས་སྨོན་དང་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17773529གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་འབདན་ངེའི་གཉིད་ལམ་ནང་གི་ཕོ་བྲང་འདི་དངོས་སུ་སྦེ་ར་འགྲུབ་ཚུགས་ནི་བཟུམ་ཅིག་འདུག་མས། ཝའི། གཉིད་ལམ་ནང་གི་ཕོ་བྲང་ཡ། ཁྱོད་ཁྱིམ་རྐྱབ་ནི་འབདཝ་འདྲས་མེན་ན། ཁྱོད་ཁྱིམ་རྐྱབ་ནི་གི་དོན་ལུ་ཏི་རུ་ག་ཏེ་ལས་འབག་ཡི། མེན་ཟེར། པི་ར་མིཌ་གི་འཆར་གཞི་ཟེར་འོང་འབབ་མགྱོགས་པ་སྦེ་བཟོ་ཚུགས་ནི་གི་རིམ་ལུགས་ཅིག་འདུག་ཟེར། ཏེ་ཁྱོད་འདི་ནང་མི་འཛུལ་ག། ཝའི་བཀྲ་ཤིས། ཁྱོད་ཀྱིས་འདི་གི་སྐོར་ལས་གོ་ར་མ་གོཝ་འདྲས་མེན་ན། དེ་འབདན་གཡོ་སྒྱུ་གི་ལཱ་ཅིག་ཨིན་མས། གཡོ་སྒྱུ་ཡ། ག་དེ་སྦེ། པི་ར་མིཌ་གཡོ་ཆས་ཟེར་ཚོང་དང་ཞབས་ཏོག་ཚུ་ངེས་གཏན་སྦེ་ག་ནི་ཡང་མེད་པའི་ཁར་ལུ་མི་ཚུ་གིས་ཚོང་ལཱ་འདི་ངོ་མ་ཨིནམ་སྦེ་བདེན་འཛིན་རེ་བཅོལ་ནི་གི་དོན་ལུ་རྐྱངམ་ཅིག་ཨིནམ་ད་ཚོང་ལཱ་འདི་ནང་འཐུས་མི་གཞོནམ་གསརཔ་བཙུགས་པ་ཅིན་ཁེ་ཕན་དང་ཡང་ན་གླ་འཐུས་ཚུ་བྱིན་ནི་ཟེར་ཁས་བླངས་འབད་བའི་གི་འཐུས་མི་གསར་བཙུགས་ཀྱི་གཡོ་སྒྱུའི་ཚོང་གི་རིམ་ལུགས་ཅིག་ཨིན། འདི་བཟུམ་མའི་གི་གཡོ་འཆར་གྱི་འོང་འབབ་གཙོ་བོ་ར་སྤྱིར་བཏང་ཚོང་དང་ཞབས་ཏོག་ལས་བརྟེན་ཏེ་མེན་པར་མ་རྩ་བཙུགས་མི་ཚུ་གི་འཐུས་མི་གསར་བཙུགས་ཀྱི་ཐོག་ལས་བྱུངམ་ཨིན། ཝའི། ཚོང་དང་ཞབས་ཏོག་ཚུ་ངོ་མ་སྦེ་ག་ནི་ཡང་མེད་ཟེར་ཡ། ལཱ་ག་དེ་སྦེ་འབདཝ་ཨིན་ན་ཏེ། ལཱ་འབད་ཐངས་ཟེར་རུང་སྔོན་མ་ལས་ཡོད་པའི་འཐུས་མི་ཚུ་གིས་འཐུས་མི་གསརཔ་ཚུ་འདི་ནང་འཛུལ་ཞུགས་འབད་བཅུག་སྟེ་འཐུས་ཚུ་བཏབ་བཅུག། ཁོང་ར་འཐུས་མི་ཚུ་གི་ནང་འཁོད་ཚོང་ཆས་ཚུ་རིན་གོང་མཐོ་དྲགས་སྦེ་ཉོ་བཅུག་ནི་དང་ཁོང་འཐུས་མི་ཚུ་ལུ་འཐུས་བཏབ་སྟེ་འཛུལ་མི་གཞོནམ་བཙུགས་པ་ཅིན་གླ་འཐུས་དང་ཁེ་ཕན་ཚུ་བྱིན་ནི་ཟེར་ཁས་བླངས་འབད་ཐོག་ལས་ལཱ་འབདཝ་ཨིན། ཨིན་ན། དེ་ལས་མ་རྩ་བཙུགས་མི་གཞོནམ་བཙུགས་ཅི་བཙུགས་ཅི་འབདཝ་ད་ཚོང་གཞི་བཙུགས་འབད་མི་ཁོ་ར་ལྟག་ལས་འབད། འོག་ལས་འཐུས་མི་གཅིག་ལས་གཉིས། གཉིས་ལས་བཞི། བཞི་ལས་བརྒྱད། དེ་ལས་རིམ་པ་སྦེ་མ་རྩ་བཙུགས་མི་གྱངས་ཁ་འདི་པི་ར་མིཌ་གི་བཟོ་རྣམ་བཟུམ་སྦེ་ཁ་གྱེས་འགྱོ་ཞིནམ་ལས་མཇུག་ལས་གསརཔ་འཛུལ་མི་རེ་རེ་བཞིན་དུ་གིས་ལྟག་གི་འཐུས་མི་ཚུ་ལུ་འོང་འབབ་བཟོ་དོ་ཡོདཔ་ལས་པི་ར་མིཌ་གི་གཡོ་སྒྱུ་ཟེར་སླབ་མི་འདི་དེ་ལས་བརྟེན་ཏེ་ཨིན་མས། པའོ་ཝའི། ཚོང་འདི་འདི་ཨིན་ཟེར་སྟོན་ནི་མེད་རུང་ འཆར་གཞི་འདི་འབདན་མ་བཏུབ་བཏུབ་སྦེ་བརྩམ་ནུག་སྨོ་ཤིག། འདི་གིས་མི་དོ། དེ་ལས་སྡེ་པའི་ཁ་གིས་འགྱོཝ་ད་ཏཱ་གི་འཐུས་མི་ཚུ་གིས་གླ་འཐུས་ཡུན་བརྟན་ཐབས་ལུ་གསརཔ་འཛུལ་མི་གྱངས་ཁ་མ་ཆོདཔ་ཅིག་དགོཔ་ཨིན། མཐའ་མཇུག་ལུ་འཛུལ་ཞུགས་འབད་མི་རྫོགས་ར་རྫོགས་པའི་སྒང་ལས་ཚོང་གི་ལམ་ལུགས་འདི་རང་བཞིན་གྱིས་རམ་འགྱོཝ་ཨིནམ་ལས་ཡུན་བརྟན་གྱི་ཚོང་ལམ་ཅིག་མེད་སྨ་རེ། ཨའོ། སླབ་ཅི་སླབ་ཅི་འབདཝ་ད་ང་ཡང་མགུ་སྐོར་ནང་ཚུད་སོཔ་འདྲས་པོ་ཏེ། ཚོང་འདི་གི་མཐོང་སྣང་དང་རྣམ་པ་འབདན་མི་གསར་བཙུགས་ལུ་དམིགས་གཏད་བསྐྱེད་ནི། འཛུལ་འཐུས་བཏབ་ནི། ཚུལ་དང་མ་མཐུན་པའི་ཁེབ་ས་སྦོམ། དེ་འཕྲོ་ལས་ཐོབ་ཟེར་ཁས་བླངས་འབད་ནི། ཚོང་དང་ཞབས་ཏོག་ཟེར་ཏན་ཏན་ཅིག་མེད་པའི་གི་ཁར་ལུ་ཚོང་ལམ་འདི་རམ་འགྱོ་བའི་མཐའ་མ་གསརཔ་འཛུལ་མི་ཚུ་གིས་ཁེབ་ས་འདི་ཕར་བཞག་མ་རྩ་ཡང་ལོག་ཐོབ་མ་ཚུགས་དོ་ཡོདཔ་ཨིན། ཨའོ་ཨིན་ན། བློ་ཕམ་སི་སི་ཨིན་མས་མས། གོང་ལུ་སླབ་མི་གནད་དོན་རེ་ཐོན་པ་ཅིན་ཉེན་བརྡའི་བརྡ་མཚོན་ཨིནམ་ལས་གཟབ་གཟབ་འབད་དགོ། ལཱ་འདི་ལེགས་ཤོམ་ཅིག་མེནམ་འོང་ནི་མས་པ་ཏེ། ང་གིས་ལཱ་འདི་འབདན་འཛོལ་ར་འཛོལ་སོ་ནུག། འདི་གིས་ཡང་མི་དོ། ད་རུང་པོན་ཛི་ཟེར་མི་ཅིག་ཡང་ཡོད། ཏེ་པོན་ཛི་ཟེར་མི་འདི་ག་ཅི་ཨིན་ན། པོན་ཛི་ཟེར་མི་འདི་ཉེན་ཁ་ག་ནི་ཡང་མེད་པར་འོང་འབབ་སྦོམ་བཟོ་ཚུགས་ཟེར་ཁས་བླངས་འབད་དེ་གཙོ་བོ་ར་ཤུལ་མམ་གྱི་མ་རྩ་བཙུགས་མི་ཚུ་ལས་མ་དངུལ་བསྡུ་ལེན་འབད་མི་འདི་ཧེ་མམ་གྱི་མ་རྩ་བཙུགས་མི་ཚུ་ལུ་བཏབ་སྟེ་མཐོང་སྣང་ནང་ལུ་མི་ཆ་མཉམ་གྱིས་འོང་འབབ་བཟོ་དོ་བཟུམ་གྱི་འཆར་སྣང་ཤར་བཅུགཔ་ཨིན། ཤུལ་ལས་མ་རྩ་བཙུགས་མི་མ་ཐོན་པའི་སྒང་ལས་རང་བཞིན་གྱིས་རམ་འགྱོ་ཞིན་ན་ཁ་དང་ལགཔ་ལྟག་མ་མཐུན་པའི་ཁས་བླངས་ལས་ཉམས་པའི་གཡོ་འཆར་ཅིག་ཨིན། པོན་ཛི་གི་ཐད་ཁར་ལྷོདཔ་ད་པི་ར་མིཌ་བཟུམ་སྦེ་འཐུས་མི་གཅིག་གི་འོག་ལས་གཉིས་གཉིས་ཀྱི་འོག་ལས་བཞི་མེན་པར་མ་དངུལ་བསྡུ་ལེན་འབད་ནི་ལུ་གཙོ་བོ་སྟོན་མི་ཅིག་ཨིན་མས་པ་ཏེ་སྨོ། ཨིན་ཝེ། དེ་ལས་པོན་ཛི་གཡོ་འཆར་གྱི་མཐོང་སྣང་དང་རྣམ་པ་འབདན་ཉེན་ཁ་མེད་པར་འོང་འབབ་ཆེ་བའི་ཁས་བླངས་འབད་ནི་དང་གཞི་བཙུགས་འབད་མི་ལུ་ཚོང་གི་ཆོག་ཐམ་ཚད་ལྡན་སྦེ་མི་འོང་ནི། ཚོང་ལམ་གྱི་གནས་སྟངས་ལུ་མ་བརྟེན་པར་འོང་འབབ་རྒྱུན་སྐྱོང་དོ་བཟུམ་སྟོན་ནི། ཚོང་ལཱ་འདི་གི་སྐོར་ལས་དྭངས་གསལ་དང་ཁ་གསལ་ལྡན་སྦེ་མི་འོང་ནི། འཐུས་མི་ཚུ་ལུ་ཁོང་རའི་དངུལ་སྤྲོད་ཀྱི་ཐོ་ཡིག་ཚུ་སྤྲོད་ནི་མེདཔ་དང་ཐོབ་ལམ་མ་དངུལ་བཏོན་ནི་དཀའ་ངལ་རེ་ཐོན་པ་ཅིན་པོན་ཛི་གི་གཡོ་འཆར་ཨིནམ་ཤེས་ཚུགས། ཛའི་ག་ར་ཤོབ་ཨིན་པས་ཏེ་སྨོ། འབད་ནི་འདི་ག་ནི་ཡང་མེད་པར་རོགས་གཞན་གྱི་མ་དངུལ་དང་གཅིག་ཁར་རྩེདམོ་རྩེ་དོ་བཟུམ་ཅིག་ཨིན་པས་ཏེ། གོང་ལུ་སླབ་མི་གནད་དོན་ག་བཟུམ་ཐོན་སྲིད་རུང་འདི་པོན་ཛི་གཡོ་འཆར་གྱི་ཉེན་བརྡའི་བརྡ་མཚོན་ཨིནམ་ཤེས་དགོ་ནི་དང་མཇུག་ར་ཁག་ཆེ་ཤོས་འདི་གཡོ་འཆར་འདི་གཉིས་ཆ་ར་ང་བཅས་རའི་འབྲུག་རྒྱལ་ཁབ་ནང་ཁྲིམས་དང་འགལ་བའི་ཚོང་ལཱ་ཅིག་ཨིན་ཟེར་ཤེས་དགོ་སྨ་རེ། འདི་བཟུམ་གྱི་གཡོ་སྒྱུ་ནང་ཚུད་དེ་ཡོད་པའི་གི་སྐོར་ལས་ཤེས་པ་ཅིན་སྟབས་མ་བདེཝ་ཚུ་ག་དེ་སྦེ་སེལཝ་དྲག་ག། དང་པ་ར་ཁྱོད་ར་འདི་བཟུམ་གྱི་གཡོ་འཆར་ནང་ཚུདཔ་ཨིནམ་ཤེས་པ་ཅིན་དེ་འཕྲོ་ལས་འདི་ནང་བཅའ་མར་མ་གཏོགས་པར་སྡོད་ནི་དང་ཚོང་ལཱ་འདི་ཁྲིམས་མཐུན་ཨིན་ན་མེན་ན་བལྟ་ནི། མི་གཞན་ཚུ་འདི་ནང་བཙུགས་ནི་ལས་འཛེམ་ནི་དང་དེ་འཕྲོ་ལས་དོ་དོན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་དགོ། ཁོང་གིས་ཉོ་སྤྱོད་པའི་ཉེན་སྲུང་འཛིན་སྐྱོང་ཐབས་འདི་ག་ཅི་འབད་དགོཔ་ཨིན་ན་ཤེས་ཚུགས། ཧ་གོ་ཡི། ད་འབདན་གཏམ་ཧན་པ་དགའ་མི་དགོ་པས། ནང་འཐོན་སྦེ་དུས་ཨ་རྟག་ར་བརྟག་ཞིབ་དཔྱད་ནི་འདི་གལ་ཆེ་བས། ཐད་རི་བ་རི་དེ་ལས་དོ་དོན་དང་ཉོ་སྤྱོད་དབང་འཛིན་ལུ་སྤྱོད་འཕྲུལ་དགོངས་ཡངས་ཨང་1214ནང་འབྲེལ་བ་འཐབ་ཚུགསཔ་མ་ཚད་ཉོ་བཤལ་བཀོད་ནི་གི་དོན་ལུ་ཁོང་གི་ཡོངས་འབྲེལ་འཆར་སྒོ་www.ccaa.gov.vt དང་གློག་འཕྲིན་ཁ་བྱང་consumerservice@moice.gov.vt ནང་ལུ་སྙན་ཞུ་ཕུལ་རུང་བཏུབ། འདི་ཚུ་ག་ར་འགྲེལ་བཤད་རྐྱབ་གནང་མི་འདི་ལུ་བཀའ་དྲིན་ཆེ། ཁྱད་མེད་ཝའི། ག་དེ་སྦེ་ཨིན་རུང་ཨིན་དེ་དེ་ར་འདྲ་བའི་གི་ལོ་རྒྱུས་ཚུ་ལུ་དྲནམ་ཐེབས་བསྟུན་ཉེན་སྲུང་དང་ལྡན་པའི་སྡོད་དགོཔ་འདི་ཁག་ཆེ་ནི་ཨིནམ་མ་ཚད་ཆ་རོགས་ཚུ་ལུ་འདི་གི་སྐོར་ལས་གོ་བ་བརྡ་སྤྲོད་འབད་ནི་འདི་ཡང་གནམ་མེད་ས་མེད་ཁག་ཆེ། ཡ་ཡ་བཏུབ་ཝའི། ང་གིས་ཆ་རོགས་ཚུ་ལུ་ཡང་གོ་བ་བརྡ་སྤྲོད་ཚུ་འབད་དེ་ང་ཡང་དོ་དོན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་ཅིག་འབད་དགོ་པས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་ཨིན་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཐོན་དོ་ཨིན་ཉེན་ཁ་ཚུ་ཐོན་དོ་ཨིན་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་འདི་ཨིན་པ་ཅིན་ཁྲིམས་འགལ་དང་འབྲེལ་བའི་གི་གནད་དོན་ཅིག་སྦུག་ན་བཙུགས་པའི་ཤུལ་དྲི་ལན་གྱི་རིམ་པ་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ང་ར་གི་སྐུ་མགྲོན་འདི་དམག་སྤྱི་པ་སངས་རྡོ་རྗེ་འཕྲོ་མཐུད་དེ་གི་སྦེ་བཞུགས་གནང་ཡི། བཀའ་དྲིན་ཆེ་ལགས། ད་ཅི་ད་རེས་ འཛམ་གླིང་གནམ་ལངས་རྒྱལ་ཁབ་ཡར་རྒྱས་འགྱོཝ་ད་འཕྲུལ་རིག་དང་འབྲེལ་བའི་གི་སྟབས་བདེཝ་མ་བདེཝ་ལེ་ཤ་ཐོནམ་ཨིན་པས། དེ་དང་བསྟུན་ཏེ་སྦེ་གི་གོ་སྐབས་ལེ་ཤ་ཐོནམ་ད་ལུ་དེ་དང་འབྲེལ་བའི་གི་ཉེན་ཁ་ཡང་ལེ་ཤ་ཐོནམ་ཨིན་པས་ཟེར། ད་ཉེན་ཁ་ཟེརཝ་ད་ལུ་གཅིག་འདི་གློག་ཐོག་དང་འབྲེལ་བའི་གི་ཁྲིམས་འགལ་གྱི་ལཱ་ཚུ་མི་སྡེ་བརྡ་བརྒྱུད་ནང་ལས་ཕར་སྟབས་བདེཝ་མ་བདེཝ་ལེ་ཤ་ཐོནམ་ཨིན་པས་ཟེར། ཨ་ནི་འབདཝ་ད་ད་ལྟོ་སྤྱིར་བཏང་ཅིག་སྦེ་གློག་ཐོག་དང་འབྲེལ་བའི་ཁྲིམས་འགལ་གྱི་ལཱ་ཚུ་སྟབས་བདེཝ་མ་བདེཝ་ག་ཅི་བཟུམ་ར་ཐོན་དོ་ག་ཟེར་མི་ཅིག་ཨ་ནི་ཅིག་ལས་སྦེ་གསན་གནང་ཟེར། ལགས་བཀའ་དྲིན་ཆེ། ད་འདི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། ཏེ་འདི་ང་བཅས་ཀྱིས་ལེགས་ཤོམ་སྦེ་ར་གོ་བ་ལེན་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ད་ང་ར་གི་མི་སྡེ་བརྡ་བརྒྱུད་ནང་ལས་ཕར་སྟབས་བདེཝ་མ་བདེཝ་ཐོན་མི་འདི་ཚུ་གི་སྐོར་ལས་ལོ་རྒྱུས་ལེ་ཤ་ཅིག་ར་ང་གིས་མཇལ་ཡི། ནཱ་བི་བི་ཨེསི་ནང་ལུ་རོགས་མཁས་རིག་མཁས་མཆོག་འདི་ཚུ་ཡང་འབོ་སྟེ་གི་སྦེ་ཏེ་དེ་ལས་ཁོང་གིས་གསལ་ཞིབ་འབད་བ་ལེ་ཤ་ར་མཇལ་ཡི། ཏེ་ད་མི་སྡེ་བརྡ་བརྒྱུད་ཀྱི་སྟབས་བདེཝ་མ་བདེཝ་འདི་ཚུ་འདི་ངེའི་ཁ་ཐུག་ལས་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་ཞུ་དགོཔ་ག་ཡང་མིན་འདུག། ཏེ་ད་ལྟོ་ང་བཅས་ཁྲིམས་སྲུང་གི་གདོང་ལེན་འབད་མི་ཚུ་མི་སེར་ལུ་དཀའ་ངལ་བྱུང་མི་འདི་ཚུ་གི་སྐོར་ལས་ང་གསལ་ཏེ་གི་སྦེ་ཞུ་གེ་ཟེར་ཞུ་ནི་སྦེ་ཨིན། ད་ལྟོ་ཨ་ནཱ་ལུ་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ད་ལྟོ་མི་སྡེ་བརྡ་བརྒྱུད་ཀྱི་ཁ་ཐུག་ལས་ཀྲིཔ་ཊོ་བིཊ་ཀོའིན་ཀ་རེན་སི་ཨེགསི་ཅེནཇ་སི་ཀེམ་ཟེར་མི་འདི་ལེ་ཤ་ཐོན་དོ། ད་ང་དཔེ་སྦེ་ཞུ་འོང་། དེ་ལས་ཌབལ་རི་ཊརན་ཟེར་སླབ། ད་མི་གིས་ང་ཏི་རུ་སྟོང་ཕྲག་20བཙུགས་པ་ཅིན་40བཟོ་བྱིན་གེ་ལོ། 40བཙུགས་པ་ཅིན་80བཟོ་བྱིན་གེ་ལོ་ཟེར་སླབ་སྟེ་གི་སྦེ་ཌབལ་རི་ཊརན་གྱི་ཏེ་པོརོ་མི་སེསི་མི་གིས་མགུ་སྐོར་རྐྱབ་མི་ཚུ་གིས་སི་ཀེ་མར་འདི་ཚུ་གིས་ཧེ་ཀར་འདི་ཚུ་གིས་ཏེ་མི་ལུ་ཨ་ནེ་སྦེ་ཏེ་ཁོང་གིས་དེམ་འབདཝ་མས། ད་མི་ལུ་ཏི་རུ་བཙུགས་བཅུག་ནི་གི་དོན་ལས་མི་མགུ་ཕུག་ནི་གི་དོན་ལས་མགུ་སྐོར་རྐྱབ་ནི་གི་དོན་ལས། ཏེ་དེ་ལས་ང་བཅས་ཁྱིམ་གྱི་ཧའུསི་རེནཊ་གི་ཁྱིམ་གྱི་སྐྱིད་ར་གི་སྦྱིན་བདག་རྫུན་མ་བཟོ་སྟེ་གི་སྦེ་མགུ་སྐོར་རྐྱབ་མི། ཏེ་དང་ཅ་ལས་ཆ་ར་གོ་བ་ལེ་ཤ་ཅིག་ར་ཤེས་ཅི་ཧ་གོ་ར་གོ། དེ་ལས་ཨོན་ལའིན་ཤོ་པིང་གི་ཁ་ཐུག་ལས་ཨོན་ལའིན་ཤོ་པིང་གི་ཁ་ཐུག་ལས་འབད་རུང་ར་མི་འདི་ཚུ་ལུ་དེ་ལས་ཅ་ལ་ཨ་ནེ་སྦེ་ཡོད་ཨ་ནེ་སྦེ་ཡོད་ཅ་ལ་ཨ་ནེ་སྦེ་ཉོ་ཨེཌ་ཝཱནསི་ཨ་ནེ་སྦེ་སྤྲོད་དགོ་ཏི་རུ་ཨ་ནེ་སྦེ་སྤྲོད་དགོ་ཟེར་སླབ་སྟེ་གི་སྦེ་མི་ལུ་ཏི་རུ་དེ་སྦེ་བཙུགས་བཅུག། ད་རུང་འདི་མགུ་སྐོར་རྐྱབ། ད་དཔེ་ཅིག་སྦེ་ཞུ་བ་ཅིན་ང་འདི་ནང་ལུ་པུ་ར་ཐུག་ཟེར་ཞུ་ནི་སྦེ་ཨིན། Crypto and Bitcoin scam, currency exchange scam ཟེར་མི་འདི་ཕར་ཨོསི་ཊེ་ལི་ཡ་ལས་ཕར་ཕྱི་གི་རྒྱལ་ཁབ་ལས་ཕར་སྡོད་མི་འབྲུགཔ་འདི་ཚུ་ལུ་སྟབས་མ་བདེཝ་བྱུང་དོ་ཟེར་ཞུ་ནི་སྦེ་ཨིན། ལེགས་ཤོམ་སྦེ་གོ་བ་ལེན་གནང་། ང་དཔེ་ཅིག་སྦེ་ཞུ་གེ་ལགས། ད་སི་ཀེམ་འདི་ག་དེ་སྦེ་བྱུང་དོ་ཟེར་བ་ཅིན་ད་ང་བཅས་ཨེ་བི་སི་སྦེ་བཞག་ད་ལགས། ཀ་ཁ་ང་། ཀ་འདི་ཀྲིཔ་ཊོ་དང་བིཊ་ཀོའིན་གྱི་བིཛ་ནེསི་རྐྱབ་མི། ཏེ་དེ་ལས་ཡང་ཨ་ནི་བིཛ་ནེསི་རྐྱབ་མི་མི་སྦེ་བཞག་ད། བི་འདི་ཧེ་ཀར་སི་ཀེ་མར་སྦེ་བཞག་ད། སི་འདི་ཨེ་ཀའུནཊ་ཧོལ་ཌར་སྦེ་བཞག་ད། ད་ཨ་ནི་བི་འདི་གིས་སི་འདི་ལུ་སླབ་མས། ཁྱོད་ལོ་ཊ་རི་ཐོབ་ཆི་ནུག། ལོ་ཊ་རི་ཐོབ་ཆི་ནུག། ཁྱོད་ཏི་རུ་ཐོབ་པས། ཁྱོད་ཨེ་ཀའུནཊ་ནམ་བར་གནང་ཟེར། ཁྱོད་ལུ་ད་ཏི་རུ་ཐོབ་པས། ཏི་རུ་འབུམ་ཨ་ནེ་སྦེ་ཐོབ་པས། ཨ་ནེ་སྦེ་ཐོབ་ཆི་ནུག། ཁྱོད་ཀྱི་ཨེ་ཀའུནཊ་ནམ་བར་གནང་ཟེར། དེ་ལས་སི་ཨའི་ཌི་ནམ་བར་གནང་ཟེར། དེ་ལས་ཁོང་གིས་ཨ་ནི་བཟུམ་སྦེ་མགུ་སྐོར་རྐྱབ་སྟེ་གི་ཨོ་ཊི་པི་ཇེ་ནེ་རེཊ་འབད་བཅུག། ད་ཨོ་ཊི་པི་འདི་ཇེ་ནེ་རེཊ་ཁྱོད་ཨེ་ཀའུནཊ་ནང་ངེའི་ཨེ་ཀའུནཊ་ནང་འབདཝ་ཅིག་ད་ང་ཨོ་ཊི་པི་འདི་ང་ལུ་བཏང་ཟེརཝ་ཅིག། ད་ཁྱོད་སི་ཀེ་མར་དང་ཧེ་ཀར་འདི་གིས་ང་གི་སི་ཨའི་ཌི་ཨེ་ཀའུནཊ་ནམ་བར་ཨོ་ཊི་པི་འདི་ཁྱོད་ལུ་བྱིན་ད་ཞིནམ་ལས་ང་གིས་འདི་ད་ཁྱོད་ལས་ཏི་རུ་ཐོབ་ནི་ཨིན་མས་ཟེར་མནོ་སྟེ་གི་སྦེ་ཨིན་མས། རེ་བ་བསྐྱེད་དེ་གི་སྦེ། ད་བྱིན་ར་བྱིན་ནི་ཨིན་མས། ཐོབ་ར་ཐོབ་ནི་ཨིན་མས་མནོ་སྟེ་གི་སྦེ། ད་ཁྱོད་ཀྱིས་ཨ་ནི་འདི་ལེན་ཚརཝ་ཅིག་ཁྱོད་ཀྱིས་ཧེཀ་འབད་སི་ཀེམ་འབད་སྦེ་ངེ་གི་ཨེ་ཀའུནཊ་ནང་ན་འཛུལ་ཚུགས་པས། ནང་ན་འཛུལ་ཚུགས་པས། ད་ང་ཁྱོད་ཀྱིས་ངེའི་ཨེ་ཀའུནཊ་ནང་འཛུལ་ཨེ་བི་སི་ཐུགས་ཁར་བསྣམ་དགོ་མས་ལགས། ངེའི་ཨེ་ཀའུནཊ་ནང་ན་འཛུལ་ཚུགས་པས། ད་ཡ་ཀྲིཔ་ཊོ་ཀ་རེན་སི་ཀྲིཔ་ཊོ་གི་སི་ཀེམ་འབད་མི་འདི་དང་ཀ་རེན་སི་སི་ཀེམ་འབད་མི་འདི་ག་ཅི་འབད་འོང་། ཁོ་གིས་ཀྲིཔ་ཊོ་འདི་ཁྱོད་ལུ་བཙོང་། ཀྲིཔ་ཊོ་ཀ་རེན་སི་ཀྲིཔ་ཊོ་འདི་བིཊ་ཀོའིན་འདི་ཚུ་ཁྱོད་ལུ་བཙོང་། ཁྱོད་ལུ་བཙོངམ་ད་ལུ་ནཱ་ཁྱོད་ཁོ་ལུ་འདི་ཁྱོད་ཀྱིས་ཌོ་ལར་ནང་སྦེ་བྱིན་དགོ། ད་ཌོ་ལར་ཀྲིཔ་ཊོ་ཀ་རེན་སི་གི་ཌོ་ལར་འབུམ་ལྔ་འབད་བ་ཅིན་འབུམ་ལྔ་ཨིན་མས། ད་ཁྱོད་འབུམ་ལྔ་ཏི་རུ་བཏང་ཟེརཝ་ཅིག་ཁྱོད་ཀྱིས་ངེ་གི་ནང་ངེའི་སི་གི་ཨེ་ཀའུནཊ་ནང་ན་འཛུལ་སྦེ་ང་གིས་ཧེཀ་འབད་དེ་གི་སྦེ་ངེ་གི་ཏི་རུ་འདི་ཁོ་ལུ་ཊཱནསི་ཕར་འབད་འགྱོ། ལགས། ཨ་ནི་འབྲུག་པའི་མི་འདི་ལུ། འབྲུག་པའི་མི་འདི་གིས་ཌོ་ལར་ལུ་བསྒྱུར་ཏེ་གི་སྦེ་ཧེ་ཀར་འདི་ལུ། དེ་ལས་ཨ་ནི་མི་འདི་གིས་ཌོ་ལར་ལུ་བསྒྱུར་ཏེ་གི་སྦེ་ཕར་རོགས་ཧེ་ཀར་འདི་ལུ་བྱིན། ཧ་གོ་ཡི་ག་ལགས། ལགས། སི་ཀེམ་ད་ སི་ཀེམ་འབད་ཐངས་འདི་ཨ་ནི་སྦེ་ཨིན་མས་ཟེར་ཞུ་ནི་སྦེ། དེ་ལས་ནའོ་ཕར་བིཛ་ནེསི་རྐྱབ་མི་འདི་མི་འདི་བིཛ་ནེསི་འབད་མི་འདི་ཨིན་མས། ཀྲིཔ་ཊོ་དང་ཀ་རེན་སི་ཨེགསི་ཅེནཇ་གི་ཧེ་ཀར་འདི་ཁྱོད་ཨིན་མས། ད་ངེ་གི་ཏི་རུ་འདི་ཨརཝ་རྐུ་འབག་ཡར་སོ་ཡི། ད་ཝིག་ཊིམ་འདི་ང་སྦེ་ཡར་སོ་ཡི། ད་ང་འགྱོཝ་ད་ལུ་ང་གིས་ནཱ་ལུ་ཀོམ་པི་ལེན་འབདཝ་མས་ལགས། པོ་ལིསི་ལུ། པོ་ལིསི་ལུ་ཀོམ་པི་ལེན་འབད་དེ་གིས་སྦེ་ང་ལས་ད་ག་ཏེ་ལས་འཚོལ་ནི་ག་དེ་སྦེ་འཚོལ་ནི་སྟབས་མ་བདེཝ་སྦོམ་འདུག་ཟེར་ཞུ་ནི་སྦེ་ཨིན། ད་ཧེ་མ་ཧེ་མ་2024ལུ་ར་156དེ་ཅིག་ཀེསི་བྱུང་ནུག་ལགས་སི་ཀེམ་གྱི། ལགས། དེ་ནང་ལས་ཀ་རོར་གཉིས་དང་འབུམ་45དེ་ཅིག་ཏི་རུ་སི་ཀེམ་འབད་ད་ནུག་ལགས། ལགས། དེ་ནང་ལས་ང་བཅས་ཀྱིས་འབུམ་95དེ་ཅིག་ཐོབ་སྟེ་གིས་སྦེ་བྱིན་ཡི་ལགས་མི་སེར་ལུ། ད་རེས་2025ལུ་འབདཝ་ད་ལུ་ཡོདཔ་ཅིག་རྩོད་གཞི་སི་ཀེམ་གྱི་17ཐོན་ནུག་ལགས། 17ནང་ལས་ཏི་རུ་འབུམ་12དང་སྟོང་ཕྲག་70ལྷགཔ་ཅིག་མས། དེ་ནང་ལས་ང་བཅས་ཀྱིས་འབུམ་དགུ་དང་སྟོང་ཕྲག་99དེ་ཅིག་ལོག་སྟེ་གིས་སྦེ་ཐོབ་སྟེ་གིས་སྦེ་བྱིན་ཡི་ཟེར་ཞུ་ནི་སྦེ། ད་འདི་ཚུ་ང་བཅས་ཀྱི་ཀེསི་རྩོད་གཞི་འདི་ང་བཅས་འོངམ་འོང་ས་ཡོད། འོངམ་འོང་ས་ཡོདཔ་ད་ལུ་ང་བཅས་ཀྱིས་འབད་ཚུགས་མི་འདི་ཚུ་ད་འབདཝ་འབད་ས་ཡོད། རྒྱབ་སྐྱོར་འབད་དེ་གིས་སྦེ་ཞབས་ཏོག་ཕུལཝ་ཕུལ་ས་ཡོད། ད་མི་སེར་གྱིས་འབད་བ་ཅིན་ད་རྩོད་གཞི་འདི་དེ་སྦེ་ཐོནམ་མས། པོ་ལིསི་འདི་ཚུ་གིས་ད་ལཱ་ག་དེ་སྦེ་འབད་དོ་ཡོདཔ་ཨིན་ན་ག་དེ་སྦེ་འབད་དོ་ཡོདཔ་ཨིན་ན་ཐོབ་དོ་ག་མ་ཐོབ་དོ་ག་ཐུགས་ཞིབ་གནང་སྟེ་འོང་། ཏེ་འདི་དཔེ་ཅིག་སྦེ་ཞུ་ད་སྦེ་ང་བཅས་ཀྱིས་འབད་ཚུགསཔ་འདི་ང་བཅས་ཀྱིས་འབད་དེ་གིས་སྦེ་ཕྱག་ཞུ་དོ། ཏེ་འབད་མ་ཚུགས་མི་ལེ་ཤ་འདུག། ཨོན་ལའིན་སི་ཀེམ་འབད་བའི་སྒང་ལས་མི་ག་ཨིན་ན་གུ་ཨིན་ན་མི་ཤེས་པས། ང་བཅས་ནང་གི་མི་ཡང་འདུག། ཕྱི་གི་མི་ཡང་འདུག། སྦོམ་འབད་མི་ཕྱི་གི་མི་ཨིན་མས། ཏེ་ཨ་ནི་འབདཝ་ད་ལུ་དཀའ་ངལ་སྦོམ་འདུག། དཀའ་ངལ་སྦོམ་ཡོདཔ་ད་ལུ་ད་ང་བཅས་མི་སེར་རེ་རེ་བཞིན་དུ་གིས་ཐུགས་བསམ་ལེགས་ཤོམ་སྦེ་བཞེས་ཏེ་གིས་སྦེ་རང་གིས་རང་འགན་ཁུར་འབག་སྟེ་གིས་སྦེ་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར་ཞུ་ནི། ད་དཔེ་ཅིག་ཏི་རུ་མ་དགོ་མི་ག་ཡོད། ཏི་རུ་སྟོང་པ་སྦེ་བྱིན་མི་ག་ཡོད་ཟེར་མི་འདི་དྲི་བ་འདི་རང་གིས་རང་ལུ་དྲི་དགོ་པས་ལགས། ད་ང་ལུ་ཁྱོད་ཀྱིས་སྟོང་ཕྲག་འབུམ་ལྔ་བཙུགས་ད་ང་འབུམ་10བཟོ་བྱིན་གེ་ཟེར། ཁྱོད་ཀྱིས་འདི་ང་མནོ་བསམ་བཏང་དགོ་པས་ལགས། ཝེ་ཁོ་ག་ཨིན་ན། ཁོ་གིས་ག་དེ་སྦེ་བཟོ་བྱིན་ནི་ཨིན་ན། ག་དེ་སྦེ་བཟོ་བྱིན་ཚུགས་ག། ཏི་རུ་དེ་མི་བཟོ་སྟེ་བྱིན་ཚུགས་མི་ཡོདཔ་ཨིན་ན། ཐད་རི་བ་རི་བྱིན་ཚུགས་ག། ཏི་རུ་སྟོང་པ་སྦེ་བྱིན་མི་ག་ཡོདཔ་ལགས། དགོ་པ་བྱིན་མི་ཡོད་ན་ག་དགོ་མི་ཙང་ཙང་ཨིན། བྱིན་མི་ག་ཡོད། དྲི་བ་འདི་རང་གིས་རང་ལུ་དྲི་དགོཔ་ཁག་ཆེ་ཟེར་ཞུ་ནི་སྦེ། ད་མི་མགུ་མེད་མི་མཇུག་མེད་མི་མགོ་མ་ཤེས་མི་དྲི་མ་ཤེས་མི་མི་འདི་གིས་ད་ང་ཁྱོད་ལུ་ཨ་ནི་སྦེ་བཟོ་བྱིན་ཨ་ནི་སྦེ་བཟོ་བྱིན་ནི་ཟེར་མགུ་སྐོར་རྐྱབ་ཅི་རྐྱབ་ཅི་འབད་བའི་སྒང་ལས་ཏེ་འདི་གིས་མགུ་བྱིན་ནི་ཚུད་པའི་སྒང་ལས་འདི་ག་ལུ་སླབ་ནི་ལགས། ག་གི་འགན་ཁུར་འདུག་ཟེར་སླབ་ནི། སི་ཀེ་མར་འདི་ལུ་སླབ་ནི་ཨིན་ན། སི་ཀེ་མར་འདི་གིས་མགུ་སྐོར་རྐྱབ་སྟེ་གིས་སྦེ་མགུ་སྐོར་ནང་ཚུད་མི་མི་འདི་ལུ་སླབ་ནི་ཨིན་ན། ག་ལུ་སླབ་ནི་ཨིན་ན། ཏེ་ཨ་ནི་ཐུགས་ཞིབ་གནང་དགོ་པས་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ད་ཨོན་ལའིན་སི་ཀེམ་འདི་ནང་ལུ་རྩ་དང་སྤུ་ལས་མི་ལུ་ཆ་བཞག་མ་ད་བདེན་འཛིན་རིག་མ་ད། མི་ཐ་དུ་སི་སི་མི་འདྲཝ་མ་འདྲཝ་ལེ་ཤ་འདུག། ཐ་དུ་སི་སི་མི་འདྲཝ་མ་འདྲཝ་ལེ་ཤ་ཡོདཔ་ད་ལུ་ག་ར་ད་གནས་སྟངས་དང་འཁྲིལ་ཏེ་གིས་སྦེ་ཏི་རུ་ཆམ་ཆིམ་ཅིག་བཟོ་ཟ་ད་གེ་འབད་ད་གེ་བཞུགས་ཆེ་གེ་ཟེར་མི་ཙང་ཙང་མ་གཏོགས་ཅིག་ཏེ་སྟོང་པ་སྦེ་ཐོབ་མི་དང་སྟོང་པ་སྦེ་བྱིན་མི་ག་ཡང་མིན་འདུག། ཏེ་འདི་ཐུགས་ཁར་བསྣམས་ཏེ་གིས་སྦེ་རང་གི་འགན་ཁུར་འདི་ཧྲིལ་བུམ་སྦེ་རང་གིས་འབག་སྟེ་གིས་སྦེ་འདི་བཟུམ་གྱི་གནས་སྟངས་ནང་འཛུལ་མ་སོང་ཚུད་མ་སོང་ཟེར་ང་རའི་གི་ཁ་ཐུག་ལས་སྙན་ཞུ་འབད་ཡི་མི་སེར་ལུ་ལགས། ལགས་སོ། བཀའ་དྲིན་ཆེ་ལགས། མགུ་འབག་ཐབས་འཚོལ་བར་མ་འགྱོ་ཟེར་གྱི་ལམ་སྟོན་བསླབ་བྱ་ཕུལ་ཚུགས་པའི་གནངམ་ཨིན་པས། བཀའ་དྲིན་ཆེ་ཟེར། ད་ཅི་འདི་ཚུ་མ་པ་དེང་སང་ང་བཅས་ར་འཕྲུལ་རིག་དང་འབྲེལ་བའི་གི་ཁྲིམས་འགལ་གྱི་ལཱ་ཚུ་འབདཝ་ད་ལུ་ཉེན་སྲུང་གི་ཐབས་ལམ་སྔོན་འགོག་གི་ཐབས་ཤེས་ཚུ་ཡང་མ་བཏུབ་བཏུབ་སྦེ་བཏོན་ཏེ་གིས་སྦེ་ཕྱག་ལཱ་གནང་དོ། ལ་ལུ་ཅིག་ཏེ་འདི་ཏེ་སྔོན་འགོག་གི་ཕྱག་ལཱ་གནང་ཐབས་ཤེས་གནས་སྐབས་སྟོན་མི་ཚུ་གིས་དགའ་མ་ཚུགས་པར་ལཱ་ཁག་བཏང་དོ་ཟེར་ཏེ་བཅུད་བསྡུ་སྟེ་གིས་སྦེ་གསུངམ་ཨིན་པས་ཟེར། གཅིག་འདི་ང་བཅས་མི་གིས་ར་ཧ་གོ་དགོ་མི་འདི་གུ་ར་འཕྲོ་ནེམ་སྟེ་གིས་སྦེ་ཞུ་དགོ་ནི་མས་ཟེར། གློག་ཐོག་དང་འབྲེལ་བའི་ཁྲིམས་འགལ་གྱི་ལཱ་ཚུ་ང་བཅས་མི་སེར་གྱིས་ག་ཅི་ཧ་གོ་དགོཔ་འདུག་ག་ཟེར་མི་ཅིག་མ་པ་ད་ཅི་མཇུག་བསྡུ་ཁམས་ཅིག་ཁར་ལུ་དུམ་གྲ་ཅིག་གསུངས་ཏེ་འདི་གི་འཕྲོ་ནེམ་སྟེ་གིས་སྦེ་ར་བཀའ་དྲིན་བསྐྱང་གནང་ཟེར། ད་མི་སྡེ་བརྡ་བརྒྱུད་འདི་ང་བཅས་མི་སེར་གྱི་རང་དབང་དབང་ཚད་ཨིན་མས་ལགས། མི་སེར་གྱི་དབང་ཚད་ཨིན་མས། ཧིའུ་མཱན་རའིཊ་ཨིན་མས། Freedom of speech ལོ། དེ་ལས་freedom of use ལོ། Freedom of use ཟེར། ད་ག་གིས་ར་དེ་སྦེ་ཧ་གོཝ་མས། འདི་ཏན་ཏན་ཨིན། It's the right of everybody. ག་གིས་ར་འབད་རུང་ལག་ལེན་འཐབ་ཆོག། འབད་ཆོག་བཅའ་ཆོག། ང་བཅས་འདི་ལག་ལེན་འཐབ་དོ་ཟེར། དེ་འབདཝ་ད་ང་བཅས་ཀྱི་དབང་ཆ་ཨིན་ཟེར་མི་འདི་རྐྱངམ་ཅིག་ར་མི་སེར་གྱིས་དེ་སྦེ་མང་ཤོས་ཅིག་གིས་ར་དེ་སྦེ་ཐུགས་བཞེད་གནངམ་མས། དབང་ཆ་འདི་དང་གཅིག་ཁར་ལུ་འགན་ཁུར་ཅིག་ཡང་ཡོད་ཟེར་ཞུ་ནི་སྦེ་ཨིན། འགན་ཁུར་འདི་དབང་ཆ་འདི་ལག་ལེན་འཐབ་དགོ། འགན་ཁུར་འདི་ཡང་ཧྲིལ་བུམ་སྦེ་ལག་ལེན་འཐབ་དགོ་ཟེར་ཞུ་ནི། འགན་ཁུར་འདི་རང་གིས་འབག་དགོ། ད་ང་བཅས་ནཱ་ལུ་མི་སྡེ་བརྡ་བརྒྱུད་ནང་ལུ་ད་ང་བཅས་ཀྱི་ཁ་ཐུག་ལས་ཁྲིམས་སྲུང་གི་ཁ་ཐུག་ལས་བལྟ་མི་འདི་ཁྲིམས་འགལ་གྱི་ལཱ་འདི་འབད་མ་ད་ཟེར་ཞུ་ནི་སྦེ་ཨིན། སྨྱོ་རྫས་ཀྱི་བྱ་བ་ངན་པ་གི་ལཱ་འདི་འབད་མ་ད་ཟེར་ཞུ་ནི་སྦེ་ཨིན། ང་བཅས་རའི་གི་མི་གཅིག་གིས་གཅིག་ལུ་ལོ་རྒྱུས་འདྲཝ་མ་འདྲཝ་སླབ་མ་ད་ཟེར་ཞུ་ནི། This is cyber bullying ཟེར་མས། ང་བཅས་རའི་གི་རྒྱལ་ཁབ་ང་བཅས་རའི་གི་ལས་ཁུངས་ལས་སྡེ་ལུ་ཕུ་ཡར་ལུ་དོ་ཨ་ནི་ཚུ་ལུ་སླབ་མ་ད། རྩ་བ་གསུམ་གྱི་སྐོར་ལས་གསུང་མ་ད། རྩ་བ་གསུམ་གྱི་ལོ་རྒྱུས་འགྱོ་བའི་སྒང་ལས་ང་བཅས་རའི་གི་ནེ་ཤ་ནཱལ་སེ་ཀུ་རི་ཊི་གུ་འགྱོ་ཡི་ལགས། ང་བཅས་རའི་གི་ཁྲིམས་ཡོད། ང་བཅས་རའི་གི་ལམ་ལུགས་ཡོད། ཏེ་ཁྲིམས་ལུགས་དང་ལམ་ལུགས་དང་འཁྲིལ་ཏེ་གིས་འབད་ནི་གི་ང་བཅས་འགན་ཁུར་མས། ང་བཅས་འབད་ར་འབད་འོང་། མ་འབད་བ་འདི་ང་བཅས་ཀྱིས་བཞག་པ་འདི་ཏེ་བཞག་ས་ས་གོ་ཡང་མིན་འདུག། ཏེ་འདི་བཟུམ་སྦེ་སྟབས་བདེཝ་མ་བདེཝ་བཟོ་མི་ཡོདཔ་འདྲཝ་ཅིག་འབད་བ་ཅིན་སེལ་ནི་འདི་ང་བཅས་འགན་ཁུར་མས། ང་བཅས་སེལ་ར་སེལ་འོང་ཟེར་ཞུ་ནི་སྦེ། ཏེ་ཨ་ནི་བཟུམ་སྦེ་ལཱ་བྱ་བ་ངན་པ་འབད་མི་འདི་ཚུ་གིས་ཏེ་འདི་ཨ་ཙི་མནོ་བསམ་ཐེབས་ཅིག་བཏང་སྟེ་གིས་སྦེ་འགན་ཁུར་འབག་སྟེ་གིས་སྦེ་ལཱ་འབད་དགོ་པས་ཟེར་ཞུ་ནི། ང་གི་དབང་ཆ་ཨིན་ཟེརཝ་ད་ལུ་ཏེ་དབང་ཆ་འདི་ག་ཐོབ་གུ་ཐོབ་སྦེ་ལག་ལེན་འཐབ་ནི་ཨིན་ན་ལགས། དབང་ཆ་འདི་ཏེ་དོན་དག་ཡོདཔ་དང་འཁྲིལ་ཏེ་གིས་སྦེ་ལག་ལེན་འཐབ། འགན་ཁུར་འདི་ཡང་འབག་སྟེ་གིས་སྦེ་ཏེ་མནོ་བསམ་བཏང་ཡི་བཏང་ཡི་ལག་ལེན་འཐབ་འབད་བ་ཅིན་དྲག་ནི། ཏེ་འདི་མེན་པར་སྦེ་མི་ལ་ལུ་ཅིག་གིས་ཁྱོད་དང་ང་འབདཝ་འདྲཝ་ཅིག་ང་ཁྱོད་ཀྱི་སྐོར་ལས་སླབ། ཁྱོད་ང་གི་སྐོར་ལས་སླབ། ཁྱོད་ངེའི་སྐོར་ལས་ཁ་བཏང་། ང་ཁྱོད་སྐོར་ལས་ཁ་བཏང་། ཁྱོད་ཁྱོད་ར་གི་ལས་ཁུངས་ཀྱི་སྐོར་ལས་ཁ་བཏང་། ང་ང་ར་གི་ལས་ཁུངས་ཀྱི་སྐོར་ལས་ཁ་བཏང་། འདུས་འདུས་སྦེ་དེ་ལས་ང་བཅས་ར་རྒྱལ་ཁབ་ཀྱི་སྐོར་ལས་ཁ་བཏང་། རྩ་བ་གསུམ་གྱི་སྐོར་ལས་ཁ་བཏང་། ཏེ་དེ་སྦེ་འབད་ནི་ཨིན་ན། ཏེ་མི་ངོ་མ་ཐོན་ཏེ་གིས་སྦེ་སླབ་ནི་ཡོད་པ་ཅིན་ར་ང་བཅས་ར་གི་ད་སོ་ཤལ་མི་ཌི་ཡ་ནང་ལུ་ཊིཀ་ཊོ་ཀརསི་ཨིན་ཕུ་ཨེན་སརསི་ཏེ་གནམ་མེད་ས་མེད་རུང་ཨ་ནི་བཟུམ་ལེ་ཤ་འདུག། ཏེ་རེ་རེ་གཉིས་གཉིས་འདུག་རུང་ཕོ་མོ་ངོ་མ་སྦེ་ཐོན་ཏེ་གིས་སྦེ་སླབ་མི་ནི་རང་སྦེ་ཟེར་ཞུ་ནི་འདི་ཚུ་ལུ། ལ་ལུ་རྫུན་མ་སྦེ་ཐོན་ཏེ་གིས་སྦེ་ཨེ་ནོ་ནི་མཱས་ཟེར་སླབ་མས། རྫུན་མ་ཐོན་ཏེ་གིས་སྦེ་ག་ཨིན་ན་གོ་མ་ཤེས་པར་ཐོན་ཏེ་གིས་སྦེ་སླབ་མི་འདུག། རྒྱལ་ཁབ་ལུ་ཕན་པའི་གི་ལོ་རྒྱུས་འབདཝ་འདྲཝ་ཅིག་འབད་བ་ཅིན་ཡིབ་སྟེ་གིས་སྦེ་སླབ་དགོཔ་ག་ཅི་ཡོདཔ་སྨོ། གདོང་ཁར་ཐོན་ཏེ་གིས་སྦེ་སླབ། རྒྱལ་ཁབ་ལུ་ཕན་པའི་གི་བློ་འབད་བ་ཅིན་རྒྱལ་ཁབ་ལྕོགས་གྲུབ་བཟོ་ནི་གི་བློ་འབད་བ་ཅིན་གདོང་ཁར་ཐོན་ཏེ་གིས་སྦེ་སླབ། ལྕོགས་གྲུབ་བཟོ་ནི་གི་རྩིས་རྐྱབ། ཡིབ་སྟེ་གིས་སྦེ་ཁ་བཏང་དགོཔ་ག་ཅི་ཡོདཔ་སྨོ། ལགས། འདི་ལུ་དོགས་པ་ཅིག་འདུག་མེན་ན་ལགས། ཏེ་དེ་སྦེ་འདི་ཟེར་ནི་མི་འོང་ཟེར་ཞུ་ནི་སྦེ། འདི་གིས་འདི་ང་བཅས་ར་མི་སྡེ་ནང་ལུ་འཁྲུག་པ་སློང་ནི་མ་གཏོགས་ཅིག་ཕན་པ་ག་ལུ་འདུག། ཕན་པ་ག་ལུ་ཡང་མིན་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་རང་གི་དབང་ཆ་ཟེར་མི་འདི་ལེན་ཟེར་ཞུ་ནི་སྦེ། འདི་འབདཝ་ད་རང་གི་འགན་ཁུར་ཅིག་ཡོད། འགན་ཁུར་འདི་ཡང་ཧྲིལ་བུམ་སྦེ་འབག་སྟེ་གིས་སྦེ་འཁྲུག་པ་སློང་མ་ད་ཟེར་ཞུ་ནི། ཏེ་ཨ་ནི་ང་བཅས་ཀྱིས་ཐུགས་ཁར་བསྣམས་ཏེ་གིས་སྦེ་རེ་རེ་བཞིན་དུ་གིས་ལེགས་ཤོམ་སྦེ་ར་ཐུགས་ཁར་བསྣམས་ཏེ་གིས་སྦེ་གཟིགས་ཏེ་གིས་སྦེ་མཛད་དཔ་འདྲཝ་ཅིག་འབད་བ་ཅིན་ང་བཅས་འདི་བཟུམ་སྟབས་མ་བདེཝ་འདི་ཐོན་དགོཔ་ར་མིན་འདུག་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། མ་བཏུབ་བཏུབ་སྦེ་ར་སི་ཁོང་སེ་རྐྱབ་སྟེ་གིས་སྦེ་ར་བཀའ་དྲིན་བསྐྱངས་ཡི་ཟེར། གཅིག་འདི་རྒྱལ་གཞུང་འབྲུག་གི་འགག་སྡེ་གིས་འགན་ཁུར་བསྣམས་ཏེ་གིས་ཕྱག་ལཱ་མཛད་མཛདཔ་མས་ལགས། ད་ཨ་ནི་བཟུམ་མའི་གི་གནས་སྟངས་ག་བཟུམ་ཅིག་ཤར་ཏེ་འབད་རུང་ཁྲིམས་འགལ་དང་འབྲེལ་བའི་གི་སྟབས་མ་བདེཝ་ག་ཅི་བཟུམ་ར་ཐོན་ཏེ་གིས་སྦེ་འབད་རུང་འགན་ཁུར་ཁ་བ་རི་བ་འབག་རྩ་བ་གསུམ་ལུ་ཕྱག་ཕྱིད་ཞབས་ཏོག་འགྱོ་མི་འདི་རྒྱལ་གཞུང་འབྲུག་གི་འགག་སྡེ་འབདཝ་ལས་བརྟེན་ཏེ་གིས་སྦེ་འདི་ཚུ་ནང་ལུ་སྔོན་འགོག་གི་ཐབས་ཤེས་གནས་སྐབས་དེ་ལས་བཀག་དམ་གྱི་གནས་སྐབས་སུ་བཏོན་འབདཝ་ད་ལུ་བཏོན་ཚུགསཔ་ག་དེ་སྦེ་འདུག་ག། བཏོན་མ་ཚུགས་པར་རྒྱལ་གཞུང་འབྲུག་གི་འགག་སྡེ་གིས་འབད་མ་ཚུགས་པའི་གི་གདོང་ལེན་ཚུ་ཡང་ག་ཅི་ར་ཤར་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ད་ང་བཅས་ལུ་ད་ལྟོ་གདོང་ལེན་ཟེར་རུང་ར་ད་ང་བཅས་ཀྱིས་འདི་ང་བཅས་རའི་གི་འགན་ཁུར་དང་འཁྲིལ་ཏེ་གིས་སྦེ་ང་བཅས་རའི་གི་འགན་ཁུར་འབག་སྟེ་གིས་སྦེ་ང་བཅས་རའི་གི་རོགས་ལས་ཁུངས་དང་ལས་སྡེ་འགན་ཁག་ཅན་གྱི་ལས་ཁུངས་དང་ལས་སྡེ་འདི་ཚུ་དང་མཉམ་འབྲེལ་གྱི་ཐོག་ལས་མཐུན་ལམ་གྱི་ཐོག་ལས་སྦེ་ང་བཅས་རའི་གི་ཨིན་མི་འདི་ཚུ་ང་བཅས་ར་གིས་ར་འབག། ང་བཅས་ར་གི་མེན་མི་འདི་ཚུ་བསྟུན་གྲོས་ཀྱི་ཐོག་ལས་བསྟུན་གྲོས་རྐྱབ་སྟེ་གིས་སྦེ་རབ་རུབ་བཏང་སྟེ་གིས་སྦེ་འབད་ནི་གི་རྩིས་ར་རྐྱབ་དོ་ཟེར་ཞུ་ནི། དེ་འབདཝ་ད་ད་ལྟོ་ང་བཅས་ཀྱི་གདོང་ལེན་ཟེར་རུང་ར་ད་ང་བཅས་ཀྱི་སི་ཀེམ་གྱི་སྐོར་ལས་ཨོན་ལའིན་སི་ཀེམ་གྱི་སྐོར་ལས་ད་རི་པོརཊ་འདི་ཚུ་ལྷོད་པའི་སྒང་ལས་རི་པོརཊ་འདི་ཚུ་ལྷོདཔ་ད་ལུ་ད་མི་སེར་གྱིས་དོགས་པ་ཟཝ་མས། ད་ཁྲིམས་སྲུང་གིས་འབད་མི་བཏུབ་པས། ཁྲིམས་སྲུང་གིས་རྒྱབ་སྐྱོར་མེད་པས། ཆ་རོགས་མེད་པས་ཟེར་བའི་གི་འདི་བཟུམ་སྦེ་ཐུགས་འཆར་གནམ་མེད་ས་མེད་སྐྱེ་འོང་མས། སྐྱེ་འོང་ལགས། མི་དཀའ་ངལ་ཐོན་པའི་སྒང་ལས་དཀའ་ངལ་སེལ་ས་འདི་ཁྲིམས་འགལ་དང་སྨྱོ་རྫས་ཀྱིས་འབད་བའི་སྒང་ལས་ང་བཅས་ར་ཨིན། ང་བཅས་ཀྱིས་སེལ་མ་བྱིན་ག་གིས་སེལ་བྱིན་ནི། ཏེ་འདི་ཐུགས་འཆར་དེ་སྦེ་སྐྱེ་འོང་མས། འདི་ཐུགས་འཆར་སྐྱེ་བ་དང་གཅིག་ཁར་ལུ་ཐུགས་བཞེད་ལེགས་ཤོམ་སྦེ་གནང་དགོ་པས་ཟེར་ཞུ་ནི། འདི་འབད་ཚུགས་པའི་ལཱ་ཅིག་ཨིན་མས་ག། འབད་མ་ཚུགས་པའི་ལཱ་ཅིག་ཨིན་མས་ག། འབད་ཚུགས་ནི་འདི་ང་བཅས་སེམས་དགའ་ཡི། བསམ་པ་རྫོགས་པའི་ཀམ་པི་ལེན་ཏེ་མི་སེར་སྙན་ཞུ་འབད་མི་ཡང་སེམས་དགའ་སྟེ་འོང་། ང་བཅས་སེམས་དགའ། མ་འབད་བར་རྒྱབ་ཁར་བཅུག་བཞགཔ་རྩ་དང་སྤུ་ལས་མེད། ཨོན་ལའིན་ནང་འབད་སྒང་ལས་ མི་ག་ཨིན་ན་གུ་ཨིན་ན་མི་ཤེས་པས། མི་མི་མཐོང་པས། ཏེ་དེ་ལས་ད་ལྟོ་མགུ་སྐོར་རྐྱབ་སྦེ་ད་ལྟོ་ར་ག་སོ་གུ་སོ་མེདཔ་ཡར་སོཔ་མས། ག་ཏེ་ལས་འཚོལ་ནི་སྨོ། གུ་ཏེ་ལས་འཚོལ་ནི་སྨོ། ར་འདི་ལེགས་ཤོམ་སྦེ་ཐུགས་བཞེད་གནང་དགོ་པས་ཟེར་མི་འདི་ཨ་ནི། ར་འདི་ཐུགས་བཞེད་གནང་ཚུགསཔ་འདྲཝ་ཅིག་འབད་བ་ཅིན་འདི་བཟུམ་སྦེ་བྱ་སྟབས་འདི་བདེཝ་སྟབས་མ་བདེཝ་འདི་ཐོན་དགོཔ་མིན་འདུག་ཟེར་ཞུ་ནི། ད་འདི་ང་རའི་གི་བསམ་འཆར་ཨིན། ཏེ་ང་བཅས་ཁྲིམས་སྲུང་གི་ཁ་ཐུག་ལས་ཀྱི་ང་བཅས་སྙན་ཞུ་ཨིན། ང་བཅས་མི་སེར་ལུ་ལེགས་ཤོམ་སྦེ་ཐུགས་བཞེད་གནང་གནང་ཟེར་ཞུ་ནི། ལགས་བཀའ་དྲིན་ཆེ། རང་གིས་ར་ཕྱི་གསལ་ནང་གསལ་རྐྱབ་སྟེ་བཏུབ་མ་བཏུབ་རུང་མ་རུང་ག་ཅི་ཨིན་ན་རང་གིས་ར་དྲན་པ་བཟུང་སྟེ་གིས་སྦེ་ཕྱག་ལཱ་གནང་དགོ་ཟེར་དྲན་གསོ་གནངམ་ཨིན་པས། བཀའ་དྲིན་ཆེ་ལགས། ཅིག་ད་གློག་ཐོག་གི་འདི་ཨེམ་ཅིག་སྦེ་བཞག་སྦེ་ཞུ་སྣུམ་འཁོར་འཐུ་མཁན་གྱི་འདི་ཅིག་ཞུ་དགོ་ནི་མས་ཟེར། ད་སྣུམ་འཁོར་འཐུ་མཁན་ལས་བརྟེན་ཏེ་འཕྲལ་ཁམས་ཅིག་ཁར་ལུ་ཏེ་མི་གི་ཚེ་སྲོག་ལུ་ཡང་ཉེན་ཁ་ལེ་ཤ་བྱུང་ཡི་ཟེར། ད་སྤྱིར་བཏང་སྦེ་བཞག་སྦེ་སྣུམ་འཁོར་འཐུ་མཁན་ནད་སོན་ཟེར་ར་ག་ཅི་ལས་བརྟེན་ཏེ་གིས་སྦེ་བྱུངམ་ཨིན་ན་ཟེར། ལ་ལུ་གིས་ཚ་ཁ་སུབ་དང་མ་སུབ་པའི་གི་ལོ་རྒྱུས་སླབ་དགོཔ་མིན་འདུག་ལགས། འཐུ་མཁན་བྱུང་དགོ་མི་གི་གནད་དོན་ཅིག། ད་ཅི་ང་ད་འཐུ་མཁན་གུ་མ་འགྱོ་བའི་ཧེ་མ་ལས་ངེའི་ཁ་ཐུག་ལས་སྦེ་ད་ཊིཀ་ཊོག་གི་ཁ་ཐུག་ལས་སྦེ་དུམ་གྲ་ཅིག་ད་རུང་དུམ་གྲ་ཅིག་ཞུ་གེ་ལགས། དུམ་གྲ་ཅིག་ཞུ་གེ། ད་ང་བཅས་མི་སྡེ་བརྡ་བརྒྱུད་ནང་ལུ་ཊིཀ་ཊོག་གི་ཊིཀ་ཊོག་ནང་ལུ་ལོ་རྒྱུས་འདྲཝ་མ་འདྲཝ་ལེ་ཤ་ཐོནམ་མས། ང་བཅས་རའི་གི་ནཱ་རྒྱལ་ཁབ་ནང་ཡང་ཐོནམ་མས། ཕྱི་གི་རྒྱལ་ཁབ་ལས་ཡང་ཐོནམ་མས། ཕྱི་གི་མི་ཨིནམ་མེནམ་འདི་ཚུ་གིས་སླབ་མས། ང་བཅས་རའི་གི་མི་འདི་ཚུ་གིས་ཨིནམ་ཡང་སླབ་མས་མེནམ་ཡང་སླབ་མས། ད་འདི་ད་ཅི་ང་ཞུ་དོ་བཟུམ་སྦེ་ཨིན། རང་དབང་དབང་ཆ་ཨིན། Freedom of expression ཨིན། ཏེ་འདི་ལུ་ང་བཅས་ག་ཡང་ཞུ་ནི་མེད་ཟེར་སླབ་ཨིན། འདི་འབདཝ་ད་ང་བཅས་འབྲུག་པའི་གི་མི་ང་བཅས་ར་འབྲུག་པའི་གི་མི་ཏེ་ཕྱི་གི་རྒྱལ་ཁབ་ཀྱི་མི་གིས་སྟབས་བདེཝ་མ་བདེཝ་ལེ་ཤ་སླབ་མས། ཏེ་འདི་དང་གཅིག་ཁར་ལུ་ང་བཅས་རའི་རྒྱལ་ཁབ་ཀྱི་སྐོར་ལས་སླབ་པའི་སྒང་ལས་ང་བཅས་རའི་གི་མི་སེར་ལེ་ཤ་ཅིག་ར་འདུག། མ་དགའཝ་སྐྱེས་ཏེ་གིས་སྦེ་འདི་དང་འཁྲིལ་ཏེ་གིས་སྦེ་གདོང་ལེན་འབད་མི། ཏེ་འདི་གི་འཐུས་ཁར་ལྷོདཔ་ད་འདི་ང་རའི་ཁ་ཐུག་ལས་འདི་ད་འདི་གནམ་མེད་ས་མེད་གདོང་ལེན་ཅིག་འབད་དགོཔ་མིན་འདུག་ཟེར་མནོཝ་མས། ད་རུང་སླབ་མི་གིས་སླབ་སྟེ་ཉན་མི་གིས་ཉན་ཏེ་ང་བཅས་རའི་གི་འབྲུག་པའི་ཁ་ཐུག་ལས་ང་བཅས་ཏེ་སོ་ཤལ་མི་ཌི་ཡ་ལག་ལེན་འཐབ་ད་ལུ་ཏེ་མི་སྡེ་བརྡ་བརྒྱུད་ནང་ལས་ཕར་བལྟཝ་ད་ལུ་མཇལཝ་མས། ག་ཅི་ཡང་མཇལཝ་མས། ག་ཡ་ར་མཇལཝ་མས། ང་བཅས་མཇལཝ་མཇལ་ས་ར་ང་བཅས་ད་འདི་ག་དེ་སྦེ་འབད་དོ་ག་དེ་སྦེ་འབད་དོ་ཏེ་གནས་སྟངས་འདི་ཚུ་ཧ་གོ་དགོཔ་འདི་ཁག་ཆེ། ལངས་རྒྱུ་ལུ་འགན་ཁུར་འདི་ང་བཅས་གུ་ཕོག་དོ། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་རའི་རྒྱལ་ཁབ་ནང་ན་གི་མི་གིས་ཏེ་ཨིནམ་མེན་མི་གི་ལོ་རྒྱུས་སླབ་འདྲཝ་ཅིག་འབད་བ་ཅིན་འདི་དང་འཁྲིལ་ཏེ་གིས་ཞིབ་དཔྱད་རྐྱབ་སྟེ་འོང་སྨོ་ལགས། འདི་དང་འཁྲིལ་ཏེ་གིས་ལོ་རྒྱུས་ཐོན་ཏེ་འོང་། ད་ཕྱི་གི་རྒྱལ་ཁབ་ཀྱི་མི་གིས་སླབ་འདྲཝ་ཅིག་འབད་བ་ཅིན་ཁོང་ར་ག་ཅི་སླབ་རུང་སླབ་གུ་ཅི་སླབ་རུང་སླབ་གཙང་བཏང་བཞག། ཁོང་གིས་དེ་སྦེ་སླབ་སྟེ་གིས་སྦེ་ང་བཅས་ལུ་གནོད་པ་ག་ཅི་བྱུང་དགོཔ་སྨོ། འདི་གིས་ང་བཅས་འདི་གནམ་མེད་ས་མེད་སྣང་དག་ལང་དགོཔ་མིན་འདུག་ཟེར་སླབ་ནི་སྦེ་གཙང་བཏང་བཞག། ཁུ་སིམ་སི་སྦེ། ཏེ་ག་ཅི་ང་བཅས་ཀྱིས་ཁོང་དང་ནམ་འདྲ་འདྲ་སྦེ་སླབ་ཡར་སོཔ་འདྲཝ་ཅིག་འབད་བ་ཅིན་དེ་ལས་ཁོང་འདི་ཚུད་ར་འདི་ཚུདཔ་མས། ཏེ་འདི་ཚུད་མི་འདི་ཁོང་གི་སྲིད་བྱུས་འདི་མ་འདྲཝ་ཅིག་མས། ཁོང་གི་སྲིད་བྱུས་འདི་ང་བཅས་བཟོ་ནི་ཨིན་ན། ཁོང་གི་སྲིད་བྱུས་འདི་ཕར་གཙང་བཏང་བཞག་སྦེ་ང་བཅས་ར་སྲིད་བྱུས་འདི་ཏེ་ང་བཅས་ར་གི་སྲིད་བྱུས་འཁྲིལ་ཏེ་གིས་སྦེ་ལཱ་འབད་ད་པ་ཅིན་འདི་གཙང་བཏང་བཞག་ད་ཟེར་སླབ་ནི་མས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་འདི་ལུ་ཏེ་གནམ་མེད་ས་མེད་ཅིག་གདོང་ལེན་མ་འབད་བར་སྦེ་ཏེ་བཞག་དགོཔ་འདི་ཁག་ཆེ། ད་མནོ་བསམ་ང་བཅས་ར་འབྲུག་པའི་མི་རེ་རེ་བཞིན་དུ་གིས་མནོ་བསམ་བཏང་དགོཔ་འདི་ད་ཁྱོད་དང་ང་གིས་འབག་ནི་གི་ལོ་རྒྱུས་ཨིན་མས། ཁྱོད་དང་ང་གིས་འབག་ནི་གི་ལོ་རྒྱུས་འབདཝ་ད་ལུ་འདི་འབདཝ་ད་ད་ཐརཌ་པར་སོན་གྱི་ཁ་ཐུག་ལས་ཀྱི་སྟབས་བདེཝ་མ་བདེཝ་རེ་ཐོན་པ་ཅིན་འདི་གི་གདོང་ལེན་འདི་ག་དེ་སྦེ་འབད་ནི་ཨིན་ན་འདི་མནོ་བསམ་བཏང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། ད་སྣུམ་འཁོར་འཐུ་མཁན་གྱི་སྐོར་ལས་སྦེ་ཞུ་འདྲཝ་ཅིག་འབད་བ་ཅིན་སྣུམ་འཁོར་འཐུ་མཁན་འདི་ཡང་ང་རའི་ཁ་ཐུག་ལས་འདི་ཞུཝ་ད་དེ་སྦེ་ར་ཨིན་ལགས། ཞུ་ནི་ཟེར་རུང་ར་ད་སྣུམ་འཁོར་འཐུ་མཁན་འདི་ག་ཅི་ལས་བརྟེན་ཏེ་འཐུཝ་སྨོ། ཧེ་མ་ར་ལམ་གྱི་གནས་སྟངས་ལས་བརྟེན་ཏེ་གིས་སྦེ་མས། གནམ་གཤིས་གནས་སྟངས་ལས་བརྟེན་ཏེ་གིས་སྦེ་མས། མེ་ཀེ་ནི་ཀལ་ཌི་ཕེཀཊ་ལས་བརྟེན་ཏེ་གིས་སྦེ་མས། ག་རི་གི་འཕྲུལ་ཆས་ཀྱི་ཌི་ཕེཀཊ་ལས་བརྟེན་ཏེ་གིས་སྦེ། ཏེ་ལངས་རྒྱུ་འདི་ར་ཧིའུ་མེན་ཨེ་རར་ཟེར་སླབ་ཨིན། མི་གི་འཛོལ་བ་ལས་བརྟེན་ཏེ་གིས་སྦེ། ད་ལམ་གྱི་གནས་སྟངས་ལས་བརྟེན་ཏེ་འབད་རུང་འདྲ། གནམ་གཤིས་གནས་སྟངས་ལས་བརྟེན་ཏེ་འབད་རུང་འདྲ། འཕྲུལ་ཆས་ཀྱི་གནས་སྟངས་ལས་བརྟེན་ཏེ་འབད་རུང་འདྲ། འདི་ཚུ་ག་ར་ག་གིས་སླབ་སྨོ། ག་གིས་སླབ་ཡོདཔ་སྨོ། མི་འདི་གིས་སླབ་ཡོདཔ་ཨིན་ལགས། དེད་གཡོགཔ་འདི་གིས་སླབ། དེད་གཡོགཔ་འདི་གིས་ར་ང་ཨིན་པས་སྒྲིང་སྒྲིང་སྦེ་མནོ་བསམ་བཏང་སྟེ་གིས་སྦེ་འབད་དཔ་འདྲཝ་ཅིག་འབད་བ་ཅིན། འབད་དཔ་འདྲཝ་ཅིག་འབད་བ་ཅིན་འཐུ་མཁན་ཐོན་དགོཔ་མེད་ཟེར་སླབ་ནི་སྦེ་ཨིན་ལགས། ལམ་གྱི་གནས་སྟངས་ཨིན་འདི་དང་འཁྲིལ་ཏེ་གིས་སྦེ་ག་རི་བཏང་ནི། གནམ་གཤིས་གནས་སྟངས་ཡོད་པ་ཅིན་འདི་དང་འཁྲིལ་ཏེ་གིས་སྦེ་ག་རི་བཏང་ནི། ག་རི་ཤུགས་ཚད་ལས་བརྒལ་བཏང་། དུག་ཚད་ལས་བརྒལ་འབག། མི་ཚད་ལས་བརྒལ་ཏེ་གིས་སྦེ་འབགཔ་ད་ར་འཐུ་མཁན་དེ་ལས་བརྟེན་ཏེ་ཐོནམ་མས། ད་དེད་གཡོགཔ་ང་མ་སྒྲིང་པ་ཅིན་ང་གིས་ང་དང་གཅིག་ཁར་འགྱོ་མི་མི་འདི་ཚུ་གི་སྲོག་ལུ་ཉེན་ཁ་བསྐྱལ་དོ། འདི་བསྐྱལ་ནི་ཨིན་ན་ང་གིས། ཏེ་ཨ་ནི་འབདཝ་ད་ལུ་ད་ཨ་ནི་ཚུ་མནོ་བསམ་བཏང་སྟེ་གིས་སྦེ་དེད་གཡོགཔ་འདི་ཁག་ཆེ་ཤོས་འདི་ར་དེད་གཡོགཔ་འདི་མས། དེད་གཡོགཔ་འདི་ཨ་ཙི་སེམས་བདེན་དགོ་པས། ཏེ་དེ་ལས་དེད་གཡོགཔ་འདི་ག་དེ་སྦེ་དེད་གཡོགཔ་བྱུང་ཡི་ག། འདི་གི་ར་ཁུངས་འདི་ཧ་གོ་དགོ་པས། ཏེ་ང་བཅས་ཀྱི་དེད་གཡོགཔ་གི་ལག་ཁྱེར་གནང་མི་འདི་ཚུ་ཐུགས་བསམ་ལེགས་ཤོམ་སྦེ་བཞེས་དགོ་པས། དེད་གཡོགཔ་གི་ལག་ཁྱེར་འདི་དེད་གཡོགཔ་འདི་སྒྲིང་སྒྲི་ང་ཨིན་མ་བཏུབ་བཏུབ་སྦེ་འགྱོཝ་ད་ལུ་ལག་ཁྱེར་འདི་གནང་དགོཔ་འདི་ཁག་ཆེ། ཏེ་ཨ་ནི་ཐུགས་ཁར་བསྣམས་ཏེ་གི་སྦེ་ང་བཅས་ཀྱིས་གཟིགས་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ད་ང་བཅས་ཡར་ཁ་ལས་ཕར་རྩོད་རྐྱབ་སྡོད་ནི་མེན་པར་ནང་ནས་འགྱོ་སྟེ་གི་སྦེ་བལྟ་དགོཔ་འདི་ཁག་ཆེ་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ང་དྲི་བ་ཁག་གཉིས་གཅིག་ཁར་སྦེ་ཞུ་དགོ་ནི་མས་ཟེར། མ་གཞི་རྒྱལ་གཞུང་འབྲུག་གི་འགག་སྡེ་གིས་ཁྲིམས་འགལ་གྱི་ལཱ་ཚུ་ནང་གདོང་ལེན་མ་བཏུབ་བཏུབ་སྦེ་གནངམ་ལས་བརྟེན་ཏེ་གི་སྦེ་གྲུབ་འབྲས་མ་བཏུབ་བཏུབ་སྦེ་ཐོན་ཏེ་འདུག། ད་ལས་ཕར་ཡང་དེ་སྦེ་ར་གནང་དགོ་པས་ཟེར། དེ་སྦེ་གནང་དགོ་པ་ཅིན་འབྲེལ་བ་ཡོད་པའི་གཙུག་སྡེ་ཁག་གི་མཉམ་འབྲེལ་དང་མི་སྡེ་གི་རྒྱབ་སྐྱོར་ཅིག་ག་ཅི་དགོཔ་སྦེ་གཟིགསཔ་མས་ག་ཟེར། དེ་གུ་འཕྲོ་ནེམ་སྟེ་གི་སྦེ་ར་མཇུག་ར་ང་ར་གི་དྲི་བ་ནང་མ་ཚུད་པའི་གི་བསླབ་བྱ་དང་ལམ་སྟོན་ག་ཅི་ར་གནང་རུང་ཨ་ནི་ཁག་གཉིས་ནང་སྦེ་བཀའ་དྲིན་བསྐྱང་གནང་ཟེར། ལགས་བཀའ་དྲིན་ཆེ་ལགས། ད་ང་ད་ཅི་འགོ་དང་འགོ་ལས་ཞུ་དོ་བཟུམ་སྦེ་ང་བཅས་གོ་བ་བརྡ་སྤྲོད་ཀྱི་ལས་རིམ་འདི་གཙོ་བོ་བཏོན་དོ་ཟེར། གོ་བ་བརྡ་སྤྲོད་ཀྱི་ལས་རིམ་འདི་གཙོ་བོ་བཏོན་མི་འདི་ང་བཅས་ཀྱི་སི་ཀུལ་གྱི་སློབ་ཕྲུག་ཨ་ལུ་འདི་ཚུ་མཐོ་རིམ་སློབ་གྲྭ་གི་ན་གཞོན་འདི་ཚུ་དེ་ལས་མི་སེར་འདི་ཚུ་ཕམ་འདི་ཚུ་ག་ར་ད་ང་བཅས་ཀྱི་མ་པ་ག་ཡང་ཤེས་མི་མཐོང་མི་ཙང་ཙང་ཨིན། ང་བཅས་ར་ཞབས་ཀྱིས་གསུངས་དོ་བཟུམ་སྦེ་ང་བཅས་ཀྱི་འབྲུག་པའི་མི་འདི་མཁས་ར་མཁས། གནམ་མེད་ས་མེད་ང་ཡོད་སྒྲིང་སྒྲི་ཡོད། དེ་འབདཝ་ད་ག་དེམ་ཅིག་སྦེ་ཧ་མ་གོ་ཨིན་ན་ང་ར་ཧ་མ་གོ་ཡི། ཏེ་ཧ་མ་གོ་ཡི་མནོ་སྟེ་གི་སྦེ་ང་བཅས་གོ་བ་བརྡ་སྤྲོད་སྤྲོད་དོ། ཏེ་ཧ་གོ་མི་མ་གོ་མི་འདི་ཡོད་ར་མེད། ཏེ་གོ་བ་བརྡ་སྤྲོད་སྤྲོད་མི་འདི་ང་བཅས་ཀྱིས་སྤྲོདཔ་ད་ལུ་གོ་བ་བརྡ་སྤྲོད་འདི་ལེན་ཏེ་མི་སེར་གྱིས་ཧ་གོ་ཡི། ཨ་ལུ་བུ་ཚུ་འདི་ཚུ་གིས་ཧ་གོ་ཡི། གོ་བ་བརྡ་སྤྲོད་ལེན་ཏེ་ལེནམ་ད་ལུ་ད་འདི་གི་འབྲས་བུ་ཡང་ཐོན་ཏེ་འདི་གི་འབྲས་བུ་ཐོན་མི་འདི་ང་བཅས་ཀྱི་ཁྲིམས་འགལ་དང་སྨྱོ་རྫས་ཀྱི་འདི་ཚུ་ག་ར་མར་བབས་འགྱོ་དོ། འགྱོཝ་ད་ལུ་འདི་གོ་བ་བརྡ་སྤྲོད་ལེན་ཏེ་གི་སྦེ་གོ་བ་བརྡ་སྤྲོད་འདི་གིས་ཏེ་ཕན་མི་གི་ལཱ་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ང་བཅས་ཀྱི་མི་སེར་གྱིས་ཨ་ནི་ཅོག་ར་འཐདཔ་སྦེ་ང་བཅས་ལུ་རོགས་རམ་འབད་ཆ་རོགས་འབད་དེ་རྒྱབ་སྐྱོར་འབད་གནང་པ་ཅིན་ཏེ་ཅོག་ར་འཐདཔ་སྦེ་ང་བཅས་ཀྱིས་དེ་ལས་ལྷག་སྟེ་གི་སྦེ་ང་བཅས་བཅུད་བཏོན་ཚུགས་ནི་མ་གཏོགས་ཅིག་ཏེ་འདི་གིས་འདི་སྟབས་མ་བདེཝ་ཐོན་དགོཔ་ར་མེད་ཟེར་ཞུ་ནི། ཏེ་ཨ་ནི་འབདཝ་ལས་ཨ་ནི་དང་གཅིག་ཁར་ལུ་ད་ང་རའི་གི་ཁ་ཐུག་ལས་ད་མི་སེར་ལུ་ཏེ་བསླབ་བྱ་ཟེར་རུང་ད་ང་བཅས་ན་གཞོན་བུ་ཚུ་བུམོ་འདི་ཚུ་གིས་ད་ལྟོ་ང་ར་གོ་བ་བརྡ་སྤྲོད་ལས་རིམ་ལེ་ཤ་ར་སྤེལ་ཡི། ན་གཞོན་བུ་ཚུ་བུམོ་ད་དེ་སྦེ་གཟིགས་བཞུགས་མི་འབད་རུང་མི་སེར་གཟིགས་བཞུགས་མི་འབད་རུང་ཁོང་གིས་མཁྱེན་ར་མཁྱེན། ད་ཁྱེད་ཀྱིས་རྒྱབ་སྐྱོར་ལེ་ཤ་སྦེ་ར་གནང་ཡི། གནམ་མེད་ས་མེད་ང་བཅས་ར་སེམས་དགའ་ཡི། ང་བཅས་ར་མི་སེར་ཅིག་འབདཝ་ལས་བརྟེན་ཏེ་གི་སྦེ་ཁྲིམས་སྲུང་ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་སེམས་དགའ་ཡི། ཏེ་འཕྲོ་མཐུད་དེ་གི་སྦེ་ར་ང་བཅས་ལུ་རྒྱབ་སྐྱོར་འབད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། ད་ང་བཅས་རྒྱལ་ཁབ་འདི་གཞི་འགྱམ་འདི་འབྲུག་རྒྱལ་བཞི་པ་གི་གཞི་འགྱམ་འདི་མ་བཏུབ་བཏུབ་སྦེ་བཙུགས་བཞག་ནུག། འདི་དང་འཕྲོ་མཐུད་དེ་གི་སྦེ་ད་ལྟོ་ཞབས་ཁོ་ར་གིས་གནམ་མེད་ས་མེད་ཕྱག་ལཱ་གནང་སྟེ་ཕྱག་ལཱ་ག་ཅི་ར་གནང་རུང་ང་བཅས་རའི་རྒྱལ་ཁབ་དང་མི་སེར་རྒྱལ་ཁབ་དང་མི་སེར་གྱི་དོན་ལས་མས། ཏེ་འདི་གནང་མི་འདི་ཏེ་ང་བཅས་ག་ར་འགན་ཁག་འབག་སྟེ་གི་སྦེ་ལཱ་འབད་མི་ཨིན་མས། གཞུང་ཕྱག་ཞུ་མི་ཨིན་མས། ཏེ་ང་བཅས་རའི་འགན་ཁུར་འདི་ང་བཅས་ར་གི་འགན་ཁག་འཐུས་ཤོར་མེད་པར་རྩ་འགེངས་ཏེ་གི་སྦེ་འབད་དགོཔ་འདི་ཁག་ཆེ། ཏེ་མནོ་བསམ་ང་བཅས་ར་རེ་རེ་བཞིན་དུ་སྦེ་བཏང་དགོ་པས། བཏང་སྟེ་གི་སྦེ་ཏེ་ང་བཅས་ཀྱིས་ཞབས་ཏོག་ཞུ་དགོ་པས། ཏེ་ཞབས་ཏོག་ཞུ་གེ་ཟེར་ཞུ་ནི། བཀའ་དྲིན་ཆེ། གནམ་མེད་ས་མེད་བཀའ་དྲིན་ཆེ་ལགས། ང་ར་གིས་རེ་རེ་བཞིན་དུ་སྦེ་གནམ་མེད་ས་མེད་གོ་སྐབས་རྒྱས་ཤིང་རྒྱས་པ་སྦེ་ཕུལ་མ་ཚུགས་ལགས། ཨིན་དེ་གིས་འབད་རུང་ང་ར་གིས་དྲི་བ་དང་འཁྲིལ་འཁྲིལ་བའི་གི་ལན་འདི་ཚུ་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར། ང་ར་གི་ཁ་ཐུག་ལས་ལོགས་སུ་ཞུ་དགོཔ་ག་ནི་ཡང་མེད་ལགས། ནཱ་དམག་སྤྱི་པ་སངས་རྡོ་རྗེ་གིས་ཞུ་མི་འདི་རྒྱལ་གཞུང་འབྲུག་གི་འགག་སྡེ་གི་ངོ་ཚབ་སྦེ་ནཱ་བྱོན་ཏེ་གི་སྦེ་གསོལ་འདེབས་ལམ་སྟོན་བསླབ་བྱ་ཚུ་ལེ་ཤ་ཞུཝ་ཨིན་པས། སྟབས་བདེཝ་མ་བདེཝ་ག་ཅི་ཡོད་ག། སྟབས་མ་བདེཝ་འདི་སེལ་ནི་འདི་རང་གི་ལག་པར་ར་ཡོདཔ་སྦེ་བཅུད་དེ་འདི་གསུངས་གནང་དེས་ཟེར། དེ་བཟུམ་མའི་གི་གོ་སྐབས་བཟོ་གནང་ནཱ་བྱོན་གནང་མ་བཏུབ་བཏུབ་སྦེ་གསུངས་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་3པའི་སྤྱི་ཚེས་1ལས་ཟླ་ངོ་དྲུག་གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་པ་ལགས། ག་ཅི་འབད་དོ་སྨོ་ད། ག་རི་ལམ་སྦུག་ནང་ར་སྡོད་པས། ཁྱིམ་ནང་ལས་ཨམ་སྲུ་བདའ་བཏང་བཏངམ་འདྲས་མེན་ན། ཧེ་ཀྱི་ད་ཨང་ཙམ་ཅིག་ལས་མ་ཐོབ་པོ། ཝའི། ཏོ་ཙ་མཁྱེན་ད་ལགས། ཁྱོད་ཀྱིས་དེ་སྦེ་མ་སླབ་ཟེར་བ། མ་པ་ལས་ནཱ་ས་ཡོམ་འདི་གིས་དབུགས་སྐམ་སྡོདཔ་ད་ལུ། ས་ཡོམ་ཡ་ཁོ་ར་དེ་གི་ལོ་རྒྱུས་མ་སླབ་པར་ཡ་ཟེར། ངེའི་ཕམ་གྱི་ཤུལ་བཞག་འདི་ང་ཝའི། ཨ་ནི་ཟེར་ཏོ་ཙ། ང་མར་འགྱོ། འབྲུག་སི་མེནཊ་འདི་ཉོ་འབག་འོང་། དེ་དུས་ར་ནཱ་ཁྱིམ་ནང་ཧེ་རེམ་ཅིག་ཆབ་རྐྱབ། དེ་ལས་ང་གྱལ་དར་རྐྱབ། མར་ས་ཁར་འབུལ་ཅིན་འབྲུག་སི་མེནཊ་འདི་ད་མར་ས་ཁར་རྐྱབ་རྐྱབ་སྦེ་སྤོ་ར་མ་བཏུབ་སྟེ། འབྲུག་སི་མེནཊ་འདི་ཡ། ཨའུ་མ་ཤེས་མས་ཁོ་ར། ད་ག་འབད་མི་ཡ་ག། དོགས་པ་ཟ་མི་དགོ་པས་ད་འབདན། འབྲུག་སི་མེནཊ་འདི་པི་སི་ལེན་ནི་འདི་གིས་ཝའི་ཡེབ་ཏེ་ཅིག་ལས་འགྱོ་མས། ཆུ་རི་ལུ་མེད་པར་སི་ཏ་ཁོ་ཏ་ཐོན་མས། དཀྲུག་ད་ཁྱོད་ར་དཀྲུག་ད། ཨིན་ན། ཡ་དཀྲུག་ད་དཀྲུག་ད། དཀྲུག་ད། པི་སི་མེནཊ་ཅན་ནུ་གོ་ཤུ་ཝ་ཁོ་ར། ཨིན་མས་མས་ར་ཤིང་ན་མི་དེ་ལས་བདེན་པས་ཁོ་ར། ཨིན་མས་གོ་ཤ་ད་འབདན། འབྲུག་སི་མེནཊ་གིས་ཁྱིམ་རྐྱབ་པ་ཅིན་ཝའི་འདི་འདི་འདི་བརྟན་ཏོག་ཏོ། ཨ་མ་ང་བཅས་ར་མི་འདི་ཚུ་ར་འབད་རུང་ཝའི་ཉེན་སྲུང་དང་ལྡན་པའི་བཞག་ཚུགས་པའི་གི་ངེས་པ་འདུག་མས། ནཱ་བུ་གིས་ཟེར་དོ་བཟུམ་སྦེ་འབྲུག་སི་མེནཊ་འདི་སེ་ཊིང་འགྱོ་ནི་ལུ་འཇམ་མ་ཚད་ཐ་ན་སྤུས་ཚད་གཞན་དང་མ་འདྲཝ་སྦེ་ཡོདཔ་ཨིན། དེ་འབདཝ་ལས་འབྲུག་སི་མེནཊ་འདི་ལག་ལེན་འཐབ་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌི་ཨི་ཇི་དང་མཁོ་ཆས་སྐྱེལ་འདྲེན་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་20 སྔ་དྲོ་པ་ཆུ་ཚོད་11 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2 ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱིའི་བཀྲམ་སྤེལ་པ་ཚུ་ལས་BBS ཨོན་ལའིན་པི་ལེཊ་ཕོརམ་གྱི་དོན་ལུ་ལྟ་ཞིབ་དང་བཙུགས་སྒྲིག་གི་གྲོས་འཆར་བཙུགས་གནང་། གྲོས་འཆར་གྱི་ཡི་གུ་ཚུ་སྤྱི་ཟླ་བཞི་པའི་སྤྱི་ཚེས་8 དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་བཙུགས་གནང་། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་3226000 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་ལྟར་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས། ལྕགས་ཁྱི་ལོའི་དམག་འཁྲུག་བཟློག་ཐབས་དེ་ལས་མཆོད་རྟེན་ལུ་སྐྱེས་ལྷ་ཡུལ་ལྷ་བསྟེན་མི་ཚུ་གི་དོན་ལུ་གསོལ་མཆོད་ཕུལ་ཐབས་ཀྱི་དོན་ལུ་དམིགས་ཏེ་སྤྱི་ཟླ་གསུམ་པའི་སྤྱི་ཚེས་19 ལས་29 ཚུན་གྲུབ་དབང་ཀུན་བཟང་བསྟན་པའི་རྒྱལ་མཚན་ཡོངས་གྲགས་ལུ་རྒྱལ་མཚན་སྤྲུལ་སྐུ་དབུ་བཞུགས་ཀྱི་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་17 པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་གསར་པ་བཞེངས་གནང་ཟེར་ཨིནམ་ད་དེ་གི་སྐབས་ལུ་ཆོས་བཤད་ཀྱི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་མཆོད་རྟེན་སྐོར་ར་བཛྲ་གུ་རུ་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་རྐྱེན་ངན་བར་ཆད་ཞི་ཐབས་ལུ་དམིགས་ཏེ་དགའ་སེལ་ཐུབ་བསྟན་ཆོས་གླིང་དགོན་སྡེ་དང་མཚོ་གོམ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་རང་ཟླ་དང་པའི་ཚེས་11 ལས་15 ཚུན་ཉིན་གྲངས་ལྔའི་རིང་ལུ་ཚོགས་སློབ་བགྲེསཔ་རྡོ་རྗེ་རིན་ཆེན་དབུ་བཞུགས་ཐོག་དགེ་འདུན་ཞལ་གྲངས་55 དེ་ཅིག་གིས་ཚོགས་གནང་ནི་དང་ཚེས་15 གི་དྲོ་པ་ཆུ་ཚོད་8 ལས་9 ཚུན་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི་དང་ཉིན་མ་ཆུ་ཚོད་2 ལས་གུ་རུ་དྲག་དམར་གྱི་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཡོངས་རང་སོའི་བཞེས་ཆ་དང་ཞལ་རས་གདན་མལ་ཆ་ཚུ་བསྣམས་ཏེ་ཚེས་10 གྱི་ཕྱི་རུ་ཆུ་ཚོད་5 ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་18 དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Kuzuzangpo and a very warm welcome to the English News Bulletin on BBS with me, Kipchu. First, the headlines. His Holiness the Je Khenpo administers 11 Chenrezig Drupchen at Namdroling Gyaltsuen Dratshang in Lhuentse. Changchi CSI Park in Tsirang worth millions struggling to attract businesses. And Bhutan's foreign grants drops by 26% after LDC graduation. His Holiness the Je Khenpo is presiding over the annual Chenrezig Drupchen at Aotho Namdroling Gyaltsuen Dratshang in Lhuentse. The 10-day ceremony, which began yesterday, is attended by over 200 monks and hundreds of devotees. It focuses on invoking Avalokiteshvara's blessings to cultivate compassion, relieve suffering, and purify negative karma. It will conclude with the Ngedrup Langwang blessing, the unfurling of a thongdue, and a grand offering ceremony. It aims to promote peace in the country and benefit all sentient beings. 45 international colleges and universities from Asia, North America, Australia and Europe took part in the seventh International Education Fair in Bhutan. The event, which started yesterday at Changlimithang, concluded today. It is organized annually with the approval of Bhutan Qualifications and Professional Certifications Authority. Industry, Commerce and Employment Minister Namgyal Dorji opened the fair. Representatives of individual colleges and universities from Australia, Europe, Canada, India, Bangladesh, and United Arab Emirates took part in the two-day fair. Attendees had the opportunity to interact with university representatives, gaining first-hand information about courses, admissions, and future opportunities. རྒྱ་གར་རྒྱལ་ཁབ་དེ་བཟུམ་སྦེ་བང་ལ་དེཤ་ཏེ་དེ་བཟུམ་སྦེ་ཀེ་ན་ཌ་གི་ཏེ་དེ་ནང་ལུ་ཡོད་པའི་མཐོ་རིམ་གྱི་སློབ་གྲྭ། The representatives of higher education institutions from India, Bangladesh and Canada explains their requirements for admission in detail. After having completed my 12th grade, I can now decide where to go for my higher studies through this opportunity. གི་དོན་ལས་ཏེ་ལེགས་ཤོམ་སྦེ་ཤེས་ཚུགསཔ་ཅིག་ཏེ་གོ་སྐབས་ཡང་ལེགས་ཤོམ་སྦེ་ཐོབ་ཅི་ཞུ་ནི་ལགས། ཤེས་རིག་འགྲེམས་སྟོན་ཐེངས་བདུན་པ་ནང་ལུ་ག་ཅི་འོང་ཡི་ཟེར་བ་ཅིན། The reason why I came at the fair is because I have yet to complete my 12th grade. So, before completing my 12th grade, I want to plan about my future carefully. Wondering what opportunities are there for my future, I came to get an idea. ད་ང་ར་གིས་ཡང་ན་གནས་སྐབས་ཅིག་ལེན་པར་འོངམ་ཨིན་ཟེར་ཞུ་ནི་ཨིན་ལགས། The fair also serves as a platform for global educational institutions to interact with Bhutanese students and foster collaboration with Bhutanese education consultancies. I see this as an opportunity for students to come and study international grade of courses in Australia and, like, you know, and make their careers field and get international exposure overall. So it's been a great platform for us to come and interact with students. The event was organized by the Association of Bhutanese Education Consultancies. For Kezang Chophel, this is Singye Dema for BBS News. Now, uncertainty is looming over the cottage and small industry, or CSI park at Changchi in Tsirang. What started as an initiative to boost small-scale farmers' income is now facing a lack of interest from entrepreneurs. Only two businesses have come forward to establish factories at the park, leaving seven plots still vacant. The government initiated the construction of the park in 2020. The CSI park covers over 2.4 acres of land and was designed to accommodate nine cottage and small industries. The government completed construction of basic amenities such as access roads, toilets, installation of a wastewater treatment facility, solid waste management system, power and water supplies some two years ago. However, attracting private individuals to establish factories continues to be a challenge. A Tsirang resident who had planned to set up an agro-based factory at the park with his friends has since moved abroad. He said that the loan moratorium during the COVID-19 pandemic and the park's location discouraged them from pursuing the plan. He added that the park's distance, 30 minutes from the main highway, would make it harder for both entrepreneurs and customers to market their products. During the Meet the Press session last week, the Industry, Commerce and Employment Minister said that the ministry has been working actively to make the CSI park operational to promote agro-based industries. The ministry has issued several announcements inviting interested individuals to apply for vacant plots. Additionally, the ministry has also informed entrepreneurs at the Changzamtog Startup Center about the availability of vacant plots for business development. ད་འདས་པའི་གི་ཟླ་ངོ་གསུམ་དེ་ཅིག་གི་ནང་ལུ་ང་བཅས་ཀྱིས་མར་ལུ་ད་ཨ་ནི་པེ་ཀེ་ཇིང་ལེ་བཱལ། In the last 3 months, we have equipped the park with packaging and labeling facilities to provide a common facility without having to procure such equipment individually. Despite these efforts, only two individuals have shown interest in setting up factories. They are now close to securing loans from the Economic Stimulus Program. We still have seven more vacant plots. The ministry also received proposals from Tsirang District Administration, assuring us with alternatives to make the park functional. ཚོང་ལས་ཨེ་ཁ་ནང་ལུ་འགྱོ་མ་བཏུབ་རུང་ཏེ་ད་ཐབས་ཤེས་ཁོང་རའི་ནང་ལུ་ཡོད་ཟེར། The Prime Minister, during the same session, said that the government has fulfilled its role by developing infrastructure and creating opportunities. However, he emphasized that it is the private sector's responsibility to establish businesses. ཏེ་ག་དེ་ཅིག་ཁོང་གིས་འབད་ད་ར་འབད་ཟེར་ཅི་རུང་ཏེ་འདི་ནང་ལུ་བཟོ་གྲྭ། Despite the ministry's effort, no one has come forward to establish factories. Then, we must admit that the construction of the CSI park at Changchi was a mistake. If it is a mistake, we should consider closing it and focus on other developmental activities. We cannot force people to start businesses if they are not genuinely interested. རོགས་སྤྲོ་བ་ར་མེད་པ་ཅིན་ག་དེ་འབད་ནི་སྨོ། The project was initially worth around 46 million ngultrum. Given the current situation, the park may struggle to achieve its goal of boosting local industries and could eventually face closure. For Pema Tshewang in Tsirang, this is Sangi Chezom for BBS News. Inaugurated just 3 months ago, Mitse Yarab Lamza, the National Drug Treatment and Rehabilitation Center in Thimphu, has already assisted over 250 individuals. It aims to provide comprehensive care for those struggling with substance use disorders, addressing both physical and mental health. Today, BBS brings you the stories of individuals at the center, what led them into the depths of substance abuse, and how the center has given them hope for a better life. This individual in recovery has been at the center for over a month. He was referred by the police. He shared that he became so consumed by substance use that his thoughts were entirely focused on acquiring and using drugs. I was really good in studies in my school days, and my parents used to support me pretty well. They used to guide me in every step I take. But since I was altered into bad company, all I was thinking about drugs and alcohol. His addiction affected not only his life but also those around him. Because of my attitude, behavior, and mindset, people around me were always stressed, sometimes depressed, and worried about me, whether I will be changing or not. So even my spouse, even I left my spouse, children, and even my family stopped trusting me. So that is how it has affected me. But after I came here, I came to know that addiction was a disease which had a cure. Like other residents at Mitse Yarab Lamzang, the center is helping him change. His first 16 days was spent learning rules, regulations, and housekeeping skills. Now, he receives lessons on attitude, time management, and financial management. In addition to the classes, he participates in daily life skills activities and plays games. Likewise, another resident has completed his treatment after 3 months and plans to spend 2 weeks to help the center's kitchen as a gratitude. He will leave the center soon, but this time he returns to the society sober and with a positive attitude. སྟབས་མ་བདེཝ་དེ་ཡོད་ཟེར་ཏེ་ཙམ་ཅིག་མེན་མས་ལགས། ཏེ་ང་ར་གིས་འབད་བཞག་བཞག་བཞག། I realized that my issues were not only about substance use but also my behavior and mindset. Coming here, I feel that if I had been in this program earlier, I could have changed my life for the better. ཨ་ནི་བཟུམ་ཅིག་སྟབས་མ་བདེ་ཁག་ཁ་མི་འགྱོ་ནི་མས་ཟེར་ད་ཚོར་བ་འོང་མས་ལགས། According to the PEMA Secretariat, the center has the capacity to accommodate 200 inpatients and 300 outpatients. Currently, over 60 individuals are residing at the center, most of whom were referred by the police. We have a 3H strategy in the Mese Yarab Lamsang. The first H is the head, changing the mindset, redesigning the behavior component. The second one is the heart, you know, building resilience of children. And then the third one is the hand, making sure that they have a skill to do and contribute towards nation building. She added that to ensure residents reintegrate into society as contributing individuals, the center plans to provide Desuung training. These are children who have lost purpose in their life. So we want to engage them productively in the Desuung program and subsequently look for opportunities for them to rejoin the society and break this vicious cycle of abuse, treatment. As the center continues to transform lives and offer individuals a chance to rebuild, it hopes for a future where no one suffers from substance use disorder. Singye Dema, BBS News. With around 10.6 billion ngultrum received in foreign grant in the last financial year, Bhutan's foreign grant has dropped by over 26% compared to the previous year. Bhutan received around 14.4 billion ngultrum in the 2022-2023 fiscal year, according to the annual financial statements. This change came as Bhutan transitioned from a least developed country to a developing nation, impacting how international assistance is allocated. Despite the decline, the Government of India remained Bhutan's largest donor, providing about 6.8 billion ngultrum. However, this represents a drop of around 38% compared to the nearly 11 billion ngultrum received in the previous year. According to the report, the decrease is mainly due to the completion of several large projects that were previously funded by India. Meanwhile, grants from multilateral agencies such as the Asian Development Bank and the United Nations, as well as other bilateral partners, increased by around 13%, reaching about 3.8 billion ngultrum. Despite the decline in financial grant, in-kind assistance rose by nearly 42%, including technical aid, training, equipment, and supplies. The support also contributes to Bhutan's climate change efforts, healthcare, and education development. Despite the drop in total grants, foreign aid still plays a crucial role in Bhutan's budget, covering about 41% of the country's capital expenditure. These funds help finance major infrastructure projects and public sector programs across various ministries. The report indicates that Bhutan's decline in foreign grant reflects its shift as it graduated from the LDC category. With donor funding expected to decrease, the government is working to improve domestic revenue through taxation, state-owned enterprises, and economic policies to close the funding gap. With camera person Dorji Tshering, Karma Samten Wangda, BBS News. In Trashigang, a group of farmers in Yangner Gewog is breathing new life into the 9-acre Tsowang Poktor integrated farming land. The site, previously managed by a youth group under a land use certificate in 2018, was abandoned due to several challenges. The new group has now introduced high-yield cattle breeds such as Holstein Friesian and Jersey cows, while also cultivating maize, vegetables, and high-value fruits. Additionally, an individual farmer has established a poultry farm on the site. The previous project failed due to water shortages, poor road access, and management issues among the members. The Trashigang Dzongda, Lamnete, and other officials officially inaugurated the revamped farming land yesterday. If we don't earn from cattle, we have vegetables or fruits as backup. We cultivate a variety of crops such as nuts, maize, and vegetables. So if one fails, others compensate. At the Sunday market in Trashigang, customers prefer a variety of products. Dong ta Sunday market onda bu buni bula. Ni ata customer bakla mang pura udu pura mix choni sha udu lam la chunchila. Ni nyukhen ba si ngam dang ani sama. We aim to supply over 100 liters of milk daily. We are also planning to improve cattle breeds through artificial insemination and expand supply to other areas, since it is difficult to source quality cattle. Pu ani ni rinchung ani ni oda bu trampel ali ga bu ai mikpa kaini cha julela. Oma ani la ja go ani la oma godam tham ni dar khan. I have around 1,000 hens, with 900 currently laying eggs. Another batch of 900 hens includes 600 layers. Altogether, about 1,500 hens are laying eggs at the moment. Dongka ni la shama 1,500 bang godam tham cha. The Commercial Agriculture and Resilient Livelihoods Enhancement Program, or CARLEP, has invested approximately 3.6 million ngultrum in cost-sharing support for hybrid cattle, infrastructure development, and water supply restoration. Additionally, the Government of India funded nearly 5 million ngultrum for a 1.3 kilometer chain link fencing. Meanwhile, the district administration is seeking additional funding to improve road access to the farm. Through the project, the farmers are not only revitalizing the land but also securing a sustainable future for themselves and their community. For Sonam Dargay in Trashigang, Namgay Dem, BBS News. Over in Wangdue Phodrang, after more than a decade, winter cropping is making a comeback in Phayul Gewog, thanks to the restoration of irrigation water supply. Farmers have begun cultivating crops and vegetables, ensuring greater self-sufficiency. They say this has not only boosted summer agriculture but has also revived winter cropping. These fields, once barren and dry during winter, are now flourishing. In the past, they were primarily used for cattle grazing. Today, nearly all paddy fields that were harvested last summer are covered in vibrant shades of yellow and green from mustard and wheat crops. These crops are still in the growing stage, but once harvested, locals will produce their own vegetable oil, reducing dependency on the market. Some farmers have already sold fresh produce like radish and cabbage, generating income. Beyond agriculture, the irrigation supply has also alleviated livestock challenges. In the past, farmers lost cattle due to dehydration, but with a reliable water source, both agriculture and livestock rearing have become more sustainable. In our forefathers' time, winter cropping was common, but for the past 10 years, it disappeared due to a lack of irrigation water. Now, after a decade, we have resumed winter cropping with water from the Bechhu stream. This season, we focused on mustard after discussion with the community. Previously, our fields were left for cattle grazing, but this is changing. I have not done much winter cropping in the past. This year, I cultivated wheat on about 75 decimals of land and attempted mustard, but faced some challenges. I also grew and sold vegetables like spinach, radish, coriander, and onions, just as I do in summer. With the irrigation system in place, farmers are now able to cultivate maize twice a year, significantly increasing their income. Napo, for instance, earned over 100,000 ngultrum from maize production this year. ད་ཧེ་མ་འབད་བ་ཅིན་དུས་ཚོད་ཨ་ནེམ་ཅིག་ནང་ལུ་ཏེ་ང་བཅས་ནང་ལུ་ཏེ་ག་ནི་མེད་ཟེར་ཞུ་ནི་ལགས། Before, we relied entirely on the market for vegetables during winter. Now, with access to irrigation, we are growing beans, mustard, spinach, and radish. Even old chili plants have started fruiting again. We no longer need to buy everything from the market. ཉོ་བཟའ་མ་དགོ་པར་ཏེ་ཨ་ནི་སྦེ་གནམ་མེད་ས་མེད་ང་བཅས་ལུ་ཏེ་ཕན་ཐོགས་སྦོམ་བྱུང་ཡི་ཟེར་ཞུ་ནི་ལགས། The project, worth over 550 million ngultrum, was completed last year with support from the UNDP and funded by the Green Climate Fund and the government. The Gewog administration, with government support, distributed over 345 kilograms of mustard seeds to farmers, covering several acres of farmland. Looking ahead, the Gewog office plans to encourage farmers to cultivate income-generating fruit trees like oranges and cardamom to further boost their economic prospects. For Changa Dorji in Wangdue Phodrang, Namgay Dem, BBS News. A reminder of the headlines. His Holiness the Je Khenpo administers 11th Chenrezig Drupchen at Namdroling Gyaltsuen Dratshang in Lhuentse. Changchi CSI Park in Tsirang worth millions struggling to attract businesses. And Bhutan's foreign grants dropped by 26% after LDC graduation. In the weather forecast from the NCHM, mostly cloudy weather is expected over the country with light rain or snowfall over high altitude areas and passes in the next 3 days. And that's it from the newsroom today. You can get all our stories on our website, bbs.bt, and on social media accounts. Take care and see you soon. To ensure lasting peace, prosperity, and the long life of His Majesty the King and the royal family, the Dzongkhag administration of Trashigang will hold its annual Moenlam Chenmo from March 13th to 17th, 2025, corresponding to the 14th to 18th of the first month of the Bhutanese calendar. The grand prayer ceremony will be led by the Lam Nete of Trashigang Dzongkhag. The general public is kindly invited to join in and offer prayers. For further information, please contact the Dzongkhag Culture Officer and Member Secretary of the Moenlam Tshogpa at 17773529. The Bhutan Telecom Limited invites interested eligible parties to submit e-bid for transportation, installation and commissioning, DEG and accessories. E-bid must be submitted online on March 25th, 2025 before 11 a.m. and it will be opened on the same day at 2 p.m. For details, please visit www.tender.bt or email at procurement@bt.bt. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 a.m. For any inquiries, please contact the procurement officer 322600 during office hours. The Thromde administration in Samdrup Jongkhar informs all plot owners of Gezor that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. The Royal Insurance Corporation of Bhutan informs that some of its life insurance policy holders have not claimed policy maturity benefits. The list of outstanding policy maturity details is on www.ricb.bt. To claim your policy benefits, visit the nearest RICB office with a copy of your citizenship identity card within 15th of April 2025. For clarifications, call 1818 or email at contactus@ricb.bt during office hours. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 18th of March 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02 322 600 during office hours or visit www.bbs.bt. Here are some great new programs coming up in March. Join us for a special International Women's Day program featuring inspiring stories from Bhutanese women of diverse backgrounds. Their stories of resilience, courage, and determination will inspire and uplift. On air on 8th March at 7:30 p.m. To celebrate the fifth birth anniversary of His Royal Highness Gyalsey Ugyen Wangchuck, Kuzu Kids is back with a brand new fun-filled episode. Come along as we learn about various traditional games of Bhutan that were passed down through generations. Airing on 19th March at 5:30 p.m. Explore the breathtaking wonders of the Wangchuck Centennial National Park, the largest in Bhutan, with the latest documentary by the Department of Forest and Park Services. On air 24th March at 7 p.m. Get ready for an exciting animated adventure with Sidekick, a dynamic series by Keep It Weird. Follow Eric and his friends as they navigate the challenges and excitement of being superhero sidekicks and learn valuable lessons along the way. From 25th March, every Tuesday and Thursday at 3:30 p.m. And lastly, we are thrilled to introduce a brand new series highlighting Bhutanese music videos. This series will feature conversations with directors, producers, and creative visionaries who will share their stories of transforming music into captivating visuals. On air from 31st March at 7 p.m. For more information and an archive of our home production, do visit our social media pages and YouTube channel. We wish all our viewers a very happy Losar. BBS Channel 3, learn something. Kuzuzang po la and welcome. I'm Samten Dolker. Today we are honored to be joined by Ms. Andrée Wochner, the Country Director for Bhutan at the United Nations Population Fund, or UNFPA. Based in New Delhi, she is currently in Bhutan for a visit. UNFPA collaborates closely with Bhutan to advance reproductive health, gender equality, and youth empowerment. In this interview, we will explore UNFPA's impact, ongoing initiatives, and future plans for Bhutan. Stay with us for this insightful conversation. Now, over to you, Ms. Andrée. Welcome to Bhutan, and thank you so much for joining us today. Thank you so much. Kuzuzang po la. Yes. Now, to kickstart, Bhutan became a member of UNFPA in the 1970s, and I believe the first country program started in 1988. So, how has the partnership between UNFPA and the Royal Government of Bhutan evolved over the years, especially in the context of, you know, changing demographic and social challenges? Okay, thank you so much. It's always a delight to be here in Bhutan. I'm based in Delhi and I come frequently to work with the team here. And because Bhutan is so committed to what we call the International Conference on Population and Development, and that was a famous conference that took place in 1994, so 20 years after Bhutan had already started working with UNFPA. But that conference was really about changing how the world sees population, not as numbers, but as human beings who have potential that needs to be developed to preserve dignity and for us to blossom and live as full-fledged humans. But if I roll back to our partnership that began in the 70s, it really began with a program on family planning, as did the work of UNFPA in many countries in the 70s, including India, by the way, which started even earlier. At that time, you might not remember, you're a bit young, but the world was worried about population explosions. And the world was worried, countries were worried about being able to respond to the needs of their populations, whether it was food, whether it was sanitation, whether it was education, whether it was health. And so many countries initiated family planning programs. So that was our very first program with Bhutan. Now, Ms. Andrée, you said it wasn't, you know, back then it wasn't focused on numbers. But now, talking about numbers, UNFPA started its program, like you said, in Bhutan by formally integrating family planning into the healthcare system. So in 70s. So in fact, a lot of programs from 70s to 80s were on family planning. So Bhutan then was following this principle called, you know, small family, happy family policy. And now looking at the current trend, Bhutan's total fertility rate has, you know, decreased, has fallen below replacement level. We have two sources, like from the national survey, it's 2%. From the NSP from 2017, our fertility rate has dropped to 1.7. So now, what were the key factors that led to the integration of family planning into Bhutan's primary healthcare system first? And what are the crucial factors to consider in developing policies or interventions to address this trend now and ensure a balanced and sustainable future? So first I want to say, what Bhutan is experiencing is not out of the ordinary. There are many countries in Asia who have also experienced a rapid decline in fertility rates, and many countries around the world. But it's not a sign for panic. Really, it's a sign of an achievement for humanity, because let's look at the population structure. Why does fertility decline? There are several reasons. One of them is populations begin to age, right? And it's because life expectancy is increasing. So you have people living longer. You have people also living healthier lives. So that's already an achievement for humanity. People are not dying of all those vicious diseases that they were before and living very short lives. So when you introduce family planning, it gives women and couples the opportunity to choose when, if, with whom, and how many children they would like to have, which can correspond then to the individual's means to support that child and also the country's means to provide services, whether it's in education or health, or available jobs. So these are some of the factors that will influence. But if we look at Bhutan's education system, Bhutan has had a very strong education system, and it has a very highly educated population, almost 100%, almost universal education. It has a very highly educated English-speaking population, which is very sought after by many other countries. So that has also led to changes in the way that women and couples see the need for large families. It's one thing when you're living on a farm and you need a lot of hands to pick crops. It's another when you're working using your mind and your educated brain to perform a service or a task. And so that also has a big impact on people's desire for smaller family sizes. The other is, of course, as life becomes more expensive, economies grow, they modernize, it becomes more expensive to have more children. So families are taking the decision that instead of having many children that they can't feed properly, they can't educate properly, they prefer to have smaller numbers that they can see through to their full human potential, if I can say it that way. And then finally, there's the worldwide scenario, and it's not unique to Bhutan, of an inequality in the household. So the fact of the matter is, here in Bhutan, you actually have more women going to university. And we see that trend in many countries. But what we don't see in many countries is men taking on a greater share of the household labor. I'm not saying it's not happening, it does, it is, and many, many men have come along, but it's far from the norm. It's far from the norm in other countries, and it's far from the norm in Bhutan. So when women are given choices and options, they choose to prioritize their own development and their own contributions to society through work and education, as opposed to as householders. UNFPA has contributed a lot in reproductive health, in family planning, in a lot of other areas. So now, how has Bhutan's approach to reproductive health changed over the decades? How have you seen it changing over the times? Okay. There are some really great examples and statistics here in Bhutan. First of all, maternal mortality has greatly reduced. It's now down to 53 per 100,000 women giving birth. That's way below the Sustainable Development Goal target. It's not great, 'cause of course, even one preventable maternal death is too many, but already 53 is a very good number. And Bhutan has really declined several hundred percent each time it goes to measure that. So it's doing very, very well. And we are working with government now to try to figure out where are those last remaining maternal deaths occurring and why. That's what we need to find out. And it's really what we call the last mile, looking at the data, looking at where it's happening and why, and trying to then set up systems and procedures to prevent that from happening. So that's a very positive example for Bhutan. Another is Bhutan's ability to manage HIV and sexually transmitted diseases. Bhutan was very open. And thanks, I have to say, to Her Majesty Sangay Wangchuck. She has been an indomitable force, and she has gone from low to high and back again, and from left to right and across to really spread the word. And she's been doing that for over 25 years. And we really can't even put a qualifier on how much that has done, because there are very few countries that have that kind of backing like that over two and a half decades. And her voice has been so important in influencing people to change their norms, to understand how to be healthy, and to seek services. So Bhutan has done very well in managing its HIV and sexually transmitted diseases. And if I give the specific case of HPV, Bhutan has done a fabulous job on human papillomavirus vaccine. And it has also vaccinated not just girls, but boys, because boys can be transmitters and they can also end up as cancer victims because of HPV. But most countries don't vaccinate boys. They don't go to that trouble. But Bhutan has, and it's done an amazing job. So that's very, very commendable. Bhutan has done a really good job on meeting unmet need for family planning. There's still a little bit of work to do, and that's really linked at the lower levels of the population, the younger girls, the under 19, like the 15 to 19-year-olds, where we're seeing teen pregnancies still happening. But otherwise, it's done well on unmet need. And it has introduced new contraceptives that give women and couples more choice. The long-acting ones that allow them to pursue education and to pursue careers that other methods maybe would not be so appropriate for. Right. So it's really nice to hear that Bhutan has improved a lot in some area. But now talking about an area which is again taken care of by UNFPA is gender-based violence. And gender-based violence remains a significant, it's a very significant issue in Bhutan, with studies showing that two in five ever partnered women have experienced, you know, some form of violence in their lifetime. So what specific actions is UNFPA taking in partnership with the government and the civil society organization to tackle this issue? A lot of people don't even know what gender-based violence means. We could maybe say violence against women as a short way of saying it, but it doesn't always mean just women. It's sexual violence against all people. But when we talk about gender-based violence, it's a complex issue, and it requires a multi-sectoral response. So we've worked with the government and civil society and academia on many different facets. The first is on a framework for the elimination of gender-based violence, which was launched today. And that framework really sets about how the government and partners can work across the various sectors. So first you have always services to respond to gender-based violence and making sure those services are friendly, that they don't stigmatize women, that they don't blame women, that they don't accuse them of being the ones who caused the problem. The next is making sure they're confidential and making sure they're available in all places. The next is making sure there's psychosocial support, because of course it's extremely traumatic and it's usually not a one-off affair. It's usually something that continues. The next is making sure there's police support and that police are well sensitized to a survivor-centered approach, which means you always take into account the person who has undergone that trauma and try not to re-traumatize them while you're giving them that police support. And then the final is juridical in the courts, if it ever goes to that stage, making sure that all are well briefed on the laws, that they understand what the laws are, and that the woman is given proper support to take her case through if she desires. So, once again, Her Majesty has been an amazing force, not just on sexual and reproductive health, but also on the elimination of gender-based violence. And she has advocated far and wide on why this needs to change. We've also worked with civil society organizations, with her NGO, Renew, who has been extremely active in setting up community service centers and making sure that there are resources available across the country. We conducted a study last year on social norms assessment here in Bhutan. And it's always important to do that because norms can differ from place to place. And the violence can be caused by different reasons. In some places, it's because there's a desire to protect honor of the family. And so women are treated in a particular way if they're perceived to dishonor the family. In some places, it's just linked to economics. Other places, it's linked to alcohol abuse. There are many different reasons. In some cases, it's urbanization. In other cases, it's a rural phenomenon, or both. So we undertook this assessment and will be unlocking and really unraveling what the content of that assessment to try to understand where are the best entry points and where government resources need to be most invested for preventing and responding to. We also work, and we haven't yet talked about it, but one of our big programs here is the life skills education and comprehensive sexuality education. And please allow me to clarify, we don't say comprehensive sex education. We don't teach sex to anybody. Right. We teach sexuality, human sexuality, which is a naturally occurring phenomenon. And we have hormones, we have bodies, we have physical reactions, that's what we teach. We don't teach sex. So, through these programs, we start to change mindsets and we start to work on critical thinking and helping people understand that they have rights based on your constitution and that they are entitled to those rights. We also work on attitudes. We work with young girls and boys on what does it mean to be positively masculine? What does it mean to be toxic masculine? And what does it mean to be an empowered woman? And what does it mean to not assume one's rights? So, these are some of the ways we work across different sectors, prevention, services, and most of all, attitudes. Right. Now, recently, talking about the life skills, 3-4 days back, UNFPA, in partnership with the Central Monastic Body, also launched the life skill curriculum in the monastic schools. So, what's the main objective? Of course, you said why it has been introduced to young boys and girls in schools. Now, why particularly specific to Central Monastic Body? UNFPA works in many countries with religious leaders because they're very influential. And who do we listen to in life? We listen to our parents, usually. We listen to our teachers. We listen to our religious leaders. We listen to our king or to our government leaders. Here, that was a missing piece, was working through the monastics, because they have such an influence, and people respect them so much. So we worked, it started already more than 20 years ago, these discussions, but really bringing the course into the curriculum has just come about now. And it was through, frankly, the far-sightedness of the monastics. They see that there's a need there. They see a changing world. They see the importance of those children, girls and boys, having those critical thinking skills. And so that's why we approached them, and that's why we wanted to help support them to introduce this into their curriculum. Now, Miss Andre, earlier you spoke about how Bhutan, like any other countries, is facing this challenge of having more aging population. In fact, Bhutan's elderly population is expected to reach 14% of the population. And then we have lesser and lesser working age population. So now, what challenges should Bhutan prepare for, and how can UNFPA assist in addressing the needs of an aging population? Okay. Yes, it's true. Bhutan's population will reach 14%. I think it's 2053. So there's a little bit of time, at least a generation. And good that Bhutan's thinking about it. Because what happens is, as we know, without proper social protection systems and pension systems, elderly people become very vulnerable and they're very dependent. So the idea is to assist countries to make sure that they're planning for that eventuality, so that that older population is not dependent, just like the younger non-working age population is very dependent. And so when you have a huge youth population that's not working, if your population's like a pyramid, that's very heavy to support on the bottom and on the top when you have a small working age population. So the idea is to make sure you're already planning for those populations. So we worked with the government on the senior citizens policy 2 years ago. And now we're working with the government to do what's called national transfer accounting. And what that does is look at the country's needs and resources and expenditures across time and across generations as a population is changing. So the reality is you have a smaller aging population now, so the needs of that population are small in comparison. But as they start to grow and as the working population stabilizes and may eventually even decrease a bit, how will they be able to support the rising, you know, that large youth population will grow old and then become the elderly population. So how to support them? And what we try to do with governments is talk about a life cycle or a life course approach, whereby we go from cradle to grave. What are the best investments a government can make to make sure that that baby is born healthy? And that starts with prenatal care and good treatment of the mother during the pregnancy. That starts with a healthy delivery. That continues with a healthy childhood, with vaccinations, with nutrition. Then you go into adolescence. And that's why we insert the comprehensive sexuality education at that time, although we actually do it even earlier here in Bhutan, to make sure that young people understand how to protect their bodies and how to take care of their bodies and their minds so that they can move into the next phases of their lives. Because an adolescent who only eats chips and chocolate and drinks Coca-Cola is not gonna be a healthy adult. And that unhealthy adult will then be a burden on the Bhutanese medical system when they contract diabetes and high blood pressure and cholesterol problems. So you see, it really has to start from before the womb and carry on all the way through. So we're looking at where the best investments can be made with a government's limited resources and how they can get the most bang for their ngultrum in keeping the population healthy, living a dignified life, and also have savings to live off of. Now, Ms. Andre, lastly but not the least, looking ahead, what are some of the other areas, beside what you just spoke about? What are new and emerging issues that you see shaping future collaboration between UNFPA and the Bhutanese government? And how can both the parties work together to address these challenges effectively? There are a couple of things in general that not just Bhutan, but all countries are facing, and that is the digital divide and making sure that girls and boys have the same access, because we all know that the future is digital, and making sure that elderly have access to digital, because we all know that that will become the way of them receiving a lot of information and services, and even keeping them from being isolated, which is a huge issue. The next will be on gender-based violence online. Online bullying and harassment is a huge problem, and very unfortunately, it's growing across the world. As you know, with fake news, it's your business, it's what you do. As you know, with algorithms and how it impacts what we see on our screens, we have to be very, very vigilant about what especially young men and young boys are being fed online, because we see a very disturbing trend of misogynistic, anti-woman postings and trying to influence those men into very harmful behaviors and attitudes. So that's something that we'll be working on. We'll be looking at innovations. How can we reach the furthest behind populations, whether it's persons with diverse sexuality orientations, whether it's rural populations, whether it's persons with disability, and we've already worked on the disability policy with the government, how to make sure we're reaching them through innovations, whether they're tech or alternative means of meeting their needs. Because, of course, all those populations I just mentioned are between 6 and 10 times more vulnerable to abuse. Right, right. So, again, that brings us to the end of our conversation. We sincerely thank you, Ms. Andre, for sharing us your insights. And as the country continues its journey toward, you know, improved reproductive health, gender equality, youth empowerment, and areas you spoke about right now, collaborations like these play a crucial role in shaping a better future. So thank you so much again. Tashi delek, thank you so much, and we will be together for as long as Bhutan has needs. Thank you. Thank you. To ensure lasting peace, prosperity, and the long life of His Majesty the King and the royal family, the Dzongkhag administration of Trashigang will hold its annual Moenlam Chenmo from March 13th to 17th, 2025, corresponding to the 14th to 18th of the first month of the Bhutanese calendar. The grand prayer ceremony will be led by the Lam Nete of Trashigang Dzongkhag. The general public is kindly invited to join in and offer prayers. For further information, please contact the Dzongkhag Culture Officer and Member Secretary of the Moenlam Tshogpa at 17773529. The Bhutan Telecom Limited invites interested eligible parties to submit e-bid for transportation, installation and commissioning DEG and accessories. E-bid must be submitted online on March 25th, 2025 before 11 a.m. and it will be opened on the same day at 2 p.m. For details, please visit www.tender.bt or email at procurement@bt.bt. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer, 322600, during office hours. The Thromde administration in Samdrup Jongkhar informs all plot owners of Gezor that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. The Royal Insurance Corporation of Bhutan informs that some of its life insurance policy holders have not claimed policy maturity benefits. The list of outstanding policy maturity details is on www.ricb.bt. To claim your policy benefits, visit the nearest RICB office with a copy of your citizenship identity card within 15th of April 2025. For clarifications, call 1818 or email at contactus@ricb.bt during office hours. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu, within 18th of March 2025 before 10:30 AM, and it will be open on the same day at 11 AM. For further clarifications, please contact the procurement section at 02322600 during office hours or visit www.bbs.bt. Here are some great new programs coming up in March. Join us for a special International Women's Day program featuring inspiring stories from Bhutanese women of diverse backgrounds. Their stories of resilience, courage, and determination will inspire and uplift. On air on 8th March at 7:30 PM. To celebrate the fifth birth anniversary of His Royal Highness Gyalsey Ugyen Wangchuck, Kuzu Kids is back with a brand new fun-filled episode. Come along as we learn about various traditional games of Bhutan that were passed down through generations. Airing on 19th March at 5:30 PM. Explore the breathtaking wonders of the Wangchuck Centennial National Park, the largest in Bhutan, with the latest documentary by the Department of Forest and Park Services. On air 24th March at 7 PM. Get ready for an exciting animated adventure with Sidekick, a dynamic series by Keep It Weird. Follow Eric and his friends as they navigate the challenges and excitement of being superhero sidekicks and learn valuable lessons along the way. From 25th March, every Tuesday and Thursday at 3:30 PM. And lastly, we are thrilled to introduce a brand new series highlighting Bhutanese music videos. This series will feature conversations with directors, producers, and creative visionaries who will share their stories of transforming music into captivating visuals. On air from 31st March at 7 PM. For more information and an archive of our home production, do visit our social media pages and YouTube channel. We wish all our viewers a very happy Losar. BBS Channel 3, learn something. Kuzuzangpo and a very warm welcome to the English News Bulletin on BBS with me, Kipchu. First, the headlines. His Holiness the Je Khenpo administers 11 Chenrezig Drupchen at Namdroling Gyaltsuen Dratshang in Lhuentse. Changchi CSI Park in Tsirang worth millions struggling to attract businesses. And Bhutan's foreign grants drops by 26% after LDC graduation. His Holiness the Je Khenpo is presiding over the annual Chenrezig Drupchen at Aotho Namdroling Gyaltsuen Dratshang in Lhuentse. The 10-day ceremony, which began yesterday, is attended by over 200 monks and hundreds of devotees. It focuses on invoking Avalokiteshvara's blessings to cultivate compassion, relieve suffering, and purify negative karma. It will conclude with the Ngedrup Langwang blessing, the unfurling of a thongdue, and a grand offering ceremony. It aims to promote peace in the country and benefit all sentient beings. 45 international colleges and universities from Asia, North America, Australia and Europe took part in the 7th International Education Fair in Bhutan. The event, which started yesterday at Changlimithang, concluded today. It is organized annually with the approval of Bhutan Qualifications and Professional Certifications Authority. Industry, Commerce and Employment Minister Namgyal Dorji opened the fair. Representatives of individual colleges and universities from Australia, Europe, Canada, India, Bangladesh and United Arab Emirates took part in the two-day fair. Attendees had the opportunity to interact with university representatives, gaining first-hand information about courses, admissions, and future opportunities. རྒྱ་གར་རྒྱལ་ཁབ་དེ་བཟུམ་སྦེ་བང་ལ་དེཤ་ཏེ་དེ་བཟུམ་སྦེ་ཀེ་ན་ཌ་གི་ཏེ་དེ་ནང་ལུ་ཡོད་པའི་མཐོ་རིམ་གྱི་སློབ་གྲྭ། The representatives of higher education institutions from India, Bangladesh and Canada explains their requirements for admission in detail. After having completed my 12th grade, I can now decide where to go for my higher studies through this opportunity. གི་དོན་ལས་ཏེ་ལེགས་ཤོམ་སྦེ་ཤེས་ཚུགསཔ་ཅིག་ཏེ་གོ་སྐབས་ཡང་ལེགས་ཤོམ་སྦེ་ཐོབ་ཅི་ཞུ་ནི་ལགས། ཤེས་རིག་འགྲེམས་སྟོན་ཐེངས་བདུན་པ་ནང་ལུ་ག་ཅི་འོང་ཡི་ཟེར་བ་ཅིན། The reason why I came at the fair is because I have yet to complete my 12th grade. So, before completing my 12th grade, I want to plan about my future carefully. Wondering what opportunities are there for my future, I came to get an idea. ད་ང་ར་གིས་ཡང་ན་གནས་སྐབས་ཅིག་ལེན་པར་འོངམ་ཨིན་ཟེར་ཞུ་ནི་ཨིན་ལགས། The fair also serves as a platform for global educational institutions to interact with Bhutanese students and foster collaboration with Bhutanese education consultancies. I see this as an opportunity for students to come and study international grade of courses in Australia and, like, you know, and make their careers field and get international exposure overall. So it's been a great platform for us to come and interact with students. The event was organized by the Association of Bhutanese Education Consultancies. For Kezang Chophel, this is Singye Dema for BBS News. Now, uncertainty is looming over the Cottage and Small Industry or CSI Park at Changchi in Tsirang. What started as an initiative to boost small-scale farmers' income is now facing a lack of interest from entrepreneurs. Only two businesses have come forward to establish factories at the park, leaving seven plots still vacant. The government initiated the construction of the park in 2020. The CSI park covers over 2.4 acres of land and was designed to accommodate nine cottage and small industries. The government completed construction of basic amenities such as access roads, toilets, installation of a wastewater treatment facility, solid waste management system, power and water supplies some two years ago. However, attracting private individuals to establish factories continues to be a challenge. A Tsirang resident who had planned to set up an agro-based factory at the park with his friends has since moved abroad. He said that the loan moratorium during the COVID-19 pandemic and the park's location discouraged them from pursuing the plan. He added that the park's distance, 30 minutes from the main highway, would make it harder for both entrepreneurs and customers to market their products. During the Meet the Press session last week, the Industry, Commerce and Employment Minister said that the ministry has been working actively to make the CSI park operational to promote agro-based industries. The ministry has issued several announcements inviting interested individuals to apply for vacant plots. Additionally, the ministry has also informed entrepreneurs at the Changzamtog Startup Center about the availability of vacant plots for business development. ད་འདས་པའི་གི་ཟླ་ངོ་གསུམ་དེ་ཅིག་གི་ནང་ལུ་ང་བཅས་ཀྱིས་མར་ལུ་ད་ནི་པེ་ཀེ་ཇིང་ལེ་བཱལ། In the last 3 months, we have equipped the park with packaging and labeling facilities to provide a common facility without having to procure such equipment individually. Despite these efforts, only two individuals have shown interest in setting up factories. They are now close to securing loans from the Economic Stimulus Program. We still have seven more vacant plots. The ministry also received proposals from Tsirang District Administration, assuring us with alternatives to make the park functional. ཁོང་ལས་ཨེ་ཁ་ནང་ལུ་འགྱོ་མ་བཏུབ་རུང་ཏེ་ད་ཐབས་ཤེས་ཁོང་རའི་ནང་ལུ་ཡོད་ཟེར། The Prime Minister, during the same session, said that the government has fulfilled its role by developing infrastructure and creating opportunities. However, he emphasized that it is the private sector's responsibility to establish businesses. ཏེ་ག་དེ་ཅིག་ཁོང་གིས་འབད་ད་ར་འབད་ཟེར་ཅི་རུང་ཏེ་འདི་ནང་ལུ་བཟོ་གྲྭ། Despite the ministry's effort, no one has come forward to establish factories. Then, we must admit that the construction of the CSI park at Changchi was a mistake. If it is a mistake, we should consider closing it and focus on other developmental activities. We cannot force people to start businesses if they are not genuinely interested. རོགས་སྤྲོ་བ་ར་མེད་པ་ཅིན་ག་དེ་འབད་ནི་སྨོ། The project was initially worth around 46 million ngultrum. Given the current situation, the park may struggle to achieve its goal of boosting local industries and could eventually face closure. For Pema Tshewang in Tsirang, this is Sangi Chezom for BBS News. Inaugurated just 3 months ago, Mitse Yarab Lamza, the National Drug Treatment and Rehabilitation Center in Thimphu, has already assisted over 250 individuals. It aims to provide comprehensive care for those struggling with substance use disorders, addressing both physical and mental health. Today, BBS brings you the stories of individuals at the center, what led them into the depths of substance abuse, and how the center has given them hope for a better life. This individual in recovery has been at the center for over a month. He was referred by the police. He shared that he became so consumed by substance use that his thoughts were entirely focused on acquiring and using drugs. I was really good in studies in my school days, and my parents used to support me pretty well. They used to guide me in every step I take. But since I was altered into bad company, all I was thinking about drugs and alcohol. His addiction affected not only his life but also those around him. Because of my attitude, behavior and mindset, people around me were always stressed, sometimes depressed and worried about me, whether I will be changing or not. So even my spouse, even I left my spouse, children, and even my family stopped trusting me. So that is how it has affected me. But after I came here, I came to know that addiction was a disease which had a cure. Like other residents at Mitse Yarab Lamzang, the center is helping him change. His first 16 days was spent learning rules, regulations, and housekeeping skills. Now, he receives lessons on attitude, time management, and financial management. In addition to the classes, he participates in daily life skills activities and plays games. Likewise, another resident has completed his treatment after 3 months and plans to spend 2 weeks to help the center's kitchen as a gratitude. He will leave the center soon, but this time he returns to the society sober and with a positive attitude. སྟབས་མ་བདེཝ་དེ་ཡོད་ཟེར་ཏེ་ཙམ་ཅིག་མེན་མས་ལགས། ཏེ་ང་ར་གིས་འབད་བཞག་བཞག་བཞག། I realized that my issues were not only about substance use but also my behavior and mindset. Coming here, I feel that if I had been in this program earlier, I could have changed my life for the better. ཨ་ནི་བཟུམ་ཅིག་སྟབས་མ་བདེ་ཁག་ཁ་མི་འབྱུང་ནི་མས་ཟེར་ད་ཚོར་བ་འོང་མས་ལགས། According to the PEMA Secretariat, the center has the capacity to accommodate 200 inpatients and 300 outpatients. Currently, over 60 individuals are residing at the center, most of whom were referred by the police. We have a 3H strategy in the Mitse Yarab Lamsang. The first H is the head, changing the mindset, redesigning the behavior component. The second one is the heart, you know, building resilience of children. And then the third one is the hand, making sure that they have a skill to do and contribute towards nation building. She added that to ensure residents reintegrate into society as contributing individuals, the center plans to provide Desuung training. These are children who have lost purpose in their life. So we want to engage them productively in the Desuung program and subsequently look for opportunities for them to rejoin the society and break this vicious cycle of abuse, treatment. As the center continues to transform lives and offer individuals a chance to rebuild, it hopes for a future where no one suffers from substance use disorder. Singye Dema, BBS News. With around 10.6 billion ngultrum received in foreign grant in the last financial year, Bhutan's foreign grant has dropped by over 26% compared to the previous year. Bhutan received around 14.4 billion ngultrum in the 2022-2023 fiscal year, according to the annual financial statements. This change came as Bhutan transitioned from a least developed country to a developing nation, impacting how international assistance is allocated. Despite the decline, the Government of India remained Bhutan's largest donor, providing about 6.8 billion ngultrum. However, this represents a drop of around 38% compared to the nearly 11 billion ngultrum received in the previous year. According to the report, the decrease is mainly due to the completion of several large projects that were previously funded by India. Meanwhile, grants from multilateral agencies such as the Asian Development Bank and the United Nations, as well as other bilateral partners, increased by around 13%, reaching about 3.8 billion ngultrum. Despite the decline in financial grant, in-kind assistance rose by nearly 42%, including technical aid, training, equipment, and supplies. The support also contributes to Bhutan's climate change efforts, healthcare, and education development. Despite the drop in total grants, foreign aid still plays a crucial role in Bhutan's budget, covering about 41% of the country's capital expenditure. These funds help finance major infrastructure projects and public sector programs across various ministries. The report indicates that Bhutan's decline in foreign grant reflects its shift as it graduated from the LDC category. With donor funding expected to decrease, the government is working to improve domestic revenue through taxation, state-owned enterprises, and economic policies to close the funding gap. With camera person Dorji Tshering, Karma Samten Wangda, BBS News. In Trashigang, a group of farmers in Yangner Gewog is breathing new life into the 9-acre Tsowang Poktur integrated farming land. The site, previously managed by a youth group under a land use certificate in 2018, was abandoned due to several challenges. The new group has now introduced high-yield cattle breeds such as Holstein Friesian and Jersey cows, while also cultivating maize, vegetables, and high-value fruits. Additionally, an individual farmer has established a poultry farm on the site. The previous project failed due to water shortages, poor road access, and management issues among the members. The Trashigang Dzongda, Lamnete, and other officials officially inaugurated the revamped farming land yesterday. If we don't earn from cattle, we have vegetables or fruits as backup. We cultivate a variety of crops such as nuts, maize, and vegetables. So if one fails, others compensate. At the Sunday market in Trashigang, customers prefer a variety of products. Dong ta Sunday market onda bu buni bula. Ni ata customer bak lam ang pura udu pura mix choni sha udu lam la chun chila. Ni nyukhen ba si ngam dang ani sama. We aim to supply over 100 liters of milk daily. We are also planning to improve cattle breeds through artificial insemination and expand supply to other areas, since it is difficult to source quality cattle. Pu ani ni rinchung ani ni oda bu trampel ali ga bu ai mik pa kain cha jule la. Oma ani la ja go ani la oma godam tham ni dar khan. I have around 1,000 hens, with 900 currently laying eggs. Another batch of 900 hens includes 600 layers. Altogether, about 1,500 hens are laying eggs at the moment. Dong ka ani la shama 1,500 bang godam tham cha ani. The Commercial Agriculture and Resilient Livelihoods Enhancement Program, or CARLEP, has invested approximately 3.6 million ngultrum in cost-sharing support for hybrid cattle, infrastructure development, and water supply restoration. Additionally, the Government of India funded nearly 5 million ngultrum for a 1.3 kilometer chain link fencing. Meanwhile, the district administration is seeking additional funding to improve road access to the farm. Through the project, the farmers are not only revitalizing the land but also securing a sustainable future for themselves and their community. For Sonam Dargay in Trashigang, Namgay Dem, BBS News. Over in Wangdue Phodrang, after more than a decade, winter cropping is making a comeback in Phayul Gewog, thanks to the restoration of irrigation water supply. Farmers have begun cultivating crops and vegetables, ensuring greater self-sufficiency. They say this has not only boosted summer agriculture but has also revived winter cropping. These fields, once barren and dry during winter, are now flourishing. In the past, they were primarily used for cattle grazing. Today, nearly all paddy fields that were harvested last summer are covered in vibrant shades of yellow and green from mustard and wheat crops. These crops are still in the growing stage, but once harvested, locals will produce their own vegetable oil, reducing dependency on the market. Some farmers have already sold fresh produce like radish and cabbage, generating income. Beyond agriculture, the irrigation supply has also alleviated livestock challenges. In the past, farmers lost cattle due to dehydration, but with a reliable water source, both agriculture and livestock rearing have become more sustainable. In our forefathers' time, winter cropping was common, but for the past 10 years, it disappeared due to a lack of irrigation water. Now, after a decade, we have resumed winter cropping with water from the Bechhu stream. This season, we focused on mustard after discussion with the community. Previously, our fields were left for cattle grazing, but this is changing. ད་གནམ་དགུན་གྱི་ལོ་ཐོག་འདི་ཏེ་གཞན་ག་ནི་མ་ད་ལགས། ཏེ་ན་ I have not done much winter cropping in the past. This year, I cultivated wheat on about 75 decimals of land and attempted mustard, but faced some challenges. I also grew and sold vegetables like spinach, radish, coriander, and onions, just as I do in summer. ཏེ་དགུན་གྱི་དེ་ཆེད་ལས་ཏེ་གནམ་བྱཱར་བཟུམ་སྦེ་ར་བཙོང་ནུག། With the irrigation system in place, farmers are now able to cultivate maize twice a year, significantly increasing their income. Napo, for instance, earned over 100,000 ngultrum from maize production this year. ད་ཧེ་མ་འབད་བ་ཅིན་དུས་ཚོད་ཨ་ནེམ་ཅིག་ནང་ལུ་ཏེ་ང་བཅས་ནང་ལུ་ཏེ་ག་ནི་མེད་ཟེར་ཞུ་ནི་ལགས། Before, we relied entirely on the market for vegetables during winter. Now, with access to irrigation, we are growing beans, mustard, spinach, and radish. Even old chili plants have started fruiting again. We no longer need to buy everything from the market. ཉོ་བཟའ་མ་དགོ་པར་ཏེ་ཨ་ནི་སྦེ་གནམ་མེད་ས་མེད་ང་བཅས་ལུ་ཏེ་ཕན་ཐོགས་སྦོམ་བྱུང་ཡི་ཟེར་ཞུ་ནི་ལགས། The project, worth over 550 million ngultrum, was completed last year with support from the UNDP and funded by the Green Climate Fund and the government. The Gewog administration, with government support, distributed over 345 kilograms of mustard seeds to farmers, covering several acres of farmland. Looking ahead, the Gewog office plans to encourage farmers to cultivate income-generating fruit trees like oranges and cardamom to further boost their economic prospects. For Chenga Dorji in Wangdue Phodrang, Namgay Dem, BBS News. A reminder of the headlines. His Holiness the Je Khenpo administers 11th Chenrezig Drupchen at Namdroling Gyaltsuen Dratshang in Lhuentse. Changchi CSI Park in Tsirang worth millions struggling to attract businesses. And Bhutan's foreign grants dropped by 26% after LDC graduation. In the weather forecast from the NCHM, mostly cloudy weather is expected over the country with light rain or snowfall over high altitude areas and passes in the next 3 days. And that's it from the newsroom today. You can get all our stories on our website, bbs.bt, and on social media accounts. Take care and see you soon. To ensure lasting peace, prosperity, and the long life of His Majesty the King and the royal family, the Dzongkhag administration of Trashigang will hold its annual Moenlam Chenmo from March 13th to 17th, 2025, corresponding to the 14th to 18th of the first month of the Bhutanese calendar. The grand prayer ceremony will be led by the Lam Nete of Trashigang Dzongkhag. The general public is kindly invited to join in and offer prayers. For further information, please contact the Dzongkhag Culture Officer and Member Secretary of the Moenlam Tshogpa at 17773529. The Bhutan Telecom Limited invites interested eligible parties to submit e-bid for transportation, installation and commissioning, DEG and accessories. E-bid must be submitted online on March 25th, 2025 before 11 a.m. and it will be opened on the same day at 2 p.m. For details, please visit www.tender.bt or email at procurement@bt.bt. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 a.m. For any inquiries, please contact the procurement officer 322600 during office hours. The Thromde administration in Samdrup Jongkhar informs all plot owners of Gezor that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. The Royal Insurance Corporation of Bhutan informs that some of its life insurance policy holders have not claimed policy maturity benefits. The list of outstanding policy maturity details is on www.ricb.bt. To claim your policy benefits, visit the nearest RICB office with a copy of your citizenship identity card within 15th of April 2025. For clarifications, call 1818 or email at contactus@ricb.bt during office hours. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu, within 18th of March 2025 before 10:30 a.m., and it will be open on the same day at 11 a.m. For further clarifications, please contact the procurement section at 02 322 600 during office hours or visit www.bbs.bt. Here are some great new programs coming up in March. Join us for a special International Women's Day program featuring inspiring stories from Bhutanese women of diverse backgrounds. Their stories of resilience, courage, and determination will inspire and uplift. On air on 8th March at 7:30 p.m. To celebrate the fifth birth anniversary of His Royal Highness Gyalsey Ugyen Wangchuck, Kuzu Kids is back with a brand new fun-filled episode. Come along as we learn about various traditional games of Bhutan that were passed down through generations. Airing on 19th March at 5:30 p.m. Explore the breathtaking wonders of the Wangchuck Centennial National Park, the largest in Bhutan, with the latest documentary by the Department of Forest and Park Services. On air 24th March at 7 p.m. Get ready for an exciting animated adventure with Sidekick, a dynamic series by Keep It Weird. Follow Eric and his friends as they navigate the challenges and excitement of being superhero sidekicks and learn valuable lessons along the way. From 25th March, every Tuesday and Thursday at 3:30 p.m. And lastly, we are thrilled to introduce a brand new series highlighting Bhutanese music videos. This series will feature conversations with directors, producers, and creative visionaries who will share their stories of transforming music into captivating visuals. On air from 31st March at 7 p.m. For more information and an archive of our home production, do visit our social media pages and YouTube channel. We wish all our viewers a very happy Losar. BBS Channel 3, learn something. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week. Cabinet approves proposal to reduce internet charges by 50%. Bhutan's public debt burden to remain high till financial year 2037-2038. Total debt is ngultrum 230 billion. Finance Ministry reviewing personal income tax exemption threshold for fairer tax system. Charges for internet services provided by Bhutan Telecom are expected to go down soon, and that too by at least 50%. At today's Meet the Press session, the Prime Minister shared that this proposal by the government has been approved by the cabinet. However, the exact date for this to take effect has not yet been determined. As part of the National Digital Transformation Initiative under the 13th Five-Year Plan, the government has been working since last year to reduce data charges by 50%. On 13th July last year, the Prime Minister issued an executive order directing the GovTech agency, BICMA, all telecom operators and internet service providers to develop a strategy to achieve this reduction by August 2024 for early implementation. After multiple rounds of stakeholder consultations led by a cabinet subcommittee that reviewed the strategic plan, the cabinet approved the 50% reduction in data charges last week. ཌེ་ཊ་གི་ཅཱརཇ། ཨ་ནི། For months, we have been working closely with experts on this matter. After reviewing the implementation plans, the cabinet has decided to proceed and has directed the relevant agencies to begin execution. ཏེ་ག་དེ་སྦེ་འབད་དགོཔ་ཨིན་ན་ནམ་འགོ་བཙུགས་ཚུགས་ག་ག་ར་བལྟ་སྟེ་གིས་སྦེ། An official told BBS that the cabinet will now direct Bhutan Telecom to implement the 50% reduction. He added that Bhutan Telecom has actively participated in government-led consultations over the past 3 months and the rollout is expected soon. Moreover, the Deputy Executive Engineer of the GovTech Agency said that the third internet gateway is 90% complete. The completion is delayed due to the cross-border right of way. He said the GovTech Agency has already contacted the counterparts to expedite it and is working towards it. Reducing data charges by 50% or making it equivalent to the rates in India is one of the pledges made by the government. This is Sonam Yuden for BBS News. Bhutan aims to increase its GDP to 22 billion US dollars by 2050, requiring an annual growth rate of 8%. To achieve this, the country plans to invest in core and emerging sectors such as hydropower, tourism, agriculture, digital economy, manufacturing and mining, among others. This is according to Bhutan's 21st Century Economic Roadmap, a 10X national economic vision the government launched last month. The details were shared during yesterday's press briefing. In the hydropower sector, the country will aim to achieve a generation capacity of 25,000 megawatts by 2050. This sector alone is expected to make 12 to 15% of the GDP and create 45,000 new jobs. Moreover, the government seeks to transform its agriculture into a high-value, resilient industry by focusing on organic production and export. This sector is projected to contribute 3 to 4% to GDP. ལྟ་བཤལ་ནང་ལུ་ཡང་ཏེ་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་འདི། Moreover, the country will focus on establishing Bhutan as a destination for culture, adventure, and nature-based tourism. This sector is expected to create 80,000 jobs and contribute 12% to GDP. བརྒྱ་ཆ་12་དེ་ཅིག་ཏེ་ལྟ་བཤལ་གྱི་ཐོག་ལས་སྦེ་བཏོན་ནི། The government has also set targets to establish two unicorn or billion-dollar companies and 75 new ventures or startups annually. The sector is expected to contribute 15% to the GDP. ལས་འཛིན་སྦོམ་སྦོམ་འདི་ཚུ་གིས་བི་པི་ཨོ་ཟེར་བ་ཅིན་ཁོང་གིས། We plan to attract global corporations to operate in Bhutan through business process outsourcing. Additionally, we aspire to become a research hub where multinational firms conduct analysis, contributing around 12% to the GDP. Contribution དེ་ཅིག་འདི་བརྒྱ་ཆ་12་དེ་ཅིག་གུ་བསྐྱེད་དེ་གིས་སྦེ། The country will also focus on clean energy, expanding beyond hydropower to develop solar and wind power. Additionally, the manufacturing sector will focus on industries such as pharmaceuticals and electric vehicle, among others. The government aims to develop robotics to boost innovation and increase the sector's GDP contribution to 15%. The country will also explore rare earth minerals, ensuring that extracted materials undergo value addition before export to maximize economic returns. Deki Lhazom for BBS News. In the 13th Five-Year Plan, the Indian government will support 30 various projects, including infrastructure development, dzong conservation, improvement of roads and bridges, and human resource development through the project-tied assistance projects. The implementation of these projects will cost over 21 billion ngultrum. So far, more than 2.1 billion ngultrum has already been disbursed. The highest budget has been allocated for the construction and revamping of government offices near the Tashichho Dzong with 3 billion ngultrum. The government plans to construct new offices for the Education and Skills Development Ministry, the Agriculture and Livestock Ministry, the Foreign Affairs and External Trade Ministry, the National Emergency Operations Center, and the Prime Minister's Office. In the energy sector, 500 million ngultrum has been allocated for mini and macro hydropower projects, alongside 1 billion ngultrum for solar and wind power development. These projects are expected to help reduce the country's reliance on imports. To improve water supply, the government has set aside more than 550 million ngultrum for a 24/7 water supply project for Thimphu and surrounding areas. Additionally, more than 820 million ngultrum has been allocated for irrigation and water flagship projects to ensure water security. Preserving Bhutan's cultural heritage is also a focus, with more than a billion ngultrum set aside for the conservation of Sarbang Dzong, Lingzhi Dzong, Sangcho Choekhor, and Rigsum Goenpa. The conservation work of Lingzhi Dzong was already completed in the first financial year of the 13th Five-Year Plan. Over 2.1 billion ngultrum will be used for human resource development and skilling programs, while more than 1.7 billion ngultrum is allocated for technical education and teacher training. More than 700 million ngultrum has been allocated for road improvement, including the improvement or widening of Sengor Dramaling Road and the Haa Samtse Secondary National Highway. Other projects include the construction of a 65-bed mother and child hospital in Mongar worth more than 700 million ngultrum. More than 115 million ngultrum has been allocated for the establishment of a third internet gateway. Similarly, there are several other projects for infrastructure development and exchange programs amounting to 4 billion ngultrum. With camera person Pemba Wangchuk, Deki Lhazom for BBS News. Bhutan's public debt burden is expected to remain high in the next decade or so, until at least the 2037-2038 financial year. Currently, at around 293 billion ngultrum, or about 97% of its GDP, the figure nearly matches the size of its economy. This is according to the third quarter public debt situation report the Finance Ministry published recently. India holds 65.5% of Bhutan's external debt, mostly in rupees. Bhutan's debt consists of two main types, external debt and domestic debt. However, external debt, which is borrowed from other countries or international institutions, make up the bulk of Bhutan's total debt. As of the latest figures, external debt stands at around 270 billion ngultrum, accounting for almost 92% of Bhutan's total debt. On the other hand, Bhutan's domestic debt remains at 23.6 billion ngultrum, representing 7.8% of the country's GDP. This portion of the debt is borrowed from Bhutanese banks and institutions, typically through government bonds and treasury bills. Bhutan's debt has steadily risen, with the debt-to-GDP ratio reaching around 93% in December 2022, increasing to around 95% in September last year, and further to 97% by December. This indicates that the country's borrowing is outpacing its economic growth. However, the Ministry of Finance in the report assures that Bhutan's debt remains manageable. The report says that Bhutan's debt remains manageable for several reasons. Firstly, most of the loans are tied to hydropower projects, which are expected to generate steady income. Secondly, 95.7% of Bhutan's debt has fixed interest rates, meaning repayment costs won't increase if global interest rates rise. Finally, the loans have long repayment periods, with an average maturity of 11.6 years, giving the government enough time to repay the debt. To service its debt, Bhutan has allocated around 13 billion ngultrum in the 2024-25 fiscal year. This includes 10.67 billion ngultrum for external debt and 2.65 billion ngultrum for domestic debt. The report says that debt repayments will remain high until at least 2037-2038 due to the start of repayments for major hydropower projects. A significant spike is expected in 2027-2028 when Bhutan repays two large loans from India, or the standby credit facilities borrowed for Indian rupee needs in the country. However, after 2038-39, with the repayment of hydropower loans, repayments are expected to decline and stabilize. With camera person Pema Wangchuk, Karma Samten Wangda, BBS News. Bhutan still has a long road ahead in making workplaces truly inclusive for people with disabilities. This is according to the Industry Census Report 2024, released by the Ministry of Industry, Commerce and Employment. The report states that a mere 0.7% of offices and businesses in the country employ persons with disabilities. This alarmingly low figure reveals the systemic barriers that continues to hinder access to job opportunities, highlighting the pressing need for more inclusive employment practices. 29-year-old Tandin Lhamo spends her days at home with her parents, caring for her sister's baby and lending a hand with household chores. Born with cerebral palsy, Tandin faces daily challenges, yet her spirit remains unshaken. Despite her disability, staying at home is not something she wants to do forever. She has a certificate in computer application, accounting, and Tally, and even landed a job at Thimphu Tech Park about 5 years ago. But she had to quit 2 years later due to health reasons. But since recovering from her illness, Tandin has been actively looking for a job. It is very difficult to get accepted by the agencies, being a person with disability, because they hardly accept that we can do unlike the others. Tandin hopes to one day be financially independent and contribute to her family's expenses. While Tandin's journey highlights the struggles faced by many, in another part of Thimphu, Tenzin Jamtsho is busy sending emails and catering to customer queries. Visually impaired since birth, Tenzin also faced numerous challenges. After graduation, every door he knocked on was closed. Yet, his perseverance, along with the support of those he encountered along the way, helped him overcome the obstacles. Today, he is a dedicated employee at Bhutan Development Bank in Thimphu. ད་ལཱ་ནང་མ་འཛུལ་ཧེ་མ་ང་ཚར་ཅིག་གཡོག་འདི་ཚུ་ནང་ས་སྟོང་ནང་ལས་ཕར་འགྱོ་འབདཝ་ད་འདི་ཨ་ནཱ་འབདན་ཨ་ཙི་ཅིག་ད། Before I was employed here, I was looking for jobs everywhere. I don't want to name the offices, but at one place, they required you to have a minimum score of 64 percentage, and my marks are over 70 percent in class 10, class 12, and my degree. But when they shortlisted the candidates, my name wasn't in the list. འབདཝ་ད་ཏེ་ངེ་གི་འདི་ཕར་ཚུད་མ་ཚུགས་པས། Tenzin says although he doesn't face discrimination at work, offices across the country, including his own, can improve in terms of providing disabled-friendly facilities. According to the National Health Survey of 2023, 6.8 percent of Bhutan's population live with some form of disability. Among the six identified types, self-care disability, which includes challenges with daily activities like bathing or dressing, ranks the highest. Close behind are hearing and mobility disabilities, each affecting 2 percent of the population. Meanwhile, vision and cognitive disabilities also contribute to Bhutan's disability landscape. Yet, the Industry Census Report 2024 reveals that out of over 12,000 establishments, only 86 have employed persons with disabilities. The Disabled People's Organization, a dedicated civil society group, is empowering people with disabilities through vocational training, equipping them with the skills needed to thrive in the job market. Leading by example, the organization has recruited six persons with disabilities among its nine-member team. Last year, we did a training for person with deafness, or majority of them were person with deafness, and two of them were visually low visioned, and one had physical disability. So we tried to focus more on the growing trend in the economy, and then we focused on hospitality and housekeeping. So I was happy to share that among the 16 that were trained, 13 of them are now soaked in into various hospitality sector as housekeepers. He added that despite the country having a well-written national policy for persons with disabilities, implementation is still very poor. For example, there are no incentive for private sectors who actually recruit persons with disabilities. But if you look at the policy, it says, like, there are going to be tax incentives, tax rebate on private sectors owned by persons with disabilities or private sectors recruiting persons with disability. Bhutan has taken steps toward inclusivity, but the journey is far from over. The resilience of individuals like Tandin and Tenzin serve as a powerful reminder that disability is not inability. But what's needed is a society willing to see beyond the limitations and embrace the potential within. Only then can Bhutan truly become a nation that leaves no one behind. With camera person Tshering Dendup, this is Samten Dolkar, BBS News. A recent study conducted by a dietitian from the National Referral Hospital is shedding light on a healthier way to enjoy Bhutanese cheese curries by reducing sodium content without compromising on taste. The research comes at a time when Bhutan is witnessing a rise in non-communicable diseases, including cardiovascular diseases, hypertension, diabetes and cancers, which are linked to unhealthy diets high in salt and saturated fats. Dishes like Kewa Datsi, a cheese-based potato stew, and Shakam Datsi, a dried beef and cheese stew, are not just festive favorites, but everyday staples to Bhutanese households. But according to a research by one of the Bhutanese dietitians, these dishes were identified as the highest sodium content dishes among commonly consumed Bhutanese meals. The study, titled Influence of Sodium Reduction Using Potassium Chloride and Monosodium Glutamate on the Nutritional Profile and Consumer Acceptability of Bhutanese Cheese Curries, was published in the Journal of Health Science and Medical Research last week. The study found out that one of the main reasons for this high sodium content is the heavy reliance on salt and processed cheese, which is a key ingredient in many Bhutanese dishes. The researchers said that since people also consume sodium from salt, fast food, packaged foods, and naturally occurring sources like meat and vegetables, frequent consumption of these meals can easily push sodium intake beyond recommended levels. While the human body requires less than 2,000 milligrams of sodium per day, the average Bhutanese consumes more than double that amount in just three meals, excluding snacks, which often contain even more hidden sodium. This excessive intake raises concerns about long-term health risks, making sodium reduction a crucial step toward healthier eating habits in Bhutan. We have a growing rise in non-communicable diseases like diabetes, obesity, hypertension, and the four major risk factor of this non-communicable disease, like unhealthy diet, physical inactivity, harmful use of alcohol and tobaccos. Food is also one of the main cause of all these rise in lifestyle-related disease. Considering these issues, Tenzin in his research explored healthier alternatives without compromising on the food's taste, focusing on potassium chloride and monosodium glutamate as salt substitutes. Monosodium glutamate, or MSG, popularly known as tasting powder, is widely used in Asian cuisine to enhance umami flavor. Despite its controversial reputation, health organizations such as the US Food and Drug Administration and the World Health Organization have deemed MSG safe for consumption. Tenzin's research suggests that potassium chloride and MSG both can be an effective tool for sodium reduction, as they impart a savory taste with only one-third the sodium content of regular salt. As part of the research, three versions of each recipe was made. The first had half sodium chloride or table salt and half potassium chloride. The second contained half table salt and half MSG, and the third consisted of half table salt with the other half split equally between potassium chloride and MSG. We did a sensory evaluation with around more than 250 participants la, around 50 people tasting the recipes each. So the result was that the third formulation, which had combined strategy, which used the combination of 50% sodium chloride and 25 each potassium chloride and monosodium glutamate had the highest ཨ་ནི་acceptability ལགས། He added that fresh fruits and vegetables are rich in potassium, while processed foods are high in sodium. He said multiple studies show most Bhutanese lack sufficient potassium but consume twice the recommended sodium. The nationwide NCD screening program in December last year found out that from over 216,000 people screened, more than 51,000 individuals have high blood pressure. Moreover, about 2,000 showed signs of cardiovascular disease. This research suggests that small changes in cooking habits could have a big impact on public health. By adopting smarter ingredient choices like salt containing potassium chloride or adding a bit of MSG, Bhutanese households can continue enjoying their traditional dishes, but in a way that supports better health. Perhaps the next time you enjoy a steaming bowl of Kyowa Datsi, you might just be savoring a healthier, low-sodium version of it, one that tastes just as good but is better for your heart. With camera person Phuntsho Wangdi, this is Samten Dolkar, BBS News. With rising salaries pushing more people into the taxable income bracket, the Finance Ministry is reviewing the personal income tax exemption threshold. The review aims to ease the tax burden, particularly for lower and lower middle income salaried employees. The Finance Minister shared this during the recent Meet the Press session. During the session, the Finance Minister said that the current tax exemption limit, which was last updated in 2020, is under review as part of a broader reassessment of the country's taxation system. The ministry's goal to strike a balance between generating necessary revenue and maintaining fairness, especially for middle income and low income earners. Tax compliance. Any potential revision will consider multiple factors, including the need to ensure a fair and equitable tax system, maintain tax compliance, and broaden the tax base while minimizing the burden on salaried individuals, particularly middle income and low income earners. He added that if found necessary, the revision will be a money bill which will have to be tabled in the parliament. However, if the changes are made, he said that it will be done with careful consideration of economic growth, tax compliance, and the broader impact on both economy and individual pockets. Any proposed changes will be assessed. Any proposed changes will be carefully assessed for the fiscal implications and overall impact on taxpayers. The public will be informed in due course of any revisions or policy decisions arising from this review. ག་དེ་སྦེ་ཡོད་ག་ཏན་ཏན་ཨ་ནི་འབད་དོ་ཟེར་ང་བཅས་ཞུ་མི་ཚུགས། The discussion comes at a time when wage reforms, such as the 2023 pay revision bill, has led to salary increases for the civil service and state-owned enterprises. While higher pay is welcome, there are concerns that rising taxes could reduce the benefits of the pay raise. As more employees enter the taxable income bracket, it leaves the government to balance generating necessary revenue while preventing higher tax burdens from offsetting salary increases. With camera person Sonam Tashi, Karma Samten Wangda, BBS News. That is all we have for this week. Thank you for joining us. To ensure lasting peace, prosperity, and the long life of His Majesty the King and the royal family, the Dzongkhag Administration of Trashigang will hold its annual Moenlam Chenmo from March 13th to 17th, 2025, corresponding to the 14th to 18th of the first month of the Bhutanese calendar. The grand prayer ceremony will be led by the Lam Nete of Trashigang Dzongkhag. The general public is kindly invited to join in and offer prayers. For further information, please contact the Dzongkha Culture Officer and Member Secretary of the Moenlam Tshogpa at 17773529. The Bhutan Telecom Limited invites interested eligible parties to submit e-bid for transportation, installation and commissioning, DEG and accessories. E-bid must be submitted online on March 25th, 2025 before 11 a.m. and it will be opened on the same day at 2 p.m. For details, please visit www.tender.bt or email at procurement@bt.bt. The Bhutan Broadcasting Service is pleased to invite sealed quotations for the request for proposal for developing, testing and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 a.m. For any inquiries, please contact the procurement officer 322600 during office hours. The Thromde administration in Samdrup Jongkhar informs all plot owners of Gerzor that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. The Royal Insurance Corporation of Bhutan informs that some of its life insurance policy holders have not claimed policy maturity benefits. The list of outstanding policy maturity details is on www.ricb.bt. To claim your policy benefits, visit the nearest RICB office with a copy of your citizenship identity card within 15th of April 2025. For clarifications, call 1818 or email at contactus@ricb.bt during office hours. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu, within 18th of March 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02322600 during office hours or visit www.bbs.bt. Here are some great new programs coming up in March. Join us for a special International Women's Day program featuring inspiring stories from Bhutanese women of diverse backgrounds. Their stories of resilience, courage, and determination will inspire and uplift. On air on 8th March at 7:30 p.m. To celebrate the fifth birth anniversary of His Royal Highness Gyalsey Ugyen Wangchuck, Kuzu Kids is back with a brand new fun-filled episode. Come along as we learn about various traditional games of Bhutan that were passed down through generations. Airing on 19th March at 5:30 p.m. Explore the breathtaking wonders of the Wangchuck Centennial National Park, the largest in Bhutan, with the latest documentary by the Department of Forest and Park Services. On air 24th March at 7 p.m. Get ready for an exciting animated adventure with Sidekick, a dynamic series by Keep It Weird. Follow Eric and his friends as they navigate the challenges and excitement of being superhero sidekicks and learn valuable lessons along the way. From 25th March, every Tuesday and Thursday at 3:30 p.m. And lastly, we are thrilled to introduce a brand new series highlighting Bhutanese music videos. This series will feature conversations with directors, producers, and creative visionaries who will share their stories of transforming music into captivating visuals. On air from 31st March at 7 p.m. For more information and an archive of our home production, do visit our social media pages and YouTube channel. We wish all our viewers a very happy Losar. BBS Channel 3, learn something.